པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་མི་མང་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྩིས་ལོ་2026 དང་2027གྱི་གཞུང་གི་འཆར་གཞི་དང་གཙོ་རིམ་ཚུ་ལས་བརྟེན་ཏེ་སྦེ་དཔལ་འབྱོར་གྱི་གཞི་འགྱུར་ཡར་དྲག་འགྱོ་ཚུགས་པའི་གི་རེ་བ་འདུག། ཏེ་འཆར་གཞི་དང་འཁྲིལ་དོ་བཟུམ་འབད་བ་ཅིན་ལཱ་གཡོག་གི་གོ་སྐབས་བཟོ་ནི་དང་མི་མང་གི་ཞབས་ཏོག་ཡར་དྲག་བཏང་ནི་དེ་ལས་མི་སྟོབས་སྒྲིང་སྒྲིང་བཟོ་ནི་གི་རེ་བ་ཨིན་པས། ཏེ་བློན་ཆེན་གྱིས་རྒྱལ་ཁབ་ཀྱི་ཏེ་གནས་སྟངས་གུ་ལུ་ལོ་ལྟར་གྱི་སྙན་ཞུ་ཕུལ་བའི་སྐབས་ལུ་དམིགས་ཡུལ་འདི་ཚུ་ཏེ་དཔལ་འབྱོར་གྱི་གཞི་འགྱུར་དང་མི་སྡེ་བདེ་སྐྱིད་དེ་ལས་མཐའ་འཁོར་གནས་སྟངས་ལུ་གཙོ་བོ་བཏོན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་གཙོ་རིམ་ལས་རིམ་བརྒྱད་ཀྱི་ཐོག་ལས་སྦེ་གྲུབ་ཚུགས་ཟེར་ཨིན་པས། སྙན་ཞུ་དང་འཁྲིལ་བ་ཅིན་གཞུང་གིས་འཕྲུལ་རིག་དང་སླར་འབྱུང་20 དེ་ལས་བརྡ་དོན་འཕྲུལ་རིག་ལ་སོགས་པའི་ལས་སྡེ་ཚུ་ལུ་གཙོ་བོ་བཏོན་ཏེ་ཤུལ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་དངུལ་ཀྲམ་ཐེར་འབུམ་ཕྱེད་དང་བཞི་བསྡུ་སྒྲིག་འབད་ནི་སྦེ་དམིགས་གཏད་བསྐྱེདཔ་ཨིན་མས། ཏེ་དཔལ་འབྱོར་གཞི་འགྱུར་ནང་ལུ་གཙོ་རིམ་གཙོ་བོ་ཚུ་ཡང་ཚོང་ལཱ་གསརཔ་25 གཞི་བཙུགས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ཚར་མི་85 ཡར་དྲག་བཏང་ནི་ཚུ་ཚུད་དེ་འདུག། ད་རུང་གཞུང་གིས་ཐིམ་ཕུག་དང་ཆུ་ཁ་གིས་མ་དོ་བར་གཞན་མི་ས་གནས་ཚུ་ནང་བཟོ་གྲྭ་འཕྲུལ་ཁང་གསརཔ་100 གཞི་བཙུགས་འབད་ནི་གི་འཆར་གཞི་ཡོད་མི་དེ་ཡང་དཔལ་འབྱོར་གོང་འཕེལ་འདྲ་མཉམ་སྦེ་ཡར་དྲག་བཏང་ནི་གི་དོན་ལུ་ཨིན་མས། དེ་བཟུམ་སྦེ་དཔལ་འབྱོར་གོང་འཕེལ་ནང་ལུ་ལྟ་བཤལ་འདི་ཁག་ཆེ་ཤོས་ཅིག་འབདཝ་ལས་གཞུང་གིས་རང་བཞིན་གནས་སྟངས་དང་གནས་སྐོར་རི་དྭགས་སེམས་ཅན་གྱི་ལྟ་བཤལ་ཚུ་བརྩིས་ཏེ་ལྟ་བཤལ་གྱི་ལས་རིམ་གསརཔ་ལྔ་བཟོ་ནི་གི་འཆར་གཞི་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་དེ་ཅིག་འོང་བཅུག་ནི་དམིགས་གཏད་བསྐྱེད་མི་དང་བསྟུན་ཧཱ་ལུ་ཨ་ཅོ་གདོང་དཀར་ལྟ་བཤལ་གྱི་གཙོ་རིམ་ལས་རིམ་ཡང་འགོ་བཙུགས་ནི་གི་འཆར་གཞི་འདུག། ཏེ་སྙན་ཞུ་ནང་ལུ་རྡོ་དཀར་དང་འབྲེལ་བའི་ས་གཏེར་དང་བཟོ་སྐྲུན་གྱི་ཅ་ཆས་ཕྱིར་ཚོང་འཐབ་མི་དེ་བརྒྱ་ཆ་10གྱི་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་ད་དེ་ཡང་ཚོང་འབྲེལ་ལོག་སྟེ་ཡར་དྲག་བཏང་ནི་དང་སོ་ནམ་པ་ཚུ་ལུ་ཚོང་འབྲེལ་གྱི་ཁེ་ཕན་དེ་ལས་ན་གཞོན་ལཱ་གཡོག་གི་ལས་རིམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འཆར་དངུལ་ཐེར་འབུམ་གསུམ་ལྷགཔ་ཅིག་བགོ་བཀྲམ་འབད་ནི་ཨིན་མས། ཏེ་སོ་ནམ་གྱི་ཐད་ཁར་གཞུང་གིས་ས་གཞི་འཛིན་སྐྱོང་གི་ལམ་སྟོན་དང་འཁྲིལ་ཏེ་ས་ཆ་ཨེ་ཀར་800 བཟའ་ཆས་འབད་བཏུབ་སྦེ་བཟོ་ནི་དང་བསམ་གྲུབ་ལྗོངས་མཁར་ལུ་ཚོང་འབྲེལ་གྱི་སོ་ནམ་ཚོང་ལཱ་གཞི་བཙུགས་འབད་ནི་དེ་ལས་སོ་ནམ་ཚོང་ལཱ་གསརཔ་30 དེ་ཅིག་བཙུགས་ནི་གི་འཆར་གཞི་འདུག། ད་རུང་འཕྲུལ་རིག་གི་དཔལ་འབྱོར་གྱིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཡུ་ཨེསི་ཌོ་ལར་ས་ཡ་60 ལུ་ཡར་སེང་འབད་ནི་ལུ་ལྷན་ཐབས་འབད་ནི་དང་ལཱ་གཡོག་གི་ས་སྟོང་1000 བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་བཟུམ་སྦེ་ཕྱི་རྒྱལ་གྱི་གཡོག་བཙུགས་ལས་རིམ་བརྒྱུད་དེ་ན་གཞོན་5500 ལུ་ལཱ་གཡོག་བརྟན་ཏོག་ཏོ་བྱིན་ནི་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་མས། རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་སྤྱོད་ནི་ལུ་ ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། འདི་གི་དོན་ལུ་ནེ་ཅུ་རལ་ཀེ་པི་ཊལ་ཨེ་ཀའུན་ཊིང་ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། འདི་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་ལཱ་འདི་ཚུ་རིམ་པ་བཞིན་དུ་སྦེ་ར་ཏེ་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་ཏེ་མཆོད་རྟེན་བཞེངས་ས་གི་ས་གོ་དེ་ནང་ལུ་ས་ལྷང་རྟེན་འབྲེལ་ཚུ་རྩིས་ཚརཝ་དང་འབྲེལ་ཏེ་གིས་སྦེ་ད་ལས་ཕར་གཟུངས་བཙུགས་ནི་གི་དོན་ལུ་གྲ་སྒྲིག་ཚུ་ཡང་འབད་དོ་ཡོདཔ་ཨིན་པས། ད་རེས་གསར་སྤང་རྫོང་ནང་སྦེ་རྒྱལ་ཁབ་ཀྱི་ས་གནས་ཁག་ལས་གཟུངས་ཀྱི་སློབ་དཔོན་ཁལ་གཅིག་གིས་བྱང་ཆུབ་མཆོད་རྟེན་108ནང་ལུ་བཙུགས་ནི་གི་དོན་ལུ་གཟུངས་ཚུ་གྲ་སྒྲིག་འབད་དོ་ཡོདཔ་ཨིན་མས། དེ་ཡང་དང་པ་ར་ནང་པའི་གསུང་རབ་ཚུ་ལགཔ་གིས་སྦེ་འབྲི་དགོ་དོ་ཡོདཔ་ཨིན་མས། ཏེ་གཟུངས་ཀྱི་སློབ་དཔོན་ཚུ་གིས་བཤད་མི་ནང་མཆོད་རྟེན་ཚུ་གི་ཕྱིའི་རྣམ་པ་ལས་ལྷག་སྟེ་ནང་གི་གཟུངས་འདི་ཁག་ཆེ་ཟེར་ཨིན་མས། མཆོད་རྟེན་འདི་ད་ཕྱི་པགས་ཀོ་ལས་ཁག་ཆེཝ་ནང་ན་གི་ནང་གཟུངས་འདི་གནམ་མེད་ས་མེད་རྩ་ཆེ་དྲགས་སྦེ་ཨིན། ཏེ་ནང་ན་གི་ནང་གཟུངས་འདི་ཏེ་ང་བཅས་ར་སངས་རྒྱས་ཀྱི་བཀའ་མདོ་རྒྱུད་ཚུ་ནང་ལུ་ཏེ་དེ་གི་ཐོབ་ཐང་ལེ་ཤ་ཡོད་ལགས། ཏེ་སྐུ་གསུང་ཐུགས་ཡོན་ཏན་ཕྲིན་ལས་འདི་ཚུ་ག་ར་ཏེ་དེ་གི་རྟེན་ཚངམ་སྦེ་ཏེ་དེ་ལས་དེ་སྦེ་སྒྲུབ་དགོཔ་ཨིན། ཏེ་ཨ་ནི་ཚུ་གི་ཕྱག་བཞེས་ཏེ་གཞུང་གྲྭ་ཚང་ནང་ལུ་ལོ་400ལས་བཅད་དེ་སྦེ་གཅིག་གི་རྩིས་ལུ་གཟུངས་མི་སློབ་དཔོན་ཚུ་རྩིས་སྤྲོད་དེ་སྦེ་ཡོད་མི་འདི་ད་རེས་ནངས་གཟུངས་མི་སློབ་དཔོན་ཁལ་གཅིག་གིས་སྦེ་ཏེ་ད་གཟུངས་ཀྱི་ཕྱག་ལཱ་འདི་དེ་སྦེ་གནང་དོ་ལགས། ཏེ་མཆོད་རྟེན་ནང་ལུ་ནང་གཟུངས་གཙོ་བོ་ཅིག་སྲོག་ཤིང་འདི་བཙུགསཔ་ཨིན་མས། དེ་དང་གཅིག་ཁར་གཞུང་གྲྭ་ཚང་གིས་མི་མང་ལུ་གཟུངས་ཕུལ་ནི་དང་འདོད་ཡོད་པ་ཅིན་ཕུལ་གནང་ཟེར་ཞུ་བ་འབདཝ་ཨིན་མས། ཐ་ན་མར་སེང་ཕྲེང་འདི་ཚུ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་སྟ་རི་ཏོག་ཙེ་ཁ་མིག་གཉའ་ཤིང་ཏེ་དེ་ལས་རྔ་དང་དུང་རོལམོ་ལས་འགོ་བཟུང་དགོ་པས་ལགས། ཏེ་ཨ་ནི་འབདཝ་ད་ཏེ་ནཱ་བུ་ག་ར་གིས་རང་རང་སོ་སོ་ད་སྨོན་ལམ་བཏབ་སྟེ་སྦེ་ཏེ་མཆོད་རྟེན་108ཀྱི་ནང་ན་གི་ནང་གཟུངས་ཀྱི་རྟེན་རེ་ཕུལ་ནི་གི་མནོ་བསམ་ཡོད་པ་ཅིན་ད་ང་བཅས་ནཱ་གསར་སྤང་རྫོང་ནང་སྦེ་ཕྱག་ལཱ་གནང་དོ། ཏེ་ནཱ་ལུ་བྱོན་གནང་ཟེར་ཞུ་ནི། ཏེ་གཟུངས་ཕུལ་ནི་དང་འདོད་ཡོད་མི་ཚུ་གིས་རྫོང་ཁག་གི་བླམ་གནས་བརྟན་དང་གྲྭ་ཚང་དང་རབ་སྡེ་གི་དྲུང་ཆེན་དང་འབྲེལ་བ་འཐབ་དགོཔ་དང་ཐིམ་ཕུག་ལུ་འབད་བ་ཅིན་གཞུང་གྲྭ་ཚང་ཡིག་ཚང་ནང་འགྱོ་སྟེ་ཕུལ་དགོ་ནི་ཨིན་མས། ལས་ཚོགས་སློབ་དཔོན་གྱིས་གསུངས་མི་ནང་གཟུངས་ཕུལ་ནི་དང་འབྲེལ་བའི་གནས་ཚུལ་ཁ་གསལ་ཚུ་འཕྲལ་མགྱོགས་ར་ཁྱབ་བསྒྲགས་འབད་འོང་ཟེར་ཨིན་མས། ཏེ་བྱང་ཆུབ་མཆོད་རྟེན་108བཞེངས་ནིའི་དོན་ལུ་ཞལ་འདེབས་ཀྱི་ལས་རིམ་འདི་འགོ་བཙུགས་ཏེ་ད་རེས་ཟླ་ངོ་གཉིས་ཀྱི་ནང་འཁོད་ལུ་མཆོད་རྟེན་88དེ་ཅིག་བཞེངས་ཚུགས་པའི་མ་དངུལ་གྲོགས་རམ་ཐོབ་སྟེ་ཡོདཔ་སྦེ་བཤད་ཅི། དེ་གི་ནང་ལས་དངུལ་ཀྲམ་ས་ཡ་850དེ་ཅིག་འབྲུག་ནང་འཁོད་ལས་ཕུལ་མི་ཐོན་ཡོདཔ་ད་ཡུ་ཨེསི་ཌོ་ལར་ས་ཡ་ཕྱེད་དང་དགུ་དེ་ཅིག་ཕྱི་རྒྱལ་ལས་ཕུལ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཅ་ནམ་གྱི་གོང་ཚད་འདི་ཚུ་ཡར་སེང་འགྱོ་དོ་ཡོད་མི་ལས་བརྟེན་ཏེ་གིས་སྦེ་གཞུང་གིས་དངུལ་ཕོགས་ཡར་སེང་འབད་ནི་གི་དོན་ལུ་རྒྱལ་ཡོངས་ཀྱི་གྲོས་གཞི་ནང་ལུ་བཙུགས་ཡོདཔ་ཨིན་པས། ཏེ་གནད་དོན་འདི་ཡང་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་ལྔ་པ་མཇུག་བསྡུ་བའི་གི་ཏེ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་ཚོགས་དཔོན་འོགམ་གིས་དངུལ་ཕོགས་འདི་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་སྦེ་ཏེ་ཡར་སེང་འབད་འོང་ཟེར་ཨིན་པས། ཧེ་མའི་གཞུང་གི་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དང་འཁྲིལ་ཏེ་ཞི་གཡོགཔ་ཚུ་གི་དངུལ་ཕོགས་བརྒྱ་ཆ་55ལས་74གི་བར་ན་ཡར་སེང་འབད་ནུག། ཨིན་རུང་ད་རེས་དངུལ་ཕོགས་ཡར་སེང་འབད་དེ་ལོ་གསུམ་དེ་ཅིག་གི་ནང་འཁོད་ལུ་ཅ་ནམ་གྱི་གོང་ཡར་སེང་འགྱོ་མི་དང་བསྟུན་དངུལ་ཕོགས་ཡར་སེང་འབད་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་འཕྲལ་གྱི་འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་བཟའ་འཐུང་དང་མར་ཁུ་གི་གོང་ཚད་ཡར་སེང་འགྱོ་མི་ལུ་བརྟེན་ད་རེས་ཀྱི་རྩིས་ལོ་ནང་གོང་ཚད་ཡར་སེང་འདི་བརྒྱ་ཆ་5.2ལུ་དང་ཤུལ་མའི་རྩིས་ལོ་ནང་བརྒྱ་ཆ་5.6ལུ་ལྷོད་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་དང་པའི་ནང་ལས་གོང་ཚད་ཡར་སེང་བརྒྱ་ཆ་5.8ལུ་ཡར་སེང་འགྱོ་མི་འདི་ཧེ་མའི་ལོ་དང་ཕྱདཔ་ད་ལོ་ལྟབ་མ་ལངམ་ཅིག་གི་རྩིས་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ད་རུང་འཛམ་གླིང་དངུལ་ཁང་གིས་དེ་སྦེ་གོང་ཚད་ཡར་སེང་འགྱོ་མི་དེ་ཡང་རྒྱལ་ཁབ་ནང་ལུ་ཅ་ནམ་དང་ཞབས་ཏོག་གི་ཁྲལ་གསརཔ་ལུ་འགྱུར་བཅོས་འབད་མི་དེ་གིས་ལྷན་ཐབས་འབད་ནུག་ཟེར་ཨིན་མས། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཚོགས་དཔོན་འོགམ་སངས་རྒྱས་མཁའ་འགྲོ་གིས་མི་མང་གི་ཚ་གྱང་ཡོད་མི་ལུ་ངོས་ལེན་འབད་དེ་ཐབས་ལམ་ཚུ་སྟོན་དོ་ཟེར་ཨིན་མས། དམ་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་དེ་གི་སྙན་ཞུ་དེ་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོདཔ་ཨིན་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཕྲན་འཇོག་སྦེ་ར་ཏེ་ཐོན་འོང་ཟེར། ཏེ་དངུལ་ཕོགས་ཡར་སེང་གི་བྱ་རིམ་ཚུ་རྩ་ཁྲིམས་ཀྱི་བཀོད་དོ་ཡོདཔ་བཟུམ་སྦེ་ཧེ་མ་ར་བློན་ཆེན་གྱིས་གྲོས་འདེབས་ཕུལ་མི་དང་འཁྲིལ་རང་དབང་ཅན་གྱི་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་དགོཔ་ཨིན་མས། ཏེ་ལྷན་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་སྤྱི་འོག་ཚུ་གི་དངུལ་ཕོགས་དང་འཁྲིལ་དེ་ལས་གཞན་མི་ཐོབ་ལམ་ཚུ་བསྐྱར་ཞིབ་འབད་དགོཔ་ཨིན་མས། ཏེ་གཞུང་གིས་ཁས་བླངས་འབད་མི་ཚུ་གི་གྲས་ལས་གཅིག་དངུལ་ཕོགས་ཡར་སེང་འབད་ནི་འདི་ཨིནམ་ད་གནད་དོན་འདི་སྤྱི་ཚོགས་ནང་སྒྲིག་བཀོད་ཀྱི་མཛད་རིམ་གྱི་སྐབས་ལུ་ཡང་ལོ་རྒྱུས་ཅིག་ར་ཐོན་ནུག། དེ་དང་གཅིག་ཁར་ན་ཧིང་སྤྱི་ཟླ་12པའི་ནང་དངུལ་རྩིས་བློན་པོ་གིས་ཚོགས་ཁང་ནང་ལུ་དངུལ་ཕོགས་ཡར་སེང་གི་ཐད་ཁར་བསྐྱར་ཞིབ་ལེགས་ཤོམ་སྦེ་འབད་དེ་དུས་ཚོད་ཁར་ལྷན་ཚོགས་གཞི་བཙུགས་འབད་འོང་ཟེར་ཞུ་ནུག། ཏེ་ད་རེས་ཀྱི་འཆར་གཞི་འདི་ལོ་གཉིས་ཀྱི་ནང་འཁོད་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30དེ་ཅིག་ཡར་སེང་སོང་སྟེ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་ཡར་དྲག་སོང་ཡོད་མི་ལུ་བརྟེན་ཏེ་ཨིན་མས། རྒྱལ་སྤྱིའི་དངུལ་འབྲེལ་མ་དངུལ་གྱིས་ཡང་ད་རེས་ཀྱི་རྩིས་ལོ་ནང་དཔལ་འབྱོར་གོང་འཕེལ་འདི་བརྒྱ་ཆ་7.4ལུ་ལྷོད་ནི་ཨིནམ་མ་ཚད་ཤུལ་མའི་རྩིས་ལོ་ནང་ཡང་དཔལ་འབྱོར་གོང་འཕེལ་འདི་ལེགས་ཤོམ་འོང་ནི་ཨིནམ་སྦེ་ཕོ་ཚོད་དཔག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་ཡང་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་འོང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ཕོངས་མེད་རྒེད་འོག་ལུ་ཏེ་ཕོངས་མེད་རྒེད་འོག་གི་ནང་ལུ་ཏེ་གནམ་བྱཱར་ལུ་ཡུདཔ་ཐེངས་རེ་རོང་ཆུ་ལས་བརྟེན་ཏེ་གིས་སྦེ་ཏེ་འཁོར་ལམ་དང་ས་གཞི་འདི་ཚུ་མེདཔ་བཏང་དོ་ཡོདཔ་ཨིནམ་ལས་བརྟེན་ཏེ་སྦེ་མི་སེར་འདི་ཚུ་གིས་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ས་གནས་ཀྱི་མི་འདི་ཚུ་གིས་གཞུང་ལུ་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་དགོ་པའི་གི་ཞུ་བ་འབད་དེ་སྦེ་ཡོདཔ་མ་ཚད་གནད་དོན་འདི་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་གསུང་གྲོས་བྱུང་ནུག། གནམ་བྱཱར་ཆར་ཆུ་འབབ་པའི་སྐབས་ཡུདཔ་ཐེངས་རེ་རོང་ཆུ་འདི་གནམ་མེད་ས་མེད་འདྲེས་དོ་ཡོདཔ་ལས་ཕོངས་མེད་དང་བཀྲ་ཤིས་སྒང་གི་བར་ན་སྣུམ་འཁོར་ལམ་གྱི་གཞི་འགྱམ་ཚུ་ཆར་འབག་དོ་ཡོདཔ་ཨིན་མས། དེ་འབདཝ་ལས་ལམ་གྱི་ས་གོ་དག་པ་ཅིག་ཐིམ་འགྱོ་དོ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་ཐོ་ཕོག་དོ་ཡོདཔ་སྦེ་བཤད་ཅི། ཏེ་ན་ཧིང་ཚར་གཅིག་ལམ་འདི་ནང་ན་རྡིབ་ཡར་སོངམ་ལས་བརྟེན་ཕོངས་མེད་དང་སག་སྟེང་རྒེད་འོག་གི་མི་སེར་དག་པ་ཅིག་ཟླཝ་གཅིག་དེ་ཅིག་གི་རིང་དུས་ཡུན་མང་སུ་འགོར་མི་ལམ་སོ་སོ་ཅིག་ཁ་ལས་འགྱོ་དགོཔ་ཐོན་ཡོདཔ་ཨིན་མས། དེ་འབདཝ་ལས་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་ནང་ཡང་དཀའ་ངལ་ཐོན་དོ་ཡོདཔ་མ་ཚད་གསོ་བའི་ཞབས་ཏོག་ཡང་དུས་ཚོད་ཁར་མ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཕོངས་མེད་རྒཔོ་གིས་སླབ་མི་ནང་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ལེགས་ཤོམ་ཅིག་སྟོན་ནིའི་དུས་ཚོད་ནན་ཏན་ར་རན་ཅི་ཟེར་ཨིན་མས། ཨི་ཀརྨ་དགོན་པ་ཟེར་ས་ག་ར་གུང་སྟོང་ཐོན་ཏེ་ཞུ་ནི་སྦེ་ཨིན་ལགས། ཏེ་དེ་སྦེ་མི་སེར་སོ་ནམ་པ་འདི་ཚུ་དེ་སྦེ་གུང་སྤོ་སྦེ་འགྱོཝ་ད་ར་ཁོང་གི་འཚོ་བའི་གནས་སྟངས་ལུ་ཐོ་ཕོག་པས། གཉིས་པ་ཟེརཝ་ད་ལུ་ལྟ་བཤལ་པ་ཏེ་ལམ་ཕར་ཚུར་འགྲོ་འགྲུལ་འབད་མ་ཚུགས་པའི་སྐབས་ལས་ཏེ་ལྟ་བཤལ་པ་ཡང་འོང་མི་ཚུགས་པས། ཏེ་དེ་སྦེ་མ་འོངམ་ད་ར་ཏེ་མི་སེར་སོ་ནམ་པ་འདི་ཚུ་ཏེ་འོང་འབབ་སྦོམ་སྦེ་བཟོ་ས་ས་གོ་ག་ཏེ་མིན་འདུག་ཞུ་ནི་སྦེ་ཨིན། གསུམ་པ་ཟེརཝ་ད་ལུ་ཁོང་གིས་ཨ་ནི་ཊེམ་པོ་ར་རི་མི་ཊི་གེ་ཤཱན་ཟེར་ལྟ་བུ་ན་བུ་དེ་སྦེ་འབད་བ་ཅིན་གཞུང་གི་མ་དངུལ་འདི་འཕྲོ་བརླག་ཨིན་མས་ཞུ་ནི་སྦེ་ཨིན། ཐེངས་པོ་ཅིག་ནང་ཏི་རུ་ཨ་ཙི་ཙི་མངམ་སྦེ་བཙུགས་སྦེ་པར་མ་ནེནཊ་མི་ཊི་གེཊ་འབད་བཏང་པ་ཅིན་ཏེ་གཞུང་གི་མ་དངུལ་ལས་འཕྲོ་བརླག་མི་འགྱོ་ནི་མས་ཞུ་ནི་སྦེ་ཨིན། ཡུདཔ་ཐེངས་རེ་ཆུ་ལས་བརྟེན་ཏེ་དཀའ་ངལ་སྦོམ་ར་བྱུང་སྟེ་ཡོད་ཟེར་ཞུ་ནི་ལགས། དེ་ཡང་ངོ་མ་ར་གནམ་བྱཱར་ཆརཔ་རྐྱབ་པའི་སྐབས་ལུ་ལོ་ཨ་རྟག་ར་ས་རུད་ཆུ་རུད་ཀྱིས་སྦེ་ལམ་བསུབ། སྣུམ་འཁོར་ཡང་འགྲོ་འགྲུལ་འབད་མ་ཚུགས་པའི་དཀའ་ངལ་བྱུངམ་མས་ཟེར་ཞུ་ནི། དེ་ཡང་ངོ་མ་ར་ཏེ་ཉེ་འདབས་ཀྱི་རྒེད་འོག་མི་རག་སག་སྟེང་ར་དྷི་ལྷག་པར་ང་བཅས་ཕོངས་མེད་སྤྱི་འོག་གི་མི་སེར་དང་གླེམ་སྤྱི་འོག་གི་མི་སེར་ཁྱིམ་གུང་གྲངས་300ལྷགཔ་ཅིག་ལུ་ཏེ་འགྲོ་འགྲུལ་གྱི་དཀའ་ངལ་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་འདུའི་སྒྲིག་བཀོད་མཛད་རིམ་ཅིག་ནང་ར་དྷི་སག་སྟེང་གི་འཐུས་མི་གིས་གཞུང་ལུ་དཀའ་ངལ་འདི་སེལ་ནི་གི་དོན་ལུ་ཡུན་བརྟན་གྱི་འཆར་གཞི་ཅིག་སྒྲིག་དོ་ག་ཟེར་བའི་དྲི་བ་ཞུ་ཡི། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཡིག་ཐོག་ལན་གསལ་ཅིག་བཏང་མི་ནང་ལུ་རྩིས་ལོ་2026དང་2027ནང་ལམ་བདའ་སྟེ་གཡུར་བ་སེལ་ནིའི་ལཱ་ཚུ་འགོ་བཙུགས་འོང་ཟེར་བཀོད་ནུག། ཏེ་ས་གོ་འདི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བརྟག་ཞིབ་དག་པ་ཅིག་ར་འབད་དེ་ལམ་སོ་སོ་ཁ་ལས་སེལ་ནི་གི་ཐབས་ལམ་ཚུ་བཏོན་ཡོད་རུང་ལམ་སེལ་བཏུབ་པའི་ས་གོ་ཅིག་མ་ཐོབ་ཨིན་མས། དེ་ཡང་ས་གོ་འདི་ནང་ལུ་འཕྲལ་འཕྲལ་ར་ཡུདཔ་ཐེངས་རེ་རོང་ཆུ་འདི་འདྲེས་དོ་ཡོདཔ་ད་ས་ཡང་འཇམ་ཅུག་ཅུ་འབདཝ་ལས་སྒྲིང་སྒྲིང་སྦེ་སྡོད་མི་བཏུབ་དོ་ཡོདཔ་ཨིན་མས། ཏེ་བློན་པོ་གིས་ཞུ་མི་ནང་ས་གོ་འདི་ནང་ལྟ་རྟོག་ཚུ་འབད་དེ་དགོས་མཁོ་དང་བསྟུན་ཐབས་ལམ་ཚུ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་འདི་ཚུ་དེམ་ཅིག་སྦེ་ཞུ་ཚར་ཏེ་གི་སྦེ་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུངས་ཏེ་གི་སྦེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་གི་ནང་ལུ་འབད་བ་ཅིན་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་5པའི་གི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དྲང་སྲོང་ཡོན་ཁོང་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་ཏེ་གལ་ཆེ་བའི་གི་ལཱ་ གལ་ཆེ་བའི་ལཱ་འདི་ཚུ་འགོ་བཙུགས་ནི་དང་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་ཚེས་6་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་རྟེན་འབྲེལ་བརྩི་ནི་དང་གོ་གནས་གསརཔ་བཀོད་ནི་རླུང་རྟ་ཕྱག་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་ལྡན་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁ་ལུ་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་སོན་ཤིང་གི་མོ་རྩིས་བཏབ་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་འཕྲོ་མཐུད་དེ་སྦེ་གཟིགས་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21་དྲོ་པ་ཆུ་ཚོད་9་ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9་ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་9་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147་དང་ཨུ་རྒྱན་ནོར་བུ་དང་གཅིག་ཁར་77374037་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་དྲུག་པའི་སྤྱི་ཚེས་22་ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀལ་ཏེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10་གྱི་ནང་འཁོད་བཀལ་དགོ་ཟེར་མས། ཁ་གསལ་གྱི་དོན་ལུ་1744987་དང་77275143 1760083་2དང་17338982་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་ འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱི་ཚོགས་དང་འབྲེལ་བའི་གི་གནད་དོན་ཅིག་ཨིན་ཟེར་ཞུ་ནི། ད་རེས་རྒྱལ་ཡོངས་ཚོགས་འདུ་གི་ཏེ་ཚོགས་བཞུགས་ནང་ཟེརཝ་འབད་ནི་མིན་འདུག། རྒྱལ་ཡོངས་ཚོགས་སྡེ་གི་ཚོགས་བཞུགས་ནང་ཟེརཝ་འབད་ནི་མིན་འདུག། གསུང་གྲོས་ཀྱི་རིམ་པ་ཚུ་ག་ནི་བ་ཁག་ཆེ་ཏོག་ཏོ་སྦེ་བྱུང་སྟེ་གི་སྦེ་ཡོད་ཟེར། དེ་དང་འདྲཝ་སྦེ་སྤྱི་ཚོགས་ལྷན་བཞུགས་ནང་ཨིནམ་འདྲཝ་ཅིག་འབད་བ་ཅིན་ལོ་དུས་ཅི་སང་ཕོད་མེན་པར་ང་བཅས་ར་གི་རྒྱལ་ཁབ་ལུ་ག་ནི་བ་ཕན་པའི་གི་གསུང་གྲོས་འདི་དམངས་གཙོ་ཚོགས་ཆུང་གི་སྙན་ཞུ་འདི་སྦེ་བརྩི་དོ་ཟེར། ལོ་ལྟར་རྩིས་ཞིབ་སྙན་ཞུ་གུ་གཞི་བཞག་པའི་ཤུལ་དམངས་གཙོ་ཚོགས་ཆུང་གིས་བསྐྱར་ཞིབ་འབད་དེ་གི་སྦེ་ཚོགས་ཁང་ནང་ལུ་ཕུལ། དེ་གུ་གསུང་གྲོས་གནང་མི་འདི་ཏེ་ང་ར་གིས་གནམ་མེད་ས་མེད་ཡིད་ཆེས་དང་ངོས་ལེན་ཐེབས་སྦེ་ཕུལ་ཏེ་གི་སྦེ་དུས་ནམ་ར་འབད་རུང་ལས་རིམ་དེ་སྦེ་འགོ་འདྲེན་འཐབ་དོ་ཟེར། ད་དམངས་གཙོའི་ཚོགས་ཆུང་ཟེརཝ་ད་ང་བཅས་ར་རྩ་ཁྲིམས་ཅན་གྱི་གཙུག་སྡེ་སྦེ་ཆ་བཞག་དགོ་ནི་མས་ཟེར། རྩ་ཚན་25པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་གྲས་ཁ་ལས་ཏེ་རང་སོའི་ཀུན་སྤྱོད་རྣམ་དག་གི་མིང་གཏམ་ཅན་གྱི་འཐུས་མི་ལྔ་བཙག་འཐུ་འབད་དེ་གི་སྦེ་ཏེ་གཞི་བཙུགས་ཚོགས་ཆུང་འདི་གཞི་བཙུགས་དེ་སྦེ་འབདཝ་ལས་བརྟེན་ཏེ་གི་སྦེ་དམངས་གཙོ་ཚོགས་ཆུང་གི་ཟེར་མི་གི་ཕྱག་ལཱ་འདི་སྤྱི་དང་མ་འདྲཝ་ཅིག་གིས་གུས་ཞབས་ཕུལ་དགོཔ་ག་ར་གིས་ཁག་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ར་འབད་རུང་ལོ་ལྟར་དམངས་གཙོ་ཚོགས་ཆུང་གི་བསྐྱར་ཞིབ་སྙན་ཞུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། དེ་གི་དོན་ལུ་ནཱ་དང་པ་ར་ང་ར་གི་སྐུ་མགྲོན་སྦེ་ཚོགས་ཆུང་གི་ཁྲི་འཛིན་དང་ཚོགས་ཆུང་གི་འཐུས་མི་གཉིས་བྱོན་གནང་ཡི་ཟེར། དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་དང་པ་ར་ཚོགས་ཆུང་ག་གིས་ར་འབད་རུང་བསྐྱར་ཞིབ་ཀྱི་སྙན་ཞུ་ཚུ་ཕར་ཕུལ་འབདཝ་ད་དོན་གྱི་སྙིང་པོ་འཐུས་མི་ཚུ་གིས་ཞུ་ཡང་ཞུ་སྟེ་ཤེས་རབ་སྙིང་པོ་འདི་ར་ཨ་ནི་གྲོས་འདེབས་འདི་ཨིན་ཟེར། ད་གྲོས་འདེབས་འདི་ཕི་ནང་ལུ་གསུང་གྲོས་གནང་གྲོས་ཆོད་སྦེ་བཏོན་སྦེ་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏོན་བཏང་འབད་ཞིནམ་ད་དེ་གི་གྲོས་ཆོད་དང་ལེན་འདི་འོངམ་ད་ལུ་ཧེ་མ་འབད་བ་ཅིན་གནམ་མེད་ས་མེད་རྩོད་བསྡུར་བྱུང་ནི་ཡོད་ཟེར། ད་རེས་ད་འདི་གནས་སྟངས་ཚུ་འདི་མ་བྱུང་ཟེར། ཨ་ནི་འབདཝ་ད་ད་རེས་ཨིནམ་འདྲཝ་ཅིག་འབད་བ་ཅིན་ད་ང་ར་གིས་ཞུ་བ་འདི་ནཱ་ཚོགས་ཆུང་གི་ཁ་ཐུག་ལས་ར་བཤད་པ་ཅིག་གནང་གསུངས་པ་ཅིན་ཨ་ནི་འདི་མི་ཚུ་གིས་ཉན་དགོ་དེ་ནི་འདྲས་ཟེར། ཧེ་མ་གི་གྲོས་ཆོད་ཕུལ་མི་ཚུ་དེ་གི་དང་ལེན་གྱི་སྙན་ཞུ་འདི་ད་རེས་འོངམ་འབདཝ་ད་དམངས་གཙོའི་ཚོགས་ཆུང་གི་བསམ་བཟོ་ཧིང་ཅིག་ག་དེ་སྦེ་བྱུང་ཡི་ག་ཟེར་བཅུད་བསྡུ་སུ་ཅིག་སྦེ། ལགས། བཀའ་དྲིན་ཆེ་ལགས་ཕུན་ཚོགས། ད་རེས་ང་བཅས་ར་གི་དམངས་གཙོའི་ཚོགས་ཆུང་འདི་ནང་ལས་ཡང་ཏེ་ང་ར་དང་ནཱ་མཉམ་རོགས་སྤ་རོ་ལམ་འགོ་དབང་ཆ་གི་འཐུས་མི་ཏེ་ང་བཅས་ར་གི་དམངས་གཙོའི་ཚོགས་ཆུང་གི་འཐུས་མི་ཧེ་མ་ཁྲི་འཛིན་འབད་ཡང་ཟེར་ལགས། ང་བཅས་གཉིས་ལུ་གོ་སྐབས་དེ་བཟུམ་ཅིག་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ར་གི་འབྲུག་མི་འབྲུག་ནང་འཁོད་ཏེ་ཕྱི་རྒྱལ་ཁབ་ལས་གཟིགས་བཞུགས་མི་དང་སྙན་གསན་གནང་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དམངས་གཙོའི་ཚོགས་ཆུང་གི་གྲོས་ཆོད་ཀྱི་ཐད་ཁར་ལྷོདཔ་ད་ལུ་ད་དམངས་གཙོའི་ཚོགས་ཆུང་རྐྱངམ་གཅིག་གིས་གྲོས་ཆོད་ཕུལཝ་མེན་ཟེར་ཞུ་ནི། ད་གྲོས་ཆོད་ཕུལ་མི་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཡང་ཏེ་ཚོགས་ཆུང་མ་ཧེ་བཟུམ་ཅིག་ཡོད། ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཡང་ཏེ་གཏན་འཇགས་ཀྱི་ཚོགས་ཆུང་འདི་ཚུ་གིས་གྲོས་ཆོད་ཕུལཝ་ཨིན་ཟེར་ཞུ་ནི་ལགས། ཨིན་རུང་དམངས་གཙོའི་ཚོགས་ཆུང་གིས་གྲོས་ཆོད་ཕུལ་ཐངས་འདི་སྤྱི་ཚོགས་ལྷན་བཞུགས་ནང་ལས་སྦེ་ཕུལཝ་ཨིན་ཟེར་ཞུ་ནི། དེ་ནང་ལུ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ར་ཏེ་གཅིག་ཁར་སྦེ་ཏེ་ལྷན་བཞུགས་འབད་དེ་གིས་སྦེ་ཏེ་གྲོས་ཆོད་ཕུལཝ་ཨིན། ཏེ་དེ་གི་ ཐད་ཁར་ལྷོདཔ་ད་ལུ་ཁ་གསལ་སྦེ་ང་གསལ་རི་རི་སྦེ་ཏེ་ཁ་ཙ་ཁ་ཉིནམ་དམངས་རྩིས་ཚོགས་ཆུང་གི་སྙན་ཞུ་འདི་ཚོགས་ཁང་ནང་ལུ་ཕུལཝ་ད་ལུ་གསལ་རི་རི་སྦེ་ཕུལ། ན་ཧིང་སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པའི་གི་གྲོས་ཆོད་བཟུམ་ཅིག་འབད་བ་ཅིན་གྲོས་ཆོད་བརྒྱད་ཡོད་ཟེར་ཞུ་ནི་ལགས། ཏེ་འདི་ནང་ལས་ཏེ་ང་བཅས་ར་གི་དམངས་རྩིས་ཚོགས་ཆུང་གིས་གྲོས་ཆོད་སྦེ་ཕུལ། དེ་ལས་ཚོགས་ཁང་གི་ཁ་ཐུག་ལས་ཏེ་ཚོགས་རྒྱན་10་འདི་གིས་སྦེ་ཏེ་ཚོགས་ཁང་གི་གྲོས་ཆོད་སྦེ་ཕུལ་ཡི་ཟེར་ཞུ་ནི་ལགས། སྤྱི་ཚོགས་ལྷན་བཞུགས་ཀྱི་གྲོས་ཆོད་སྦེ་ཕུལ་མི་བརྒྱད། ཨ་ནི་བརྒྱད་ཀྱི་ནང་ལས་ཏེ་ང་བཅས་ར་གི་དམངས་རྩིས་ཚོགས་ཆུང་གིས་དབྱེ་བ་ཅིག་ཕྱེ་བལྟཝ་ད་ལུ་ཏེ་དྲུག་འདི་ཏེ་གཞུང་གི་ཁ་ཐུག་ལས་བསྟར་སྤྱོད་འབད་ཡོདཔ་སྦེ། ཏེ་བསྟར་སྤྱོད་འབད་ཡོདཔ་སྦེ་ཟེར་སླབ་ད་ལུ་ཏེ་ང་བཅས་ར་གི་ཚོགས་ཆུང་ཡང་བསམ་རྫོགས། ཚོགས་ཆུང་བསམ་རྫོགས་པ་གིས་མ་ཚད་ཏེ་ཚོགས་ཁང་ནང་ལུ་མི་རྗེ་ཚོགས་དཔོན་གྱི་ཁ་ཐུག་ལས་ཏེ་ཚོགས་མང་ཡང་བསམ་རྫོགས་ཅི་ག་མ་རྫོགས་ཅི་ག་དེ་ཡང་ཏེ་ཕྱག་ཡར་སེང་གི་སྒོ་ལས་འབདཝ་ད་ལུ་ཏེ་གྲོས་འདེབས་དྲུག་འདི་དོ་རེ་རེ་སྦེ་ར་ཚོགས་ཆུང་གིས་ག་ཕུལ་མི་འདི་སྦེ་ར་བསམ་རྫོགས་ཡི་ཟེར་ཞུ་ནི། འདི་ནང་ལས་དམངས་རྩིས་ཚོགས་ཆུང་གིས་འདས་པའི་གི་ཚོགས་ཐེངས་ཚུ་གི་གྲོས་ཆོད་འདི་ཚུ་ཡང་ལོག་སྟེ་གི་སྦེ་གསུང་གྲོས་གནང་མི་ཟེར་ཞུ་ནི་ལགས། ཏེ་ན་ཧིང་ཚོགས་ཐེངས་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོགས་ཐེངས་དང་པ་གི་བསམ་མ་རྫོགས་མི་གི་གྲོས་ཆོད་གསུམ་འདི་ཨིན་ལགས། གཞུང་གིས་བསྟར་སྤྱོད་མ་འབད་མི་ཨ་ནི་འདི་ཚུ་ཡང་ཏེ་ང་བཅས་ར་གི་ཁ་ཐུག་ལས་ལོ་ལྟར་བཞིན་དུ་འདི་ཕོ་ལོ་ཨཔ་ཟེར་སླབ་མས་པ། ང་བཅས་ར་གིས་དང་ལེན་འབད་དེ་གི་སྦེ་ཏེ་བལྟཝ་ད་ལུ་འདི་ཡང་ཏེ་བསྟར་སྤྱོད་འབད་ཡོདཔ་སྦེ་ཐོན་ཡི་ཟེར་ཞུ་ནི། ཏེ་འདི་ཡང་ཏེ་ང་བཅས་ར་གི་ཚོགས་ཆུང་ཡང་བསམ་རྫོགས་ཡི། ཚོགས་ཆུང་བསམ་རྫོགས་པ་གིས་མ་ཚད་ཏེ་ཚོགས་མང་གི་ཁ་ཐུག་ལས་ཡང་ཏེ་ངོས་ལེན་འབད་དེ་གི་སྦེ་ཏེ་འདི་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་གི་གྲོས་ཆོད་གསུམ་ལྷག་ལུས་ལུས་མི་འདི་ཚུ་ཡང་ཏེ་བསམ་རྫོགས་ཏོག་ཏོ་སྦེ་ར་ཏེ་རྩིས་འཇོག་འབད་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཚོགས་ཆུང་གི་བཅའ་མར་འདི་ཚོགས་ཆུང་ནང་ལུ་ཏེ་བཅུད་དོན་གྱི་སྙིང་པོ་འདི་གྲོས་འདེབས་དང་ཞིབ་རྟོག་ཚུ་ང་ར་གིས་ཨ་ནི་སྦེ་མཇལཝ་མས་ཟེར། ཨ་ནི་འབདཝ་ད་ཚོགས་ཆུང་གི་འཐུས་མི་ལུ་ང་གྲོས་འདེབས་དང་པ་འདི་ནཱ་ལུ་སྦེ་ཞུ་དགོ་འདྲས་ཟེར། ཚོགས་ཆུང་གི་ཞིབ་རྟོག་ནང་ལུ་དཀའ་ངལ་ཅིག་མཁོ་སྒྲུབ་ཀྱི་ལཱ་ནང་ལུ་དཀའ་ངལ་ཡོདཔ་སྦེ་གསུང་གྲོས་དེ་སྦེ་བྱུང་ཡི་ཟེར། གསུང་གྲོས་དེ་སྦེ་བྱུངམ་ད་ས་ཆ་ལང་ཤོས་ཅིག་ཏེ་ལ་ལུ་ཅིག་འདི་གཡོག་ནང་བཙུགས་ཏེ་གི་སྦེ་ལོ་ར་མ་ལངམ་ལས་ར་ས་ཡ་ས་ཡ་ལས་བཅད་པའི་གི་ལས་འགུལ་ཚུ་རྩིས་སྤྲོད་དེ་གི་སྦེ་ཏེ་རྩོད་རྙོག་ཚུ་ཨ་ནི་ལས་བརྟེན་ཏེ་གི་སྦེ་ཐོནམ་ཨིན་པས་ཟེརཝ་ད་ལུ་ཨ་ནི་གི་གནས་སྟངས་འདི་གོ་བ་འདྲ་མི་འདྲ་བཞེས་ནི་གི་ཉེན་ཁ་ལེ་ཤ་འདུག་ཟེར། ང་ར་བཟུམ་ཅིག་འབད་བ་ཅིན་ཡང་ཅིན་གསརཔ་འཛུལ་ཞིནམ་ལས་ལས་འགུལ་གྱི་འགན་ཁུར་འདི་ཁོ་ལུ་ཆུང་སུ་ཅིག་ལས་སྦེ་འགོ་བཙུགས་དགོཔ་འདྲས་ཟེར། ཏེ་ལ་ལུ་ཅིག་གིས་སླབ་འབདཝ་ད་ལུ་ཏེ་ལས་འགུལ་སྦོམ་ཆུང་གི་དབྱེ་བ་མེད། མི་འདི་ལུ་རག་ལས་དགོ་ཟེར་ཨ་ནི་སྦེ་སླབ་མི་འདུག་ཟེར། ཨིན་རུང་ཚོགས་ཆུང་གིས་ས་གོ་ཐེམ་ཐད་ཁར་ལས་ཕར་འགྱོ་འབྲེལ་བ་ཡོད་པའི་གི་གཙུག་སྡེ་དང་མི་ངོམ་ཚུ་དང་ཕྱད་འབདཝ་ད་ཨ་ནི་གནད་དོན་འདི་མཁོ་སྒྲུབ་ཀྱི་ལཱ་ནང་ལུ་རྩོད་རྙོག་མང་སུ་མང་སུ་སྦེ་ཐོན་མི་འདི་གཞི་ཅིག་རྒྱུ་མཚན་རྡོག་རྡོག་རིལ་རི་ཅིག་འདི་ར་ཨིན་པས་ག་ཟེར། གཞན་མི་གི་གནད་དོན་ཡང་ག་ཅི་ར་གསལ་ཡོད་ཞུ་ནི་ཡོད་རུང་འཐུས་མི་ལུ་གོ་སྐབས་ཨ་ནི་ཕུལ་གེ་ཟེར། ལགས་བཀའ་དྲིན་ཆེ་ཞུ་ནི་ཨིན་སློབ་དཔོན་ཕུན་ཚོགས། གཞན་ད་རེས་ད་འདི་གི་ཕོག་ཐངས་ཀྱི་འབད་བ་ཅིན་ཏེ་ང་བཅས་ར་ཚོགས་ཆུང་གི་ཁྲི་འཛིན་འོགམ་ནང་བཅར་དགོ་ལགས། ཨིན་རུང་ཁོ་སྟབས་བདེ་ཏོག་ཅིག་གིས་སྦེ་ཏེ་ད་རེས་བཅར་མ་ཚུགས། ཏེ་ཁོ་གིས་ད་ཏེ་ཨིན་རུང་ང་ར་འདི་ནང་འཐུས་མི་ཅིག་སྦེ་འབདཝ་ད་ལུ་ཏེ་དང་ཞག་ས་གོ་ནང་ཕར་འགྱོ་བའི་གི་ཏེ་ཅིག་ཉམས་མྱོང་ཅིག་ཡོད་པས། ཏེ་ད་རེས་ནཱ་ཁོ་གི་ཚབ་མ་སྦེ་ང་བཅར་ཡི་ཟེར་ཞུ་ནི་སྦེ་ཨིན་ལགས། ད་ཐད་ཀར་ནཱ་གི་དྲི་བ་གི་ཐད་དུ་ལྷོདཔ་ད་ལུ་ང་བཅས་ཀྱི་ཏེ་ལོ་ལྟར་གྱི་རྩིས་ཞིབ་ཀྱི་སྙན་ཞུ་གུ་ལུ་བསྐྱར་ཞིབ་འབད་བའི་གི་ནམ་དུས་ལུ་ཏེ་ལས་སྡེ་དང་ཏེ་ལས་ཁུངས་འདི་ཚུ་རྫོང་ཁག་འདི་ཚུ་བརྒྱུད་དེ་གི་སྦེ་སྙན་སེང་འབད་འགྱོ་བའི་སྐབས་ལུ་ཏེ་རྩིས་ཆད་འདི་ཚུ་མ་འགྲིགཔ་མང་ཤོས་ཅིག་ང་བཅས་ར་མཁོ་སྒྲུབ་དང་བཟོ་སྐྲུན་གྱི་ནང་ལུ་ཐོན་ཏེ་འདུག་ཟེར་ཞུ་ནི་སྦེ་ཨིན། ཏེ་དེ་གི་ནང་ལས་ཏེ་ས་གོ་ནང་ཕར་ང་བཅས་ཀྱིས་དབྱེ་བ་ཅིག་ཏེ་ད་གནས་སྟངས་འདི་གུ་བལྟ་འབདཝ་ད་ཏེ་མང་ཤོས་ཅིག་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཁོང་ར་གི་ཤེས་ཚད་ཀྱི་དང་དེ་ལས་ཉམས་མྱོང་དང་བསྟུན་བསྟུན་མི་གི་ལཱ་གི་སྦོམ་ཆུང་གིས་སྦེ་ཏེ་ཐོན་ནུག་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་ལཱ་གི་མང་ཉུང་གི་ཁྱད་པར་གྱིས་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་རྒྱུ་གི་འདི་བཟོ་རིག་པ་འདི་ཚུ་འདི་དཔེ་ཆ་ལྟ་ཚར་བའི་གི་རྗེས་སུ་ལུ་ཤེས་དགོཔ་འདི་ཁག་ཆེ་ལགས། དེ་འབདཝ་ད་གཡོག་ནང་འགོ་བཙུགསཔ་ཅིག་ཏེ་ག་ར་གིས་མཁྱེན་དེ་འཕྲོ་ལས་གོམས་འདྲིས་ཚུད་མ་ཚུགས་པར་ལཱ་ཁག་རྐྱབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ས་གོ་ནང་ཞིབ་དཔྱད་འབད་འབད་ཨ་ནི་སྦེ་བལྟ་འབདཝ་ད་ལུ་ཏེ་ལ་ལུ་འདི་ཟླཝ་དྲུག་གཡོག་ནང་འཛུལ་ཏེ་གི་ཟླཝ་དྲུག་ཡང་མ་འགྱོཝ་ལས་ཏེ་ལས་འགུལ་གྱངས་ཁ་མང་སུ་ཅིག་ཏི་རུ་གི་བསྡོམས་འབད་རུང་ཏེ་ཨ་ཙི་སྦོམ་སུ་ཅིག་སྦེ་བཀལ་བའི་སྒང་ལས་ཏེ་ལཱ་འདི་གྱངས་ཁ་མང་ནཱ་ལུ་རང་ལུ་ཉམས་མྱོང་འདི་ཉུང་སུ་ཅིག་འབད་འབད་སྒང་ལས་ག་དེམ་ཅིག་རྩ་འགེངས་འབད་འབདཝ་ད་ལུ་ཏེ་འཐུས་ཤོར་ཨ་ཙི་རེ་བྱུང་འབད་སྒང་ལས་ཏེ་ཁོང་ར་གཡོག་ནང་ལུ་ཏེ་རྩ་འགེངས་ལཱ་འབད་བའི་གི་གྲུབ་འབྲས་འདི་ཏེ་ལངས་མཇུག་མཇུག་ལུ་གསོལ་རས་ཞུ་རུང་ཁོང་ལུ་ཨ་ནི་རྩིས་ཆད་མ་འགྲིག་གི་ཨོ་ཌིཊ་མེ་མོ་འདི་འབད་འབདཝ་ད་ལུ་ང་ཏེ་ཅིག་ཚོགས་ཁང་ནང་ལུ་ཡང་ཞུ་ཡི། ང་བཅས་ཀྱིས་སྙན་སེང་འབད་བའི་སྐབས་ལུ་ཁྲེ་ཁྲེ་ང་བཅས་ར་ཆ་ཁྱབ་སྦེ་ཏེ་འཐུས་མི་ལྔ་འདི་ལན་ག་དེ་སྦེ་སླབ་ན་ཐག་ག་དེ་སྦེ་བཅད་ན་མ་ཤེས་པར་འགྱོཝ་མས་ལགས། སྐྱེམས་འདི་ཕུལ་བཏབ། དེ་ལས་ལ་ལུ་གིས་ང་བཅས་གདོང་ཁ་ལུ་དངུལ་རེ་འབདཝ་ད་ལུ་ཏེ་ཕྱི་གླིང་པའི་ཁ་ནང་འབད་ན་ཨེཀ་ཊིང་ཟེར་ཞུ་མི་ཁྲེ་ཁྲེ་དེ་བཟུམ་འབདཝ་མེན་ན་ཟེར་མནོ་བའི་དོགས་པ་ཡང་ཟ་མས། ཏེ་ཁྲེ་ཁྲེ་གནས་སྟངས་བལྟ་འབདཝ་ད་ལུ་དབྱེ་བ་དཔྱད་འབདཝ་ད་འདི་ཏེ་རོགས་ཁོང་བདེན་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་རེས་ང་བཅས་ཀྱི་ཚོགས་ཁང་ནང་ལུ་ཏེ་གྲོས་འདེབས་ཕུལ་དགོ་མི་འདི་ར་ཏེ་ ཏེ་གནད་དོན་ཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ཞུ་བའི་ཞོར་ཁར་ལུ་ད་ལྟོ་ས་གོ་ནང་ལུ་ཏེ་ཞི་གཡོགཔ་མང་ཧེང་ཙམ་ཅིག་འདུག་ལགས། ཏེ་ལཱ་གྱངས་ཁ་མང་། ང་བཅས་ར་འཆར་གཞི་13འདི་ནང་ལུ་ཏེ་ད་ཕོགས་ཚད་འདི་ཏེ་ཐེར་འབུམ་512དེ་ཅིག་བབས་མས། ལོ་ལྟར་བཞིན་དུ་ནཱ་ལས་ཕར་གསར་སྒྲུབ་ཀྱི་མ་དངུལ་མང་ཧེང་ཙམ་ཅིག་བཏངམ་མས། ཏེ་ཁོང་ར་གིས་རྩ་འགེངས་ཏེ་ཕྱག་ཞུ་དེས་ལགས་ཞི་གཡོགཔ་འདི་ཚུ་གིས། ད་ཨ་ནི་ཞུ་མི་འདི་ཚུ་ལུ་ང་བཅས་ཀྱི་ཧོངས་ལས་རྗེས་སུ་ཡི་རང་ཡོད་ཟེར་ཞུ་ནི་སྦེ་ཨིན། ཏེ་ད་རེས་ང་བཅས་ཚོགས་ཆུང་གིས་བརྟག་ཞིབ་འབད་དེ་གིས་སྦེ་ས་གོ་ནང་གི་སྟབས་མ་བདེཝ་འདི་ཏེ་ང་བཅས་ཀྱིས་ད་རེས་ཚོགས་ཁང་ནང་ཕུལ་ཡི། ཏེ་ཚོགས་མི་ཡོངས་ཀྱིས་དེ་ལུ་ངོས་ལེན་མཛད་དེ་གིས་སྦེ་ཏེ་ད་རེས་ཏེ་གྲོས་འདེབས་འདི་ཏེ་ཆ་འཇོག་གྲུབ་སྟེ་གིས་སྦེ་ཏེ་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན། ཐུང་སུ་ཅིག་སྦེ་ང་ནཱ་ཚོགས་ཆུང་གི་འཐུས་མི་ལུ་ར་ཞུ་དགོ་ནི་མས་ཟེར། ནཱ་ཡང་བཟོ་རིག་གི་ཁ་ཐུག་ལས་ཉམས་མྱོང་འབད་རུང་ཏེ་རང་གི་མཁས་རིག་འབད་རུང་འགན་ཁུར་འབད་རུང་ལེགས་ཤོམ་སྦེ་ཧ་གོ་མི་གི་འཐུས་མི་ཅིག་ཨིན་ཟེར། ཨ་ནི་འབདཝ་ད་གཡོག་ནང་འཛུལཝ་ཅིག་ར་བཟོ་རིག་པ་ཅིག་གི་ལས་འགུལ་འབད་བ་ཅིན་ལས་འགུལ་གྱི་ཆེ་ཆུང་ཨ་ནི་བཟུམ་ཅིག་འབག་ཚུགས་ཟེར། ཏི་རུ་གི་མང་ཉུང་འབད་བ་ཅིན་ཨ་ནི་བཟུམ་ཅིག་འབག་ཚུགས་ཟེར་བའི་གི་ཚད་གཞི་བཟོ་བཟོ་གི་ར་ཡོད་ག་ལགས། དེ་བཟུམ་ཚད་གཞི་འདི་ཏེ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ས་གོ་ནང་ལྷོད་སྦེ་རང་གིས་སྦྱང་བ་འབད་ཡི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 ་ར་ཏེ་ཡིག་ཚང་གི་འགོ་དཔོན་འདི་གིས་ཁོ་གིས་ཐེག་ནི་མས་ཁོ་གིས་འབད་ཚུགས་པས་མནོཝ་ད་ཏེ་དེ་ལས་མ་ཚུགས་མ་ཚུགས་མ་ཚུགས་སྦེ་སྐྱེལ་འགྱོ་ཡི། ཏེ་གནས་སྟངས་ཅིག་ནང་ད་ནཱ་བུ་གིས་མཁྱེན་དོ་འོང་། ད་འབདཝ་མས་མནོཝ་ད་འདི་ཏེ་མ་ཚུགས་སྦེ་ར་བསྐྱུར་དོ་གི་ཏེ་ལོ་རྒྱུས་སྦེ་སླབ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དབྱེ་བ་ཅིག་ཏེ་བལྟཝ་ད་ཏེ་དང་བཟུམ་སྦེ་ར་ཡར་སོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་མཁས་མཆོག་རང་གི་ཉམས་མྱོང་དང་བསྟུན་བསྟུན་མི་གི་ལཱ་གི་ཏི་རུ་གི་སྦོམ་ཆུང་ལཱ་གི་དབྱེ་བ་འདི་ཚུ་ཏེ་ད་རེས་དབྱེ་བ་དཔྱད་དགོ་པས་ཟེར་ཚོགས་ཁང་ནང་ལུ་ང་བཅས་ཀྱིས་གྲོས་འདེབས་འབད་ཕུལ་མི་འདི་ཨ་ནི་དོན་འདི་ཞུ་ནི་ཨིན། ལགས་སོ། ད་ཐབས་ཤེས་འདི་གུ་འདི་ང་ནཱ་ཁྲི་འཛིན་ལུ་གོ་སྐབས་ཕུལ་དགོ་ནི་མས་ཟེར། ཁྲི་འཛིན་གྱི་ཁ་ཐུག་ལས་དེ་ཚེ་ཕར་གསལ་ཞུ་ཕུལ་འབདཝ་ད་ལུ་ཐུགས་ཀྱི་ས་ཆ་ཅིག་ག་ཅི་བཤད་དེས་ཟེར་བ་ཅིན་སྤྱི་ཚོགས་ནང་ལུ་ལགས། ད་འཆར་གཞི་13པའི་གི་བཟོ་སྐྲུན་གྱི་ལཱ་གོང་འཕེལ་གྱི་ལས་སྣ་ཐེམ་ཐེ་ཁ་ལས་ཕར་ལས་འགུལ་སྦོམ་ཙང་ས་འདུག་ཟེར། ཨིན་རུང་ལོགས་ཅིག་ཁ་ལས་མི་སྟོབས་ཀྱི་དབང་ལུ་དང་མཁས་རིག་གི་དབང་ལུ་དང་ད་ལྟོ་གི་རྩོད་རྙོག་ཐོན་མི་ཚུ་གི་གནས་སྟངས་བལྟ་བ་ཅིན་ཨ་ནི་འདི་འཐུས་ཤོར་ནི་གི་ཉེན་ཁ་འདུག་ཟེར་བའི་གི་དྲན་གསོ་ཅིག་ཨ་ནི་སྦེ་གནང་དེས་ཟེར། ད་ཚོགས་ཆུང་གི་ཁ་ཐུག་ལས་འདི་ཨ་ནི་བཟུམ་མའི་གི་དྲན་གསོ་རྐྱངམ་ཅིག་མེན་པར་ཐབས་ཤེས་གནས་སྐབས་ཅིག་སྒྲིག་སྟེ་གི་སྦེ་ཨ་ནི་བཟུམ་ཅིག་ཡོད་པ་ཅིན་ཏེ་དཀའ་ངལ་འདི་སེལ་ཚུགས་ནི་མས་ཟེར་མི་ཅིག་ཁག་ཆེ་ནི་མས་ཟེར། ཏེ་ཨ་ནེམ་ཅིག་གུ་སྦེ་ཁྲི་འཛིན་གྱི་ཁ་ཐུག་ལས་ཅིག་གསལ་གནང་ཟེར། ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཏེ་ང་དང་ཞག་སྤྱི་ཚོགས་ལྷན་བཞུགས་ནང་ལུ་སྙན་ཞུ་ནང་ལུ་ཞུ་དོ་བཟུམ་སྦེ་ར་ཨིན། ང་བཅས་ར་གི་མི་སྟོབས་ཀྱི་ནང་ལས་ཡང་ཏེ་གཞི་རྟེན་མཁོ་ཆས་ཀྱི་ལཱ་མང་ཤོས་ཅིག་ཡོད་པས་ལགས་འཆར་གཞི་13པ་ནང་ལུ། ཏེ་ད་རེས་ཡང་མི་རྗེ་བློན་ཆེན་གྱིས་རྒྱལ་ཁམས་ཀྱི་སྙན་ཞུ་ཕུལཝ་ད་ལུ་འཁོར་ལམ་ག་དེམ་ཅིག་འབད་དགོཔ་ཡོདཔ་ཨིན་ན། ཟམ་ག་དེམ་ཅིག་རྐྱབ་དགོཔ་ཡོདཔ་ཨིན་ན། གཞི་རྟེན་མཁོ་ཆས་ཀྱི་ལས་སྣ་མང་ཆེ་བ་ཅིག་གསུངས་གནང་ཡི་ཟེར་ཞུ་ནི་ལགས། དེ་ནང་ལུ་ཉེན་ཁ་སྦོམ་ཤོས་ཅིག་ང་བཅས་ར་གི་མི་སྟོབས་འདི་ར་ཨིན་ཟེར་ཞུ་ནི། ད་ཨ་ནི་གི་ཐད་ཁར་ཡོདཔ་ད་ལུ་མི་སྟོབས་མིན་འདུག་ཟེར་རྐྱངམ་ཅིག་ང་བཅས་ར་གི་ཚོགས་ཆུང་གིས་ངོས་འཛིན་འབད་དེ་གིས་སྦེ་ཏེ་ཞིབ་རྟོག་འདི་ཚོགས་ཁང་ནང་ལུ་གསུང་གྲོས་གནངམ་ད་ལུ་ཏེ་མི་བཏུབ། ང་བཅས་ཁ་ཐུག་ལས་ཐབས་ཤེས་ཏེ་ཤེསཔ་མཐོངམ་རེ་ཡོད་པ་ཅིན་འདི་ཏེ་ཤེས་ཏེ་གིས་སྦེ་སླབ་དགོ་ཟེར་ར་ཞུ་ནི་ལགས། ད་ང་བཅས་ར་གི་ཁ་ཐུག་ལས་ཨིན་པ་ཅིན་འདི་ད་ལྟོ་ང་བཅས་ར་གི་གྱངས་ཁ་གི་ཁ་ཐུག་ལས་དཀའ་ངལ་མིན་འདུག་ཟེར་ཞུ་ནི། ང་བཅས་ར་གི་ཞི་གཡོགཔ་ལགས། འབྲུག་མི་24ལུ་ཞི་གཡོགཔ་རེ་རེ་འདུག་ཟེར་ཞུ་ནི་ལགས། ང་བཅས་ར་གི་རེ་ཞུ་འདི་བལྟ་བ་ཅིན་ལགས། ཨིནམ་ད་ལུ་ས་གོ་ནང་ལུ་དགོ་པའི་གི་ཁག་ཆེ་བའི་གི་ཁྱད་ཆོས་དང་ལྡན་པའི་གི་ཉམས་མྱོང་དང་ལྡན་པའི་གི་རིག་རྩལ་དང་ལྡན་པའི་གི་ཞི་གཡོགཔ་འདི་ལངམ་སྦེ་ཡོད་ག་ཟེར་ན་འདི་ལས་སྡེ་ག་ཏེ་ལས་ཡང་མིན་འདུག་ལགས། འདི་ནང་བཟོ་བཀོད་དང་བཟོ་རིག་གི་ཞབས་ཏོག་ནང་རྐྱངམ་ཅིག་མེན། གསོ་བ་ནང་ཡང་དེ་སྦེ་ར་ཨིན་མས་ལགས། གཞན་མི་ནང་ལས་ཕར་ཡང་དེ་སྦེ་ར་ཨིན་པས་ཟེར་ཞུ་ནི། ད་ཐད་ཀར་དུ་ང་བཅས་ར་གི་གྲོས་འདེབས་འདི་གུ་ང་བཅས་ར་གིས་གསུང་གྲོས་གནངམ་ད་ལུ་གཞི་རྟེན་མཁོ་ཆས་ཀྱི་ལས་འགུལ་མང་ཤོས་ཅིག་ཡོདཔ་ད་ལུ་ཏེ་བཟོ་བཀོད་པ་དང་བཟོ་སྐྲུན་པ་འདི་ཚུ་གིས་ཏེ་ཞབས་ཏོག་གི་ནང་ལས་ཕར་ཏེ་ང་བཅས་ར་གིས་བར་འཛུལ་འབད་དགོཔ་འདུག་ཟེར་ཡང་ཡོད་ལགས། ད་རུང་ང་བཅས་ར་གི་ཁ་ཐུག་ལས་ཏེ་མར་ཚོགས་ཁང་ནང་ལུ་གྲོས་ཆོད་ཕུལཝ་ད་ལུ་འདི་རྒྱལ་ཁབ་ཀྱི་ཞི་གཡོགཔ་གི་གནས་སྟངས་འདི་ར་བལྟ་དགོཔ་འདུག་ཟེར་ཞུ་ནི་ལགས། འདི་ནང་ལུ་འདི་གྲོས་འདེབས་ཡང་ཕུལ་ད་ཡི། གྲོས་འདེབས་ང་བཅས་ཚོགས་ཆུང་གི་ཁ་ཐུག་ལས་ཨིན་པ་ཅིན་འདི་རང་དབང་ཅན་དང་ཕྱོགས་ལྷུང་མེད་པའི་གི་ཏེ་བཙུགས་ཏེ་ཅིག་གིས་འབད་དགོ་པའི་གི་ཏེ་རེ་བ་ཅིག་བསྐྱེད་དེ་གིས་སྦེ་ཕུལ་ཨིན་རུང་ཚོགས་ཁང་གི་ཁ་ཐུག་ལས་སྤྱི་ཚོགས་ལྷན་བཞུགས་ཀྱི་ཁ་ཐུག་ལས་འདི་རུང་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཀའ་གནང་ཡི་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ཨ་ནི་གི་ཐོན་པའི་གི་སྙན་ཞུ་འདི་ང་བཅས་ར་གིས་ངོས་ལེན་ཏེ་གིས་སྦེ་འདི་དང་འཁྲིལ་འཁྲིལ་བའི་གི་ཏེ་ལེགས་བཅོས་འབད་དགོཔ་འདི་ཚུ་འབད་བ་ཅིན་འདི་ཏེ་འདི་ནང་ལས་འདི་ང་བཅས་ར་གི་ཐབས་བྱུས་འདི་ཐོན་འོང་ཟེར་ཞུ་ནི་ལགས། ད་ང་བཅས་ག་ར་གིས་མ་ཤེསཔ་ཅིག་ག་ནི་མེད་ལགས། ང་བཅས་ར་གི་གཞོནམ་རིག་རྩལ་ཅན་ཡོན་ཏན་སྦོམ་ཐོབ་མི་འདི་ཚུ་ཕྱི་རྒྱལ་ཁབ་ལས་ཕར་འགྱོ་དེས་ཟེར་ཞུ་ནི། ཏེ་ཁོང་ར་ནཱ་འབྲུག་རྒྱལ་ཁབ་ནང་ལུ་ལཱ་འབད་དགོ་མ་མནོ་བར་དེ་སྦེ་མེན་པས་ཟེར་ཞུ་ནི། འཛམ་བུ་གླིང་གི་གོ་སྐབས་ཀྱི་རྟིང་བདའ་འགྱོཝ་མས་ཟེར་ཞུ་ནི། དེ་ལུ་ང་བཅས་ར་གི་ཁག་མེད། ཨིན་དེ་གིས་འབད་རུང་ཕྱི་རྒྱལ་ཁབ་ལས་ཧ་ལམ་ཅིག་ཏེ་ལྟ་རྒྱ་མཐོང་རྒྱ་ཡང་མཐོང་ཡོན་ཏན་ཡང་སྦྱང་ཚར། ཧ་ལམ་རང་ལུ་དགོ་པའི་གི་མནོ་བསམ་བཏང་མི་གི་ཏེ་རྒྱུ་ནོར་འདི་ཚུ་ཡང་ཏེ་ཧ་ལམ་ཅིག་སྒྲུབ་ཚུགས་ཚུགསཔ་གི་སྒྲུབ་ཚར་ཚརཝ་གི་མི་ངོམ་འདི་ཚུ་ཡང་ཏེ་ལོག་སྟེ་རྒྱལ་ཁབ་ལུ་ལྷོད་འོང་ཟེར་ཞུ་ནི། ད་འདི་ཚུ་གི་གནས་སྟངས་ཅིག་ཡང་བལྟ་དགོ་ཟེར་ཞུ་ནི་ལགས། ང་བཅས་ར་གིས་ད་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་པ་ཅིན་གོང་འཕེལ་བཏང་དགོ་པ་ཅིན་འདི་ང་བཅས་ར་མི་གཅིག་དང་གཉིས་ཀྱིས་བཏང་ནི་གི་མེན་ཟེར་ང་བཅས་ར་གི་འབྲུག་མི་རེ་རེ་བཞིན་དུ་ཏེ་ད་ཅི་མི་རྗེ་བློན་ཆེན་གྱིས་གསུངས་གནང་དེ་ལགས། གཞུང་རྐྱངམ་གཅིག་གིས་འབད་མི་ཚུགས་ཟེར། ང་བཅས་ར་ག་ར་གཅིག་ཁར་འོང་དགོ་ཟེར། ཨ་ནི་འབདཝ་ད་ལུ་ད་རེ་བ་ཅིག་ཨ་ནི་ར་བསྐྱེད་དོ་ལགས། ད་ང་བཅས་ར་གི་ཞི་གཡོགཔ་གི་གནས་སྟངས་འདི་བསྐྱར་ཞིབ་དང་རྩིས་ཞིབ་འབད་དེ་གིས་སྦེ་ཐབས་ཇུས་རྣམ་པ་སྣ་ཚོགས་ཐོན་ཏེ་གིས་སྦེ་ཐབས་ཇུས་རྣམ་པ་སྣ་ཚོགས་ཐོནམ་ད་ལུ་ང་བཅས་ར་གི་ད་ལྟོ་འོང་མི་གཞོནམ་འདི་ཚུ་ཡང་ཞི་གཡོགཔ་གི་གནས་སྟངས་ནང་ལུ་ལེགས་ཤོམ་འགྱོ། ཧེ་མ་ཐོན་འགྱོ་སྟེ་གིས་སྦེ་ཉམས་མྱོང་ཡོད་མི་འདི་ཚུ་ཕྱི་རྒྱལ་ཁབ་ནང་ཡོད་མི་འདི་ཚུ་ཡང་ལོག་ནཱ་འབྲུག་རྒྱལ་ཁབ་ནང་ལུ་འོངམ་ད་ལུ་ལཱ་འབད་དགོ་མནོ་སི་སི་གི་གནས་སྟངས་ཅིག་འགྱོ་བ་ཅིན་འདི་དེ་གིས་ང་བཅས་རྒྱལ་ཁབ་ཀྱི་དཔལ་འབྱོར་དང་རྒྱལ་ཁབ་སྒྲིང་སྒྲིང་གོང་འཕེལ་བཟོ་ནི་ལུ་འདི་དེ་གིས་འདི་ཐབས་ཇུས་འདི་སྟོན་འོང་ཟེར་རེ་བ་འདི་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས། ད་ད་ལྟོ་གི་ལམ་ལུགས་ནང་ཨིནམ་འདྲཝ་ཅིག་འབད་བ་ཅིན་ཕར་ཞི་གཡོག་གི་ཁ་ཐུག་འབད་བ་ཅིན་རོགས་ཞི་གཡོག་ལྷན་ཚོགས་ཀྱིས་མི་སྟོབས་འཛིན་སྐྱོང་འབད་རུང་མི་སྟོབས་གོང་འཕེལ་འབད་རུང་གཙོ་བོ་ཅིག་རོགས་ཁོང་གིས་སྦེ་ཕྱག་ལཱ་གནང་འབདཝ་ད་ད་ལྟོ་གི་ལམ་ལུགས་ནང་འབད་བ་ཅིན་ང་བཅས་ར་མཁས་རིག་ཅན་གྱི་མི་སྟོབས་ཚུ་དགོཔ་ཁག་ཆེ་ཟེར། ད་ལྟོ་གི་གནས་སྟངས་ནང་ལམ་ལུགས་འདི་ལས་བརྟེན་ཏེ་གིས་སྦེ་མཁས་རིག་ཅན་གྱི་མི་སྟོབས་ཚུ་བདག་འཛིན་འབད་ནི་གི་སྲིད་བྱུས་དང་ལམ་ལུགས་ཅིག་ཧིང་སངས་ས་ཅིག་མེད་དོ་བཟུམ་སྦེ་ཚོགས་ཆུང་གིས་གསུང་གྲོས་ཨ་ནེ་སྦེ་གནང་འབདཝ་ད་ང་ར་འདི་དོགས་པ་ཨ་ནེ་སྦེ་ཆགས་ཅི་ཟེར། ད་ལྟོ་གི་ལམ་ལུགས་འདི་བློ་གཏད་ཚུགསཔ་ཅིག་མིན་འདུག་ག་ཟེར། ལགས། ང་བཅས་ར་གི་རྒྱལ་ཁབ་ཀྱི་ད་ལྟོ་ཞི་གཡོག་ལྷན་ཚོགས་ཀྱི་དབུ་ཁྲིད་ཀྱི་ཐོག་ལུ་འབད་དེ་ཞི་གཡོགཔ་འདི་ཚུ་བདག་འཛིན་འབདཝ་ཨིན་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ལམ་ལུགས་སྒྲིག་གཞི་གནས་སྟངས་འདི་ཚུ་ལེགས་ཤོམ་མེད་ག་ཟེར་ན་ལེགས་ཤོམ་ཡོད་ལགས། དེ་ང་བཅས་ར་གི་འཛམ་གླིང་གི་རྒྱལ་ཁབ་དྲག་ཤོས་འདི་ཚུ་གི་དཔེ་འདི་ཚུ་བལྟ་སྟེ་གིས་ར་བཟོ་ཡི་ལགས། ཨིན་རུང་ང་བཅས་རྒྱལ་ཁབ་ནང་ལུ་མང་ཆེ་བ་ཅིག་གིས་ར་ད་ལམ་ལུགས་བརྒྱ་ལས་བརྒྱ་ལེགས་ཤོམ་འདི་ག་ཏེ་འོང་ནི། ཏེ་མི་ག་ར་ཞི་གཡོགཔ་ག་ར་བསམ་བཟོ་ཏོག་ཏོ་འབད་དེ་ཏེ་ལམ་ལུགས་འདི་མི་འོང་པ་ལགས། ཨིན་རུང་ང་བཅས་ར་གི་རྒྱལ་ཁབ་ཀྱི་ལམ་ལུགས་ཏེ་ཐོབ་ཐང་འདི་ཚུ་ཨིན་ཏེ་གིས་འབད་རུང་ཏེ་ང་བཅས་ར་གི་ལཱ་འབད་ས་གི་གནས་སྟངས་དང་ཨིན་ཏེ་གིས་འབད་རུང་ཏེ་རྒྱལ་སྤྱི་གི་རྒྱལ་ཁབ་དྲག་ཤོས་འདི་ཚུ་གི་དཔེ་བལྟ་སྟེ་ལེགས་ཤོམ་ཡོད་ཟེར་ཞུ་ནི། ལགས། ཨིན་རུང་ང་བཅས་ར་གི་དཀའ་ངལ་ངོ་མ་འདི་ཞི་གཡོགཔ་འདི་ང་བཅས་ར་གི་རྒྱལ་ཁབ་ནང་ལས་ཐོན་འགྱོ་མི་འདི་འཛམ་གླིང་གི་གོ་སྐབས་ལེགས་ཤོམ་ཡོད་པ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། འདི་ང་བཅས་ར་ནཱ་ཞི་གཡོག་ལྷན་ཚོགས་ཀྱི་ལམ་ལུགས་ང་བཅས་ར་གི་གཞུང་གི་ལམ་ལུགས་དང་སྲིད་བྱུས་འདི་ཚུ་ལུ་མ་དག་སྤུ་ལས་ར་འབད་མ་ཚུགས་པ་མེན་ཟེར་ཞུ་ནི། དེ་ནང་ལུ་འཛམ་གླིང་གི་གོ་སྐབས་འདི་ཚུ་འཛམ་གླིང་གི་གོ་སྐབས་འདི་ཚུ་མ་འདྲཝ་མ་འདྲཝ་སྦེ་འོང་པའི་སྒང་ལས་ཏེ་དེའི་གོ་སྐབས་ལེན་ཏེ་འགྱོཝ་མས་ཟེར་ཞུ་ནི། འདི་ང་བཅས་ར་འབྲུག་རྐྱངམ་ཅིག་མེན་ལགས། ཧེ་མ་རྒྱལ་ཁབ་སོ་སོ་འདི་ཚུ་ཡང་ཏེ་དེ་སྦེ་ཡར་སོ་ནུག་ཟེར་ཞུ་ནི། ལགས་བཀའ་དྲིན་ཆེ། ནཱ་ཚོགས་ཆུང་གི་འཐུས་མི་ལུ་ཅིག་ད་ཅི་ནཱ་གིས་ཏེ་མིག་ལས་མིག་ཆུ་ཡང་གང་སྦེ་སྦེ་གི་ལོ་རྒྱུས་གསུངས་ཏེ་ཟེར། ཏེ་རང་གིས་མཇལ་ཏེ་གིས་སྦེ་འབད་རུང་ཨ་ནི་བཟུམ་མའི་གི་གནས་སྟངས་འདུག་ཟེར། དང་པ་ར་མི་ངོམ་ཅིག་རོགས་གཡོག་ནང་བཙུགས་དེ་གིས་ལྕོགས་གྲུབ་དང་ཉམས་མྱོང་ཚུ་མ་བལྟཝ་ལས་དེ་གུ་འགན་ཁུར་ཅིག་བཀལ་སྨོ་ལགས། འགན་ཁུར་འདི་འབག་ཐེག་ག་མ་ཐེག་སྦེ་འགན་ཁུར་འབག་མ་ཐེགཔ་ཅིག་བཀལ་འབད་ཞིནམ་ད་ཏེ་འགན་ཁུར་འདི་འབག་མ་ཐེག། ཏེ་རྒྱུན་མཐའ་གཞན་ཡར་སོང་པ་ཅིན་འདི་དང་བསྟུན་ཏེ་སྦེ་ཏེ་ད་ཅིག་རྟིང་དང་དྲང་ནི་ཡོད། འགན་འཁྲི་ཅིག་བཀལ་ནི་ཡོད་འབདཝ་ད་ད་འགན་འཁྲི་འདི་ནཱ་གིས་གསུངས་དོ་བཟུམ་སྦེ་ལོ་ལྟར་བཞིན་དུ་ཨ་ནི་རྩོད་རྙོག་ཐོནམ་ད་ར་རོགས་ཁོང་གི་མིང་འབྲི་དགོ་པས་ལགས། ཏེ་ཨ་ནི་འབདཝ་ད་ལོགས་ཅིག་ཁ་ལས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་རེས་དུས་ཚོད་དང་འཁྲིལཝ་ད་ལུ་ཤེསཔ་མཐོངམ་ཚུ་གིས་བཀའ་ག་དེ་སྦེ་གནངམ་མས་ཟེར་བ་ཅིན་ད་ཉེན་ཁ་འབག་སྟེ་གིས་སྦེ་ལཱ་འབད་དགོ་ཟེར། ཉེན་ཁ་འབག་སྟེ་གིས་སྦེ་དམིགས་ཡུལ་འདི་ར་བཟང་སོང་པ་ཅིན་རེ་རེ་གཉིས་གཉིས་འདི་འཐུས་ཤོར་སོང་པ་ཁྱད་མེད་ཟེར། ཨ་ནི་བཟུམ་སྦེ་སེམས་ཤུགས་དང་བསླབ་བྱ་ལམ་སྟོན་ཨ་ནི་སྦེ་རྐྱབ་མི་ཐོནམ་མས་ཟེར། ཏེ་ལོགས་ཅིག་ཁ་ལས་ཏེ་འཐུས་དུམ་གྲ་རེ་ཤོར། ཏེ་རང་གི་ཁེ་གོ་དང་མ་བསྟུན་པའི་གི་ཁུར་ཆ་བཀལ་མི་ཚུ་དུམ་གྲ་རེ་ངལ་འཚོ་སྡོད་རུང་ཐང་ཐིག་ཤོར་སོང་པའི་གི་གྲལ་ཁར་ཚུད་འབདཝ་ད་ཨ་ནི་ཚུ་འདི་ཚོགས་ཆུང་གི་ཁ་ཐུག་ལས་ཕར་བཙུགས་རུང་གྲོས་འདེབས་བཙུགས་རུང་མ་བདེ་ཁག་ཁ། གནས་སྟངས་ལེགས་ཤོམ་སྦེ་མཁྱེནམ་མས། ཏེ་ནཱ་བུ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ད་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་གནས་སྟངས་ལེགས་བཅོས་འབད་དགོ་པ་ཅིན་ག་ཅི་ཅིག་མཛད་དགོཔ་འདུག་ག་ཟེར་མི་ཅིག། མ་པ་ལམ་ལུགས་དང་དེ་ཚུ་གི་ཐད་ཁར་ལྷོདཔ་ད་འདི་གསརཔ་བརྩམ་དགོཔ་འདི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་འགན་ཁུར་ཐེག་དང་མ་ཐེག་གི་ཐད་ཁར་ལྷོདཔ་ད་ལུ་འདི་ཏེ་ད་རེས་ང་བཅས་ཀྱིས་གྲོས་འདེབས་ཕུལ་མི་འདི་གིས་ལེགས་བཅོས་ཅིག་འབག་འོང་མི་ཚུགས་ག་ཟེར་མནོ་ཡི་མནོ་བསམ་བཏང་དོ་ལགས། ད་འགན་འཁྲི་ཅིག་ཕོག་ཞིན་ན་ཤུལ་མ་ཨ་ནི་བཟུམ་གྱི་རྩོད་རྙོག་སྟབས་བདེཝ་མ་བདེཝ་ཐོན་པ་ཅིན་འདི་འབད་ཐངས་ཀྱི་ལམ་ལུགས་རིམ་པ་འདི་ཚུ་འདུག་པ་ལགས། ད་ཨ་ནི་འདི་ཚུ་ལ་ལུ་གིས་མ་འབད་བར་བཞུགས་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ན་ཧིང་གི་ང་བཅས་ཀྱི་གྲོས་འདེབས་ནང་ལུ་ཏེ་ང་བཅས་ར་རྩིས་ཆད་མ་འགྲིགཔ་འདི་ཚུ་ཚོགས་ཁང་ནང་ལུ་གསུང་གྲོས་གནང་ཚར་བའི་གི་རྗེས་སུ་ལོ་གཅིག་གི་རྒྱབ་ལས་ཨིན་ཅི་མིན་ཅི་ཁྲིམས་ཁང་ནང་བསྐྱལ་དགོ་ཟེར་མི་འདི་ང་བཅས་ར་རྩིས་ཞིབ་དབང་འཛིན་གྱི་ཏེ་བཅའ་ཁྲིམས་དང་འཁྲིལཝ་ད་ལུ་དོན་ཚན་223དང་འཁྲིལཝ་ད་ཨ་ནི་འབད་དགོཔ་སྦེ་འདུག་པ་ལགས། ལགས། ཏེ་ཨ་ནི་འདི་ང་བཅས་ཀྱིས་བསྟར་སྤྱོད་འབད་དགོ་པའི་ན་ཧིང་ང་བཅས་ཀྱི་གྲོས་འདེབས་ནང་ཨ་ནི་བཙུགས་འབདཝ་ད་ཨ་ནི་གིས་གནམ་མེད་ས་མེད་ཁེ་ཕན་འོང་ཡི་ཟེར་ཞུ་ནི་སྦེ་ཨིན་ལགས། རྒྱལ་གཞུང་རྩིས་ཞིབ་དབང་འཛིན་ཁོང་ར་གི་ཧོངས་ལས་འབད་དེ་འབད་རུང་ཨ་ནི་གྲོས་འདེབས་འདི་གིས་གནམ་མེད་ས་མེད་ཕན་ཐོགས་ཡི་ཟེར། ཁོང་གིས་ཁྱབ་བསྒྲགས་ནང་བཀའ་བཏང་དེ་ལས་རྩོད་རྙོག་མ་འགྲིག་མི་འདི་ཚུ་ཁྲིམས་ཁང་ནང་བསྐྱལ་མ་དགོ་པར་ཏེ་ཁོང་ར་ནང་ན་ར་སེལ་ཚུགས་པའི་གི་ཏེ་གོ་སྐབས་སྦེ་ལེ་ཤ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ད་རེས་ཨ་ནི་འབད་ནི་འདི་རོགས་རྩིས་ཞིབ་དབང་འཛིན་གྱི་ཧོངས་ལས་ང་བཅས་ལུ་གནམ་མེད་ས་མེད་ཏེ་དགའ་ཚོར་སྐྱེས་ཏེ་ཡོད། ཏེ་ནཱ་ལས་ཕར་ད་ཅིག་སྦེ་ཚོགས་ཆུང་དང་ཏེ་རྩིས་ཞིབ་དབང་འཛིན་གྱིས་ཨ་ནི་སྦེ་ར་འབད་ཚུགས་པ་ཅིན་འདི་ཏེ་སྟབས་བདེ་ཟེར། ཏེ་འབད་ཐངས་འབད་ནི་གི་ཨ་ནི་ལམ་ལུགས་འདི་མེདཔ་མེན་པས་ལགས། ཧེ་མ་ལས་ར་སྡོད་ནུག་ལགས། ད་ཨ་ནི་བསྟར་སྤྱོད་མ་འབད་བའི་གི་ཏེ་ཁྱད་པར་ཅིག་སྦེ་ཡར་སོང་ནུག་ཟེར་ཞུ་ནི། ལམ་ལུགས་འདི་ར་ལག་ལེན་འཐབ་འཐབ་པ་ཅིན་གནས་སྟངས་ཨ་ནི་བཟུམ་འདི་ དེ་ལས་ས་གོ་ལ་ལུ་ནང་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཀུན་སྤྱོད་རྣམ་གཞག་དང་ལྡན་མི་གི་འཐུས་མི་ལྔ་བསྐོ་བཞག་འབད་དགོ་པའི་དམངས་རྩིས་ཚོགས་ཆུང་ནང་ང་བཅས་དེ་སྦེ་བསྐྱལ་ཏེ་ཡོད། ཏེ་ང་བཅས་ར་ལྔ་གིས་འབད་དེ་འབད་རུང་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་རྩིས་ཆད་མ་འགྲིགཔ་འདི་ཚུ་ང་བཅས་ཀྱིས་ལས་སྡེ་ལས་སྡེ་སྦེ་སྙན་སེང་འབད་བའི་སྐབས་ལུ་གནས་སྟངས་ད་དེ་ནང་ལུ་ངན་ལྷད་ཀྱི་དང་ལྐོག་ཟ་གི་སྐྱོན་འདི་ཚུ་མེདཔ་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་དབྱེ་བ་དཔྱདཔ་ད་ལུ་མ་མཐོངམ་བཟུམ་ཅིག་འབད་བ་ཅིན་ང་བཅས་ཚོགས་ཆུང་ལུ་མ་པ་རྩིས་ཆད་མ་འགྲིགཔ་འདི་ཚུ་ད་ཨིང་སྐད་ནང་འབད་ཌོབ་ཟེར་འབད་ནི་གི་དབང་ཚད་འདི་ང་བཅས་ལུ་མེད། ལགས། དེ་འབདཝ་ད་ང་བཅས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་ལུ་གྲོས་འདེབས་ཅིག་ཕུལ་ནི་ཡོད་པས་ལགས། ཝའི་ཨ་ནི་འདི་འདི་ནང་འདི་ཏེ་རོགས་ལཱ་གི་གྲུབ་འབྲས་འདི་ཐོན་ནུག་ཟེར། དེ་ནང་ལུ་ཏེ་ལ་ལུ་ཨ་ནི་ཚབ་སྡོད་ཀྱི་སྦེ་ལཱ་འགྱོ་བ་འབད་དགོཔ་ད་ལུ་ཨ་ཙི་རེ་ཡར་དང་མར་འགྱོ་འགྱོ་གི་ཁྱད་པར་ཨིན་པས། གྲུབ་འབྲས་ལེགས་ཤོམ་ཐོན་ནུག། དེ་གིས་ཁེ་ཕན་བྱུང་ནུག། ཏེ་ཨ་ནི་ར་འདི་ཁྱེད་ཀྱིས་ལྟ་རྟོག་ཅིག་བལྟ་དགོ་པས་མས། རྩིས་སྒྲིག་བྱུང་མ་ཚུགས་མི། རྩིས་སྒྲིག་བྱུང་མ་ཚུགས་མི་ད་ཨ་ནི་འབདཝ་ད་རུང་རྩིས་ཞིབ་དབང་འཛིན་ཁོང་ར་གིས་འབད་དེ་འབད་རུང་ཏེ་བཀའ་དྲིན་བསྐྱངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་ལགས། ང་བཅས་ཚོགས་ཆུང་གིས་སྦེ་ཏེ་ཁོང་ལུ་ཞུ་འབདཝ་ད་ལགས། ཏེ་ཁོང་གིས་ང་བཅས་ར་ཚོགས་ཆུང་ལུ་གུས་བཏུད་གུས་ཞབས་ཅིག་གི་སྒོ་ལས་སྦེ་རོགས་ཚོགས་ཆུང་གིས་ར་དེ་སྦེ་གསུང་མཐོང་བ་ཅིན་ང་བཅས་ཀྱིས་ལྟ་རྟོག་ཅིག་བལྟ་གེ་ཟེར། ཏེ་ཁོང་ར་གི་ཨོ་ཌིཊ་གི་ཨེཌ་བའི་ཛ་རི་ཀོ་མི་ཊི་ཟེར་འདུག། ཨ་ནཱ་ལུ་བཙུགས། ང་བཅས་ཀྱི་གྲོས་འདེབས་འདི་ཚུ་ཁོང་གིས་ཚར་གཅིག་དབྱེ་དཔྱད་འབད་འབད་ཞིནམ་ཏེ་ཨ་ནཱ་ལས་རྩིས་ཆད་མ་འགྲིགཔ་འདི་ཚུ་ལ་ལུ་གནས་སྟངས་བལྟ་ཞིནམ་སྦེ་ཏེ་ཨ་ནི་སྦེ་བཀའ་དྲིན་བསྐྱངས་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ད་རིས་ཀྱི་འདི་འདི་གུ་ར་མེན་པར་ཞིནམ་ཧེ་མ་གི་ལོ་རྒྱུས་དུམ་གྲ་རེ་ཐོན་དགོཔ་ཁག་ཆེ་ཟེར་ན་ཁྲི་འཛིན་ལུ་སྦེ་ཞུ་དགོ་ནི་མས་ལགས། ན་ཧིང་གཞེས་ཧིང་འབད་བ་ཅིན་ང་བཅས་ར་ནི་གཞུང་ལྟེ་བ་ལས་བགོ་བཀྲམ་གནང་མི་གི་འཆར་དངུལ་འདི་ལག་ལེན་འཐབ་མ་ཚུགས་པར་ལས་སྡེ་ཁག་དང་དེ་གི་ནང་དོན་ལས་ས་གནས་གཞུང་ལས་ལོག་སྟེ་ལོག་འོང་མི་གི་བརྗེཝ་འདི་ར་ཨིན་ཟེར། ཨིན་རུང་ཏེ་ནཱ་དམངས་སྲིད་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཅིག་གྲུབ་འབྲས་གཞི་བཞག་གི་ཏེ་འཆར་དངུལ་འདི་བཀྲམ་དགོ་ཟེར། ད་ད་རིས་ཚོགས་ཁང་ནང་ལུ་ཡང་མ་པ་གསུང་གྲོས་ཐང་ཐང་ཅིག་འདི་བྱུང་ཡི་ལགས། ཨིན་རུང་དེ་ལས་བརྟེན་ཏེ་གིས་སྦེ་ད་ད་རིས་འཆར་དངུལ་ལག་ལེན་འཐབ་མ་ཚུགས་པའི་གི་ནང་ལུ་འདི་གྲོས་འདེབས་འདི་ལས་བརྟེན་ཏེ་གིས་སྦེ་ལྷན་ཐབས་ག་ཅི་འབད་ཡི་ག་ཟེར། ཨ་ནི་གི་གྲུབ་འབྲས་ཅིག་ཞུ་དགོཔ་ཁག་ཆེ་ཟེར། ག་ཅི་སྨོ་ཟེར་བ་ཅིན་གཞུང་གིས་འདི་ལག་ལེན་འཐབ་སྟེ་གིས་སྦེ་ལས་འགུལ་ལེ་ཤ་ཅིག་འགོ་འདྲེན་འཐབ་ཅི་པ་ལགས། ཨ་ནི་ལས་བརྟེན་ཏེ་གིས་སྦེ་འཆར་དངུལ་ལག་ལེན་འཐབ་མ་ཚུགས་པའི་གི་གནས་སྟངས་འདི་དཀའ་ངལ་འདི་སེལ་ཚུགསཔ་ཅིག་བྱུང་ནུག་ག་ཟེར། ལགས། ཐུགས་བདེན་ལགས། ང་བཅས་ར་གི་གསར་སྒྲུབ་ཀྱི་མ་དངུལ་འདི་ནང་ལུ་ལོ་ཨ་རྟག་ར་ཏེ་མ་དངུལ་སྤྱོད་མ་ཚུགས་པར་ལུས་ཏེ་གིས་སྦེ་འདུག་ཟེར། ཨ་ནི་ལས་བརྟེན་ཏེ་གིས་སྦེ་ཏེ་ལཱ་གི་གྲུབ་འབྲས་ལུ་གཞི་བཞག་སྟེ་གིས་སྦེ་ཏེ་འཆར་དངུལ་འདི་ཚུ་གཞུང་ལྟེ་བ་ནང་ལས་བཏང་དགོ་ཟེར་གྲོས་འདེབས་ཕུལ་མི་ཡང་ཏེ་ང་བཅས་དམངས་རྩིས་ཚོགས་ཆུང་ར་ཨིན་ཟེར་ཞུ་ནི། ད་གྲོས་འདེབས་འདི་སྤྱི་ཚོགས་ལྷན་བཞུགས་ནང་ལས་ཏེ་གྲོས་ཆོད་སྦེ་ཆ་འཇོག་གྲུབ་སྟེ་གིས་སྦེ་ཏེ་བསྟར་སྤྱོད་འབད་དེ་གིས་སྦེ་མཛད་ཡི་ཟེར་ཞུ་ནི། ད་འདི་གི་དཀའ་ངལ་གསར་སྒྲུབ་ཀྱི་མ་དངུལ་སྤྱོད་མ་ཚུགས་མི་གི་དཀའ་ངལ་འདི་སེལ་ནུག་ག་ཟེར་བ་ཅིན་འདི་མ་སེལ་ཟེར་ཞུ་ནི་ལགས། ལགས། ད་ཕྲང་སྟེ་ར་ཞུ་དགོ་པས། ད་དུས་ཅི་གསར་སྒྲུབ་ཀྱི་མ་དངུལ་སེལ་མ་ཚུགས་མི་ཐད་ཀར་དུ་བརྒྱ་ཆ་12.24ཨིན་པས་ཟེར་ཞུ་ནི་ལགས། Capital under absorption ལགས། ལགས། རྩིས་ལོ་2024དང་25ལུ་ལགས། ད་ཨིན་དེ་གིས་འབད་རུང་འདི་ལམ་ལུགས་འདི་བཟང་པོ་ཅིག་མེན་པ་ལགས། རྒྱལ་སྤྱི་གི་གནས་ཚད་ནང་ར་ལཱ་གི་གྲུབ་འབྲས་ལུ་གཞི་བཞག་སྟེ་གིས་སྦེ་མ་དངུལ་བཏང་མི་འདི། ད་ལམ་ལུགས་བཟང་པོ་འདི་ཨིན་རུང་འགོ་བཙུགས་ཏེ་གིས་ཡང་ལོ་གཅིག་ལས་བརྒལ་ཏེ་མ་འགྱོ་བས་ལགས། ད་ཨ་ནི་འདི་ད་ལྟོ་འབད་ཐངས་འདི་ཚུ་ཡང་ཨ་ཙི་རེ་རོགས་གཞུང་གི་ཁ་ཐུག་ལས་ལེགས་བཅོས་འབད་ནི་སྦེ་ཁས་ལེན་ཡང་ཕུལ་གནང་དེས་ལགས། ད་ཨ་ནི་འདི་ད་རུང་ལོ་གཅིག་གཉིས་ནང་འཁོད་ནང་འབད་བ་ཅིན་འདི་ད་ཐད་རི་བ་རི་གསར་སྒྲུབ་ཀྱི་མ་དངུལ་བརྒྱ་ལས་བརྒྱ་སྤྱོད་ཚུགས་ག་ཟེར་འདི་ཡང་མི་བདེན་ཟེར་ཞུ་ནི། ཨིན་རུང་བརྒྱ་ཆ་འདི་ཧེ་མ་བ་དང་ཕྱདཔ་ད་ལུ་མར་ད་ཕབ་དགོཔ་ཅིག་ཨིན་ཟེར་ཞུ་ནི། ད་ད་ལྟོ་ཐད་ཀར་དུ་ཕབ་ནུག་ག་ཟེར་བ་ཅིན་ཨ་ཙི་ཅིག་འདི་ཕབ་ནུག་ཟེར་ཞུ་ནི་ལགས། ལགས། ཨིན་རུང་དཀའ་ངལ་སེལ་ནུག་ག་ཟེར་བ་ཅིན་དཀའ་ངལ་འདི་མ་སེལ་ཟེར་ཞུ་ནི་ལགས། ལགས། ད་ཨ་ནི་གི་འཕྲོ་མཐུད་དེ་གིས་སྦེ་ཕར་བཟོ་སྐྲུན་གྱི་གནས་སྟངས་ཧ་གོ་མི་ལུ་གོ་སྐབས་ཅིག་ཨ་ནི་ཕུལ་དགོ་ནི་མས་ཟེར། ད་ཨ་ནི་བཟོ་སྐྲུན་གྱི་ཐད་ཁར་ལྷོདཔ་ད་ལུ་ད་ནམ་ར་འབད་རུང་ར་ས་གནས་གཞུང་གི་ཁ་ཐུག་ལས་མི་སྟོབས་ཀྱི་ལྕོགས་གྲུབ་མེདཔ་ལས་བརྟེན་ཏེ་གིས་སྦེ་ཨིན་ཟེར། ཨ་ནཱ་ལས་བརྟེན་ཏེ་གིས་སྦེ་ང་བཅས་བགོ་བཀྲམ་གནང་མི་གི་འཆར་དངུལ་འདི་རྩིས་ལོ་མཇུག་བསྡུཝ་ད་ལོག་ཕུལ་དགོ་པས་ཟེར། ས་གནས་གཞུང་གི་འགོ་ཁྲིདཔ་ག་ར་གིས་ཁུངས་ཨ་ནི་སྦེ་བཀལ་མི་ཚུ་ཡང་བདེན་པས་མནོ་བཏངམ་མས་ཟེར། ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཁྲིམས་དང་ལམ་ལུགས་ཡོད་དེ་གིས་སྦེ་འབད་རུང་ལག་ལེན་མ་འཐབ་མི་ཅིག་རུང་ས་གནས་གཞུང་གི་གནས་སྟངས་ནང་ཡང་འདུག་པ་ལགས། གསར་སྒྲུབ་ཀྱི་འཆར་དངུལ་འབད་ཟེར་བགོ་བཀྲམ་གནང་ད་པའི་གི་ས་གནས་གཞུང་གི་བཅའ་ཁྲིམས་ནང་ཚུད་དེ་ཡོད་མི་གི་ རྩིས་འཛིན་པ་དང་བཟོ་རིག་པ་འདི་ང་བཅས་མ་ཐོབ་ལས་བརྟེན་ལོག་བཏང་དོ་ཟེར། རོགས་ས་གནས་གཞུང་གིས་ཨ་ནི་སྦེ་ཟེར་ཨ་ནི་སྦེ་ང་བཅས་ལུ་ལན་ཚྭ་ཨ་ནི་སྦེ་གནངམ་མས་ཟེར། ང་བཅས་ལྟ་བཤལ་ལས་འགྱོ་དེ་ལས་དྲི་ལན་གྱི་གོ་སྐབས་རེ་ཞུ་འབདཝ་ད་ཏེ་ཨ་ནི་ཚུ་གི་གནས་སྟངས་ཡང་ཚོགས་ཆུང་གིས་ག་དེ་སྦེ་གཟིགས་ཅི་ག་ཟེར། ལགས། ད་ང་གིས་ཞུ་ནི་འབད་མི་འདི་ར་ཨ་ནི་ཨིན་ལགས། ལགས། དེ་ཚེ་ནཱ་གིས་ག་དེ་སྦེ་གསན་ཡི་ག་མ་ཤེས། ང་ཚོགས་ཁང་ནང་ཨ་ནི་ཞུ་ཡི་ལགས། ང་བཅས་ཀྱིས་ཏེ་གསར་སྒྲུབ་ཀྱི་མ་དངུལ་སྤྱོད་མ་ཚུགས་མི་འདི་གི་དཀའ་ངལ་ཅིག་ཨ་ནི་ལས་བརྟེན་ཏེ་ཨིན་ཟེར་ང་བཅས་ཨ་ནི་གྲོས་འདེབས་དང་པ་འདི་ནང་ལུ་ས་གོ་ནང་ལུ་དགོ་མི་གི་མི་ཉམས་མྱོང་དང་ལྡན་པའི་གི་མི་ཤེས་ཚད་དང་ལྡན་པའི་གི་མི་བཟོ་རིག་པ་མེད་པ་ལས་བརྟེན་ཏེ་ཨིན་ཟེར། ཏེ་ད་ཨ་ནི་འབདཝ་ད་ར་ཏེ་ད་གཞུང་གི་ནང་ཕར་འཆར་དངུལ་འབད་སར་དང་པ་ཧ་ཚད་འགྱོ་མི་ནུག། ས་གོ་ནང་ལྷོདཔ་ད་ལུ་དང་པ་ལཱ་འབད་ནི་གི་དོན་ལུ་བཟོ་བཀོད་བཟོ་དགོ་པས། དེ་དང་བསྟུན་བསྟུན་མི་གི་ཚད་རྩིས་སྟོན་དགོ་པས། ད་ཚད་རྩིས་དང་བཟོ་བཀོད་འདི་དུས་ཚོད་གུ་བཟོ་མ་ཚུགས་པ་ཅིན་རིན་བསྡུར་ནང་བཏང་ནི་འདི་ཕྱིསཔ་མས་ལགས། རིན་བསྡུར་ནང་བཏང་ནི་ཕྱིས་པའི་སྒང་ལས་ལ་ལུ་གིས་ང་བཅས་ར་རྫོང་ཁག་ལ་ལུ་ནང་ས་བསིལ་ས་ལུ་ཨིན་པས། ས་བསིལ་བཏགས་པའི་སྒང་ལས་ཏེ་རྩི་ས་དང་དེ་སྦེ་གི་ལཱ་འབད་མ་ཚུགས་པའི་སྒང་ལས་ང་བཅས་ར་གིས་ཏེ་མ་དངུལ་སྤྱོད་མ་ཚུགས་པའི་དཀའ་ངལ་ཅིག་འདི་ཨ་ནི་ལས་བརྟེན་ཏེ་ཞུ་ནི་ཨིན་ལགས། ཏེ་གཅིག་འདི་ང་བཅས་ར་བཟོ་རིག་པ་འདི་ཚུ་གུ་ལས་རྩིས་ཆད་མ་འགྲིག་མི་གི་དཀའ་ངལ་འདི་གཅིག་ཨ་ནི་མི་ལས་ཏེ་ས་གོ་ནང་གི་མི་འདི་ལངམ་སྦེ་མེད་པ་ལས་བརྟེན་ཏེ་ར་ཨིན་ཞུ་ནི་ཨིན་ལགས། ད་མི་མ་ལང་མི་འདི་གཞུང་གིས་ར་འཐུས་ཤོར་ཡི་ན་ཟེར་དེ་ཡང་མེན་པས་ལགས། ཞི་གཡོག་ལྷན་ཚོགས་ཀྱིས་འཐུས་ཤོར་ཡི་ན་ཟེར་དེ་ཡང་མེན་པས། ད་ཅི་ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་འཛམ་གླིང་གི་གནས་སྟངས་འདི་ར་ཏེ་ད་ནངས་པ་དྲགཔ་གཞེན་ཁ་ཡོདཔ་ད་ཏེ་ང་བཅས་ར་གཅིག་གིས་སླབ་པའི་གི་བློ་དང་འདྲ། ཁ་བླམ་ཆེ་བླ་མ་རང་ཆེ་ཟེར། སྡོད་སའི་གི་གནས་སྟངས་དགའ་ཏོག་ཏོ་ཐོབ་ཐང་དགའ་ཏོག་ཏོ་ཡོད་པའི་སྒང་ལས་ཏེ་འགྱོ་ར་འགྱོ་དགོ་པས། ཏེ་གཅིག་འདི་ང་བཅས་ར་གཞུང་ཞབས་བཀའ་དྲིན་ཆེ་འདི་གིས་སྦེ་ཤེས་རིག་སྟོང་པ་གནང་ནི་འདི་གིས་སྦེ་ཏེ་འཛམ་གླིང་མི་གིས་མཐོངམ་བཟོ་ག་ར་གིས་ཨིང་སྐད་ལེགས་ཤོམ་སྦེ་མཁྱེན་པའི་སྒང་ལས་ག་ཏེ་འགྱོ་རུང་ལྟོ་ཐོབ་འགྱོ་བའི་སྒང་ལས་ཏེ་འབྲུག་པའི་མི་འགྱོ་མི་འདི་ནང་གི་ལམ་ལུགས་སྟབས་མ་བདེཝ་མེན་པར་འབད་ཞིན་ན་ཏེ་ག་ར་འཛམ་གླིང་མི་གིས་མཐོངམ་བཟོ་ཚར་བའི་སྒང་ལས་གོ་སྐབས་འདི་ལེགས་ཤོམ་གཞེན་ཁ་ཡོད་པའི་སྒང་ལས་ཏེ་ད་ཅི་ཞུ་དོ་བཟུམ་སྦེ་ཁ་བླམ་ཆེ་བླ་མ་རང་ཁ་ཆེ་ཟེར་ཏེ་ཨ་ནི་སྦེ་ཏེ་རང་གི་འཚོ་བ་སྐྱོང་ནི་གི་དོན་ལུ་བྱོན་མི་འདི་གནས་སྟངས་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཕར་འཐུས་མི་གི་འཕྲོ་ནེམ་འདི་གིས་སྦེ་ང་ཁྲི་འཛིན་ལུ་གོ་སྐབས་འདི་ད་ཨ་ནི་གྲོས་འདེབས་ཁག་གཉིས་དང་ཞིབ་རྟོག་ཁག་གཉིས་འདི་མཁོ་སྒྲུབ་དང་མི་སྟོབས་ཀྱི་འདི་རིགས་བསྒྲེས་ཏེ་གིས་སྦེ་གཅིག་ཁར་སྦེ་གྲོས་བསྡུར་འབད་དགོ་ནི་མས་ཟེར། ད་ད་རེས་ནཱ་འཐུས་མི་དང་ཁྲི་འཛིན་གྱིས་གསུང་དོ་བཟུམ་སྦེ་ར་ཨིན་པས་པ་ལགས། འཛམ་གླིང་གི་གནས་སྟངས་ཚུ་ལྟཝ་ད་གོ་སྐབས་གཅིག་ལས་གཅིག་དྲག་སྦེ་ཐོན་འབདཝ་ད་རང་བཟུམ་ཅིག་འབད་རུང་དེ་བ་བསྟུན་དེ་བ་དྲག་པའི་གི་གོ་སྐབས་ཅིག་ཐོན་འདི་ནང་ར་འགྱོ་དགོ་ཟེར་མནོ་བསམ་ར་དེ་སྦེ་བཏངམ་མས་ཟེར། ཨ་ནི་འབདཝ་ད་གནས་སྟངས་འདི་ཨ་ནི་བཟུམ་ཅིག་གུ་ར་ལུས་སོང་པ་ཅིན་ཨ་ནི་བཟུམ་མའི་གི་རྩོད་རྙོག་འདི་ལོ་དུས་ཅི་སང་ཕོད་མེན་པར་ཐང་ཐེངས་ཅིག་སྦེ་ར་ལུས་ནི་འདྲས་ཟེར། མི་སྟོབས་ཀྱི་དཀའ་ངལ་སེལ་ནི། དེ་གི་ནང་དོན་ནི་ལས་ཁྱད་རིག་ཅན་གྱི་མི་སྟོབས་ཚུ་གི་དཀའ་ངལ་སེལ་ཏེ་གིས་སྦེ་ས་གོ་ནང་ཁོང་དགོས་མཁོ་དང་འཁྲིལ་ཏེ་གིས་སྦེ་བཙུགས་ནི་ནང་འདི་ལཱ་ཁག་ས་ཅིག་འབད་ནི་མེན་ན་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་ལོ་ཨ་རྟག་ར་སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གི་སྙན་ཞུ་གུ་ལུ་གནད་དོན་དག་པ་ཅིག་ལོག་ཅི་ལོག་ཅི་གསུང་གྲོས་གནང་དགོཔ་ཐོནམ་མས་ཟེར་ཞུ་ནི། ད་དེ་གིས་ང་བཅས་ར་གི་རྒྱལ་ཁབ་ཀྱི་རིང་ལུགས་འདི་ནང་ལུ་ལེགས་ཤོམ་ཅིག་མེད་པའི་གི་རྟགས་མཚན་སྟོནམ་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་ལགས། ང་བཅས་ར་གི་རྩོད་རྙོག་འདི་རྩིས་ལོ་2024དང་25གི་རྩོད་རྙོག་འདི་གིས་ང་བཅས་ར་གི་འབྲུག་པའི་མི་སེར་སློབ་ཕྲུག་ཨ་ལོ་བུ་ཚུ་འདི་ཚུ་ཡང་རྣམ་རྟོག་ལང་ཡི་ལགས། ཧ་ལམ་ཐེར་འབུམ་10གུ་ལྷོད་ནི་གུ་ལྷོད་ཅི་པ་ལགས། ཨིན་དེ་གིས་འབད་རུང་ང་བཅས་ར་གི་ནང་སྲིད་ཀྱི་དབྱེ་བ་ཅིག་ཕྱེ་བལྟཝ་ད་ལུ་གཡོ་ཟོལ་འབད་མི་ལགས། གཡོ་ཟོལ་འབད་མི་ལོག་སྤྱོད་འབད་མི་ཏེ་ཚུལ་མིན་གྱི་བྱ་སྤྱོད་གུ་ལུ་འབད་དེ་གིས་སྦེ་ཏེ་རང་རྐྱང་ལུ་གཉེན་སྒྲིག་གི་ཏེ་ཁེ་ཕན་འོང་ནི་གི་ལཱ་འབད་མི་འདི་མང་དང་མང་དང་འབབ་འགྱོ་དེས་ཟེར་ཞུ་ནི། འདི་རྒྱལ་ཁབ་ཀྱི་རྟགས་མཚན་ལེགས་ཤོམ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ན་ཧིང་གི་ལོ་ནང་ལུ་ཚུལ་མིན་གྱི་གཡོ་ཟོལ་འདི་ནང་ལུ་ས་ཡ་བརྒྱད་དང་ཏེ་འབུམ་གསུམ་དང་སྟོང་ཕྲག་75ཙམ་ཅིག་ཐོན་ཡི་ཟེར་ཞུ་ནི་ལགས། ས་ཡ་བརྒྱད། འདི་ང་བཅས་ཀྱི་ཁ་ཐུག་ལས་བལྟཝ་ད་ལུ་འདི་ཐེར་འབུམ་དགུ་ལྷག་ཙམ་ཅིག་ལགས། ཏེ་ཡོངས་བསྡོམས་ཐོན་མི་གི་ནང་ལས་ཨིན་པ་ཅིན་འདི་བརྒྱ་ཆ་ནང་ཨིན་པ་ཅིན་འདི་ཏེ་བརྒྱ་ཆ་ག་ནི་ཡང་མེན་ཟེར་ཞུ་ནི་ལགས། ཀླད་ཀོར་ཚག་ཀླད་ཀོར་ཀླད་ཀོར་གཉིས་དེ་ཅིག་གི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ཚུལ་མིན་འབད་མི་གཡོ་ཟོལ་འབད་མི་གི་གནས་སྟངས་འདི་ལེགས་ཤོམ་འགྱོ་དེས་ལགས། ད་རྩོད་རྙོག་འདི་མི་ཐོན་ག་ཟེར་བ་ཅིན་འདི་ཐོན་འོང་ལགས། སང་ཕོད་རུང་ཐོན་འོང་། དེ་འབདཝ་ད་ནང་སྲིད་ཀྱི་དབྱེ་བ་འདི་ཚུ་ཕྱེ་བལྟཝ་ད་ལུ་འདི་ང་བཅས་ར་གི་གཞུང་གི་འཆར་དངུལ་ལས་སྡེ་ནང་ཨིན་ན་འཆར་དངུལ་མེན་པའི་གི་ལས་སྡེ་ནང་ཨིན་ན་ཅིག་ཡང་དབྱེ་བ་ཕྱེ་དགོ་ཟེར་ཞུ་ནི། ད་རྩོད་རྙོག་ན་ཧིང་ཐོན་མི་འདི་ཏེ་ཐེར་འབུམ་བརྒྱད་འདི་བརྒྱད་ལྷག་ཙམ་ཅིག་འདི་ཏེ་འཆར་དངུལ་མེན་པའི་གི་ལས་སྡེ་ཨིན་ཟེར་ཞུ་ནི། འབྲུག་གཞུང་གི་སྤྱི་ཚོགས་ནང་ལས་ནང་འབྲེལ་འབད་ཡོད་པའི་གི་འཆར་དངུལ་འདི་ཚུ་ནང་ལས་ཕར་ཏེ་རྩོད་རྙོག་གནམ་མེད་ས་མེད་མ་ཐོན་ཟེར་ཞུ་ནི། ཨ་ནི་གིས་ཏེ་རྒྱལ་ཁབ་ཀྱི་གཞུང་སྐྱོང་གི་རིང་ལུགས་འདི་ཏེ་ལེགས་ཤོམ་འགྱོ་བའི་གི་ཏེ་ ལྐོག་ཟ་དང་གཡོ་ཟོལ་གྱི་ ཨ་ནི་འདི་ཚུ་མ་ཐོན་པ་ལས་ལེགས་ཤོམ་འགྱོ་བའི་གི་བརྡ་མཚོན་སྟོནམ་མས་ཟེར་ཞུ་ནི། ད་ཨིན་དེ་གིས་འབད་རུང་ད་ལྟོ་མི་སྟོབས་དང་འབྲེལ་བའི་གི་མཁོ་སྒྲུབ་དང་འབྲེལ་བའི་གི་ལོ་རྒྱུས་ཅིག་སྦེ་གསུངས་གནང་སྟེ་ད་འདི་ཚུ་ར་འདི་ཏེ་ང་བཅས་ར་གི་ ག་དེམ་ཅིག་གིས་ཏེ་མི་ཆ་ཚང་ཚངམ་སྦེ་ལངམ་སྦེ་ཏེ་མཁས་མཆོག་འདི་ཚུ་དང་ལྡནམ་སྦེ་བཙུགས་ཏེ་གིས་འབད་ས་ཅིག་རུང་ཏེ་ང་བཅས་ར་གི་ཨ་ཙི་རེ་འདི་ཏེ་ཐོན་སྲིད་ཟེར་ཞུ་ནི་ལགས། འདི་ནང་ལུ་ག་ཅི་སྨོ་ཟེར་བ་ཅིན་འདི་རྩིས་ཞིབ་དབང་འཛིན་གྱི་བྱ་རིམ་གྱི་ནང་ལས་ཕར་ཆོད་གན་འཐེན་ནི་འདི་ཐོན་ར་ཐོན་འོང་ཟེར་ཨ་ཙི་རེ། ཨིན་དེ་གིས་འབད་རུང་ཧེ་མ་བཟུམ་ཅིག་འབད་བ་ཅིན་འདི་ལྐོག་ཟ་འབད་བའི་ལོ་ཏེ་མ་དངུལ་ལོག་སྤྱོད་འབད་མི་ལོ་ཏེ་ཨ་ནི་གཞུང་གི་ཏི་རུ་འདི་ཚུ་ཏེ་རང་གི་ཁེ་ཕན་ལུ་འབད་མི་འདི་ཚུ་ཉུང་སུ་ཉུང་སུ་འགྱོཝ་ད་ལུ་ང་བཅས་ར་གིས་ལོ་གསུམ་འགྱོཝ་མས་ལགས། ནཱ་ཚོགས་ཆུང་ནང་ཕྱག་ཞུ་སྟེ་ལཱ་འདི་ཚུ་ལོ་ལྟར་བཞིན་དུ་འབད་དེ་བལྟཝ་ད་ལུ་ད་རྒྱལ་ཁབ་ལུ་ད་བསམ་པ་ཅིག་ཨ་ནི་བཟུམ་སྦེ་ཟེར་ཞུ་ནི་ལགས། རྒྱལ་ཁབ་ཀྱི་རིང་ལུགས་འདི་ལེགས་ཤོམ་འགྱོ་དེས་ཟེར། དྲང་བདེན་ལེགས་ཤོམ་འགྱོ་དེས་ཟེར། དྭངས་གསལ་ལེགས་ཤོམ་འགྱོ་དེས་ཟེར་མི་ཅིག་འདི་ང་བཅས་ཀྱིས་ཏེ་ངོས་ལེན་འབད་ཚུགས་པས་ཟེར་ཞུ་ནི་ལགས། གཅན་གཟན་གྱི་རྒྱལ་པོ་སེང་གེ་གཅིག་གིས་མཆོང་ཀུན་གྱིས་མཆོང་ཟེར། ད་གྲུབ་འབྲས་དེ་སྦེ་ཐོན་མི་འདི་དགའ་བསུ་ལོག་ཅི་འདི་དམངས་སྲིད་ཚོགས་ཆུང་ལུ་ར་ཕུལ་དགོ་ཟེར། ད་ནཱ་རྩ་ཁྲིམས་ཆེན་མོའི་ནང་ད་ཅི་ངོ་སྤྲོད་ནང་ཡང་ཞུ་ཡི། ནཱ་འཐུས་མི་གིས་ཞུ་སྟེ་ཁྱད་རིག་ལྡན་པའི་གི་མིང་གཏམ་ཅན་གྱི་འཐུས་མི་ལྔ་དེ་གིས་ཕྱག་ལཱ་ལེགས་ཤོམ་གནང་བའི་གི་གྲུབ་འབྲས་ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲུབ་འབྲས་མས། གཞུང་གིས་མཉམ་འབྲེལ་འབད་བའི་གི་གྲུབ་འབྲས་གཙུག་སྡེ་ཁག་ག་ར་མནོ་ཐངས་གཅིག་སྨོ་ལགས། དམིགས་ཡུལ་གཅིག་སྦེ་ཕྱག་ལཱ་གནང་གནང་བའི་གི་གྲུབ་འབྲས་ཨིན་པས་ཟེར། ཨིན་རུང་ད་ལྟོ་གི་གྲོས་བསྡུར་འདི་ཨེམ་ཅིག་སྦེ་མཚམས་འཇོག་འབད་དགོ་ནི་མས་ཟེར། གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ལོག་སྟེ་འཕྲོ་མཐུད་དགོ་ནི་མས་ཟེར། གནས་ཚུལ་གྱི་བར་མཚམས་མཇུག་བསྡུ་བའི་ཤུལ་ད་རུང་ཡང་གནད་དོན་ཁག་གཉིས་དེ་ཅིག་ད་ལྟོ་ནཱ་ཨིནམ་འདྲཝ་ཅིག་འབད་བ་ཅིན་ཅིག་མཁོ་སྒྲུབ་ནང་ལུ་རྩོད་རྙོག་ཐོན་མི་དེ་དང་དེ་ལས་མི་སྟོབས་ཀྱི་དཀའ་ངལ་དེ་གུ་ར་ལུས་སོ་ཡི་ཟེར། ད་མ་འབད་བ་ཅིན་དེ་བ་ཡང་ཁག་ཆེ་ཏོག་ཏོ་གི་གནད་དོན་གཉིས་དེ་ཅིག་གདམ་ཁ་རྐྱབ་སྟེ་གིས་སྦེ་གྲོས་བསྡུར་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསེར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚུ་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚུ་གི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་ཁ་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་6པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་17449087་དང་77275143་176082དང་1760832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147་དང་ཨུ་རྒྱན་ནོར་བུ་དང་གཅིག་ཁར་77370437་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་100,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲིན་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ ཐའི་གི་མི་དབང་རྒྱལ་པོའི་སྲསམོ་བ་ཇར་ཀི་ཏི་ཡ་བ་གཤགས་མི་གི་སྐུ་ཕུང་མེ་མཆོད་ཕུལ་ས་ལུ་བྱོན་གནང་། རྩིས་ལོ་2026དང་2027ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་གཞུང་གིས་རྒྱལ་ཡོངས་ཀྱི་གཙོ་རིམ་བརྒྱད་བཟོ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་སྲསམོ་བ་ཇར་ཀི་ཏི་ཡ་བ་གཤགས་མི་གི་སྐུ་ཕུང་མེ་མཆོད་ཕུལ་ས་ལུ་བྱོན་གནང་ནུག། ཏེ་ཐའི་གི་མི་དབང་རྒྱལཔོ་མ་ཧཱ་བ་ཇར་ལིང་ཀོན་དང་དེ་ལས་སྐུ་འཁོར་འདི་ཚུ་ལུ་མྱ་ངན་གྱི་ཐུགས་གསོ་ཕུལ་བར་བྱོན་གནང་ཡོདཔ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ཀྱིས་སྐུ་ཕུང་མེ་མཆོད་ཕུལ་སའི་ས་གོ་བི་མཱན་ར་ཏ་ཡ་བྱོན་ཏེ་མེ་ཏོག་གི་ཕྲེང་བ་ཕུལ་ཡོདཔ་ཨིན་མས། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་གི་རྒྱལཔོ་དང་རྒྱལམོ་དང་གཅིག་ཁར་མི་དབང་རྒྱལ་པོའི་སྲསམོ་གཤགས་ཏེ་བདུན་ཕྲག་གཅིག་གི་སྐུ་ཚིགས་གནང་སར་གྲལ་བཞུགས་མཛད་གནང་ནུག། དགོངས་རྫོགས་ཀྱི་གསུང་ཆོག་ཚུ་ཡང་ཐའི་གི་ལམ་སྲོལ་དང་ནང་པའི་ལམ་ལུགས་དང་འཁྲིལ་ཏེ་འགོ་འདྲེན་འཐབ་ཡོདཔ་ད་དེ་ཡང་སྲསམོ་གཤགས་མི་ལུ་སྨོན་འདེབས་དང་གུས་བཏུད་ཕུལ་ནིའི་དོན་ལུ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་བཛྲ་ཀི་ཏི་ཡ་བ་མཆོག་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གི་སྲསམོ་སྦོམ་ཤོས་འདི་སྤྱི་ཟླ་འདི་གི་སྤྱི་ཚེས་11གི་ཚེ་གཤགས་སོཔ་ཨིན་མས། དེ་འབདཝ་ལས་ད་རེས་ཐའི་ལེནཌ་ལུ་མི་སེར་ཚུ་གི་ཧོངས་ལས་རྒྱལ་ཡོངས་མྱ་ངན་གྱི་གུས་བཏུད་ཞུ་བའི་བསྒང་ར་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་གི་མི་དབང་རྒྱལ་ཡུམ་གཤགས་མི་ལུ་ཡང་གུས་བཏུད་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། རྩིས་ལོ་2026དང་2027གྱི་གཞུང་གི་འཆར་གཞི་དང་གཙོ་རིམ་ཚུ་ལས་བརྟེན་ཏེ་སྦེ་དཔལ་འབྱོར་གྱི་གཞི་འགྱུར་ཡར་དྲག་འགྱོ་ཚུགས་པའི་རེ་བ་འདུག། འཆར་གཞི་དང་འཁྲིལ་དོ་བཟུམ་འབད་བ་ཅིན་ལཱ་གཡོག་གི་གོ་སྐབས་བཟོ་ནི་དང་མི་མང་གི་ཞབས་ཏོག་ཡར་དྲག་གཏང་ནི་དེ་ལས་མི་སྟོབས་སྒྲིང་སྒྲིང་བཟོ་ནི་གི་རེ་བ་ཨིན་པས། བློན་ཆེན་གྱིས་རྒྱལ་ཁབ་ཀྱི་གནས་སྟངས་གུ་ལུ་ལོ་ལྟར་གྱི་སྙན་ཞུ་ཕུལ་བའི་སྐབས་ལུ་དམིགས་ཡུལ་འདི་ཚུ་ཏེ་དཔལ་འབྱོར་གཞི་འགྱུར་དང་མི་སྡེ་བདེ་སྐྱིད་དེ་ལས་མཐའ་འཁོར་གནས་སྟངས་ལུ་གཙོ་རིམ་བཏོན་ཏེ་གི་སྦེ་རྒྱལ་ཡོངས་ཀྱི་གཙོ་རིམ་ལས་རིམ་ཁག་བརྒྱད་ཀྱི་ཐོག་ལས་སྦེ་གྲུབ་ཚུགས་ཟེར་ཨིན་པས། ད་རེས་གསར་སྤང་རྫོང་ནང་སྦེ་རྒྱལ་ཁབ་ཀྱི་ས་གནས་ཁག་ལས་གཟུངས་ཀྱི་སློབ་དཔོན་20གིས་བྱང་ཆུབ་མཆོད་རྟེན་108ནང་ལུ་བཙུགས་ནི་གི་དོན་ལུ་གཟུངས་ཚུ་གྲ་སྒྲིག་འབད་དོ་ཡོདཔ་ཨིན་མས། དེ་ཡང་དང་པ་ར་ནང་པའི་གསུང་རབ་ཚུ་ལགཔ་གིས་སྦེ་འབྲི་དགོ་དོ་ཡོདཔ་ཨིན་མས། ཏེ་གཟུངས་ཀྱི་སློབ་དཔོན་ཚུ་གིས་བཤད་མི་ནང་མཆོད་རྟེན་ཚུ་གི་ཕྱིའི་རྣམ་པ་ལས་ལྷག་སྟེ་ནང་གི་གཟུངས་འདི་ཁག་ཆེ་ཟེར་ཨིན་མས། མཆོད་རྟེན་འདི་ད་ཕྱི་པགས་ཀོ་ལས་ཁག་ཆེཝ་ནང་ན་གི་ནང་གཟུངས་འདི་གནམ་མེད་ས་མེད་རྩ་ཆེ་དྲགས་སྦེ་ཨིན། ཏེ་ནང་ན་གི་ནང་གཟུངས་འདི་ཏེ་ང་བཅས་ར་སངས་རྒྱས་ཀྱི་བཀའ་མདོ་རྒྱུད་གསུང་ནང་ལུ་ཏེ་དེ་གི་ཐོབ་ཐང་ལེ་ཤ་ཡོད་ལགས། ཏེ་སྐུ་གསུང་ཐུགས་ཡོན་ཏན་ཕྲིན་ལས་འདི་ཚུ་ག་ར་ཏེ་དེ་གི་རྟེན་ཚངམ་སྦེ་ཏེ་དེ་ལས་དེ་སྦེ་སྒྲུབ་དགོཔ་ཨིན། ཏེ་ཨ་ནི་ཚུ་གི་ཕྱག་བཞེས་ཏེ་གཞུང་གྲྭ་ཚང་ནང་ལུ་ལོ་400ལས་བཅད་དེ་སྦེ་གཅིག་གི་རྩིས་ལུ་གཟུངས་མི་སློབ་དཔོན་ཚུ་རྩིས་སྤྲོད་དེ་སྦེ་ཡོད་མི་འདི་ད་རེས་ནངས་གཟུངས་མི་སློབ་དཔོན་20གིས་སྦེ་ཏེ་ད་གཟུངས་ཀྱི་ཕྱག་ལཱ་འདི་དེ་སྦེ་གནང་དོ་ལགས། ཏེ་མཆོད་རྟེན་ནང་ལུ་ནང་གཟུངས་གཙོ་བོ་ཅིག་སྲོག་ཤིང་འདི་བཙུགསཔ་ཨིན་མས། དེ་དང་གཅིག་ཁར་གཞུང་གྲྭ་ཚང་གིས་མི་མང་ལུ་གཟུངས་ཕུལ་ནི་དང་འདོད་ཡོད་པ་ཅིན་ཕུལ་གནང་ཟེར་ཞུ་བ་འབདཝ་ཨིན་མས། ཐ་ན་མར་སེང་ཕྲེང་འདི་ཚུ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་སྟ་རི་ཏོ་སི་ཁ་མིག་གཉའ་ཤིང་ཏེ་དེ་ལས་རྔ་དང་དུང་རོལམོ་ལས་འགོ་བཟུང་དགོ་པས་པ་ལགས། ཏེ་ཨ་ནི་འབདཝ་ད་ཏེ་ནཱ་བུ་ག་ར་ ལགས་སོ། གནས་ཚུལ་གཟིགས་གནང་མི་དང་ལས་རིམ་གཟིགས་གནང་མི་ཚུ་ལུ་ཐུགས་ཀྱིས་ཏེ་བཟོད་གསོལ་བཞེས་གནང་ཞུ་ནི་ལགས། ད་ལྟོ་ང་བཅས་ཀྱི་གནས་ཚུལ་འབད་བ་ཅིན་རྩིས་ལོ་2026དང་2027གྱི་ཏེ་གཞུང་གི་འཆར་གཞི་དང་གཙོ་རིམ་ལས་བརྟེན་ཏེ་སྦེ་དཔལ་འབྱོར་ཡར་དྲག་གཏང་ཚུགས་པའི་རེ་བ་ཡོད་པའི་སྐོར་ལས་བློན་ཆེན་གྱིས་རྒྱལ་ཁམས་ཀྱི་ཏེ་གནས་སྟངས་སྙན་ཞུ་ཕུལ་བའི་གི་གནས་ཚུལ་ལོག་ཞུ་གེ་ཞུ་ནི་ལགས། སྙན་ཞུ་དང་འཁྲིལ་བ་ཅིན་གཞུང་གིས་འཕྲུལ་རིག་དང་སླར་འབྱུང་20དེ་ལས་བརྡ་དོན་འཕྲུལ་རིག་ལ་སོགས་པའི་ལས་སྡེ་ཚུ་ལུ་གཙོ་བོ་བཏོན་ཏེ་ཤུལ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་དངུལ་ཀྲམ་ཐེར་འབུམ་ཕྱེད་དང་བཞི་བསྡུ་སྒྲིག་འབད་ནི་སྦེ་དམིགས་གཏད་བསྐྱེདཔ་ཨིན་མས། ཏེ་དཔལ་འབྱོར་གཞི་སྒྱུར་ནང་ལུ་གཙོ་རིམ་གཙོ་བོ་ཚུ་ཡང་ཚོང་ལཱ་གསརཔ་25གཞི་བཙུགས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ཚར་མི་85ཡར་དྲག་གཏང་ནི་ཚུ་ཚུད་དེ་འདུག། ད་རུང་གཞུང་གིས་ཐིམ་ཕུག་དང་ཆུ་ཁ་གིས་མ་དོ་བར་གཞན་མི་ས་གནས་ཚུ་ནང་བཟོ་གྲྭ་འཕྲུལ་ཁང་གསརཔ་100གཞི་བཙུགས་འབད་ནི་གི་འཆར་གཞི་ཡོད་མི་དེ་ཡང་དཔལ་འབྱོར་གོང་འཕེལ་འདྲ་མཉམ་སྦེ་ཡར་དྲག་གཏང་ནི་གི་དོན་ལུ་ཨིན་མས། དེ་བཟུམ་སྦེ་དཔལ་འབྱོར་གོང་འཕེལ་ནང་ལུ་ལྟ་བཤལ་འདི་ཁག་ཆེ་ཤོས་ཅིག་འབདཝ་ལས་གཞུང་གིས་རང་བཞིན་གནས་སྟངས་དང་གནས་སྐོར་རི་དྭགས་སེམས་ཅན་གྱི་ལྟ་བཤལ་ཚུ་བརྩིས་ཏེ་ལྟ་བཤལ་གྱི་ལས་རིམ་གསརཔ་ལྔ་བཟོ་ནི་གི་འཆར་གཞི་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་དེ་ཅིག་འོང་བཅུག་ནི་དམིགས་གཏད་བསྐྱེད་མི་དང་བསྟུན་ཧཱ་ལུ་ཨ་ཅོ་གདོང་དཀར་ལྟ་བཤལ་གྱི་གཙོ་རིམ་ལས་རིམ་ཡང་འགོ་བཙུགས་ནི་གི་འཆར་གཞི་འདུག། ཏེ་སྙན་ཞུ་ནང་ལུ་རྡོ་དཀར་དང་འབྲེལ་བའི་ས་གཏེར་དང་བཟོ་སྐྲུན་གྱི་ཅ་ཆས་ཕྱིར་ཚོང་འཐབ་མི་དེ་བརྒྱ་ཆ་10གི་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་ད་དེ་ཡང་ཚོང་འབྲེལ་ལོག་སྟེ་ཡར་དྲག་བཏང་ནི་དང་སོ་ནམ་པ་ཚུ་ལུ་ཚོང་འབྲེལ་གྱི་ཁེ་ཕན་དེ་ལས་ན་གཞོན་ལཱ་གཡོག་གི་ལས་རིམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འཆར་དངུལ་ཐེར་འབུམ་གསུམ་ལྷགཔ་ཅིག་བགོ་བཀྲམ་འབད་ནི་ཨིན་མས། ཏེ་སོ་ནམ་གྱི་ཐད་ཁར་གཞུང་གིས་ས་གཞི་འཛིན་སྐྱོང་གི་ལམ་སྟོན་དང་འཁྲིལ་ཏེ་ས་ཆ་ཨེ་ཀར་800བཟའ་སྤྱོད་འབད་བཏུབ་སྦེ་བཟོ་ནི་དང་བསམ་གྲུབ་ལྗོངས་མཁར་ལུ་ཚོང་འབྲེལ་གྱི་སོ་ནམ་ཚོང་ལཱ་གཞི་བཙུགས་འབད་ནི་དེ་ལས་སོ་ནམ་ཚོང་ལཱ་གསརཔ་30དེ་ཅིག་བཙུགས་ནི་གི་འཆར་གཞི་འདུག། ད་རུང་འཕྲུལ་རིག་གི་དཔལ་འབྱོར་གྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ཡུ་ཨེསི་ཌོ་ལར་ས་ཡ་60ལུ་ཡར་སེང་འབད་ནི་ལུ་ལྷན་ཐབས་འབད་ནི་དང་ལཱ་གཡོག་གི་ས་སྟོང་1000བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་བཟུམ་སྦེ་ཕྱི་རྒྱལ་གྱི་གཡོག་བཙུགས་ལས་རིམ་བརྒྱུད་དེ་ན་གཞོན་55,000ལུ་ལཱ་གཡོག་བརྟན་ཏོག་ཏོ་བྱིན་ནི་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་མས། རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་སྤྱོད་ནི་ལུ་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། དེ་གི་དོན་ལུ་Natural Capital Accounting ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། དེ་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་ཇི་ཌི་པི་གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་ཇི་ཨི་པི་ཟེར་Gross Ecosystem Product ཟེར་ཨ་ནི་གི་རྩིས་རྐྱབ་སྟེ་གིས་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། ད་རུང་སྙན་ཞུ་དེ་ནང་ལུ་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་བཏང་ནི་དང་ཤེས་རིག་གི་རྩ་གཞུང་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་བཟོ་ནི་གི་དོན་ལུ་ཤེས་རིག་དང་གསོ་བའི་ནང་ལུ་མ་རྩ་སྦོམ་སྦེ་བཙུགས་དགོ་པའི་སྐོར་ལས་ཡང་བཀོད་ནུག། ཏེ་གཞུང་གིས་རྩིས་ལོ་2026དང་2027གྱི་དོན་ལུ་འཆར་དངུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་153ལྷགཔ་ཅིག་གི་གྲོས་འཆར་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་དེ་བི་ཀ་པྲ་དཱན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་ལཱ་འདི་ཚུ་རིམ་པ་བཞིན་དུ་སྦེ་ར་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་མཆོད་རྟེན་བཞེངས་ས་གི་ས་གོ་ནང་ལུ་ས་བསླང་རྟེན་འབྲེལ་འདི་ཚུ་རྩིས་ཚརཝ་དང་འབྲེལ་ཏེ་གིས་སྦེ་ད་ལས་ཕར་གཟུངས་བཙུགས་ནི་གི་དོན་ལུ་གྲ་སྒྲིག་ཚུ་ཡང་འབད་དོ་ཡོདཔ་ཨིན་པས། ད་རེས་གསར་སྤང་རྫོང་ནང་སྦེ་རྒྱལ་ཁབ་ཀྱི་ས་གནས་ཁག་ལས་གཟུངས་ཀྱི་སློབ་དཔོན་20གིས་བྱང་ཆུབ་མཆོད་རྟེན་108ནང་ལུ་བཙུགས་ནི་གི་དོན་ལུ་གཟུངས་ཚུ་གྲ་སྒྲིག་འབད་དོ་ཡོདཔ་ཨིན་མས། དེ་ཡང་དང་པ་ར་ནང་པའི་གསུང་རབ་ཚུ་ལགཔ་གིས་སྦེ་འབྲི་དགོ་དོ་ཡོདཔ་ཨིན་མས། ཏེ་གཟུངས་ཀྱི་སློབ་དཔོན་ཚུ་གིས་བཤད་མི་ནང་མཆོད་རྟེན་ཚུ་གི་ཕྱིའི་རྣམ་པ་ལས་ལྷག་སྟེ་ནང་གི་གཟུངས་འདི་ཁག་ཆེ་ཟེར་ཨིན་མས། མཆོད་རྟེན་འདི་ད་ཕྱི་པགས་ཀོ་ལས་ཁག་ཆེཝ་ནང་ན་གི་ནང་གཟུངས་འདི་གནམ་མེད་ས་མེད་རྩ་ཆེ་དྲགས་སྦེ་ཨིན་ད། ཏེ་ནང་ན་གི་ནང་གཟུངས་འདི་ཏེ་ང་བཅས་ར་སངས་རྒྱས་ཀྱི་བཀའ་མདོ་རྒྱུད་གསུང་ནང་ལུ་ཏེ་དེ་གི་ཐོབ་ཐང་ལེ་ཤ་ཡོད་ལགས། ཏེ་སྐུ་གསུང་ཐུགས་ཡོན་ཏན་ཕྲིན་ལས་འདི་ཚུ་ག་ར་ཏེ་དེ་གི་རྟེན་ཚངམ་སྦེ་ཏེ་དེ་ལས་དེ་སྦེ་སྒྲུབ་དགོཔ་ཨིན། ཏེ་ཨ་ནི་ཚུ་གི་ཕྱག་བཞེས་ཏེ་གཞུང་གྲྭ་ཚང་ནང་ལུ་ལོ་400ལས་བཅད་དེ་སྦེ་གཅིག་གི་རྩིས་ལུ་གཟུངས་མི་སློབ་དཔོན་ཚུ་རྩིས་སྤྲོད་དེ་སྦེ་ཡོད་མི་འདི་ད་རེས་ནཱ་གཟུངས་མི་སློབ་དཔོན་20གིས་སྦེ་ཏེ་ད་གཟུངས་ཀྱི་ཕྱག་ལཱ་འདི་དེ་སྦེ་གནང་དོ་ལགས། ཏེ་མཆོད་རྟེན་ནང་ལུ་ནང་གཟུངས་གཙོ་བོ་ཅིག་སྲོག་ཤིང་འདི་བཙུགསཔ་ཨིན་མས། དེ་དང་གཅིག་ཁར་གཞུང་གྲྭ་ཚང་གིས་མི་མང་ལུ་གཟུངས་ཕུལ་ནི་དང་འདོད་ཡོད་པ་ཅིན་ཕུལ་གནང་ཟེར་ཞུ་བ་འབདཝ་ཨིན་མས། ཐ་ན་མར་སེང་ཕྲེང་འདི་ཚུ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་སྟ་རི་ཏོག་ཙེ་ཁ་མིག་གཉའ་ཤིང་ཏེ་དེ་ལས་རྔ་དང་དུང་རོལམོ་ལས་འགོ་བཟུང་དགོ་པས་པ་ལགས། ཏེ་ཨ་ནི་འབདཝ་ད་ཏེ་ནཱ་བུ་ག་ར་གིས་རང་རང་སོ་སོ་ད་སྨོན་ལམ་བཏབ་སྟེ་སྦེ་ཏེ་མཆོད་རྟེན་108ཀྱི་ནང་ན་གི་ནང་གཟུངས་ཀྱི་རྟེན་རེ་ཕུལ་ནི་གི་མནོ་བསམ་ཡོད་པ་ཅིན་ད་ང་བཅས་ནཱ་གསར་སྤང་རྫོང་ནང་སྦེ་ཕྱག་ལཱ་གནང་དོ། ཏེ་ནཱ་ལུ་བྱོན་གནང་ཟེར་ཞུ་ནི། ཏེ་གཟུངས་ཕུལ་ནི་དང་འདོད་ཡོད་མི་ཚུ་གིས་རྫོང་ཁག་གི་བསླབ་གནས་དེ་དང་གྲྭ་ཚང་དང་རབ་སྡེ་གི་དྲུང་ཆེན་དང་འབྲེལ་བ་འཐབ་དགོཔ་ད་ཐིམ་ཕུག་ལུ་འབད་བ་ཅིན་གཞུང་གྲྭ་ཚང་ཡིག་ཚང་ནང་འགྱོ་སྟེ་ཕུལ་དགོ་ནི་ཨིན་མས། ལས་ཚོགས་སློབ་དཔོན་གྱིས་གསུངས་མི་ནང་གཟུངས་ཕུལ་ནི་དང་འབྲེལ་བའི་གནས་ཚུལ་ཁ་གསལ་ཚུ་འཕྲལ་མགྱོགས་ར་ཁྱབ་བསྒྲགས་འབད་འོང་ཟེར་ཨིན་མས། ཏེ་བྱང་ཆུབ་མཆོད་རྟེན་108བཞེངས་ནིའི་དོན་ལུ་ཞལ་འདེབས་ཀྱི་ལས་རིམ་འདི་འགོ་བཙུགས་ཏེ་ད་རེས་ཟླ་ངོ་གཉིས་ཀྱི་ནང་འཁོད་ལུ་མཆོད་རྟེན་88དེ་ཅིག་བཞེངས་ཚུགས་པའི་མ་དངུལ་གྲོགས་རམ་ཐོབ་སྟེ་ཡོདཔ་སྦེ་བཤད་ཅི། དེ་གི་ནང་ལས་དངུལ་ཀྲམ་ས་ཡ་850དེ་ཅིག་འབྲུག་ནང་འཁོད་ལས་ཕུལ་མི་ཐོན་ཡོདཔ་ད་ཡུ་ཨེསི་ཌོ་ལར་ས་ཡ་ཕྱེད་དང་དགུ་དེ་ཅིག་ཕྱི་རྒྱལ་ལས་ཕུལ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཅ་ནམ་གྱི་གོང་ཚད་འདི་ཚུ་ཡར་སེང་འགྱོ་དོ་ཡོད་མི་ལས་བརྟེན་ཏེ་སྦེ་གཞུང་གིས་དངུལ་ཕོགས་ཡར་སེང་འབད་ནི་གི་དོན་ལུ་རྒྱལ་ཡོངས་ཀྱི་གྲོས་གཞི་ནང་ལུ་བཙུགས་ཡོདཔ་ཨིན་པས། ཏེ་གནད་དོན་འདི་ཡང་རྒྱལ་ཡོངས་ཚོགས་འདུའི་ཚོགས་ཐེངས་ལྔ་པ་མཇུག་བསྡུ་བའི་གི་ཏེ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་ཚོགས་དཔོན་འོགམ་གིས་དངུལ་ཕོགས་དེ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་སྦེ་ཡར་སེང་འབད་འོང་ཟེར་གསུངས་ནུག། ཧེ་མའི་གཞུང་གིས་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དང་འཁྲིལ་ཏེ་ཞི་གཡོགཔ་ཚུ་གི་དངུལ་ཕོགས་བརྒྱ་ཆ་55ལས་74གི་བར་ན་ཡར་སེང་འབད་ནུག། ཨིན་རུང་ད་རེས་དངུལ་ཕོགས་ཡར་སེང་འབད་དེ་ལོ་གསུམ་དེ་ཅིག་གི་ནང་འཁོད་ལུ་ཅ་རྣམ་གྱི་གོང་ཡར་སེང་འགྱོ་མི་དང་བསྟུན་དངུལ་ཕོགས་ཡར་སེང་འབད་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་འཕྲལ་གྱི་འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་བཟའ་འཐུང་དང་མར་ཁུ་གི་གོང་ཚད་ཡར་སེང་འགྱོ་མི་ལུ་བརྟེན་ད་རེས་ཀྱི་རྩིས་ལོ་ནང་གོང་ཚད་ཡར་སེང་འདི་བརྒྱ་ཆ་5.2ལུ་དང་ཤུལ་མའི་རྩིས་ལོ་ནང་བརྒྱ་ཆ་5.6ལུ་ལྷོད་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་དང་པའི་ནང་ལས་གོང་ཚད་ཡར་སེང་བརྒྱ་ཆ་5.8ལུ་ཡར་སེང་འགྱོ་མི་འདི་ཧེ་མའི་ལོ་དང་ཕྱདཔ་ད་ལོག་ལྟབ་མ་ལངམ་ཅིག་གི་རྩིས་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ད་རུང་འཛམ་གླིང་དངུལ་ཁང་གིས་དེ་སྦེ་གོང་ཚད་ཡར་སེང་འགྱོ་མི་དེ་ཡང་རྒྱལ་ཁབ་ནང་ལུ་ཅ་རྣམ་དང་ཞབས་ཏོག་གི་ཁྲལ་གསརཔ་ལུ་བསྒྱུར་བཅོས་འབད་མི་དེ་གིས་ལྷན་ཐབས་འབད་ནུག་ཟེར་ཨིན་མས། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཚོགས་དཔོན་འོགམ་སངས་རྒྱས་མཁའ་འགྲོ་གིས་མི་མང་གི་ཚ་གྱང་ཡོད་མི་ལུ་ངོས་ལེན་འབད་དེ་ཐབས་ལམ་ཚུ་སྟོན་དོ་ཟེར་ཨིན་མས། དམ་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་དེ་གི་སྙན་ཞུ་དེ་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོད་པས་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཕྲན་ཆོ་སྦེ་ར་དེ་ཐོན་འོང་ཟེར། ཏེ་དངུལ་ཕོགས་ཡར་སེང་གི་བྱ་རིམ་ཚུ་རྩ་ཁྲིམས་ཀྱིས་བཀོད་དོ་ཡོདཔ་བཟུམ་སྦེ་ཧེ་མ་ར་བློན་ཆེན་གྱིས་གྲོས་འདེབས་ཕུལ་མི་དང་འཁྲིལ་རང་དབང་ཅན་གྱི་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་དགོཔ་ཨིན་མས། ཏེ་ལྷན་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་སྤྱི་གཡོགཔ་ཚུ་གི་དངུལ་ཕོགས་དང་མཐུན་དེ་ལས་གཞན་མི་ཐོབ་ལམ་ཚུ་བསྐྱར་ཞིབ་འབད་དགོཔ་ཨིན་མས། ཏེ་གཞུང་གིས་ཁས་བླངས་འབད་མི་ཚུ་གི་གྲས་ལས་གཅིག་དངུལ་ཕོགས་ཡར་སེང་འབད་ནི་འདི་ཨིནམ་ད་གནད་དོན་འདི་སྤྱི་ཚོགས་ནང་སྒྲིག་བཀོད་ཀྱི་མཛད་རིམ་གྱི་སྐབས་ལུ་ཡང་ལོ་རྒྱུས་ཅིག་ར་ཐོན་ནུག། དེ་དང་གཅིག་ཁར་ན་ཧིང་སྤྱི་ཟླ་12པའི་ནང་དངུལ་རྩིས་བློན་པོ་གིས་ཚོགས་ཁང་ནང་ལུ་དངུལ་ཕོགས་ཡར་སེང་གི་ཐད་ཁར་བསྐྱར་ཞིབ་ལེགས་ཤོམ་སྦེ་འབད་དེ་དུས་ཚོད་ཁར་ལྷན་ཚོགས་གཞི་བཙུགས་འབད་འོང་ཟེར་ཞུ་ནུག། ཏེ་ད་རེས་ཀྱི་འཆར་གཞི་འདི་ལོ་གཉིས་ཀྱི་ནང་འཁོད་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30དེ་ཅིག་ཡར་སེང་སོང་སྟེ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་ཡར་དྲག་སོང་ཡོད་མི་ལུ་བརྟེན་ཏེ་ཨིན་མས། རྒྱལ་སྤྱིའི་དངུལ་འབྲེལ་མ་དངུལ་གྱིས་ཡང་ད་རེས་ཀྱི་རྩིས་ལོ་ནང་དཔལ་འབྱོར་གོང་འཕེལ་འདི་བརྒྱ་ཆ་7.4ལུ་ལྷོད་ནི་ཨིནམ་མ་ཚད་ཤུལ་མའི་རྩིས་ལོ་ནང་ཡང་དཔལ་འབྱོར་གོང་འཕེལ་འདི་ལེགས་ཤོམ་འོང་ནི་ཨིནམ་སྦེ་ཕོ་རྩིས་སྤར་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་ཡང་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་འོང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལྟ་བཤལཔ་མང་ཤོས་ཅིག་གིས་ར་འབྲུག་ལུ་མ་འོང་མི་ཧེ་མ་ལུ་ཟ་ཁང་དང་མགྲོན་ཁྱིམ་དེ་ཚུ་གི་ཞབས་ཏོག་ག་དེ་སྦེ་ར་ཡོད་ག་ཡོངས་འབྲེལ་བརྒྱུད་དེ་སྦེ་བལྟ་དོ་ཡོདཔ་ཨིན་པས། ཨིན་རུང་ལྟ་ཞིབ་ཅིག་འབད་མི་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་རེས་འབྲུག་ལུ་ཐི་རི་སི་ཊར་འབད་མི་གི་ཟ་ཁང་ལེ་ཤ་ཅིག་གི་ནང་ལུ་ར་ཡོངས་འབྲེལ་གྱི་བརྡ་དོན་དང་ཁ་གསལ་དེ་ཚུ་འཛིན་སྐྱོང་འཐབ་མ་ཚུགས་པར་ཡོདཔ་ལས་བརྟེན་ཏེ་སྦེ་ལྟ་བཤལཔ་མང་སུ་སྦེ་འོང་ནི་ནང་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཟ་ཁང་ལེ་ཤ་ཅིག་ནང་ར་ཡོངས་འབྲེལ་གྱི་ཁ་གསལ་དང་བརྡ་དོན་ཚུ་འཛིན་སྐྱོང་འཐབ་ནི་ནང་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཟ་ཁང་གི་ཡོངས་འབྲེལ་ཁ་བྱང་ཚུ་ལཱ་གཡོགཔ་དགོངསམ་ཞུ་མི་ཚུ་གིས་བཟོ་ཡོདཔ་ད་ལ་ལུ་ཅིག་ཕྱིའི་མི་ངོམ་ཚུ་གིས་བཟོ་ཡོདཔ་ལས་ཇོ་བདག་ཚུ་ལུ་ཁོང་རའི་ཟ་ཁང་གི་བརྡ་དོན་ཚུ་དུས་མཐུན་འབད་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། ལགས་ཨ་ནི་གུ་གཱལ་གྱི་ལིསི་ཊིང་འདི་ཁོང་གིས་ཀི་ལེམ་འབད་དེ་མི་འབད་བ་ཅིན་མགྱོནམ་འདི་ཚུ་གིས་ཁོང་ལུ་རི་བིའུསི་འདི་ཚུ་བྱིནམ་ད་ཁོང་གིས་ཨན་སར་འབད་མི་ཚུགས། དེ་ལས་ཁོང་གི་ནམ་བརསི་འདི་ཚུ་དང་ཅེནཇ་འགྱོ་འགྱོ་ཡོད་པ་ཅིན་ཨ་ནི་འདི་ཚུ་ཡང་བཙུགས་མི་ཚུགས་པས། གུ་གཱལ་ནང་བཙུགས་མི་ཚུགས་པས། དེ་ལས་ཨ་ནི་གུ་གཱལ་གྱི་ད་ཁོང་གི་སརཆ་ཨོབ་ཊི་མའིཛ་སརཆ་འབད་བའི་གི་ཨ་ནི་པོརོ་སེསི་ནང་ལུ་ད་ཁྱོད་ཀྱིས་ཨ་ནི་ཨོབ་ཊི་མའིཛ་མ་འབད་བ་ཅིན་གེསཊ་གིས་འཚོལ་མི་ཐོབ་པས་པ་ལགས། ཕྱི་ཁ་ལས་མི་ཅིག་གིས་ང་བཅས་ད་བུམ་ཐང་བཟུམ་ཅིག་ཁར་འགྱོ་ནི་ཟེར་ཧོ་ཊེལ་ཅིག་ཨོན་ལའིན་ནང་འཚོལ་བ་ཅིན་ང་བཅས་ཀྱིས་དེ་ཏན་ཏན་སྦེ་ཐོབ་མི་ཚུགས་པས་པ་ལགས། དེ་ལས་དེ་ནང་ཡོད་མི་གི་ཨ་ནི་བརྒྱུད་འཕྲིན་གྱི་རྣམ་པ་ཅིག་ནང་བརྒྱུད་འཕྲིན་བཏང་པ་ཅིན་དེ་བདའ་མི་ཟུན་པས། ཏེ་མི་དེ་ད་ཅི་ཕེསི་བུཀ་ནང་ལུ་ཨ་ནི་ཅེཊ་ཅིག་འབད་བ་ཅིན་དེ་ནང་ལས་ལན་ཚུ་ཅིག་མིན་འདུག། ཏེ་མ་པ་མི་གཙོ་བོ་དེ་ར་ང་བཅས་ཀྱི་ཨ་ནི་ག་ཅི་ལོ་ད་ཟ་ཁང་དེ་ཚུ་ག་ར་ཌི་ཇི་ཊལ་པི་རེ་ཛེནསི་སྨོ་ལགས། འཇམ་ཏོང་ཏོ་སྦེ་འཚོལ་ཐོབ་ནི་གི་དོན་ལུ། དེ་དང་གཅིག་ཁར་བརྟག་ཞིབ་འབད་མི་ཟ་ཁང་བརྒྱ་ཆ་83ནང་ཡོངས་འབྲེལ་གྱི་ཁ་བྱང་ཚུ་ཡོད་རུང་ལེ་ཤ་ཅིག་ར་གཡོག་མ་བཀོལ་བར་བཞག་སྟེ་ཡུན་རིངམོ་འགྱོ་མི་ཚུ་ཡོདཔ་ཨིན་མས། ཏེ་ཟ་ཁང་དག་པ་ཅིག་གིས་ཞབས་ཏོག་གི་ལཱ་ཚུ་ཟ་ཁང་གི་ཨི་མེལ་ནང་ལས་མེན་པར་རང་རྐྱང་གི་ཨི་མེལ་ནང་ལས་འབད་དོ་ཡོདཔ་སྦེ་བཀོད་ནུག། དེ་བཟུམ་མའི་སྟབས་མ་བདེཝ་ཚུ་བསལ་ཏེ་ཚོང་ལཱ་ཡར་དྲག་གཏང་ནིའི་དོན་ལུ་ལྟ་བཤལ་ལས་ཁུངས་ནང་ཐོ་བཀོད་འབད་དེ་ཡོད་པའི་ཟ་ཁང་184ནང་ལས་ཇོ་བདག་དང་འཛིན་སྐྱོང་པ་ཚུ་ལུ་ཡོངས་འབྲེལ་ཐོག་ལུ་ལཱ་འབད་ཐངས་ཚུ་གི་སྐོར་ལས་སྦྱོང་བརྡར་བྱིན་ཡོདཔ་ཨིན་མས། ཏེ་སྦྱོང་བརྡར་འདི་དང་འབྲེལ་ཟ་ཁང་ལ་ལུ་ཅིག་གིས་ཨིནསི་ཊ་གརམ་དང་ཕེསི་བུཀ་པེཇ་ཚུ་བཟོ་ཡོདཔ་ད་ལ་ལུ་ཅིག་གིས་ཁ་བྱང་དང་བརྡ་དོན་ཚུ་ལྟ་བཤལ་དང་འབྲེལ་བའི་ཡོངས་འབྲེལ་ནང་བཙུགས་ཡོདཔ་ཨིན་མས། ཅིག་གིས་གུ་གཱལ་ནང་འགྱོ་ཅིན་སརཆ་འབདཝ་ད་འོང་མི་གི་པྲོ་ཕའིལ་འདི་ག་དེ་སྦེ་ཨཔ་ཌེཊ་འབད་འོང་ག་ང་བཅས་ཀྱིས་ཨ་ནི་སྟོན་ཅི། དེ་ལས་ཨ་ནི་ནང་པར་ག་དེ་སྦེ་བཙུགས་དགོ་ག་ཧོ་ཊེལསི་གི་ཁོང་ཁོང་ར་གི་ཧོ་ཊེལསི་གི་ཌི་ཊེལ་འདི་ཚུ་ག་དེ་སྦེ་བཙུགས་དགོ་ག་ཨ་ནི་འདི་ཚུ་སྟོན་ཅི་ཨིན་ལགས། ལས་རིམ་འདི་འབྲུག་ཟ་ཁང་མཐུན་ཚོགས་དང་ཨེ་བིཊ་སྒེར་སྡེ་ཚད་འཛིན་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ལྟ་བཤལ་ལས་ཁུངས་ཀྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ཕོངས་མེད་རྒེད་འོག་གི་ནང་ལུ་གནམ་བྱཱར་ལུ་ཡུལ་སྡེ་རི་རོང་ཆུ་ལས་བརྟེན་ཏེ་གིས་སྦེ་ཏེ་འཁོར་ལམ་དང་ས་གཞི་འདི་ཚུ་མེདཔ་བཏང་དོ་ཡོདཔ་ལས་བརྟེན་མི་སེར་འདི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ས་གནས་ཀྱི་མི་སེར་འདི་ཚུ་གིས་གཞུང་ལུ་དཀའ་ངལ་འདི་མགྱོགས་སུ་ཅིག་སྦེ་ར་སེལ་དགོ་པའི་གི་ཞུ་བ་འབད་དེ་སྦེ་ཡོདཔ་མ་ཚད་གནད་དོན་འདི་རྒྱལ་ཡོངས་ཚོགས་འདུ་གི་ནང་ལུ་གསུང་གྲོས་བྱུང་ནུག། གནམ་བྱཱར་ཆར་ཆུ་འབབ་པའི་སྐབས་ཡུལ་སྡེ་རི་རོང་ཆུ་འདི་གནམ་མེད་ས་མེད་བྲེལ་དོ་ཡོདཔ་ལས་ཕོངས་མེད་དང་བཀྲ་ཤིས་སྒང་གི་བར་ནི་སྣུམ་འཁོར་ལམ་གྱི་གཞི་འགྱམ་ཚུ་ཆར་འབག་དོ་ཡོདཔ་ཨིན་མས། དེ་འབདཝ་ལས་ལམ་གྱི་ས་གོ་དག་པ་ཅིག་ཐིམ་འགྱོ་དོ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་ཐོ་ཕོག་དོ་ཡོདཔ་སྦེ་བཤད་ཅི། ཏེ་ན་ཧིང་ཚར་གཅིག་ལམ་འདི་ནང་ན་རྡིབ་ཡར་སོངམ་ལས་བརྟེན་ཕོངས་མེད་དང་སག་སྟེང་རྒེད་འོག་གི་མི་སེར་དག་པ་ཅིག་ཟླཝ་གཅིག་དེ་ཅིག་གི་རིང་དུས་ཡུན་མང་སུ་འགོར་མི་ལམ་སོ་སོ་ཅིག་ཁ་ལས་འགྱོ་དགོཔ་ཐོན་ཡོདཔ་ཨིན་མས། དེ་འབདཝ་ལས་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་ནང་ཡང་དཀའ་ངལ་ཐོན་དོ་ཡོདཔ་མ་ཚད་གསོ་བའི་ཞབས་ཏོག་ཡང་དུས་ཚོད་ཁར་མ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཕོངས་མེད་རྒཔོ་གིས་སླབ་མི་ནང་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ལེགས་ཤོམ་ཅིག་སྟོན་ནིའི་དུས་ཚོད་ནན་ཏན་ར་རན་ཅི་ཟེར་ཨིན་མས། ཨི་ཀརྨ་དགོན་པ་ཟེར་ས་ག་ར་གུང་སྟོང་ཐོན་ཏེ་ཞུ་ནི་སྦེ་ཨིན་ལགས། ཏེ་དེ་སྦེ་མི་སེར་སོ་ནམ་པ་འདི་ཚུ་དེ་སྦེ་གུང་སྤོ་སྦེ་འགྱོཝ་ད་ར་ཁོང་གི་འཚོ་བའི་གནས་སྟངས་ལུ་ཐོ་ཕོག་པས། གཉིས་པ་ཟེརཝ་ད་ལུ་ལྟ་བཤལ་པ་ཏེ་ལམ་ཕར་ཚུར་འགྲོ་འགྲུལ་འབད་མ་ཚུགས་པའི་སྒང་ལས་ཏེ་ལྟ་བཤལ་པ་ཡང་འོང་མི་ཚུགས་པས། ཏེ་དེ་སྦེ་མ་འོངམ་ད་ར་ཏེ་མི་སེར་སོ་ནམ་པ་འདི་ཚུ་ཏེ་འོང་འབབ་སྦོམ་སྦེ་བཟོ་ས་ས་གོ་ག་ཏེ་མིན་འདུག་ཞུ་ནི་སྦེ། གསུམ་པ་ཟེརཝ་ད་ལུ་ཁོང་གིས་ཨ་ནི་ཊེམ་པོ་ར་རི་མི་ཊི་གེ་ཤཱན་ཟེར་ལྟ་བུ་ན་བ་དེ་སྦེ་འབད་བ་ཅིན་གཞུང་གི་མ་དངུལ་འདི་འཕྲོ་བརླག་ཨིན་མས་ཞུ་ནི་སྦེ། ཐེངས་པོ་ཅིག་ནང་ཏི་རུ་ཨ་ཙི་ཙི་མངམ་སྦེ་བཙུགས་སྦེ་པར་མ་ནེནཊ་མི་ཊི་གེཊ་འབད་བཏང་པ་ཅིན་ཏེ་གཞུང་གི་མ་དངུལ་ལས་འཕྲོ་བརླག་མི་འགྱོ་ནི་མས་ཞུ་ནི་སྦེ། ཡུལ་སྡེ་རི་ཆུ་ལས་བརྟེན་ཏེ་འདི་དཀའ་ངལ་སྦོམ་ར་བྱུང་སྟེ་ཡོད་ཟེར་ཞུ་ནི་ལགས། དེ་ཡང་ངོ་མ་ར་གནམ་བྱཱར་ཆརཔ་རྐྱབ་པའི་སྐབས་ལུ་ལོ་ཨ་རྟག་ར་ས་རུད་ཆུ་རུད་ཀྱིས་སྦེ་ལམ་བསུབ། སྣུམ་འཁོར་ཡང་འགྲོ་འགྲུལ་འབད་མ་ཚུགས་པའི་དཀའ་ངལ་ཅིག་མས་ཟེར་ཞུ་ནི། དེ་ཡང་ངོ་མ་ར་ཏེ་ཉེ་འདབས་ཀྱི་རྒེད་འོག་མེ་རག་སག་སྟེང་ར་དྷི་ལྷག་པར་ང་བཅས་ཕོངས་མེད་སྤྱི་འོག་གི་མི་སེར་དང་གླེམ་སྤྱི་འོག་གི་མི་སེར་ཁྱིམ་གུང་གྲངས་300ལྷགཔ་ཅིག་ལུ་ཏེ་འགྲོ་འགྲུལ་གྱི་དཀའ་ངལ་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་འདུའི་སྒྲིག་བཀོད་མཛད་རིམ་ཅིག་ནང་ར་དྷི་སག་སྟེང་གི་འཐུས་མི་གིས་གཞུང་ལུ་དཀའ་ངལ་འདི་སེལ་ནི་གི་དོན་ལུ་ཡུན་བརྟན་གྱི་འཆར་གཞི་ཅིག་སྒྲིག་དོ་ག་ཟེར་བའི་དྲི་བ་ཞུ་ཡི། འདི་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཡིག་ཐོག་ལན་གསལ་ཅིག་བཏང་མི་ནང་ལུ་རྩིས་ལོ་2026དང་2027ནང་ལམ་བདའ་སྟེ་གཡུར་བ་སེལ་ནིའི་ལཱ་ཚུ་འགོ་བཙུགས་འོང་ཟེར་བཀོད་ནུག། ཏེ་ས་གོ་འདི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བརྟག་ཞིབ་དག་པ་ཅིག་ར་འབད་དེ་ལམ་སོ་སོ་ཁ་ལས་སེལ་ནི་གི་ཐབས་ལམ་ཚུ་བཏོན་ཡོད་རུང་ལམ་སེལ་བཏུབ་པའི་ས་གོ་ཅིག་མ་ཐོབ་ཨིན་མས། དེ་ཡང་ས་གོ་འདི་ནང་ལུ་འཕྲལ་འཕྲལ་ར་ཡུལ་སྡེ་རི་རོང་ཆུ་འདི་འདྲེས་དོ་ཡོདཔ་ད་ས་ཡང་འཇམ་ཅུག་ཅུ་འབདཝ་ལས་སྒྲིང་སྒྲིང་སྦེ་སྡོད་མི་བཏུབ་དོ་ཡོདཔ་ཨིན་མས། ཏེ་བློན་པོ་གིས་ཞུ་མི་ནང་ས་གོ་འདི་ནང་ལྟ་རྟོག་ཚུ་འབད་དེ་དགོས་མཁོ་དང་བསྟུན་ཐབས་ལམ་ཚུ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་གི་སྲསམོ་བཛྲ་ཀིརྟི་ཡ་བ་གཤགས་མི་གི་སྐུ་ཕུང་མེ་མཆོད་ཕུལ་ས་ལུ་བྱོན་གནང་ནུག། རྩིས་ལོ་2026དང་2027ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་གཞུང་གིས་རྒྱལ་ཡོངས་ཀྱི་གཙོ་རིམ་ལས་རིམ་བརྒྱད་བཟོ་ཡོདཔ་ཨིན་པས། གནས་ཚུལ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་གི་ནང་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་5པའི་གི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དྲང་སྲོང་ཡུལ་ཁོངས་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ཏེ་གལ་ཆེ་བའི་གི་ལས་སྣ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5པའི་གི་ཚེས་6གཟའ་ཉིམ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་རླུང་དར་འཕྱར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཀླུ་མཆོད་ནི་ཚུ་མི་བཏུབ་པས། གནངས་ཚེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་རྣམས་བཟང་ངན་ཏེ་གཟའ་སྐར་འཕྲོད་སྦྱོར་སྐོར་མི་ཤེས་ཏེ་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་ལས་རིམ་ཚུ་གཟིགས་གནང་། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་6པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77374037གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་6པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀལ་ཏེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀལ་དགོ་ཟེར་མས། ཁ་གསལ་གྱི་དོན་ལུ་17449087་དང་77275143་1760832་དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཏམ་ཁུག་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་གཏམ་ཁུག་དང་གཏམ་ཁུག་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་གཏམ་ཁུག་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་གཏམ་ཁུག་འཐུང་མ་ཆོགཔ་ཨིན། གལ་སྲིད་གཏམ་ཁུག་འཐུང་མ་ཆོག་པའི་ས་ཁོངས་ནང་གཏམ་ཁུག་འཐུང་པ་ཅིན་འབྲུག་གི་གཏམ་ཁུག་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་གཏམ་ཁུག་འཐུང་མ་ཆོག་པའི་ས་ཁོངས་དེ་ནང་གཏམ་ཁུག་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། གཏམ་ཁུག་བཙོང་མི་ཚོང་པ་ཚུ་གིས་འབད་རུང་གཏམ་ཁུག་དང་གཏམ་ཁུག་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་གཏམ་ཁུག་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་གཏམ་ཁུག་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་གཏམ་ཁུག་འཐུང་མ་ཆོག་པའི་ས་ཁོངས་ནང་གཏམ་ཁུག་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལོག་སྟེ་ར་དམངས་སྲིད་ཚོགས་ཆུང་དང་འབྲེལ་བའི་གི་གནད་དོན་འདི་སྦུག་ན་བཙུགས་ཏེ་གི་སྦེ་གྲོས་བསྡུར་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་དམངས་སྲིད་ཚོགས་ཆུང་གིས་བསྐྱར་ཞིབ་འབད་དེ་གི་སྦེ་བསྐྱར་ཞིབ་ཀྱི་སྙན་ཞུ་ཚོགས་ཁང་ནང་ལུ་ཕུལ། དེ་དང་བསྟུན་ཏེ་སྦེ་གི་གྲོས་འདེབས་དེ་ཚུ་གྲོས་ཐག་བཅད་མི་ཚུ་ཏེ་ད་ཅི་མ་ཚད་ཟེར་བ་ཅིན་ཚོགས་ཆུང་གི་ཁྲི་འཛིན་དང་འཐུས་མི་གི་ཁ་ཐུག་ལས་གསལ་གསུངས་ཡི་ཟེར། ད་ལྟོ་ཨིན་ན་ཨིནམ་འདྲཝ་ཅིག་འབད་བ་ཅིན་ཏེ་འདས་པའི་གི་ལོ་རྒྱུས་ཁག་ཆེ་ཏོག་ཏོ་ནི་ནཱ་གསལ་ཏེ་གི་སྦེ་ཞུ་ནི་ཨིན་ཟེར། ནཱ་ཚོགས་ཆུང་གི་ཁྲི་འཛིན་དང་འཐུས་མི་གིས་འཕྲོ་མཐུད་དེ་གི་སྦེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ང་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་ཚོགས་ཁང་ནང་ལུ་ཟེརཝ་འབད་ནི་མིན་འདུག། ཚོགས་ཁང་གི་ཕྱི་ཁར་ཟེརཝ་འབད་ནི་མིན་འདུག། འདས་པའི་གི་སྤྱི་ཚོགས་ཀྱི་འཐུས་མི་ཟེརཝ་འབད་ནི་མིན་འདུག། ད་རེས་ཀྱི་སྤྱི་ཚོགས་ཀྱི་འཐུས་མི་ཟེརཝ་འབད་ནི་མིན་འདུག། ལ་ལུ་ཅིག་གིས་དམངས་སྲིད་ཚོགས་ཆུང་གི་ལོ་རྒྱུས་འདི་ལོ་ལྟར་གྱི་རིམ་གྲོ་ཨིན་ཟེར་ཨ་ནེ་སྦེ་སླབ་ད་ང་བཅས་འདི་གནམ་མེད་ས་མེད་ཡིད་མི་ཆེས་ཟེར། མ་ཆེས་མི་འདི་ཏེ་དམངས་སྲིད་ཚོགས་ཆུང་འདི་གིས་ཕྱག་ལཱ་དེ་སྦེ་གནང་སྟེ་གི་སྦེ་བསྐྱར་ཞིབ་ཀྱི་སྙན་ཞུ་ཚོགས་ཁང་ནང་ལུ་བཙུགས་མི་ལས་བརྟེན་ཏེ་གི་སྦེ་ཤུལ་དང་གྲུབ་འབྲས་སྦོམ་སྦེ་ཐོནམ་ལས་བརྟེན་ཏེ་གི་སྦེ་ལོ་ལྟར་གྱི་རིམ་གྲོ་ར་འདི་སྤར་མེན་པས་ཟེར། ཏེ་མནོ་བསམ་ཨ་ནེ་སྦེ་བཏང་དགོཔ་ཐོནམ་མས་ཟེར། ཨིན་རུང་རང་རང་སོ་སོ་གི་ཞུ་ཐངས་མས། འདི་ལུ་ང་བཅས་སྐྱོན་བརྗོད་མི་ཞུ་ཟེར། ད་ལྟོ་དེ་སྦེ་ཞུ་དགོ་མི་འདི་སྤྱི་ལོ་2010ལས་2024གི་བར་ན་ལུ་བསྐྱར་ཞིབ་སྙན་ཞུ་ཅིག་གནང་སྟེ་གི་སྦེ་ཡོད་པ་ལགས། ཏེ་ན་ཧིང་2005འགོ་བཙུགསཔ་ད་ཨིནམ་འདྲཝ་ཅིག་འབད་བ་ཅིན་ཏེ་རྩིས་སྒྲིག་འགྱོ་མ་ཚུགས་མི་གི་མ་དངུལ་གུ་རྩིས་ཕབ་པ་ཅིན་ཡོདཔ་ཅིག་ཐེར་འབུམ་བདུན་ལྷགཔ་ཅིག་གི་རྩིས་ཨིན་པས་ཟེར། ཨིན་རུང་དུས་ཅི་དབྱིན་ཟླ་གསུམ་པའི་གི་ནང་འཁོད་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་བསྐྱར་ཞིབ་ཀྱི་སྙན་ཞུ་དང་འཁྲིལ་འབདཝ་ད་ལུ་ཐེར་འབུམ་བཞི་དང་ཚག་བདུན་དེ་ཅིག་ཏེ་ རྩིས་སྒྲིག་བྱུང་སྟེ་གི་སྦེ་ཡོད་ཟེར། ད་རྩིས་སྒྲིག་བྱུང་མ་ཚུགས་མི་གི་ལྷག་འཕྲོ་འདི་ཐེར་འབུམ་གཉིས་དང་ས་ཡ་300ལྷགཔ་ཅིག་ར་ཨིན་མི་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་གྲུབ་འབྲས་སྦོམ་ཤོས་ཅིག། དེ་གི་ནང་དོན་འདི་ཏེ་ལོ་གཅིག་གི་ནང་འཁོད་ནང་ཅིག་འབད་ཚུགསཔ་ད་འདི་གུས་ཞབས་དང་བརྩི་མཐོང་བརྩི་བཀུར་ཡིད་ཆེས་ཐེབས་སྦེ་ར་ཕུལ་དགོཔ་བྱུང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། དེ་འབདཝ་ད་དྲི་བ་འདི་ཐབས་ཤེས་གནས་སྐབས་ག་ཅི་བཟུམ་ཅིག་བཏོན་ཏེ་གི་སྦེ་ཨ་ནི་ཐེངས་པོ་ཅིག་ནང་ཕབ་ཚུགས་མི་འདི་ཧ་ལས་སི་སི་ཨིན་པས་ཟེར། ཨ་ནི་སྙན་ཞུ་ནང་ཧིང་སངས་ས་སྦེ་མི་མཇལ་ཟེར། ཐབས་ཤེས་གནས་སྐབས་ག་ཅི་ལས་བཏོན་ཏེ་གི་སྦེ་ཨེམ་ཅིག་ཕབ་ཚུགས་པའི་གི་རང་དབང་ཅིག་ཤར་ཡི་ག་ཟེར། ཁྲི་འཛིན་གྱིས། ལགས། བཀའ་དྲིན་ཆེ་ལགས། དང་པ་ར་ནཱ་བརྡ་བརྒྱུད་ཀྱི་ཁ་ཐུག་ལས་སྦེ་གནམ་མེད་ས་མེད་གྲུབ་འབྲས་སྦོམ་ཏེ་ཨིན་ཟེར་ཏེ་བརྩི་འཇོག་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་བཟུམ་མའི་གི་ཏེ་ལོ་གཅིག་གི་ནང་འཁོད་ནང་ལུ་2010ལས་2024ཚུན་ཚོད་ཀྱི་རྩིས་རྙོག་ཐེར་འབུམ་བདུན་དང་ཚག་གཅིག་གསུམ་ཡོད་ས་ནང་ལས་ཏེ་ཐེར་འབུམ་བཞི་དང་ཚག་བདུན་གྱི་རྩིས་སྒྲིག་བྱུང་། ཏེ་ལྷག་ལུས་ཐེར་འབུམ་གཉིས་དང་ཚག་གསུམ་ཙམ་ཅིག་ལུས་མི་འདི་གྲུབ་འབྲས་སྦོམ་ཨིན་ཟེར་ཞུ་ནི་ལགས། འདི་ང་བཅས་ར་གི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཅིག་ང་བཅས་ར་གི་གཙུག་སྡེ་འདི་ཚུ་གིས་རང་རང་སོ་གི་འགན་ཁུར་འབག་པ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དང་པ་ཟེརཝ་ད་ར་འགན་ཁུར་ཐད་ཀར་དུ་འབག་མི་འབྲུག་གི་སྤྱི་ཚོགས་ཨིན་ཟེར་ཞུ་ནི། ད་སྤྱི་ཚོགས་ཀྱི་འཐུས་མི་རེ་རེ་བཞིན་དུ་ལུ་བཀའ་དྲིན་བསམ་དགོ་ལགས། འདི་ང་བཅས་ར་གིས་ན་ཧིང་ཚོགས་ཁང་ནང་ལས་གྲོས་འདེབས་གསུམ་བཏང་སྟེ་ཡོད་ཟེར་ཞུ་ནི། གྲོས་འདེབས་དང་པ་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་བཅའ་ཁྲིམས་ཀྱི་དོན་ཚན་123པ་དང་འཁྲིལ་ཏེ་གི་སྦེ་ཏེ་རྩིས་རྙོག་འདི་ཚུ་ནར་འགྱངས་སྦེ་ལུས་ཏེ་གི་སྦེ་ཏེ་སྤྱི་ཚོགས་ནང་ཕུལ་ཞིནམ་ལས་ཏེ་ལོ་གཅིག་གི་རྒྱབ་ལས་ཏེ་ཁྲིམས་ཁང་ནང་ལུ་བསྐྱལ་དགོ་ཟེར་མི་འདི་ཨིན་ཅི་མིན་ཅི་འདི་བསྟར་སྤྱོད་འབད་དགོ་ཟེར་ང་བཅས་ར་གི་སྤྱི་ཚོགས་ལྷན་བཞུགས་ལས་བཏང་མི་འདི་གིས་ཏེ་འདི་གི་རྗེས་སུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཡང་ཏེ་ཁོང་ར་གི་ཁ་ཐུག་ལས་མཱསི་ཕོ་ལོ་ཨཔ་ཟེར་སླབ་མས་པ། ལས་སྡེ་མང་ཤོས་དང་གཅིག་ཁར་ལུ་ཏེ་རེ་རེ་བཞིན་དུ་སྦེ་ཏེ་ཁོང་གི་ཁ་ཐུག་ལས་རྩིས་ད་བཏང་། གཉིས་པ་ཅིག་ཟེརཝ་ད་ལུ་གསལ་བསྒྲགས་བཏང་ཡི་ཟེར་ཞུ་ནི། རྒྱལ་གཞུང་རྩིས་ཞིབ་དབང་འཛིན་གྱིས། ད་ཨ་ནེམ་ཅིག་གི་ཏེ་དུས་ཚོད་ཀྱི་ནང་འཁོད་ནང་ལུ་ཏེ་རྩིས་རྙོག་འདི་རྩིས་སྒྲིག་འབད་ར་འབད་དགོ་ཟེར་རྩིས་ཞིབ་དབང་འཛིན་དང་གཅིག་ཁར། ད་ཨ་ནཱ་ལས་བརྟེན་ཏེ་ཅིག་ཨ་ནཱ་ལས་བརྟེན་ཏེ་ཨིན་ཟེར་ཞུ་ནི། གཉིས་པ་ཅིག་ཟེརཝ་ད་ལུ་2010ལས་24གི་རྩིས་སྒྲིག་ནང་ལུ་ལུས་མི་འདི་ཚུ་མང་ཆེ་བ་ཅིག་འཁྲུན་ཆོད་འདི་ཚུ་བཏོན་ཚར། ཁྲིམས་ཁང་ནང་ལས་འཁྲུན་ཆོད་བཏོན་ཚར། དེ་ད་བསྟར་སྤྱོད་འབད་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི་ལགས། དེ་ནང་ལུ་ན་ཧིང་ང་བཅས་ར་གི་དམངས་རྩིས་ཚོགས་ཆུང་གི་གྲོས་འདེབས་འབད་ཕི་ཏེ་ཚོགས་ཁང་གི་གྲོས་ཆོད་གུ་ལུ་འཇུ་སྟེ་གི་སྦེ་འབྲུག་གི་གཞི་རྩའི་དང་ངལ་རྩོལ་གྱི་བྱ་བའི་གནས་ཅིག་དང་འཁྲིལ་ཏེ་གི་སྦེ་ཏེ་འདི་འཁྲུན་ཆོད་བསྟར་སྤྱོད་འབད་ནི་འདི་འཛིན་སྐྱོང་ལྷན་སྡེ་ལུ་ཕོག་ཟེར། ཨེག་ཛི་ཀིའུ་ཊིབ་ཀྱི་འགན་ཁུར་ཨིན་ཟེར། ད་ཨ་ནི་འདི་ཚུ་ཡང་ཏེ་དག་ཅིག་ར་ཏེ་བསྟར་སྤྱོད་འབད་དེ་གི་སྦེ་ཏེ་ཡོང་དོཝ་ཨིན་ཟེར་ཞུ་ནི་ལགས། གྲོས་ཆོད་དང་ལེན་ནང་ཡོད་མི་འདི་བསྟར་སྤྱོད་འབད་ཡོདཔ་སྦེ་ཨིན་མི་འདི་ཨིན་ན་ལགས། ཨིན་ལགས། ལགས་ལགས། གསུམ་པ་ཟེརཝ་ད་ལུ་ད་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཐད་ཀར་དུ་སྦེ་ར་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་རེ་རེ་བཞིན་དུ་སྦེ་ར་ཏེ་འདི་ཏེ་རྩིས་ད་བཏང་སྟེ་གི་སྦེ་འབད་དགོཔ་སྦེ་ཡོད་ལགས། ལགས། ཨ་ནི་གྲོས་ཆོད་གསུམ་འདི་གི་གྲུབ་འབྲས་ད་གྲོས་ཆོད་གསུམ་གྱི་གྲོས་ཆོད་གསུམ་འདི་ནང་ལུ་ང་བཅས་ར་གི་ཡིག་ཐོག་ལུ་བཀོད་ཙམ་ཅིག་གིས་མི་བཏུབ་པས། ད་ལཱ་འབད་མི་རོགས་རྒྱལ་གཞུང་རྩིས་ཞིབ་དབང་འཛིན་མས། དེ་ལས་གཞུང་གི་ཁ་ཐུག་ལས་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་འདུག། དེ་ལས་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་འདི་ཚུ་ཡང་འདི་ནང་ལུ་འགོ་འདྲེན་འཐབ་སྟེ་གི་སྦེ་ཏེ་འདི་ཨིན་ཞུ་འདི་རོགས་དབུ་ཁྲིདཔ་ཀྱི་ཐོག་ལས་སྦེ་འབད་མི་འདི་རོགས་རྒྱལ་གཞུང་རྩིས་ཞིབ་དབང་འཛིན་ར་ཨིན་ལགས། ཨ་ནི་ལས་བརྟེན་ཏེ་གི་སྦེ་ཏེ་གྲུབ་འབྲས་ཐོན་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཚོགས་ཆུང་གི་འཐུས་མི་ལུ་ད་ལྟོ་ཁྲི་འཛིན་གྱིས་འཕྲོ་ནེམ་སྟེ་གི་སྦེ་ད་ན་ཧིང་དང་དུས་ཅི་ལོ་གཅིག་གི་ནང་འཁོད་ནང་ར་ཐེར་འབུམ་བཞི་དང་ཚག་བདུན་དེ་ཅིག་སེལ་ཚར་བ་ཅིན་ད་དུས་ཅི་དང་དུས་ཅི་ལས་སང་ཕོད་ཀྱི་བར་ན་འདི་ཐེར་འབུམ་གཉིས་དང་ས་ཡ་300ལྷགཔ་ཅིག་ར་ཨིན་པས་ལྷག་འཕྲོ་འདི། ད་ཨ་ནི་འདི་སེལཝ་འཇམ་ནི་མས་ཟེར་ལས་རིམ་གྱི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ཨིནམ་ད་ལུ་ད་ཚོགས་ཆུང་གིས་ར་གཟིགས་དགོ་ནི་མས་ཟེར་ཨ་ནི་ཕོ་ཚོད་ཅིག་འདི། ད་ན་ཧིང་ལས་དུས་ཅི་བར་ན་གྲུབ་འབྲས་ཨ་ནེམ་ཅིག་བྱུང་པ་ཅིན་དུས་ཅི་ལས་སང་ཕོད་ཀྱི་བར་ན་འདི་ཨ་ནི་ག་ར་རྩོད་རྙོག་མེདཔ་སྦེ་རྩིས་སྒྲིག་བྱུང་ཚུགས་ཟེར་མི་གི་ཕོ་ཚོད་ཅིག་ཕོ་ཚོད་བསྐྱེད་ཚུགས་པའི་གི་ཐབས་ཤེས་གནས་སྐབས་ག་ཅི་སྒྲིག་ཅི་ག་ཟེར། ནཱ་ལས་ཕར་གྱི་འདི། ལགས་ལགས། མ་པ་ང་བཅས་ར་ཚོགས་ཆུང་གི་རེ་བ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་དེ་ག་ད་ང་བཅས་འཐུས་མི་གཉིས་ཏེ་འབྲུག་གི་སྤྱི་ཚོགས་བཞི་པའི་གི་ནང་ལུ་འཐུས་མི་སྦེ་བསྐོ་བཞག་འབད་འབད་བའི་གི་རྗེས་སུ་ལུ་དམངས་རྩིས་ཚོགས་ཆུང་གི་འཐུས་མི་སྦེ་ཏེ་ཚོགས་མང་གིས་བསྐོ་བཞག་འབད་ཚར་བའི་གི་རྗེས་སུ་ལུ་ང་བཅས་ཀྱིས་སྙན་གསན་འབད་བའི་སྐབས་ལུ་ཏེ་འདས་པའི་གི་ཉམས་མྱོང་དེ་ལས་དེའི་ནང་དོན་ཉིད་ལས་དེ་ནང་ལས་རྒྱལ་ཡོངས་ཚོགས་སྡེ་གི་ཏེ་ཁྱད་ལྡན་གྱི་འཐུས་མི་ཧེ་མ་ཁོ་ར་དེ་ནང་ཕྱག་ཞུ་སྡོད་སྡོདཔ་འབད་ནི་དེ་གིས་དེ་གི་ཉམས་མྱོང་ལས་བརྟེན་ཏེ་གིས་སྦེ་ང་བཅས་ཀྱིས་སྙན་གསན་འབད་བ་ག་ཏེ་ར་འགྱོ་སྟེ་འབད་རུང་མ་འགྱོ་བའི་གི་ཏེ་ཉིནམ་བདུན་ཕྲག་གཉིས་ཀྱི་ཧེ་མ་ལས་ཡི་གུ་ལས་སྡེ་དང་རྫོང་ཁག་ག་ཏེ་ར་འབད་དེ་འབད་རུང་ཡི་གུ་བཏང་བརྒྱུད་འཕྲིན་བཏང་ང་བཅས་ར་ཚོགས་ཆུང་གི་དྲུང་ཆེན་གྱིས་སྦེ་བཅའ་མར་གཏོགས་ཟེར། དེ་ནང་ལུ་ང་བཅས་ཀྱིས་ཁྱེད་ཀྱི་རྩིས་དང་བཏང་པ་མེན་ཟེར། ཁྱེད་ཀྱིས་དེ་སྦེ་རྩིས་ཆད་མ་འགྲིག་པར་ཐོན་སྡོད་མི་འདི་གནད་དོན་ག་ཅི་ལས་ཐོན་ཏེ་ཐོན་སོང་མི་དང་མཉམ་འབྲེལ་གྱི་ཞལ་འཛོམས་དེ་ནང་ལུ་དམངས་རྩིས་ཚོགས་ཆུང་གིས་གཅིག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཉིས། དེ་ལས་ལས་སྡེ་ཁག་གི་ཏེ་འགོ་དཔོན་འདི་ཚུ། ད་ཞལ་འཛོམས་ནང་ལུ་བྱོནམ་ད་ལུ་ཨ་ནི་རྩིས་ཆད་ཕོག་མི་ངོ་མ་མི་ངོམ་འདི་ར་དེ་ལས་གཙུག་སྡེ་འབད་རུང་ལས་སྡེ་འབད་རུང་དེ་གི་ཡིག་ཚང་གི་འགོ་དཔོན་ངོ་མ་འདི་ར་བྱོན་གནང་ཟེར། དེ་བྱོན་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སྙན་སེང་འབད་དེ་གིས་གྲུབ་འབྲས་ཅིག་ཐོན་མི་ཚུགས་པས་ཟེར། ཨ་ནི་འདི་ཏེ་ང་བཅས་ཀྱིས་ཡང་ལས་ཡང་ཞུ་བ་ཕུལ་འབད་ཞིནམ་ལས་སྙན་སེང་འབད་བ་ག་ཏེ་ར་འགྱོ་སྟེ་འབད་དེ་འབད་རུང་དང་པ་ཐད་ཀར་གྱི་རྩིས་ཆད་མ་འགྲིག་མི་ཏེ་ཌའི་རེཀཊ་ཨེ་ཀའུན་ཊེ་བི་ལི་ཊི་ཕོག་མི་ཁོ་ར་ར་རྐྱངམ་མ་གཏོགས། གཉིས་པ་ཏེ་ཨ་ནི་ཡིག་ཚང་འདི་གིས་ད་རྫོང་ཁག་ནང་བཟུམ་ཅིག་འབད་དྲག་ཤོས་རྫོང་བདག་ཁོང་ར་ཨིན་པས། དེ་བཟུམ་སྦེ་ལས་ཁུངས་ནང་ལུ་འབད་བ་ཅིན་མདོ་ཆེན་འདི་ཚུ་ཨིན་པས། ཁོང་ར་གིས་རྐྱངམ་མ་གཏོགས་དེ་ལས་བསྟུན་གྲོས་སྦུག་བཙུགས་ཞིནམ་ལས་གཅིག་འདི་ད་རིས་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་བའི་སྒང་ལས་ད་དམངས་རྩིས་ཚོགས་ཆུང་གི་ཏེ་བསྐྱར་ཞིབ་ཀྱི་སྙན་ཞུ་ནང་འོང་དོ་ཟེར་བའི་སྒང་ལས་ཏེ་རུང་ལས་ཁུངས་དང་རྫོང་ཁག་ག་ཏེ་ར་འབད་དེ་འབད་རུང་ས་ལངས་ཏེ་ཏེ་དེ་འཕྲོ་ལས་ར་དེ་ནང་ལ་ལུ་རྩོད་རྙོག་སེལ་ཚུགས་པའི་གི་ཏེ་གོ་སྐབས་ཅིག་མཐོང་བ་འབད་ཞིནམ་ལས་ཏེ་གནམ་མེད་ས་མེད་རྐྱངམ་མ་གཏོགས་སྦེ་ཏེ་འགྱོ་མི་འདི་གནད་དོན་ཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ནཱ་ལས་ཕར་ད་ཅིག་གི་ཏེ་ད་ལྷག་འཕྲོ་2010ལས་2024གི་ཚུན་ཚོད་ཀྱི་ནང་ལུ་ད་རུང་ཐེར་འབུམ་གཉིས་ལྷགཔ་ཅིག་འདུག། ཏེ་དང་པ་སོངམ་ད་ལུ་ད་རིས་ནཱ་ལ་ལུ་ན་ཧིང་གི་ང་བཅས་ཀྱི་གྲོས་ཆོད་དང་ལེན་ནང་ལ་ལུ་ད་ལྟོ་ཁོང་འབད་ག་ཡོད་ལགས། ད་ང་བཅས་ར་གི་རེ་བ་འབད་བ་ཅིན་ཏེ་སང་ཕོད་ཀྱི་ཏེ་བསྐྱར་ཞིབ་ཀྱི་སྙན་ཞུ་འབད་བའི་སྐབས་ལུ་ཏེ་ད་བརྒྱ་ཆ་ལས་བརྒྱ་ཆ་སེལ་ཚུགས་པ་ཏེ་ལཱ་ཁག་འོང་ཟེར་མནོཝ་མས་ལགས། ཏེ་དེ་ནང་ད་ཅི་ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ལ་ལུ་ཁྲིམས་ཁང་ནང་བསྐྱལ་ཏེ་གིས་སྦེ་འཁྲུན་ཆོད་ཐོན་ཏེ་གིས་སྦེ་བསྟར་སྤྱོད་འབདཝ་ད་ལུ་མི་ངོམ་སྦྱང་ཏོ་ཞུ་བའི་གི་དཀའ་ངལ་འདུག་པ། ཨ་ནི་ཚུ་འབད་བ་ཅིན་ཏེ་ག་དེ་སྦེ་སེལ་ཚུགས་ག་ཟེར་མནོཝ་མས། དེ་འབདཝ་ད་རེ་བ་འདི་ད་བརྒྱ་ཆ་ལས་བརྒྱ་འགྲུབ་མ་ཚུགས་པའི་ལས་ཅ་སྦོམ་སུ་ཅིག་འདི་ཏེ་སེལ་ཚུགསཔ་ར་འོང་ཟེར་མནོཝ་མས་ཟེར་ཞུ་ནི་ཨིན། ལགས། ངེ་གི་རེ་བ་འབད་རུང་ཨ་ནི་ཨིན་ལགས། ད་ནི་རྩོད་རྙོག་སེལ་མ་ཚུགས་པས་ཟེརཝ་ད་ར་བསྟར་སྤྱོད་ཀྱི་རིམ་ལུགས་ནང་ལུ་བྱང་ཨིན་ལོ་མིན་འདུག་ལོ་འགྱོ་ག་ཡར་སོ་ལོ་ཟེར་མི་ཚུ་དེ་ར་འཐོན་ཏེ་ཡོདཔ་ལགས། ཧེ་མ་ད་རིས་འབད་བ་ཅིན་ཨ་ནི་བཟུམ་མའི་གི་གནས་སྟངས་མ་བྱུང་བར། ནང་ལུ་ཁ་སྐོང་འབད་ནི་ཞུ་དགོ་པས་ལགས། ང་བཅས་ཀྱི་ཚོགས་ཆུང་གི་ཧོངས་ལས་ད་བྱང་དང་ནུབ་ལུ་འཁྲུན་ཆོད་ཐོན་ཞིནམ་ལས་བྱང་དཔ་བཟུམ་མི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ནང་སྲིད་ལྷན་ཁག་ཕྱི་འབྲེལ་ལྷན་ཁག་ག་ར་ལུ་ཁོང་ར་གི་མི་ཁུངས་ངོ་སྤྲོད་ལག་ཁྱེར་གྱི་ཨང་འདི་ཁོང་གི་ཏེ་རིམ་ལུགས་ནང་ལུ་སིསི་ཊེམ་ནང་ལུ་ཕི་ལེག་འབད་བཏུབ་པས། ལགས། ཁོང་གི་མི་ཁུངས་ངོ་སྤྲོད་ལག་ཁྱེར་བསྐྱར་གསོ་འབདཝ་འདྲཝ་དེ་ལས་ང་བཅས་ར་ལམ་ཡིག་པཱསི་པོརཊ་འདི་ཚུ་བསྐྱར་གསོ་འབད་བའི་སྐབས་ལུ་ཏེ་ང་བཅས་ཀྱི་རྩོད་རྙོག་ཡོད་མི་འདི་ཚུ་ཁྲིམས་ཁང་ལས་འཁྲུན་ཆོད་ཐོན་ཞིནམ་ལས་དེ་ལུ་གནས་མ་ཐོབ་བཟུམ་ཅིག་འབད་བ་ཅིན་འཚོལ་མ་ཐོབ་མི་ཚུ། འཚོལ་མ་ཐོབ་མི་འདི་ཚུ་ཨ་ནི་བཟུམ་གྱི་ལམ་ལུགས་འགོ་བཙུགས་ཞིནམ་ལས་ཅིག་ད་རེས་རྩོད་རྙོག་འགྲིག་ཚུགས་མི་འདི་ཅིག་ཨ་ནི་ཟེར་ཞུ་ནི་ཨིན་ལགས། ལགས། ང་བཅས་ཀྱི་ནང་སྲིད་ལྷན་ཁག་དང་ཕྱི་འབྲེལ་ལྷན་ཁག་ལུ་ཨ་ནི་གི་ཚོགས་ཁང་གིས་སྦེ་བཀའ་རྒྱ་ཅིག་བཏང་ཞིནམ་ལས་ཏེ་ན་ཧིང་གི་ང་བཅས་ཀྱི་གྲོས་འདེབས་ནང་ཡོད་ཟེར་ཞུ་ནི་ཨིན། གཙུག་སྡེ་ཁག་གི་མཉམ་འབྲེལ་ལེགས་ཤོམ་སྦེ་འགྱོ་དོ་ཡོད་པའི་གི་དུས་ཚོད་མས། བཀའ་དྲིན་ཆེ་ལགས། ད་མ་གཞི་ཕར་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་སྙན་ཞུ་ཕར་ཕུལཝ་ད་ལུ་གནམ་མེད་ས་མེད་ལོ་རྒྱུས་འདི་གུ་རྒྱས་ཤིང་རྒྱསཔ་སྦེ་འདི་མ་བྱུང་ཟེར། ཨིན་རུང་ང་བཅས་ར་བརྡ་བརྒྱུད་ཅིག་འབདཝ་ད་མི་གི་བསམ་འཆར་མི་གིས་ག་ཅི་གུ་ས་ལང་དོ་ག་དེ་བལྟ་དགོཔ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་གཅིག་འདི་འབྲུག་གི་གཅིག་བསྡོམས་ཁྲལ་གྱི་རིམ་ལུགས་བིཊསི་གི་ཨ་ནི་འདི་ར་མི་གིས་ཨ་ནི་གུ་གནམ་མེད་ས་མེད་སྤྲོ་བ་བསྐྱེདཔ་མས་ཟེར། སྤྲོ་བ་བསྐྱེད་མི་འདི་ཁུངས་འདུག་ཟེར། ང་ར་གིས་འདི་ཡིད་ཆེས་ཨ་ནི་སྦེ་ཕུལ་དོ་ཟེར། ཏི་རུ་ལས་བྱེད་ཟེར་རུང་ལས་འགུལ་ལས་བྱེད་ཟེར་རུང་དེ་ནང་གཙུག་སྡེ་འབྲེལ་བ་ཡོད་པའི་གི་མི་ངོམ་འབད་ས་ཅིག་རུང་འགན་འཁྲི་བཀལ་དགོཔ་བདེན་བདེན་ཨིན་པས་འཐུས་ཤོར་སོང་པ་ཅིན་ཟེར། གལ་སྲིད་འཐུས་མ་ཤོར་བ་ཅིན་ད་ཨ་ནི་བཟུམ་འདི་ཚོགས་ཁང་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་ལས་ར་ཐོན་ཐོནམ་ཨིན་པ་ལགས། ད་རེས་བཟུམ་ཅིག་འབད་བ་ཅིན་རུང་རྩིས་ཞིབ་ཀྱི་སྡེ་ཚན་ཅིག་དམིགས་བསལ་སྦེ་བཟོ་སྟེ་གིས་སྦེ་རྩིས་ཞིབ་གནང་གནང་བའི་གི་གྲུབ་འབྲས་འདི་ཏེ་སྙན་ཞུ་ཚུ་ཕར་ཚོགས་ཁང་གི་འཐུས་མི་ཚུ་ལུ་ཕུལ་ད་འོང་ནི་མས། ང་བཅས་ར་འདི་མཇལ་ནི་མ་ཐོབ་ལགས། ཨིན་རུང་ཨ་ནི་གི་བཅུད་དོན་ཅིག་འགོ་བཙུགས་པའི་ཤུལ་འདི་གི་འགན་ཁུར་དང་འགན་འཁྲི་གི་ལམ་ལུགས་འདི་གྲོས་བསྡུར་འབད་དགོཔ་ཁག་ཆེ་ཟེར། ཨ་ནི་ལམ་ལུགས་འདི་གི་རིམ་ལུགས་འདི་གི་ངོ་སྤྲོད་ཅིག་ནཱ་ཁྲི་འཛིན་གྱིས་སྦེ་བཅུད་བསྡུས་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། འདི་ད་ཆ་ཚོགས་ཁང་ནང་ཡང་བཅུད་བསྡུས་སུ་ཅིག་སྦེ་ར་ཞུ་ཡི། ད་ད་ལྟོ་ཡང་དེ་སྦེ་ར་ཞུ་གེ་ཟེར་ཞུ་ནི། ད་འབྲུག་གི་གཅིག་བསྡོམས་ཀྱི་ཁྲལ་གྱི་རིང་ལུགས་འདི་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཏེ་ཁྲལ་བསྡུ་ནི་གི་དམིགས་པ་བསྐྱེད་དེ་གིས་སྦེ་ཏེ་འགོ་བཙུགས་ནུག་ཟེར་ཞུ་ནི། ད་ཅ་ཆས་དང་ཞབས་ཏོག་གི་བཅའ་ཁྲིམས་2021ལུ་བཞེངས་གནང་ཡི་པ་ལགས། དེ་གི་ཤུལ་ལས་ཏེ་བསྟར་སྤྱོད་འབད་དེ་གིས་སྦེ་རིང་ལུགས་འདི་འགོ་བཙུགས་ནི་སྦེ། ད་འགོ་བཙུགསཔ་ད་ལུ་ཨ་ནཱ་ལུ་དང་པ་འདི་ང་བཅས་ར་གི་འབྲུག་གཞུང་གི་དམིགས་ཡུལ་འདི་Commercial off the shelf ཟེར་སླབ་མས་པ་ལགས། ཕྱི་ཁ་ལས་ཉོ་སྟེ་གིས་སྦེ་རིང་ལུགས་འདི་སིསི་ཊེམ་འདི་ཉོ་སྟེ་གིས་སྦེ་ཧ་ལམ་ལཱ་བཀལ་ཆོགཔ་སྦེ་འདུག་པ་ལགས། ཨ་ནི་ད་ཨ་ནི་འདི་འབད་ནི་ཟེརཝ་ད་ལུ་ད་ཐུགས་བཞེད་ལེགས་ཤོམ་ཅིག་གནང་གནངམ་འོང་ནི་མས་ལགས། དེ་སྦེ་གི་གཞུང་གིས་ལགས། ད་འདི་ཨ་ཙི་ཅིག་བཞག་ད་ཟེར། ད་ང་བཅས་ར་ནང་ན་ལས་ར་བཟོ་ད་གེ་ཟེར། ང་བཅས་ར་ནང་ན་ལུ་བཟོ་བ་ཅིན་འདི་ཕྱི་གི་རིང་ལུགས་འདི་Commercial off the shelf system འདི་ཉོ་བ་ཅིན་འདི་ཨ་ནི་ཝེན་ཌར་ལོག་ཨིན་ཟེར་མི་ཅིག་འབད་ནི་འདུག་ལགས། ཁོང་ར་གི་དབང་ཚད་ཨིན་མས་པ་ལགས། ག་བཟུམ་ཅིག་ལག་ལེན་འཐབ་བཏུབ་བཟོ་ན་མ་བཟོ་ན་འདི། ད་ང་བཅས་ར་ནང་ན་ལས་བཟོ་བ་ཅིན་འདི་ང་ ང་བཅས་ར་གི་དབང་ཚད་སྡོད་ནི་མས་པ་ལགས། ཨ་ནི་རིང་ལུགས་འདི་ནང་ལུ། ལགས། ད་ཨ་ནི་འབད་ནི་འདི་གིས་བི་སྤོག་སིས་ཊམ་ཟེར་སླབ་མས་པ་ལགས། ལགས། ཨ་ནི་གུ་ལུ་ང་འབད་ད་ནུག་ཟེར་ཞུ་ནི་ལགས། ད་འབདཝ་ད་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་དམིགས་བསལ་གྱི་རྩིས་ཞིབ་ཅིག་གནངམ་ད་ལུ་ཏེ་ཏི་རུ་ས་ཡ་610་དང་འབུམ་11་གི་ལཱ་འདི་ཏེ་རིན་བསྡུར་མ་འབད་བར་ཏེ་འདི་ཕྲང་ཕྲང་ས་ར་འབྲུག་གཞི་ནོར་གཞི་བཟུང་གི་འོག་ལུ་ཡོད་མི་ཐིམ་ཕུག་ཊེཀ་པཱརཀ་ལུ་སྤྲོད་ནུག་ཟེར་ཞུ་ནི་ལགས། ད་ཐིམ་ཕུག་ཊེཀ་པཱརཀ་གི་ཁ་ཐུག་ལས་ཡང་ད་ཁོང་ར་གི་ཁ་ཐུག་ལས་ཏེ་དེ་བཟུམ་མའི་གི་རིང་ལུགས་བཟོ་ནི་གི་ལྕོགས་གྲུབ་འདི་མེད་ཟེར། ཨིན་རུང་རྒྱལ་སྤྱི་གི་མཉམ་འབྲེལ་པ་ཅིག་ད་གཅིག་ཁར་ལུ་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་བཟོ་དགོ་ཟེར་གཞུང་གི་ཁ་ཐུག་ལས་ཐུགས་འཆར་དེ་སྦེ་བཀོད་ནུག་ལགས། བཀོདཔ་ད་ལུ་རྒྱལ་སྤྱི་གི་མཉམ་འབྲེལ་པ་འདི་ཡང་བཙུགས་ནུག་ཟེར་ཞུ་ནི་ལགས། གཅིག་ཁར་སྦེ་གཅིག་ཁར་སྦེ་བཙུགསཔ་ད་ལུ་རྒྱལ་སྤྱི་གི་མཉམ་འབྲེལ་པ་ག་བཟུམ་ཅིག་བཙུགས་དགོཔ་ཡོདཔ་ཨིན་ན་ཁྱད་ཚད་ག་བཟུམ་ཅིག་ཚང་དགོཔ་ཨིན་ན་གི་ཨ་ནི་གི་གནས་ཚད་ཡོད་མི་འདི་ཚུ་ཡང་ཏེ་ཐིམ་ཕུག་ཊེཀ་པཱརཀ་གི་ཁ་ཐུག་ལས་ཁོང་ར་གི་ཁ་ཐུག་ལས་བསྐྱར་བཟོ་འབད་འབད་བའི་གི་ལོ་རྒྱུས་ཅིག་སྦེ་ཏེ་ང་བཅས་ལུ་ཤེས་རྟོགས་དེ་སྦེ་གནང་ཡི་ཟེར་ཞུ་ནི་ལགས། ད་གནངམ་ད་ལུ་འདི་བཙུགསཔ་ད་ཡང་འགྱོ་མ་བཏུབ་པས་ཟེར་ཞུ་ནི་ལགས། དེ་ལས་ཏེ་2022་ལུ་འདི་ཁག་འབག་འདི་ར་ཨ་ནི་གི་རིང་ལུགས་བཟོ་ནི་འདི་ར་ཏེ་ཆ་མེད་བཏང་སྟེ་གིས་སྦེ་ཏེ་མ་དངུལ་ཆུ་ཟིལ་འདི་ས་ཡ་119་ཨ་ནི་སྦེ་ཐོན་ཏེ་འདུག་ཟེར་ཞུ་ནི། ང་བཅས་དམངས་རྩིས་ཚོགས་ཆུང་ནང་གཟིགསཔ་ད་ལུ་ཨ་ནེམ་ཅིག་འདི་ཡོད་ཟེར་ཞུ་ནི་ལགས། གསུང་འདི་འགོ་བཙུགསཔ་ད་ལུ་ལགས། ས་ཡ་119། ལགས། ད་དེ་ལས་ཨ་ནི་འདི་བིཌ་དང་པ་སྦེ་བཞག་ལགས། ལགས། བི་སྤོག་སིས་ཊམ་ཟེར་མི། ལགས། ད་ཨ་ནི་གི་ཤུལ་ལས་ང་བཅས་ར་གིས་ད་རུང་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་ཅིག་འབད་དགོ་པས་ལགས། ཐོནམ་ད་ལུ་སོ་སོ་རིང་ལུགས་ཅིག་བཟོ་དགོཔ་ཐོན་ནུག་པ་ལགས། ད་འདི་ནང་ལུ་ཧེ་མ་རིང་ལུགས་དང་པ་བཟོ་མི་འདི་གིས་ཡང་ལཱ་ཧ་ལམ་ཅིག་བཀལ་བཏུབ་ཟེར་མས་པ་ལགས། ལགས། ད་ཨ་ནི་འདི་བིཌ་གཉིས་པ་ད་ལྟོ་ང་བཅས་ལག་ལེན་འཐབ་དོ་པ་ལགས། ཇི་ཨེསི་ཊི་ཅ་ཆས་དང་ཞབས་ཏོག་གི་ཁྲལ་གྱི་ནང་ལུ་ཨ་ནི་དང་གཅིག་ཁར་ལག་ལེན་འཐབ་བཏུབ་ཟེར། ད་འདི་ནང་ལས་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཡང་ད་ཨ་ནི་ལག་ལེན་འདི་ར་འཐབ་བཏུབ་པ་ཅིན་འདི་ཏེ་ས་ཡ་119་ཟེར་མི་འདི་ཆུ་ཟིལ་འགྱོ་ནུག་ཟེར་མི་འདི་ཡང་ཏེ་འདི་ནང་ལས་ཌོབ་འབད་གེ་ཟེར། ལགས། ངོས་ལེན་འབད་གེ་ཟེར། གསུང་འདི་ཨ་ནེམ་ཅིག་གུ་སྡོད་པའི་བར་ན་ལུ་ཏེ་ན་ཧིང་ཚོགས་ཁང་ནང་ལས་བཀའ་གནང་སྦེ་དམིགས་བསལ་གྱི་རྩིས་ཞིབ་འབདཝ་ད་ལུ་ད་ད་ལྟོ་ག་དེ་སྦེ་ཐོན་ནུག་ཟེར་བ་ལུ་ད་ལྟོ་ང་བཅས་ལག་ལེན་འཐབ་མི་འདི་ཀོ་མར་ཤལ་ཨོཕ་ದ ཤེལཕ་གི་སིས་ཊམ་ཨིན་མས་ཟེར་ཞུ་ནི་ལགས། ཏེ་ལགས། འདི་ཌི་ཇི་ཊལ་ཊོག་ཟེར་མི་འདི་གིས་བཟོ་ནུག་པ་ལགས། ལགས། འདི་ང་བཅས་ལས་ཕར་ལས་ཉོ་སྟེ་གིས་སྦེ་འབདཝ་ད་ལུ་ཧེ་མ་ཉོ་ནི་སྦེ་པ་ཅམ་མི་འདི་ར་ཨིན་ན་ལགས། ད་ཨ་ནི་གི་ཨ་ནི་བཟུམ་མའི་གི་སིས་ཊམ་ར་ཨིན་མས་ཟེར་ཞུ་ནི་ལགས། ལགས། ཀོཊ་སིས་ཊམ་ཟེར་ཀོ་མར་ཤལ་ཨོཕ་ದ ཤེལཕ། ད་ཧེ་མ་འདི་བི་སྤོག་སིས་ཊམ་ནང་ལུ་ཟད་འགྲོ་བཏང་སྦེ་བཟོ་ཡི་པ་ལགས་ཧེ་མ། ལགས། ད་ཨ་ནི་འདི་ད་ལྟོ་ནཱ་ལུ་མཐུད་འབྲེལ་ཅིག་ཨིན་ཊི་གི་རེཊ་ཅིག་འདི་ འགྱོ་མ་ཚུགས། ཆུང་ཀུ་ཅིག་ཡང་འགྱོ་མ་ཚུགས་པས་ཟེར་ཞུ་ནི་ལགས། ཨ་ནི་འདི་ཏེ་ཨ་ནི་འབདཝ་ད་ལུ་ད་ལྟོ་རིམ་ལུགས་ད་ལྟོ་ང་བཅས་ལག་ལེན་འཐབ་མི་འདི་བཟོ་བའི་གི་སྐབས་ལུ་ཨིན་པ་ཅིན་ཟད་འགྲོ་འདི་ས་ཡ་939་ཡར་སོ་ནུག་ཟེར་ཞུ་ནི། ཧེ་མ་གི་610། ད་དེ་གཉིས་ཀྱི་བར་ན་ཧེ་མ་གི་འདི་དང་མ་པ་ལས་ར་ད་ལྟོ་གི་ང་བཅས་ར་གི་རིང་ལུགས་ནང་ལུ་ལཱ་འབད་མ་བཏུབ་སྦེ་ཡར་སོ་ཡི་པ་ལགས། ཨ་ནི་ནང་ལུ་འབདཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་དམིགས་བསལ་གྱི་ལགས། ཏེ་རྩིས་ཞིབ་དང་འཁྲིལ་བ་ཅིན་འདི་ས་ཡ་329་འདི་ཏེ་འགྲོ་སོང་འདི་ཏེ་ཆུད་ཟོས་སྦེ་ཏེ་འཕྲོ་བརླག་སྦེ་ཡར་སོ་ཡི་ཟེར་བའི་གི་ཏེ་བཅུད་དོན་ངོ་མ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས། མི་ཡོད་མི་ཕྱུགཔོ་ཚུ་ལུ་འབད་བ་ཅིན་ས་ཡ་300་ལྷགཔ་ཅིག་འདི་ག་ནི་ཡང་མེད་སྨོ་ཟེར། རྒྱལ་ཁམས་ཀྱི་ཏི་རུ་མི་མང་གི་ཏི་རུ་མས་ལྡོག་སྟེ་མས་ཟེར་འདི་ཚུ་ང་བཅས་ར་བློ་གཏད་ཚུགས་པའི་གི་ཏི་རུ་ཨ་ནི་སྦེ་འཕྲོ་བརླག་འགྱོཝ་འབདཝ་ད་ལུ་ད་ཡར་ཨིན་ལོ་མར་ཨིན་ལོ་ཟེར་རུང་ཡང་བཅུད་འདི་སྐྱེལ་ས་སྐྱེལ་ད་ནུག་ཐང་སྟེང་ཤོར་སོ་ནུག་འགྱོ་མ་བཏུབ་ཟེར་མི་འདི་ཨིན་པས་པ་ལགས། ད་འགྱོ་མ་བཏུབ་ལོ་ཨ་ནི་བཟུམ་མའི་གི་ལོ་རྒྱུས་ཀྱི་ཤུལ་ལས་འདི་འགན་ཁུར་འདི་ག་ལུ་ཕོགཔ་སྨོ་ཟེར། དེ་གི་འགན་འཁྲི་འདི་ག་ཅི་འོང་དགོཔ་སྨོ་ཟེར། ད་ཨ་ནི་དམིགས་བསལ་གྱི་རྩིས་ཞིབ་འབད་མི་ནང་ལུ་ཨ་ནི་གི་བཅུད་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་ཁག་ཆེ་ནི་མས་ཟེར། ལགས་སོ། འདི་ནང་ལས་རོགས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ར་ཏེ་འགན་ཁུར་བཀལ་དགོ་མི་འདི་ཚུ་ལུ་འགན་ཁུར་བཀལ་ཏེ་འདུག་ཟེར་ཞུ་ནི་ལགས། ཏེ་མི་ངོམ་དག་པ་ཅིག་ར་འདུག། ཏེ་བཙུགས་ཏེ་ཡང་འདུག་ཟེར་ཞུ་ནི་ལགས། འདི་ནང་ལས་ཏེ་འགན་ཁུར་ངོས་ལེན་ཡང་འབད་དེ་གིས་ར་འདུག་ཟེར་ཞུ་ནི་ལགས། འདི་ནང་ལུ་ནཱ་རྩིས་ཞིབ་ཀྱི་སྙན་ཞུ་ནང་བལྟ་བ་ཅིན་འདི་ཨིན་དེ་གིས་འབད་རུང་ད་ལྟོ་གི་དབྱིན་ཟླ་དྲུག་པའི་གི་ཏེ་དབྱིན་ཚེས་30་ཚུན་ཚོད་ཁོང་ལུ་གོ་སྐབས་འདུག་ཟེར་ཞུ་ནི་ལགས། ང་གིས་ཨ་ནི་འདི་འགན་འཁྲི་འབག་དོ་ཟེར། ང་གིས་འགན་ཁུར་ལེན་དོ་ཟེར་ཏེ་འདུག་པ་ལགས། སྙན་ཞུ་ནང་ལུ། ལགས། ད་འགན་ཁུར་ག་བཟུམ་ཅིག་ལེནམ་ཨིན་ན་ག་དེ་སྦེ་ལེནམ་ཨིན་ན་ཏེ་འདི་གི་ཏེ་དང་ལེན་འབད་མི་འདི་གིས་རྒྱལ་གཞུང་རྩིས་ཞིབ་དབང་འཛིན་དང་གཅིག་ཁར་ལུ་ཏེ་གསུང་གྲོས་གནང་དགོ་ནི་མས་པ་ལགས། བསམ་བཟོཝ་དང་མ་བཟོཝ་གི་ཁོང་གི་བར་ན་ལུ། ད་ཨ་ནི་འབད་ནི་གི་འདི་དུས་ཚོད་ད་རུང་བདུན་ཕྲག་གཉིས་དེ་ཅིག་འདུག་ཟེར་ཞུ་ནི་ལགས། ད་འདི་གི་ཁ་སྐོང་ལུ་ཨ་ནི་དམིགས་བསལ་གྱི་སྙན་ཞུ་འདི་གཞུང་གི་ཁ་ཐུག་ལས་ཡང་བསྐྱར་ཞིབ་མཛད་དགོ་པའི་ཏེ་ཁ་ཙ་ཨིནམ་ཚོགས་ཁང་ནང་ལས་གྲོས་ཆོད་འདི་དེ་སྦེ་ཐོན་ཡི་ཟེར་ཞུ་ནི། གཞུང་གི་ཁ་ཐུག་ལས་བསྐྱར་ཞིབ་འབད་དེ་གིས་སྦེ་འགན་ཁུར་དང་འགན་འཁྲི་ འབག་ཐངས་འདི་ཚུ་བཏུབ་ནུག་ག། མ་དངུལ་དང་འཁྲིལ་འཁྲིལ་བའི་གི་འགན་ཁུར་འབག་ཐངས་འདི་ཚུ་བསམ་བཟོ་སྦེ་འདུག་ག་མིན་འདུག་ག། ད་ལས་ཕར་ད་ག་བཟུམ་ཅིག་གི་གནས་སྟངས་ནང་ལུ་བཀལ་ནི་ཨིན་ན། མདུན་ལམ་ག་དེ་སྦེ་ཕྱེ་ནི་ཨིན་ན། ཨ་ནི་འདི་ཚུ་འདི་ད་གཞུང་གིས་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་དམངས་རྩིས་ཚོགས་ཆུང་ལུ་གནང་དགོཔ་སྦེ་ཡོད་ཟེར་ཞུ་ནི། དེ་ལས་ང་བཅས་དམངས་རྩིས་ཚོགས་ཆུང་གིས་ད་རུང་ཤུལ་མ་གི་ཏེ་ཚོགས་ཐེངས་ནང་ལུ་ཏེ་ཚོགས་མང་ལུ་སྙན་ཞུ་འབད་དགོཔ་སྦེ་ཏེ་དེ་སྦེ་གྲོས་ཆོད་བྱུང་ཡི་ཟེར་ཞུ་ནི། ལགས། ད་མོ་མ་བཏབ་ལས་དོན་མཐོང་ཟེར་གྱི་དཔྱེ་ཨིན་པས་ཟེར། ད་ལྟོ་གི་ནང་ད་ལྟོ་འགན་འཁྲི་གི་རིམ་པ་ནང་ཚུད་དེ་ཡོད་ཟེརཝ་ད་བཙུགས་ཏེ་ར་འབད་རུང་སྦོམ་སྦོམ། དེ་ལས་མི་ངོམ་ཚུ་ར་འབད་རུང་གནམ་མེད་ས་མེད་འགན་ཁུར་ཅན། ཏེ་ཧེ་མ་དབང་ཚད་ཡོད་མི་ཚུ་གིས་ཨིན་འབདཝ་ད་ལུ་མི་མང་གི་ས་ཆ་འདི་ག་ཅི་འདུག་འདུག་ཟེར་ཨ་ནི་འདི་འཐུས་མི་ལུ་ཞུ་དགོ་ནི་མས་ལགས། མི་མང་གི་ས་ཆ་འདི་ཧེ་མ་འབད་བ་ཅིན་དེད་གཡོགཔ་ཅིག་ཉིནམ་གཅིག་གི་འཐུས་ཐེབས་ཟ་མི་ཚུ་ཡང་ལོག་སྤྲོད་དགོཔ་ཐོན་སོ་ཡི་ཟེར། ད་རེས་ཀྱི་ནང་ཏེ་གོ་ས་གོ་གནས་ར་སྦོམ་མས། མི་ར་སྦོམ་མས། ཡོངས་གྲགས་ཅན་མིང་གཏམ་ཅན་ཙང་ཙང་མས། བཙུགས་ཏེ་ར་སྦོམ་མས། དེ་ཚུ་གིས་འགན་འཁྲི་ལཱ་ཁག་བཏང་འོང་ཟེར་མི་གི་དོགས་པ་འདི་ག་ར་གིས་བཞེསཔ་མས་ཟེར། ཨ་ནི་འབདཝ་ད་ད་དམངས་རྩིས་ཚོགས་ཆུང་གི་ཁ་ཐུག་ལས་གྲ་སྒྲིག་ཚབ་ཅིག་སྦེ་སྡོད་དགོ་ནི་མས་པ་ལགས། ད་ལྟོ་གི་སྙན་ཞུ་ནང་བློ་གཏད་ཚུགསཔ་ཅིག་འདུག་ག་ཟེར་དམངས་རྩིས་ཚོགས་ཆུང་གི་ཕྱག་ལུ་ཐོབ་ཅི་འདུག་པ་ལགས། སྤྱི་ཚོགས་ཀྱི་འཐུས་མི་ག་ར་གིས་མཇལ་ནི་གི་གོ་སྐབས་ཐོབ་ནུག་ཟེར། ད་ཨ་ནི་དམིགས་བསལ་གྱི་རྩིས་ཞིབ་གནང་མི་དེ་ལས་བརྟེན་ཏེ་གིས་སྦེ་འགན་འཁྲི་གི་ལམ་ལུགས་འདི་དམ་དམ་སྦེ་ར་ལག་ལེན་འཐབ་ཚུགས་པའི་གི་ཕོ་ཚོད་ཅིག་དམངས་རྩིས་ཚོགས་ཆུང་གིས་གཟིགས་ཅི་ག་ཟེར། མ་གཟིགས་པ་ཅིན་ཐེབས་ག་ཅི་འབད་དགོཔ་འདུག་ག་ཅི་ཁག་ཆེ་ནི་མས་ཟེར། ལགས་ལགས། དང་པ་དེ་མ་ཞུ་བའི་ཧེ་མ་ལུ་ཨ་ནི་གི་ལོ་རྒྱུས་འདི་ག་དེ་སྦེ་ཐོན་ཐོནམ་སྨོ་ཟེར་བ་ཅིན་ཏེ་དེ་ཁར་2023་དང་24གི་ཏེ་ལོ་ལྟར་རྩིས་ཞིབ་ཀྱི་སྙན་ཞུ་ནང་ལུ་འབྲུག་གཞུང་གི་ཏེ་ལས་འགུལ་སྦོམ་ཨ་ནི་བཟུམ་འབདཝ་ད་ལུ་འཛིན་སྐྱོང་གི་ལམ་ལུགས་ལེགས་ཤོམ་སྦེ་ཏེ་ལག་ལེན་འཐབ་དགོ་པས་ཟེར་ཏེ་ངོ་མ་ད་ཨ་ནི་ཐོན་ཐོནམ་ལགས། ཨ་ནི་བཟུམ་ཅིག་མ་འཐབ་པ་ཅིན་ཏེ་ཨ་ནི་བཟུམ་འབྲུག་ཁྲལ་གཅིག་བསྡོམས་ཀྱི་རིམ་ལུགས་འདི་བཟུམ་སྦེ་ཏེ་ཏི་རུ་ས་ཡ་119དེ་ཅིག་ད་ཨ་ནི་སྦེ་རྩིས་ཆ་མ་འགྲིག་པར་ཡོད་ཡོད་ཟེར་ཨ་ནི་སྦེ་ཐོན་ཐོནམ་ལགས། ཨ་ནི་གུ་ལས་བརྒྱུད་ཞིནམ་ལས་ཏེ་ང་བཅས་ར་ཚོགས་ཁང་ནང་འཐུས་མི་ཚུ་གིས་ཏེ་བཏུབ་ར་མི་བཏུབ་པས་ཟེར་སླབ་ཞིནམ་ལས་ད་རེས་དམིགས་བསལ་གྱི་རྩིས་ཞིབ་རྐྱབ་དགོ་མི་དོན་དག་འདི་ཨ་ནི་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་མི་མང་གི་མཁྱེན་གསལ་གྱི་དོན་ལུ་ད་ཨ་ནི་འདི་མང་ཤོས་ཅིག་ང་བཅས་ཊེཀ་ནི་ཀཱལ་ཊརམ་འབད་ནི་འདི་གིས་ཀོཌ་ཟེར། Commercial Off the Shelf and Bespoke ཟེར་ད་མང་ཤོས་ཀྱིས་ཧ་མི་གོ་ཡ་པ་ལགས། ལགས། ང་གིས་མི་མང་གི་མཁྱེན་གསལ་གྱི་དོན་ལུ་ངེ་གི་དཔེ་འདི་གིས་ག་དེ་སྦེ་ཧ་གོ་འགྱོ་འོང་ག་མ་ཤེས། རང་ཁྱིམ་ནང་བཟུམ་ཅིག་འབད་བ་ཅིན་ཏེ་ལྟོ་འབད་ཟ་བ་ཅིན་ཡར་ལྟོ་གྲ་སྒྲིག་སྦེ་ཡོད་མི་ཅིག་དང་ཏེ་ཡང་ཅིན་མེན་ང་བཅས་ར་ཟ་ཁང་ཅིག་ནང་ལས་ལྟོ་འདི་ཡར་ཉོ་ཟ་ནི་བཟུམ་ཅིག་ཨ་ནི་གི་ཁྱད་པར་ཅིག་ཡོད་པས་ལགས། ཏེ་ཧེ་མ་འབད་ནི་འབད་མི་འདི་ཏེ་ཁྱིམ་ནང་འབད་ཟ་ནི་འབད་མེད་པ་ལགས། ཏེ་ཤུལ་མ་གི་འདི་ཟ་ཁང་ནང་ལས་ཕྲང་ཕྲང་ས་ཏེ་ཉོ་སྦེ་ཏེ་ཚྭ་མ་བྱོ་བ་ཅིན་ཨ་ཙི་རེ་བཏབ་ཨ་ནི་སྦེ་འབད་ནི་གི་ཨིན་པས། ད་ཨ་ནི་གཉིས་ཀྱི་ཏེ་རིམ་ལུགས་ཀྱི་ཁྱད་པར་ནང་ཡང་ཚུད་པས། ཏེ་ལཱ་འབད་བའི་སྐབས་འཐུས་ཤོར་རྒྱས་ཤོར་ཨ་ནི་སྦེ་བྱུང་སོ་ནུག། ད་དེ་སྦེ་གི་གཞུང་གིས་ད་རེས་དམིགས་བསལ་གྱི་མཁྱེན་དགོ་མི་འདི་ད་རུང་ད་རེས་ཀྱི་ད་ལྟོ་གི་ཞལ་བཞུགས་པའི་གི་གཞུང་གིས་མཛད་དཔ་འདི་ཟེར་མནོ་ཡི་གི་དོགས་པ་ཡང་ཟ་དོ་འོང་། ལགས། དེ་ཚེ་ཕར་ཚོགས་ཁང་ནང་བསྟུན་གྲོས་གསུང་གྲོས་གནངམ་ད་ལུ་ཁོང་གིས་ཟེར་ར་སྡོད་ཅི་པ་ལགས། ལགས། ཏེ་དེ་ནང་ལུ་ད་རུང་ཞལ་བཞུགས་པའི་གཞུང་གིས་སྦེ་མཛད་དཔ་འདི་ཟེར་མནོ་ཡི་གི་དོགས་པ་ཡང་ཟ་ནི་མས། ཏེ་མ་པ་གཞུང་གསུམ་པའི་སྐབས་ལུ་དམིགས་པ་དང་དམིགས་གཏད་འདི་ལེགས་ཤོམ་སྦེ་བསྐྱེད་དེ་གིས་སྦེ་འབདཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་ར་ཚོགས་ཆུང་ནང་འབད་དེ་འབད་རུང་ཨ་ནི་སྦེ་བསྟུན་གྲོས་རྐྱབ་ཅི། འབདཝ་ད་ལུ་ཏེ་ལམ་ལུགས་ཅིག་དང་འཁྲིལ་མ་ཚུགས་པས། ད་ག་དེམ་ཅིག་སྦེ་གྲུབ་འབྲས་འདི་ཐོན་སོང་པ་ཅིན་ཨ་ནི་རྩིས་ཆ་མ་འགྲིགཔ་འདི་མི་ཐོན་ནི་མས་པ་ལགས། ལགས། ཏེ་ལངས་རྒྱུ་ལུ་ད་མཐར་འཁྱོལ་ཅན་ཅིག་སྦེ་བྱུང་མ་ཚུགསཔ་ད་ལུ་ཏེ་རྩིས་ཆ་མ་འགྲིགཔ་སྦེ་ཐོན་སྲིད། ཏེ་ཨིན་རུང་གི་ཏེ་ད་རེས་ཀྱི་དམིགས་བསལ་རྩིས་ཞིབ་ཀྱི་སྙན་ཞུ་འདི་ནང་ལུ་འགན་ཁག་དང་འགན་འཁྲི་ག་ལུ་ཕོགཔ་ཨིན་ན་མིང་དང་སྦྲགས་ཏེ་གིས་སྦེ་མི་ཁོངས་ངོ་སྤྲོད་ལག་ཁྱེར་དང་སྦྲགས་ཏེ་གིས་སྦེ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ད་ཅི་ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་རྩིས་ཞིབ་ཀྱི་སྙན་ཞུ་འདི་ཐོན་ཚར་བའི་གི་རྗེས་སུ་ལུ་ཟླ་ངོ་གསུམ་གྱི་ནང་འཁོད་ནང་ལུ་ཁོང་ར་གི་ཧོངས་ལས་ཏེ་ཁུངས་བཀལ་ནི་གི་གོ་སྐབས་ཅིག་རྩིས་ཞིབ་དབང་འཛིན་གྱིས་ཕུལཝ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་ཁུངས་ཀྱིས་བཀལ་མི་ཁུངས་འདི་རྩིས་ཞིབ་དབང་འཛིན་གྱིས་ཏེ་ཐུགས་དང་མ་ལྡནམ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་འགན་འཁྲི་འདི་ཁོང་ར་གུ་ར་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཕོག་མི་འདི་ལོག་སྟེ་ང་བཅས་ར་ཚོགས་ཁང་ནང་ལྷོད་འོང་ཟེར་ཞུ་ནི་སྦེ་ཨིན། ལགས། ཨ་ནི་འབདཝ་ད་ལུ་ཏེ་ཚོགས་མི་ཡོངས་ཀྱི་ཤེས་རབ་ལུ་བརྟེན་ཏེ་གིས་སྦེ་ག་དེ་སྦེ་འབད་ནི་ཨིན་ན་ཏེ་ཐོན་འོང་། ད་རེས་དེ་ནང་འདི་རུང་ཀ་སྦེ་ལུ་མནབ་བཀལ་ཏེ་གིས་སྦེ་ཨིན་པ་ཨིན་དང་མེན་པ་མེན་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་ཐད་ཁར་ལྷོདཔ་ད་སྙན་ཞུ་འདི་ལུ་ཡིད་ཆེས་ཕུལ་དགོ་ནི་མས་ཟེར། ཨིན་རུང་ཡང་བསམ་པ་རྫོགསཔ་དང་མ་རྫོགསཔ་དང་འདི་འགན་འཁྲི་གི་རིམ་པ་འདི་ར་ལག་ལེན་འཐབ་ཚུགས་མི་ཚུགས་གུ་ར་ཐུག་ནི་མས་ཟེར། ཨ་ནི་འབདཝ་ད་ནཱ་འཐུས་མི་ལུ་ར་ཞུ་དགོ་ནི་མས་ཟེར། ད་སྙན་ཞུ་འདི་ད་ཅི་ནཱ་ལས་གསུངས་ཏེ་སྨོ་ལགས། དམིགས་ཡུལ་འདི་བཟང་པས་ཟེར། ཨིནམ་ད་ལུ་ལག་ལེན་འཐབ་ད་ལུ་ལམ་ལུགས་དང་ཡང་མ་འཁྲིལ། རྟིང་ད་འབདཝ་ད་ཟད་འགྲོ་ཡང་འཕྲོ་བརླག་ཡར་སོ་ནུག་ཟེར། ལག་ལེན་འཐབ་མ་ཚུགསཔ་ལས་བརྟེན་ཏེ་གིས་སྦེ། ད་ཨ་ནི་གཉིས་གུ་ད་ཕར་ལས་རྒྱབ་ཁུངས་བཀལ་མི་དང་འཁྲིལ་ཏེ་གིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་བསམ་པ་རྫོགས་པ་ཅིན་ཚོགས་ཆུང་བསམ་པ་རྫོགས་པ་ཅིན་ཁོང་ལུ་ཡང་ཆ་ཐོབ་ག་ཟེར། ཏི་རུ་ར་འབད་རུང་ལོག་སྤྲོད་མ་དགོཔ། ཏེ་ཧེ་མ་གི་འགན་འཁྲི་གི་ལམ་ལུགས་འདི་ཚུ་ཡང་ཆ་མེད་འགྱོ་ནི་ཨིན་ན་ཟེར། ཨ་ནི་ནི་ག་དེ་སྦེ་ཡོད་ག། ད་རྒྱལ་གཞུང་རྩིས་ཞིབ་དབང་འཛིན་འདི་དང་པ་ཟེརཝ་ད་ལུ་རྩ་ཁྲིམས་ཅན་གྱི་གཙུག་སྡེ་ཨིན་ལགས། ཁོང་ར་ལུ་ཏེ་འབད་དགོཔ་བཅའ་དགོཔ་འདི་ཚུ་ཁོང་ར་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཧིང་སངས་ས་ཡོད་ཟེར་ཞུ་ནི་ཨིན། དེ་ནང་གི་ཏེ་རྩིས་ཞིབ་ཀྱི་ཡོངས་ཁྱབ་འདི་འབྲུག་མངའ་བདག་རིན་པོ་ཆེ་གིས་སྦེ་བསྐོ་བཞག་གནངམ་ཨིན་ཟེར་ཞུ་ནི་ཨིན། ཏེ་ག་ཅི་དང་ག་ཅི་ལྷག་རུང་ལྷག་ཁོ་གིས་མ་བཏུབ་འདི་བཏུབ་སྦེ་འདི་མི་བཟོ་འོང་ཟེར་ང་ར་གིས་ཁོ་ལུ་ཡིད་ཆེས་ཅིག་ཨ་ནི་ཡོད་ཟེར་ཞུ་ནི་ཨིན། དེ་ནང་ལུ་ཏེ་མ་ཆོགཔ་འདི་ཆོགཔ་བཟོ་མ་བཏུབ་འདི་བཏུབ་འདི་ཁོ་གིས་མི་བཟོ་འོང་ཟེར་མནོ་ཡི་ལགས། རོགས་མ་བཏུབ་པ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་གཞན་མི་གི་རྩིས་ཞིབ་ཀྱི་བསྐྱར་ཞིབ་འབདཝ་ད་མ་བཏུབ་མི་འདི་ར་ཁོང་གི་ཧོངས་ལས་མ་བཏུབ་སྦེ་ར་ཡོད་ལགས། ཁྲེ་ཁྲེ་འདི་ང་བཅས་ཀྱིས་བཏུབ་པས་མནོ་མི་འདི་ཁོང་གི་ཧོངས་ལས་མ་བཏུབ་སྦེ་ར་བཀོད་དེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་ར་གི་ཧོངས་ལས་བརྩི་བཀུར་དང་གུས་ཞབས་རྩིས་ཞིབ་དབང་འཛིན་ལུ་ཁོང་གིས་འདི་དེ་སྦེ་མི་མཛད་འོང་ཟེར་མནོཝ་མས། ཏེ་ཁོང་གིས་མཛད་དེ་ཐོན་སོང་སྟེ་འབད་རུང་ཁོང་ར་གི་ཧོངས་ལས་ཁུངས་རྡོག་རྡོག་རིལ་རིལ་བཀལ་བ་ཅིན་ཏེ་ང་བཅས་ར་ཚོགས་ཆུང་ནང་ལྷོད་པའི་སྐབས་ལུ་ཏེ་ཨ་ནི་གི་རྗེས་སུ་ལུ་ཏེ་ག་དེ་སྦེ་འབད་ནི་ཨིན་ན་ཏེ་ཚོགས་མི་ཡོངས་ལུ་ང་བཅས་ཀྱིས་སྙན་ཞུ་འདི་ག་དེ་སྦེ་ཕུལ་ནི་ཨིན་ན་ཨ་ནི་ག་ཤེས་ནི་མས་ཟེར་ཞུ་ནི་ཨིན། ལགས། ད་ནཱ་དམངས་གཙོ་ཚོགས་ཆུང་གི་ཁྲི་འཛིན་ལུ་ཞུ་དགོ་ནི་མས་ཟེར་ཨ་ནི་གི་ཐད་ཁར་ཡོདཔ་ད་འགན་འཁྲི་གུ་ར་ཨིན་ལགས། ད་འགན་འཁྲི་འདི་ཁག་མི་ཆེ་ག་ཟེར་བ་ཅིན་གནམ་མེད་ས་མེད་ཁག་ཆེ་ཟེར། ཁག་ཆེ་མི་འདི་ལག་ལེན་འཐབ་དོ་ག་ཟེར་བ་ཅིན་དོགས་པ་འདི་ག་ར་གིས་བཞེསཔ་མས་ཟེར། བཞེས་དགོཔ་ཡང་བདེན་བདེན་ཨིན་པས་ཟེར། ད་ད་ཅི་ནི་མཁོ་སྒྲུབ་ཀྱི་ནང་ལུ་སྟབས་མ་བདེཝ་ཡོད་མི་གི་ལོ་རྒྱུས་རེ་ཐོནམ་ད་མི་ངོམ་རེ་རེ་གཉིས་གཉིས་རོགས་ཏི་རུ་འབུམ་གཉིས་གསུམ་དེ་ཅིག་གི་ཞོར་ཁ་ལས་གནམ་མེད་ས་མེད་ཞོབ་ཅིག་ཕོག་སྟེ་གིས་སྦེ་ཏེ་ཨ་ནི་ཚུ་གི་འགན་འཁྲི་འབག་དགོ་པའི་གི་གདོང་ཁ་གུ་ཨིན་པས་ཟེར། ད་ལྟོ་གི་ཐད་ཁར་ལྷོདཔ་ད་ས་ཡ་ས་ཡ་ལས་བཅད་དེ་གིས་སྦེ་རྒྱལ་ཁམས་ཀྱི་ཏི་རུ་ཨ་ནི་སྦེ་འཕྲོ་བརླག་འགྱོ་མི་འདི་ཏེ་དམངས་གཙོ་ཚོགས་ཆུང་ཡང་རྩ་ཁྲིམས་ཅན་གྱིས་བཙུགས་ཏེ་ར་ཨིན་ཟེར། ཏེ་ད་ཅི་ནཱ་འཐུས་མི་གིས་ཞུ་དོ་བཟུམ་སྦེ་རྒྱལ་གཞུང་རྩིས་ཞིབ་དབང་འཛིན་ཁག་ཆེ། དེ་བ་ཁག་ཆེཝ་འདི་དམངས་གཙོ་ཚོགས་ཆུང་འདི་དམངས་གཙོའི་རིང་ལུགས་ནང་དམིགས་བསལ་སྦེ་ར་ཁག་ཆེ་ཟེར། འགན་འཁྲི་གི་ལམ་ལུགས་ནང་། ཨ་ནི་འབདཝ་ད་ད་ཚོགས་ཆུང་གིས་འགན་ཁུར་ལེན་དགོཔ་ཅིག་ཁག་ཆེ་ནི་མས་ཟེར། ཚོགས་ཆུང་གི་སྙན་ཞུ་འདི་གུ་གཞི་བཟུང་སྟེ་གིས་སྦེ་འགན་ཁུར་ཅིག་ལེན་དགོ། འགན་འཁྲི་གི་ལམ་ལུགས་འདི་རྟགས་གསལ་བཀལ་ཚུགས་པའི་གི་ཕོ་ཚོད་ཅིག་ཡོད་ག་ཟེར། རྟགས་གསལ་བཀལ་ཚུགསཔ་ཅིག་འོང་ག་ཟེར། ལགས་སོ་ཡོད་ཟེར་ར་ཞུ་ནི་ལགས། འདི་ལུ་དོགས་པ་སྤུ་ཙམ་ཅིག་ར་མེད་ཟེར་ཞུ་ནི། ང་བཅས་ར་གིས་དམ་ཅིག་ཟེརཝ་ད་ལུ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ད་གནས་ཚུལ་ལེགས་ཤོམ་ཅིག་ཕབ་དགོ་པས་ལགས་སྨ་ར། ད་ཨ་ནི་ནང་ལུ་ཏེ་ས་ཡ་329་ཏེ་འགྲོ་སོང་འདི་འཕྲོ་བརླག་སྦེ་འགྱོ་ནུག་ཟེརཝ་ད་ལུ་འདི་ལྐོག་ཟ་འབད་འབདཝ་གི་དངུལ་ཀྲམ་ཕུད་རྡོག་ཅིག་ར་མིན་འདུག་ཟེར་ཞུ་ནི་ལགས། མི་གི་རང་རྐྱང་གི་ཁེ་ཕན་ལུ་ཏེ་འབག་འབག་པའི་གི་ཏི་རུ་མེན་པས་ཟེར་ཞུ་ནི། དམ་ཅིག་ཨ་ནི་གནམ་མེད་ས་མེད་གནས་ཚུལ་ལེགས་ཤོམ་ཨིན་མས་ལགས། ད་ལམ་ལུགས་དང་རིམ་ལུགས་འདི་མནོ་བསམ་བཏང་དོ་བཟུམ་སྦེ་འགྱོ་མ་བཏུབ་པར་ཏེ་འགྲོ་སོང་འདི་འཕྲོ་བརླག་གུ་ལུ་ཨིན་པས་ཟེར་ཞུ་ནི་ལགས། ད་འགན་འཁྲི་གི་ཐད་ཁར་ལྷོདཔ་ད་ལུ་ང་བཅས་དོགས་པ་མེད་ལགས། ད་དམ་ཅིག་ཟེརཝ་ད་ལུ་ད་ཅི་ནཱ་འཐུས་མི་གིས་ཞུ་གནང་དོ་བཟུམ་སྦེ་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ར་ཏེ་ཁོང་ར་གིས་སྒྲིང་སྒྲིང་སྦེ་མཛད་འོང་ཟེར་ཞུ་ནི་ལགས། ཞིབ་རྟོག་འཐོན་མི་ཡང་ཁོང་ར་ཨིན། ཏེ་འདི་དང་འཁྲིལ་འཁྲིལ་བའི་གི་ཏེ་འགན་འཁྲི་ཡང་ཁོང་གིས་བཀལ་འོང་ཟེར་ཞུ་ནི། ཏེ་བཙུགས་ཏེ་ཡང་རང་དབང་ཅན་གྱི་བཙུགས་ཏེ་ཨིན། ཕྱོགས་ལྷུང་མེད་པའི་གི་བཙུགས་ཏེ་ཨིན་ཟེར་ཞུ་ནི། བཀལ་འོང་ཟེར་ཞུ་ནི། གཉིས་པ་ཅིག་ཟེརཝ་ད་ལུ་འདི་འགན་འཁྲི་བཀལ་ཐངས་འདི་ཚུ་གི་ལམ་ལུགས་འདི་ཚུ་ག་དེ་སྦེ་འགྱོ་ནུག་ག་བསྐྱར་ཞིབ་འདི་ད་ལྟོ་གི་གཞུང་གིས་མཛད་ནི་སྦེ་བཞག་ཡི་ཟེར་ཞུ་ནི། ད་གཞུང་གི་ཁ་ཐུག་ལས་ཨིན་ཏེ་གིས་འབད་རུང་འདི་འགན་འཁྲི་བཀལ་ཐངས་ཀྱི་ལམ་ལུགས་འདི་ཚུ་ག་དེ་སྦེ་འདུག་ག་ལྟ་རྟོག་འབད་དེ་གིས་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་ང་བཅས་ཚོགས་ཆུང་ལུ་ཕུལ་འོང་ཟེར་ཞུ་ནི་ལགས་སྙན་ཞུ་འདི། ད་ང་བཅས་ཚོགས་ཆུང་གི་ཁ་ཐུག་ལས་ཨིན་ཏེ་གིས་འབད་རུང་འདི་ནང་ལུ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་ཨིན་པ་ཨིན་མེན་པ་མེནམ་ཅིག་ང་བཅས་ར་གིས་ལྟ་རྟོག་འབད་འོང་། ལྟ་རྟོག་འབད་ཞིནམ་ལས་ཚོགས་ཆུང་གིས་ཐག་བཅད་མི་འདི་འདི་མཇུག་མེན་ཟེར་ཞུ་ནི་ལགས། དེ་ལས་ང་བཅས་ར་གིས་ད་རུང་ལོག་སྟེ་སྤྱི་ཚོགས་ནང་ལུ་ཕུལ་དགོ་ཟེར། ཏེ་དེ་སྦེ་གི་གྲོས་གཞི་འདི་ཚུ་ཕུལ་དོ་བཟུམ་སྦེ་ང་བཅས་ར་དམངས་གཙོའི་ཚོགས་ཆུང་གིས་ཨིན་པ་ཅིན་འདི་ད་ས་ཡ་ཨ་ནེམ་ཅིག་གི་ཐད་ཁར་ལྷོདཔ་ད་ལུ་འདི་ད་ཨ་ནེམ་ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ངོས་ལེན་འབད་ནུག། གཞུང་གི་ཁ་ཐུག་ལས་དེ་སྦེ་འབད་ནུག། ཚོགས་ཆུང་གིས་འབད་ཡི་ཟེར། ད་ཨ་ནཱ་ལུ་བསམ་མ་བཟོ་བ་ཅིན་འདི་ཏེ་སྤྱི་ཚོགས་ལྷན་བཞུགས་ནང་ལས་ཕར་འཐུས་མི་འདི་ཚུ་གིས་ཁ་སྐོང་གི་ཏེ་གནས་ཚུལ་འདི་ཚུ་བཀལ་ཁ་སྐོང་གི་གནད་དོན་འདི་ཚུ་བཀལ་ཏེ་གིས་སྦེ་གསུང་གྲོས་གནང་ནི་གི་གྲོས་བསྡུར་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། འདི་ནང་ལས་ད་འདི་ནང་ལས་ཡང་མ་དང་ཕུ་ལས་ར་ཏེ་འདི་ནང་ལས་ར་ཏེ་འགན་འཁྲི་བཀལ་ཐངས་ཀྱི་ལམ་ལུགས་འདི་ཚུ་མ་བཏུབ་པ་ཅིན་འདི་ཏེ་ཁྲིམས་ཀྱི་འདུན་ས་གི་ཚུན་ཚོད་ར་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི། ལགས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཨིན་ཏེ་གིས་འབད་རུང་ཁྲིམས་ཁང་ནང་ལུ་བཀལ་ནི། ད་ལྟོ་གི་ལས་སྡེ་འདི་ཚུ་གིས་ཨིན་ཏེ་གིས་འབད་རུང་ཁྲིམས་ཀྱི་འདུན་ས་ཚུན་ཚོད་ར་གི་བཀལ་ནི་གི་ཏེ་རིམ་ལུགས་འདི་རྒྱལ་ཁབ་ནང་ལུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དམངས་གཙོའི་ཚོགས་ཆུང་ལུ་དོགས་པ་ཟ་དགོཔ་ག་ནི་ཡང་མེད་ཟེར་ཞུ་ནི། ལགས། ད་བཤད་ཐོ་བཏང་པའི་གི་ཞོར་ཁར་འབད་རུང་གསུང་གྲོས་གནང་པའི་གི་ཞོར་ཁར་འབད་རུང་ང་བཅས་ཀྱིས་ཧ་གོ་མི་འདི་ཨ་ནི་ནང་མི་ངོམ་འབད་རུང་འདྲ་འདྲམ་ཙང་ཙ་ཏེ་ཧེ་མ་ལས་ཆེ་མཐོ་གི་གོ་གནས་བཞེས་མི་ཙང་ཙ་ཨིན་པས་ཟེར་ཨ་ནི་སྦེ་ཧ་གོ་དོ་ཟེར། གཙུག་སྡེ་ར་འབད་རུང་ག་ནི་བ་ཁག་ཆེ་བའི་གི་གཙུག་སྡེ་ཙང་ཙ་ཨིན་པས་ཟེར། ད་མི་ངོམ་ག་དང་ག་ཨིན་པས་ཟེར་འདྲི་ནི་གི་རང་དབང་ང་ལུ་མེད། ང་མི་འདྲི་ཟེར། གཙུག་སྡེ་ཡང་ག་དང་ག་ཨིན་པས་ཟེར་ང་མི་འདྲི་ལགས། ད་ལྟོ་འགན་འཁྲི་གི་རིམ་པ་རོགས་གཞི་བཙུགས་འབད་དེ་གིས་སྦེ་འདི་བསྟར་སྤྱོད་ལག་ལེན་འཐབ་པའི་གི་གནས་སྟངས་ནང་ཨིན་པས་ཟེར། ཨིནམ་ད་ལུ་མི་ངོམ་འབད་བ་ཅིན་ག་དེམ་ཅིག་འདུག་ག་དང་གཙུག་སྡེ་འབད་བ་ཅིན་ག་དེམ་ཅིག་འདི་ནང་འགན་འཁྲི་འབག་མི་སྦེ་ཚུདཔ་མས་ག་ཟེར་སྙན་ཞུ་དང་འཁྲིལ་བ་ཅིན་ཨ་ནི་ནཱ་ནི་ག་གིས་གསུང་རུང་བཏུབ་པས། མི་ངོམ་འདི་ད་ལྟོ་ཏན་ཏན་ཅིག་གྱངས་ཁ་འདི་ད་ཕྱེ་རི་བཏང་མ་ཚུགས་ལགས། དེ་འབདཝ་ད་དེ་ནང་ལུ་ཌའི་རེཀཊ་ཨེ་ཀའུན་ཊེ་བི་ལི་ཊི་ཟེར་ཐད་ཀར་གྱི་འགན་འཁྲི་ཕོག་མི་ཅིག་དེ་ར་ཡོད། དེ་བཟུམ་སྦེ་སུ་པར་ཝའི་ཛ་རི་ཨེ་ཀའུན་ཊེ་བི་ལི་ཊི་ཟེར་ད་ཨ་ནི་ལུ་མཉམ་དུ་སྦེ་ཁོང་མི་ངོམ་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་དེ་ག་གི་དངུལ་རྩིས་ལྷན་ཁག་གུ་ཡང་ཕོག་པས་ལགས། དེ་བཟུམ་སྦེ་ང་བཅས་ར་བློན་པོ་ལྷན་ཚོགས་ཀྱི་དྲུང་ཆེན་ཡིག་ཚང་ལུ་ཡང་ཕོག་པས་ལགས། དེ་བཟུམ་སྦེ་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ནང་ལུ་ཡང་ཕོག་པས། དེ་བཟུམ་སྦེ་འཕྲུལ་རིག་མར་ཊེཀ་པཱརཀ་གི་ནང་ཡིག་ཚང་ལུ་ཡང་ཏེ་ཕོག་སྟེ་ཡོད་ཟེར་ཨ་ནི་ཞུ་ནི་སྦེ་ཨིན་ལགས། ཏེ་མི་ངོམ་གྱི་བསྡོམས་འདི་འབདཝ་ད་ལུ་ཁོང་11 དེ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ནང་ལུ། ཚོགས་ཆུང་གི་ཁྲི་འཛིན་ཨ་ནི་མི་ངོམ་ལུ་ཕོག་པས་ཟེརཝ་ད་ལུ་གཙུག་སྡེ་ལུ་ཕོག་པས་ཟེརཝ་ད་གཙུག་སྡེ་ནང་ལ་ལུ་ཉེན་ཁ་འབག་ལཱ་འབད་མི་ལུ་ཕོག་པས་ན་གཙུག་སྡེ་གི་འགོ་དཔོན་ལུ་ཕོག་པས་ན་ཅིག་ག་ཅི་ཨིན་མས། ལགས་དང་པ་ར་ཅིག་ཨ་ནི་ཞུ་གེ་ལགས། ང་བཅས་ར་གི་རྒྱལ་ཁབ་ནང་ལུ་ད་དེ་བཟུམ་མའི་གི་ཏེ་ཆེ་མཐོ་གི་དཔོན་ཁག་གོ་གནས་སྦོམ་བཞེས་མི་འདི་ཚུ་ཏེ་འགན་འཁྲི་ཅན་བཀལ་ནི་ལུ་ལཱ་ཁག་བཏང་དོ་བཟུམ་སྦེ་གི་གནས་ཚུལ་བཟུམ་སྦེ་ཏེ་དྲི་བ་འདི་གོ་བ་དེ་སྦེ་ལེན་མས། དེ་སྦེ་མེན་ཟེར་ཞུ་ནི། དམ་ཅིག་ཟེརཝ་ད་ལུ་དེ་བཟུམ་མའི་གི་ཏེ་དམིགས་བསལ་གྱི་རྩིས་ཞིབ་རྐྱབ་ཚུགས་མི་འདི་ར་གྲུབ་འབྲས་སྦོམ་ཨིན་ཟེར་ཞུ་ནི་ལགས། འདི་ནང་ལུ་ལགས། འདི་ནང་ལུ་བར་འཛུལ་འདི་ཚུ་ཡང་ག་ནི་ཡང་མེད་པར་ཏེ་ཕྱོགས་ལྷུང་མེད་པར་རང་དབང་ཅན་སྦེ་ར་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འབད་ཚུགས་ཅི་ཟེར་ཞུ་ནི། ཨིན་ནི་འདི་ནཱ་གིས་ཞུ་དོ་བཟུམ་སྦེ་ར་ཧེ་མ་འདས་པའི་གི་གཞུང་གི་དབུ་ཁྲིདཔ་འདི་ཚུ་ཡང་ཕོག་ནི་མས། ཏེ་གཞུང་གི་དཔོན་ཁག་ཆེ་མཐོ་གི་དཔོན་ཁག་འདི་ཚུ་ཡང་འདུག་ལགས་འདི་ནང་ལུ། ཏེ་གྱངས་ཁ་གི་ཁ་ཐུག་ལས་ཨིན་པ་ཅིན་ནཱ་གིས་ཞུ་དོ་བཟུམ་སྦེ་དག་ཅིག་ར་ཡོད་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ལྟོ་འགན་འཁྲི་གི་ཐད་ཁར་ལྷོདཔ་ད་ལུ་འདི་ང་བཅས་ར་གི་རྒྱལ་ཁབ་ཀྱི་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་due process of law དང་འཁྲིལ་ཏེ་ར་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་གནམ་མེད་ས་མེད་ཅིག་ང་བཅས་ཚོགས་ཆུང་ཡང་འདི་ནང་ལས་ཏེ་དོགས་པ་མེད་ཟེར་ཞུ་ནི་ལགས། འདི་ཧིང་སངས་ས་སྦེ་ར་འགྱོ་འོང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཨམ་ཅིག་སྦེ་བཅུད་བསྡུ་དགོ་ནི་མས་ཟེར། ད་རིས་ནཱ་ནི་ནཱ་བྱོན་པ་གིས་མ་ཚད་ད་ཅི་ང་ར་གིས་ངོ་སྤྲོད་ནང་ཞུ་ཡི་པ་ལགས། ངོ་སྤྲོད་ནང་ཞུ་མི་འདི་ཀུན་སྤྱོད་རྣམ་དག་གི་མིང་གཏམ་ཅན་གྱི་འཐུས་མི་ང་ཨིན་ཟེར། ང་གི་གྲལ་ཁ་ལས་ནི་ནཱ་བྱོན་གནང་ཡི། བཀའ་དྲིན་ཆེ་ཟེར། ནཱ་ནི་གི་གསུང་ཐངས་ལྟཝ་ད་ཡིད་ཆེས་དང་ངོས་ལེན་སྦོམ་སྦེ་འདྲོངས་ཡི་ཟེར། ཨིན་རུང་ད་ཅི་ནཱ་ཁྲི་འཛིན་གྱིས་བཀའ་གནང་དོ་བཟུམ་སྦེ་ཨིན་ལགས། ང་ར་གི་གོ་བ་འདི་ཨ་ནི་སྦེ་ར་ཡོད་རུང་མི་གིས་སྐྱོན་བརྗོད་ཨ་ནི་སྦེ་ར་ཞུཝ་མས་ཟེར། ཆུང་ཀུ་ཚུ་ལུ་འདི་འགན་འཁྲི་ཕོག་པའི་སྦོམ་ཚུ་ལུ་འདི་ལཱ་ཁག་བཏང་འོང་ཟེར་མི་གི་རྣམ་རྟོག་འདི་མི་སྡེ་ནང་དེ་སྦེ་ར་ཡོད་ཟེར། ཨ་ནི་རྣམ་རྟོག་འདི་མེདཔ་བཟོ་ནི་གི་ནང་ཏེ་དམངས་སྲིད་ཚོགས་ཆུང་གི་འགན་ཁུར་དང་འགན་འཁྲི་ཅིག་སྦོམ་སྦེ་ལེན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར། འདི་ད་རིས་མཇུག་བསྡུཝ་མེན་པས། ལོག་ཤུལ་ལས་འཕྲོ་མཐུད་དེ་གིས་སྦེ་གོ་སྐབས་ཀྱི་རིམ་པ་གསུང་གྲོས་ཀྱི་རིམ་པ་གོ་སྐབས་ལུ་ཕུལ་འོང་ཟེར། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་དགའཝ་མ་དགའཝ་གི་རྣམ་གཞག་ག་ལུ་ཡང་མེད། ཨིན་དེ་གིས་སྦེ་འབད་རུང་ཏེ་སྟབས་མ་བདེཝ་སྦོམ་ཟད་འགྲོ་མང་ཧིང་བཟོཝ་ཅིག་ལས་འགུལ་སྦོམ་ཨ་ནེམ་ཅིག་ཐང་ཐིག་ཤོར་སོ་ཡི་ཟེརཝ་ད་ག་ར་གིས་རྣམ་རྟོག་ཟཝ་ཨིན་པས་ཟེར། ག་ར་གིས་དོགས་པ་ཆགསཔ་ཨིན་པས། དོགས་པ་འདི་འགན་ཁུར་བཀལཝ་དང་མ་བཀལཝ་འགན་འཁྲི་འབགཔ་དང་མ་འབགཔ་གི་ལོ་རྒྱུས་ཐོན་འབདཝ་ད་ད་རིས་ནཱ་གསུང་གྲོས་བྱུང་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁ་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚུ་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚུ་གི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་ཁ་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་འདི་སྤྱི་ཟླ་6པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་ཁ་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་གི་སྲསམོ་བཛྲ་ཀིརྟི་ཡ་བ་གཤགས་མི་གི་སྐུ་ཕུང་མེ་མཆོད་ཕུལ་ས་ལུ་བྱོན་གནང་། རྩིས་ལོ་2026དང་2027ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་གཞུང་གིས་རྒྱལ་ཡོངས་ཀྱི་གཙོ་རིམ་བརྒྱད་བཟོ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་གི་སྲསམོ་བཛྲ་ཀིརྟི་ཡ་བ་གཤགས་མི་གི་སྐུ་ཕུང་མེ་མཆོད་ཕུལ་ས་ལུ་བྱོན་གནང་ནུག། ཡང་ཐའི་གི་མི་དབང་རྒྱལཔོ་མ་ཧཱ་བ་ཇི་ར་ལོང་ཀོན་དང་སྐུ་འཁོར་འདི་ཚུ་ལུ་མྱ་ངན་གྱི་ཐུགས་གསོ་གནང་བར་བྱོན་ཏེ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ཀྱིས་སྐུ་ཕུང་མེ་མཆོད་ཕུལ་སའི་ས་གོ་བི་མཱན་ར་ཏ་ཡ་བྱོན་ཏེ་མེ་ཏོག་གི་ཕྲེང་བ་ཕུལ་ཡོདཔ་ཨིན་མས། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་གི་རྒྱལཔོ་དང་རྒྱལམོ་དང་གཅིག་ཁར་མི་དབང་རྒྱལ་པོའི་སྲསམོ་གཤགས་ཏེ་བདུན་ཕྲག་གཅིག་གི་སྐུ་ཚིགས་གནང་སར་གྲལ་བཞུགས་མཛད་གནང་ནུག། དགོངས་རྫོགས་ཀྱི་གསུང་ཆོག་ཚུ་ཡང་ཐའི་གི་ལམ་སྲོལ་དང་ནང་པའི་ལམ་ལུགས་དང་འཁྲིལ་ཏེ་འགོ་འདྲེན་འཐབ་ཡོདཔ་ད་དེ་ཡང་སྲསམོ་གཤགས་མི་ལུ་སྨོན་འདེབས་དང་གུས་བཏུད་ཕུལ་ནིའི་དོན་ལུ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་བ་མཆོག་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གི་སྲསམོ་སྦོམ་ཤོས་འདི་སྤྱི་ཟླ་འདི་གི་སྤྱི་ཚེས་11གི་ཚེ་གཤགས་སོཔ་ཨིན་མས། དེ་འབདཝ་ལས་ད་རེས་ཐའི་ལེནཌ་ལུ་མི་སེར་ཚུ་གི་ཧོངས་ལས་རྒྱལ་ཡོངས་མྱ་ངན་གྱི་གུས་བཏུད་ཞུ་བའི་བསྒང་ར་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་གི་མི་དབང་རྒྱལ་ཡུམ་གཤགས་མི་ལུ་ཡང་གུས་བཏུད་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་ལཱ་འདི་ཚུ་ཏེ་རིམ་པ་བཞིན་དུ་སྦེ་ར་འགོ་འདྲེན་འཐབ་དོ་ཡོདཔ་ཨིན་པས། འཕྲལ་ཁམས་ཅིག་ཁར་ལུ་མཆོད་རྟེན་བཞེངས་ས་གི་ས་གོ་ནང་ལུ་ས་ལྷང་རྟེན་འབྲེལ་འདི་ཚུ་རྩིས་ཚརཝ་དང་འབྲེལ་ཏེ་གིས་སྦེ་ད་ལས་ཕར་གཟུངས་བཙུགས་ནི་གི་དོན་ལུ་ཏེ་གྲ་སྒྲིག་ཚུ་འབད་དོ་ཡོདཔ་ཨིན་པས། ད་རེས་གསར་སྤང་རྫོང་ནང་སྦེ་རྒྱལ་ཁབ་ཀྱི་ས་གནས་ཁག་ལས་གཟུངས་ཀྱི་སློབ་དཔོན་20གིས་བྱང་ཆུབ་མཆོད་རྟེན་108ནང་ལུ་བཙུགས་ནི་གི་དོན་ལུ་གཟུངས་ཚུ་གྲ་སྒྲིག་འབད་དོ་ཡོདཔ་ཨིན་མས། དེ་ཡང་དང་པ་ར་ནང་པའི་གསུང་རབ་ཚུ་ལགཔ་གིས་སྦེ་འབྲི་དགོ་དོ་ཡོདཔ་ཨིན་མས། ཏེ་གཟུངས་ཀྱི་སློབ་དཔོན་ཚུ་གིས་བཤད་མི་ནང་མཆོད་རྟེན་ཚུ་གི་ཕྱིའི་རྣམ་པ་ལས་ལྷག་སྟེ་ནང་གི་གཟུངས་འདི་ཁག་ཆེ་ཟེར་ཨིན་མས། མཆོད་རྟེན་འདི་ད་ཕྱི་པགས་ཀོ་ལས་ཁག་ཆེཝ་ནང་ན་གི་ནང་གཟུངས་འདི་གནམ་མེད་ས་མེད་རྩ་ཆེ་དྲགས་སྦེ་ཨིན་ད། ཏེ་ནང་ན་གི་ནང་གཟུངས་འདི་ཏེ་ང་བཅས་ར་སངས་རྒྱས་ཀྱི་བཀའ་མདོ་རྒྱུད་གསུང་ནང་ལུ་ཏེ་དེ་གི་ཐོབ་ཐང་ལེ་ཤ་ཡོད་ལགས། ཏེ་སྐུ་གསུང་ཐུགས་ཡོན་ཏན་ཕྲིན་ལས་འདི་ཚུ་ག་ར་ཏེ་དེ་གི་རྟེན་ཚངམ་སྦེ་ཏེ་དེ་ལས་དེ་སྦེ་སྒྲུབ་དགོཔ་ཨིན། ཏེ་ཨ་ནི་ཚུ་གི་ཕྱག་བཞེས་ཏེ་གཞུང་གྲྭ་ཚང་ནང་ལུ་ལོ་400ལས་བཅད་དེ་སྦེ་གཅིག་གི་རྩིས་ལུ་གཟུངས་མི་སློབ་དཔོན་ཚུ་རྩིས་སྤྲོད་དེ་སྦེ་ཡོད་མི་འདི་ད་རེས་ནངས་གཟུངས་མི་སློབ་དཔོན་20གིས་སྦེ་ཏེ་ད་གཟུངས་ཀྱི་ཕྱག་ལཱ་འདི་དེ་སྦེ་གནང་དོ་ལགས། ཏེ་མཆོད་རྟེན་ནང་ལུ་ནང་གཟུངས་གཙོ་བོ་ཅིག་སྲོག་ཤིང་འདི་བཙུགསཔ་ཨིན་མས། དེ་དང་གཅིག་ཁར་གཞུང་གྲྭ་ཚང་གིས་མི་མང་ལུ་གཟུངས་ཕུལ་ནི་དང་འདོད་ཡོད་པ་ཅིན་ཕུལ་གནང་ཟེར་ཞུ་བ་འབདཝ་ཨིན་མས། ཐ་ན་མར་སེང་ཕྲེང་འདི་ཚུ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་སྟ་རི་ཏོ་སི་ཁ་མིག་གཉའ་ཤིང་ཏེ་དེ་ལས་རྔ་དང་དུང་རོལམོ་ལས་འགོ་བཟུང་དགོ་པས་པ་ལགས། ཏེ་ཨ་ནི་འབདཝ་ད་ཏེ་ནཱ་བུ་ག་ར་གིས་རང་རང་སོ་སོ་ད་སྨོན་ལམ་བཏབ་སྟེ་སྦེ་ཏེ་མཆོད་རྟེན་108ཀྱི་ནང་ན་གི་ནང་གཟུངས་ཀྱི་རྟེན་རེ་ཕུལ་ནི་གི་མནོ་བསམ་ཡོད་པ་ཅིན་ལགས་ང་བཅས་ནཱ་གསར་སྤང་རྫོང་ནང་སྦེ་ཕྱག་ལཱ་གནང་དོ། ཏེ་ནཱ་ལུ་བྱོན་གནང་ཟེར་ཞུ་ནི། ཏེ་གཟུངས་ཕུལ་ནི་དང་འདོད་ཡོད་མི་ཚུ་གིས་རྫོང་ཁག་གི་བསླབ་གནས་དེ་དང་གྲྭ་ཚང་དང་རབ་སྡེ་གི་དྲུང་ཆེན་དང་འབྲེལ་བ་འཐབ་དགོཔ་ད་ཐིམ་ཕུག་ལུ་འབད་བ་ཅིན་གཞུང་གྲྭ་ཚང་ཡིག་ཚང་ནང་འགྱོ་སྟེ་ཕུལ་དགོ་ནི་ཨིན་མས། ལས་ཚོགས་སློབ་དཔོན་གྱིས་གསུངས་མི་ནང་གཟུངས་ཕུལ་ནི་དང་འབྲེལ་བའི་གནས་ཚུལ་ཁ་གསལ་ཚུ་འཕྲལ་མགྱོགས་ར་ཁྱབ་བསྒྲགས་འབད་འོང་ཟེར་ཨིན་མས། ཏེ་བྱང་ཆུབ་མཆོད་རྟེན་108བཞེངས་ནིའི་དོན་ལུ་ཞལ་འདེབས་ཀྱི་ལས་རིམ་འདི་འགོ་བཙུགས་ཏེ་ད་རེས་ཟླ་ངོ་གཉིས་ཀྱི་ནང་འཁོད་ལུ་མཆོད་རྟེན་88དེ་ཅིག་བཞེངས་ཚུགས་པའི་མ་དངུལ་གྲོགས་རམ་ཐོབ་སྟེ་ཡོདཔ་སྦེ་བཤད་ཅི། དེ་གི་ནང་ལས་དངུལ་ཀྲམ་ས་ཡ་850དེ་ཅིག་འབྲུག་ནང་འཁོད་ལས་ཕུལ་མི་ཐོན་ཡོདཔ་ད་ཡུ་ཨེསི་ཌོ་ལར་ས་ཡ་ཕྱེད་དང་དགུ་དེ་ཅིག་ཕྱི་རྒྱལ་ལས་ཕུལ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཅ་ནམ་གྱི་གོང་ཚད་འདི་ཚུ་ཡར་སེང་འགྱོ་མི་ལུ་བརྟེན་ཏེ་སྦེ་གཞུང་གིས་དངུལ་ཕོགས་ཡར་སེང་འབད་ནི་གི་དོན་ལུ་རྒྱལ་ཡོངས་ཀྱི་གྲོས་གཞི་ནང་ལུ་བཙུགས་ཡོདཔ་ཨིན་པས། གནད་དོན་འདི་ཡང་རྒྱལ་ཡོངས་ཚོགས་འདུའི་ཚོགས་ཐེངས་ལྔ་པ་མཇུག་བསྡུ་བའི་གི་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་ཚོགས་དཔོན་འོགམ་གྱིས་དངུལ་ཕོགས་འདི་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་གིས་སྦེ་ཏེ་ཡར་སེང་འབད་འོང་ཟེར་ཨིན་པས། ཧེ་མའི་གཞུང་གི་དངུལ་ཕོགས་བསྐྱར་བཟོའི་བཅའ་ཁྲིམས་2023ཅན་མ་དང་འཁྲིལ་ཏེ་ཞི་གཡོགཔ་ཚུ་གི་དངུལ་ཕོགས་བརྒྱ་ཆ་55ལས་74གི་བར་ན་ཡར་སེང་འབད་ནུག། ཨིན་རུང་ད་རེས་དངུལ་ཕོགས་ཡར་སེང་འབད་དེ་ལོ་གསུམ་དེ་ཅིག་གི་ནང་འཁོད་ལུ་ཅ་རྣམ་གྱི་གོང་ཡར་སེང་འགྱོ་མི་དང་བསྟུན་དངུལ་ཕོགས་ཡར་སེང་འབད་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་འཕྲལ་གྱི་འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་བཟའ་འཐུང་དང་མར་ཁུ་གི་གོང་ཚད་ཡར་སེང་འགྱོ་མི་ལུ་བརྟེན་ད་རེས་ཀྱི་རྩིས་ལོ་ནང་གོང་ཚད་ཡར་སེང་འདི་བརྒྱ་ཆ་5.2ལུ་དང་ཤུལ་མའི་རྩིས་ལོ་ནང་བརྒྱ་ཆ་5.6ལུ་ལྷོད་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་དང་པའི་ནང་ལས་གོང་ཚད་ཡར་སེང་བརྒྱ་ཆ་5.8ལུ་ཡར་སེང་འགྱོ་མི་འདི་ཧེ་མའི་ལོ་དང་ཕྱདཔ་ད་ལོག་ལྟབ་མ་ལངམ་ཅིག་གི་རྩིས་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ད་རུང་འཛམ་གླིང་དངུལ་ཁང་གིས་དེ་སྦེ་གོང་ཚད་ཡར་སེང་འགྱོ་མི་དེ་ཡང་རྒྱལ་ཁབ་ནང་ལུ་ཅ་རྣམ་དང་ཞབས་ཏོག་གི་ཁྲལ་གསརཔ་ལུ་བསྒྱུར་བཅོས་འབད་མི་དེ་གིས་ལྷན་ཐབས་འབད་ནུག་ཟེར་ཨིན་མས། ཏེ་གནས་ཚུལ་གཞན་བཟུམ་ཅིག་ཚོགས་པའི་སྐབས་ལུ་ཚོགས་དཔོན་ནོ་ཝམ་སངས་རྒྱས་མཁའ་འགྲོ་གིས་མི་མང་གི་ཚ་གྱང་ཡོད་མི་ལུ་ངོས་ལེན་འབད་དེ་ཐབས་ལམ་ཚུ་སྟོན་དོ་ཟེར་ཨིན་མས། དམ་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་དེ་གི་སྙན་ཞུ་དེ་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོད་པས་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཕྲན་ཆོ་སྦེ་ར་དེ་ཐོན་འོང་ཟེར། ཏེ་དངུལ་ཕོགས་ཡར་སེང་གི་བྱ་རིམ་ཚུ་རྩ་ཁྲིམས་ཀྱིས་བཀོད་དོ་ཡོདཔ་བཟུམ་སྦེ་ཧེ་མ་ར་བློན་ཆེན་གྱིས་གྲོས་འདེབས་ཕུལ་མི་དང་འཁྲིལ་རང་དབང་ཅན་གྱི་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་དགོཔ་ཨིན་མས། ཏེ་ལྷན་ཚོགས་འདི་གིས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་སྤྱི་འོག་ཚུ་གི་དངུལ་ཕོགས་དང་འཁྲིལ་དེ་ལས་གཞན་མི་ཐོབ་ལམ་ཚུ་བསྐྱར་ཞིབ་འབད་དགོཔ་ཨིན་མས། ཏེ་གཞུང་གིས་ཁས་བླངས་འབད་མི་ཚུ་གི་གྲས་ལས་གཅིག་དངུལ་ཕོགས་ཡར་སེང་འབད་ནི་འདི་ཨིནམ་ད་གནད་དོན་འདི་སྤྱི་ཚོགས་ནང་སྒྲིག་བཀོད་ཀྱི་མཛད་རིམ་གྱི་སྐབས་ལུ་ཡང་ལོ་རྒྱུས་ཅིག་ར་ཐོན་ནུག། དེ་དང་གཅིག་ཁར་ན་ཧིང་སྤྱི་ཟླ་12པའི་ནང་དངུལ་རྩིས་བློན་པོ་གིས་ཚོགས་ཁང་ནང་ལུ་དངུལ་ཕོགས་ཡར་སེང་གི་ཐད་ཁར་བསྐྱར་ཞིབ་ལེགས་ཤོམ་སྦེ་འབད་དེ་དུས་ཚོད་ཁར་ལྷན་ཚོགས་གཞི་བཙུགས་འབད་འོང་ཟེར་ཞུ་ནུག། ཏེ་ད་རེས་ཀྱི་འཆར་གཞི་འདི་ལོ་གཉིས་ཀྱི་ནང་འཁོད་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་30དེ་ཅིག་ཡར་སེང་སོང་སྟེ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་ཡར་དྲག་སོང་ཡོད་མི་ལུ་བརྟེན་ཏེ་ཨིན་མས། རྒྱལ་སྤྱིའི་དངུལ་འབྲེལ་མ་དངུལ་གྱིས་ཡང་ད་རེས་ཀྱི་རྩིས་ལོ་ནང་དཔལ་འབྱོར་གོང་འཕེལ་འདི་བརྒྱ་ཆ་7.4ལུ་ལྷོད་ནི་ཨིནམ་མ་ཚད་ཤུལ་མའི་རྩིས་ལོ་ནང་ཡང་དཔལ་འབྱོར་གོང་འཕེལ་འདི་ལེགས་ཤོམ་འོང་ནི་ཨིནམ་སྦེ་ཕོ་ཚོད་དཔག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་ཡང་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་འོང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་གྱི་གོ་གནས་ཀྱི་དོན་ལུ་གདམ་ངོ་གཉིས་ཐོན་ཏེ་སྦེ་ལྷོདཔ་ཨིན་པས། ཏེ་དེ་ཡང་ད་རེས་ཕུན་ཚོགས་གླིང་ཁྲོམ་སྡེ་གི་ནང་ལུ་འདེམས་ཁོངས་དྲུག་གི་ནང་ལུ་གདམ་ངོ་འཛོམས་འདུ་འདི་ཚུ་མཇུག་བསྡུ་བའི་ཤུལ་ལུ་ཁོང་གདམ་ངོ་གཉིས་ཀྱིས་ཁྲོམ་དཔོན་གྱི་གོ་གནས་ཀྱི་དོན་ལུ་གདམ་ངོ་ཡིག་ཆ་འདི་ཚུ་བཙུགས་ཡོདཔ་ཨིན་པས། ཁྲོམ་དཔོན་གྱི་གོ་གནས་ནང་ལུ་དོ་འགྲན་འབད་མི་གཅིག་ཕུན་ཚོགས་གླིང་སྟོད་འདེམས་ཁོངས་ཀྱི་ནང་ལས་ཏེ་སྐྱེས་ལོ་39ལང་མི་གི་དི་པཱན་དགེ་ལེགས་དང་ཁོ་གི་ད་རེས་ཀྱི་བཙག་འཐུ་ནང་ལུ་གྲལ་ཁར་མ་གཏོགས་པའི་ཧེ་མ་ལུ་འཛིན་གྲྭ་ལས་སྡེ་ནང་ལུ་འཛིན་སྐྱོང་པ་སྦེ་ལཱ་འབད་དེ་ནུག། དེ་ལས་གདམ་ངོ་གཅིག་འདི་སྙན་གྲགས་འདེམས་ཁོངས་ཀྱི་ནང་ལས་སྐྱེས་ལོ་42ལང་མི་གི་བཀྲ་ཤིས་དབང་ཕྱུག་ཨིནམ་ད་ཁོ་གིས་སྒེར་སྡེ་ནང་ལུ་ལཱ་འབད་དེ་སྦེ་ཡོདཔ་མ་ཚད་ཚོང་ལཱ་ཡང་འབད་དེ་སྦེ་སྡོད་ནུག། ཏེ་ཁོང་གཉིས་ཀྱིས་ཧེ་མ་གི་ཁྲོམ་སྡེའི་བཙག་འཐུ་ནང་ལུ་དོ་འགྲན་འབད་ནུག། ཏེ་ཧེ་མའི་ཁྲོམ་དཔོན་འདི་རྩིས་ཞིབ་ཀྱི་ཉོག་མེད་མ་ཐོབ་པའི་གནས་སྟངས་ལས་བརྟེན་ཏེ་གིས་སྦེ་གདམ་ངོ་སྦེ་ཐོན་མ་ཚུགསཔ་ཨིན་པས། ཏེ་དེ་བཟུམ་སྦེ་ཁྲོམ་སྡེ་ཚོགས་སྡེ་གི་དོན་ལུ་གདམ་ཁོངས་དྲུག་གི་ནང་ལས་གདམ་ངོ་རེ་རེ་ཐོན་ཏེ་སྦེ་ཡོད་དེ་འབད་རུང་གོ་མ་ཁྲིད་ཁྲོམ་སྡེ་ཚོགས་སྡེ་གི་ཚོགས་པ་གི་དོན་ལུ་ཏེ་འདེམས་ཁོངས་བཞི་གི་ནང་ལས་གདམ་ངོ་རེ་རེ་ཐོན་ཏེ་སྦེ་འབད་དེ་འབད་རུང་རིན་ཆེན་སྡིངས་དང་པེ་ཀ་ཤིང་ལས་གཅིག་ར་མ་ཐོནམ་ཨིན་པས། ཏེ་ཕུན་ཚོགས་གླིང་ལུ་ཚོགས་རྒྱན་བཙུགས་མི་1100དེ་ཅིག་ཐོ་བཀོད་འབད་དེ་སྦེ་འདུག། དེ་དང་གཅིག་ཁར་ལུ་ཐིམ་ཕུག་ཁྲོམ་སྡེ་གི་དོན་ལུ་གདམ་ངོའི་འཛོམས་འདུ་དེ་ནངས་པ་འགོ་འདྲེན་འཐབ་ནི་ཨིན་པས། ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེའི་བཙག་འཐུ་དེ་ཤུལ་མའི་ཟླཝ་གི་སྤྱི་ཚེས་15ལུ་འགོ་འདྲེན་འཐབ་ནི་ཨིན་པས། རྩིས་ལོ་2026དང་2027གྱི་གཞུང་གི་འཆར་གཞི་དང་གཙོ་རིམ་ཚུ་ལས་བརྟེན་ཏེ་གིས་སྦེ་དཔལ་འབྱོར་གྱི་གཞི་འགྱུར་ཡར་དྲག་འགྱོ་ཚུགས་པའི་གི་རེ་བ་འདུག། འཆར་གཞི་དང་འཁྲིལ་དོ་བཟུམ་འབད་བ་ཅིན་ལཱ་གཡོག་གི་གོ་སྐབས་བཟོ་ནི་དང་མི་མང་གི་ཞབས་ཏོག་ཡར་དྲག་བཏང་ནི་དེ་ལས་མི་སྟོབས་སྒྲིང་སྒྲིང་བཟོ་ནི་གི་རེ་བ་འདུག། ཏེ་བློན་ཆེན་གྱིས་རྒྱལ་ཁབ་ཀྱི་གནས་སྟངས་གུ་ལུ་ལོ་ལྟར་གྱི་སྙན་ཞུ་ཕུལ་བའི་གི་སྐབས་ལུ་དམིགས་ཡུལ་འདི་ཚུ་དཔལ་འབྱོར་གྱི་གཞི་འགྱུར་དང་མི་སྡེ་ལུ་བདེ་སྐྱིད་དེ་ལས་མཐའ་འཁོར་གནས་སྟངས་ལུ་གཙོ་རིམ་བཏོན་ཏེ་གིས་སྦེ་རྒྱལ་ཡོངས་ཀྱི་གཙོ་རིམ་ལས་རིམ་ཁག་བརྒྱད་ཀྱི་ཐོག་ལས་སྦེ་སྒྲུབ་ཚུགས་ཟེར་ཨིན་པས། སྙན་ཞུ་དང་འཁྲིལ་བ་ཅིན་གཞུང་གིས་འཕྲུལ་རིག་དང་སླར་འབྱུང་20དེ་ལས་བརྡ་དོན་འཕྲུལ་རིག་ལ་སོགས་པའི་ལས་སྡེ་ཚུ་ལུ་གཙོ་བོ་བཏོན་ཏེ་ཤུལ་མའི་རྩིས་ལོ་ནང་ཕྱིའི་མ་རྩ་གཞི་བཙུགས་དངུལ་ཀྲམ་ཐེར་འབུམ་ཕྱེད་དང་བཞི་བསྡུ་སྒྲིག་འབད་ནི་སྦེ་དམིགས་གཏད་བསྐྱེདཔ་ཨིན་མས། ཏེ་དཔལ་འབྱོར་གཞི་སྒྱུར་ནང་ལུ་གཙོ་རིམ་གཙོ་བོ་ཚུ་ཡང་ཚོང་ལཱ་གསརཔ་25གཞི་བཙུགས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ཚར་མི་85ཡར་དྲག་གཏང་ནི་ཚུ་ཚུད་དེ་འདུག། ད་རུང་གཞུང་གིས་ཐིམ་ཕུག་དང་ཆུ་ཁ་གིས་མ་དོ་བར་གཞན་མི་ས་གནས་ཚུ་ནང་བཟོ་གྲྭ་འཕྲུལ་ཁང་གསརཔ་100གཞི་བཙུགས་འབད་ནི་གི་འཆར་གཞི་ཡོད་མི་དེ་ཡང་དཔལ་འབྱོར་གོང་འཕེལ་འདྲ་མཉམ་སྦེ་ཡར་དྲག་གཏང་ནི་གི་དོན་ལུ་ཨིན་མས། དེ་བཟུམ་སྦེ་དཔལ་འབྱོར་གོང་འཕེལ་ནང་ལུ་ལྟ་བཤལ་འདི་ཁག་ཆེ་ཤོས་ཅིག་འབདཝ་ལས་གཞུང་གིས་རང་བཞིན་གནས་སྟངས་དང་གནས་སྐོར་རི་དྭགས་སེམས་ཅན་གྱི་ལྟ་བཤལ་ཚུ་བརྩིས་ཏེ་ལྟ་བཤལ་གྱི་ལས་རིམ་གསརཔ་ལྔ་བཟོ་ནི་གི་འཆར་གཞི་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ལྟ་བཤལཔ་30000དེ་ཅིག་འོང་བཅུག་ནི་དམིགས་གཏད་བསྐྱེད་མི་དང་བསྟུན་ཧཱ་ལུ་ཨ་ཅོ་གདོང་དཀར་ལྟ་བཤལ་གྱི་གཙོ་རིམ་ལས་རིམ་ཡང་འགོ་བཙུགས་ནི་གི་འཆར་གཞི་འདུག། ཏེ་སྙན་ཞུ་ནང་ལུ་རྡོ་དཀར་དང་འབྲེལ་བའི་ས་གཏེར་དང་བཟོ་སྐྲུན་གྱི་ཅ་ཆས་ཕྱིར་ཚོང་འཐབ་མི་དེ་བརྒྱ་ཆ་10གྱི་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་ད་དེ་ཡང་ཚོང་འབྲེལ་ལོག་སྟེ་ཡར་དྲག་གཏང་ནི་དང་སོ་ནམ་པ་ཚུ་ལུ་ཚོང་འབྲེལ་གྱི་ཁེ་ཕན་དེ་ལས་ན་གཞོན་ལཱ་གཡོག་གི་ལས་རིམ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འཆར་དངུལ་ཐེར་འབུམ་གསུམ་ལྷགཔ་ཅིག་བགོ་བཀྲམ་འབད་ནི་ཨིན་མས། ཏེ་སོ་ནམ་གྱི་ཐད་ཁར་གཞུང་གིས་ས་གཞི་འཛིན་སྐྱོང་གི་ལམ་སྟོན་དང་འཁྲིལ་ཏེ་ས་ཆ་ཨེ་ཀར་800བཟའ་ཆས་འབད་བཏུབ་སྦེ་བཟོ་ནི་དང་བསམ་གྲུབ་ལྗོངས་མཁར་ལུ་ཚོང་འབྲེལ་གྱི་སོ་ནམ་ཚོང་ལཱ་གཞི་བཙུགས་འབད་ནི་དེ་ལས་སོ་ནམ་ཚོང་ལཱ་གསརཔ་30དེ་ཅིག་བཙུགས་ནི་གི་འཆར་གཞི་འདུག། ད་རུང་འཕྲུལ་རིག་གི་དཔལ་འབྱོར་གྱིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཡུ་ཨེསི་ཌོ་ལར་ས་ཡ་60ལུ་ཡར་སེང་འབད་ནི་ལུ་ལྷན་ཐབས་འབད་ནི་དང་ལཱ་གཡོག་གི་ས་སྟོང་1000བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། དེ་བཟུམ་སྦེ་ཕྱི་རྒྱལ་གྱི་གཡོག་བཙུགས་ལས་རིམ་བརྒྱུད་དེ་ན་གཞོན་5,500ལུ་ལཱ་གཡོག་བརྟན་ཏོག་ཏོ་བྱིན་ནི་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་མས། རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་སྤྱོད་ནི་ལུ་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། དེ་གི་དོན་ལུ་Natural Capital Accounting ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། དེ་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་ཇི་ཌི་པི་གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་ཇི་ཨི་པི་ཟེར་Gross Ecosystem Product ཟེར་ཨ་ནི་གི་རྩིས་རྐྱབ་སྟེ་གིས་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། ད་རུང་སྙན་ཞུ་དེ་ནང་ལུ་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་གཏང་ནི་དང་ཤེས་རིག་གི་རྩ་གཞུང་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་བཟོ་ནི་གི་དོན་ལུ་ཤེས་རིག་དང་གསོ་བའི་ནང་ལུ་མ་རྩ་སྦོམ་སྦེ་བཙུགས་དགོ་པའི་སྐོར་ལས་ཡང་བཀོད་ནུག། ཏེ་གཞུང་གིས་རྩིས་ལོ་2026དང་2027གྱི་དོན་ལུ་འཆར་དངུལ་ཡོངས་བསྡོམས་དངུལ་ཀྲམ་ཐེར་འབུམ་153ལྷགཔ་ཅིག་གི་གྲོས་འཆར་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་དེ་བི་ཀ་པྲ་དཱན་གྱིས་སྙན་ཞུ་འབདཝ་ཨིན། ལྟ་བཤལཔ་མང་ཤོས་ཅིག་གིས་ར་འབྲུག་ལུ་མ་འོང་མི་ཧེ་མ་ལུ་ཟ་ཁང་དང་མགྲོན་ཁྱིམ་དེ་ཚུ་གི་ཞབས་ཏོག་ག་དེ་སྦེ་ར་ཡོད་ག་ཡོངས་འབྲེལ་བརྒྱུད་དེ་སྦེ་བལྟ་དོ་ཡོདཔ་ཨིན་པས། ཨིན་རུང་ལྟ་བཤལཔ་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་རེས་འབྲུག་ལུ་ཐི་རི་སི་ཊར་འབད་མི་གི་ཟ་ཁང་ལེ་ཤ་ཅིག་གི་ནང་ལུ་ར་ཡོངས་འབྲེལ་གྱི་བརྡ་དོན་དང་ཁ་གསལ་དེ་ཚུ་འཛིན་སྐྱོང་འཐབ་མ་ཚུགས་པར་ཡོདཔ་ལས་བརྟེན་ཏེ་སྦེ་ལྟ་བཤལཔ་མང་སུ་ཅིག་སྦེ་འོང་ནི་གི་ནང་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཟ་ཁང་ལེ་ཤ་ཅིག་ནང་ར་ཡོངས་འབྲེལ་གྱི་ཁ་གསལ་དང་བརྡ་དོན་ཚུ་འཛིན་སྐྱོང་འཐབ་ནི་ནང་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཟ་ཁང་གི་ཡོངས་འབྲེལ་ཁ་བྱང་ཚུ་ལཱ་གཡོགཔ་དགོངསམ་ཞུ་མི་ཚུ་གིས་བཟོ་ཡོདཔ་ད་ལ་ལུ་ཅིག་ཕྱིའི་མི་ངོམ་ཚུ་གིས་བཟོ་ཡོདཔ་ལས་ཇོ་བདག་ཚུ་ལུ་ཁོང་རའི་ཟ་ཁང་གི་བརྡ་དོན་ཚུ་དུས་མཐུན་འབད་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། ལགས་ཨ་ནི་གུ་གཱལ་གྱི་ལིསི་ཊིང་འདི་ཁོང་གིས་ཀི་ལེམ་འབད་དེ་མི་འབད་བ་ཅིན་གེམ་འདི་ཚུ་གི་ཁོང་ལུ་རི་བིའུསི་འདི་ཚུ་བྱིནམ་ད་ཁོང་གིས་ཨེན་སར་འབད་མི་ཚུགས། དེ་ལས་ཁོང་གི་ནམ་བརསི་འདི་ཚུ་དང་ཅེནཇ་འགྱོ་འགྱོཝ་ཡོད་པ་ཅིན་ཨ་ནི་འདི་ཚུ་ཡང་བཙུགས་མི་ཚུགས་པས། གུ་གཱལ་ནང་བཙུགས་མི་ཚུགས་པས། དེ་ལས་ཨ་ནི་གུ་གཱལ་གྱི་ད་ཁོང་གི་སརཆ་ཨོབ་ཊི་མའིཛ་སརཆ་འབད་བའི་གི་ཨ་ནི་པོརོ་སེསི་ནང་ལུ་ད་ཁྱོད་ཀྱིས་ཨ་ནི་ཨོབ་ཊི་མའིཛ་མ་འབད་བ་ཅིན་གེསཊ་གིས་འཚོལ་མི་ཐོབ་པས་པ་ལགས། ཕྱི་ཁ་ལས་མི་ཅིག་གིས་ང་བཅས་ད་བུམ་ཐང་བཟུམ་ཅིག་ཁར་འགྱོ་ནི་ཟེར་ཧོ་ཊེལ་ཅིག་ཨོན་ལའིན་ནང་འཚོལ་བ་ཅིན་ང་བཅས་ཀྱིས་དེ་ཏན་ཏན་སྦེ་ཐོབ་མི་ཚུགས་པས་པ་ལགས། དེ་ལས་དེ་ནང་ཡོད་མི་གི་ཨ་ནི་བརྒྱུད་འཕྲིན་གྱི་རྣམ་པ་ཅིག་ནང་བརྒྱུད་འཕྲིན་བཏང་པ་ཅིན་དེ་བདའ་མི་ཟུན་པས། ཏེ་མི་དེ་ད་ཅི་ཕེསི་བུཀ་ནང་ལུ་ཨ་ནི་ཅེཊ་ཅིག་འབད་བ་ཅིན་དེ་ནང་ལས་ལན་ཚིག་ཅིག་མིན་འདུག། ཏེ་མ་པ་མི་གཙོ་བོ་དེ་ར་ང་བཅས་ཀྱི་ཨ་ནི་ག་ཅི་ལོ་ད་ཟ་ཁང་དེ་ཚུ་ག་ར་ཌི་ཇི་ཊལ་པི་རེ་ཛེནསི་སྨོ་ལགས། འཇམ་ཏོང་ཏོ་སྦེ་འཚོལ་ཐོབ་ནི་གི་དོན་ལུ། དེ་དང་གཅིག་ཁར་བརྟག་ཞིབ་འབད་མི་ཟ་ཁང་བརྒྱ་ཆ་83ནང་ཡོངས་འབྲེལ་གྱི་ཁ་བྱང་ཚུ་ཡོད་རུང་ལེ་ཤ་ཅིག་ར་གཡོག་མ་བཀོལ་བར་བཞག་སྟེ་ཡུན་རིངམོ་འགྱོ་མི་ཚུ་ཡོདཔ་ཨིན་མས། ཏེ་ཟ་ཁང་དག་པ་ཅིག་གིས་ཞབས་ཏོག་གི་ལཱ་ཚུ་ཟ་ཁང་གི་ཨི་མེལ་ནང་ལས་མེན་པར་རང་རྐྱང་གི་ཨི་མེལ་ནང་ལས་འབད་དོ་ཡོདཔ་སྦེ་བཀོད་ནུག། དེ་བཟུམ་མའི་སྟབས་མ་བདེཝ་ཚུ་སེལ་ཏེ་ཚོང་ལཱ་ཡར་དྲག་གཏང་ནིའི་དོན་ལུ་ལྟ་བཤལ་ལས་ཁུངས་ནང་ཐོ་བཀོད་འབད་དེ་ཡོད་པའི་ཟ་ཁང་184ནང་ལས་ཇོ་བདག་དང་འཛིན་སྐྱོང་པ་ཚུ་ལུ་ཡོངས་འབྲེལ་ཐོག་ལུ་ལཱ་འབད་ཐངས་ཚུ་གི་སྐོར་ལས་སྦྱོང་བརྡར་བྱིན་ཡོདཔ་ཨིན་མས། ཏེ་སྦྱོང་བརྡར་འདི་དང་འབྲེལ་ཟ་ཁང་ལ་ལུ་ཅིག་གིས་ཨིནསི་ཊ་གརམ་དང་ཕེསི་བུཀ་པེཇ་ཚུ་བཟོ་ཡོདཔ་ད་ལ་ལུ་ཅིག་གིས་ཁ་བྱང་དང་བརྡ་དོན་ཚུ་ལྟ་བཤལ་དང་འབྲེལ་བའི་ཡོངས་འབྲེལ་ནང་བཙུགས་ཡོདཔ་ཨིན་མས། ང་བཅས་ཀྱིས་གུ་གཱལ་ནང་འགྱོ་ཞིནམ་སརཆ་འབདཝ་ད་འོང་མི་གི་པོརོ་ཕའིལ་འདི་ག་དེ་སྦེ་ཨཔ་ཌེཊ་འབད་འོང་ག་ང་བཅས་ཀྱིས་ཨ་ནི་སྟོན་ཅི། དེ་ལས་ཨ་ནི་ནང་པར་ག་དེ་སྦེ་བཙུགས་དགོ་ག། ཧོ་ཊེལསི་གི་ཁོང་ར་གི་ཧོ་ཊེལསི་གི་ཌི་ཊེལ་འདི་ཚུ་ག་དེ་སྦེ་བཙུགས་དགོ་ག། ཨ་ནི་འདི་ཚུ་སྟོན་ཅི་ཨིན་ལགས། ལས་རིམ་འདི་འབྲུག་ཟ་ཁང་མཐུན་ཚོགས་དང་ཨེ་བིཊ་སྒེར་སྡེ་ཚད་འཛིན་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ལྟ་བཤལ་ལས་ཁུངས་ཀྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ཕོངས་མེད་རྒེད་འོག་གི་ནང་ལུ་གནམ་བྱཱར་ལུ་ཡུ་དི་རི་རོང་ཆུ་ལས་བརྟེན་ཏེ་གིས་སྦེ་འཁོར་ལམ་དང་ས་གཞི་འདི་ཚུ་མེདཔ་བཏང་དོ་ཡོདཔ་ལས་བརྟེན་ཏེ་སྦེ་མི་སེར་འདི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ས་གནས་ཀྱི་མི་འདི་ཚུ་གིས་གཞུང་ལུ་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་དགོ་པའི་གི་ཞུ་བ་འབད་དེ་སྦེ་ཡོདཔ་མ་ཚད་གནད་དོན་འདི་རྒྱལ་ཡོངས་ཚོགས་འདུ་གི་ནང་ལུ་གསུང་གྲོས་བྱུང་ནུག། གནམ་བྱཱར་ཆར་ཆུ་འབབ་པའི་སྐབས་ཡུ་དི་རི་རོང་ཆུ་འདི་གནམ་མེད་ས་མེད་འདྲེས་དོ་ཡོདཔ་ལས་ཕོངས་མེད་དང་བཀྲ་ཤིས་སྒང་གི་བར་ནི་སྣུམ་འཁོར་ལམ་གྱི་གཞི་འགྱམ་ཚུ་ཆར་འབག་དོ་ཡོདཔ་ཨིན་མས། དེ་འབདཝ་ལས་ལམ་གྱི་ས་གོ་དག་པ་ཅིག་ཐིམ་འགྱོ་དོ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་ཐོ་ཕོག་དོ་ཡོདཔ་སྦེ་བཤད་ཅི། ཏེ་ན་ཧིང་ཚར་གཅིག་ལམ་འདི་ནང་ན་རྡིབ་ཡར་སོངམ་ལས་བརྟེན་ཕོངས་མེད་དང་སག་སྟེང་རྒེད་འོག་གི་མི་སེར་དག་པ་ཅིག་ཟླཝ་གཅིག་དེ་ཅིག་གི་རིང་དུས་ཡུན་མང་སུ་འགོར་མི་ལམ་སོ་སོ་ཅིག་ཁ་ལས་འགྱོ་དགོཔ་ཐོན་ཡོདཔ་ཨིན་མས། དེ་འབདཝ་ལས་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་ནང་ཡང་དཀའ་ངལ་ཐོན་དོ་ཡོདཔ་མ་ཚད་གསོ་བའི་ཞབས་ཏོག་ཡང་དུས་ཚོད་ཁར་མ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཕོངས་མེད་རྒཔོ་གིས་སླབ་མི་ནང་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ལེགས་ཤོམ་ཅིག་སྟོན་ནིའི་དུས་ཚོད་ནན་ཏན་ར་རན་ཅི་ཟེར་ཨིན་མས། ཨི་ཀརྨ་དགོན་པ་ཟེར་ས་ག་ར་གུང་སྟོང་ཐོན་ཏེ་ཞུ་ནི་སྦེ་ཨིན་ལགས། ཏེ་དེ་སྦེ་མི་སེར་སོ་ནམ་པ་འདི་ཚུ་དེ་སྦེ་གུང་སྤོ་སྦེ་འགྱོཝ་ད་ར་ཁོང་གི་འཚོ་བའི་གནས་སྟངས་ལུ་ཐོ་ཕོག་པས། གཉིས་པ་ཟེརཝ་ད་ལུ་ལྟ་བཤལ་པ་ཏེ་ལམ་ཕར་ཚུར་འགྲོ་འགྲུལ་འབད་མ་ཚུགས་པའི་སྒང་ལས་ཏེ་ལྟ་བཤལ་པ་ཡང་འོང་མི་ཚུགས་པས། ཏེ་དེ་སྦེ་མ་འོངམ་ད་ར་ཏེ་མི་སེར་སོ་ནམ་པ་འདི་ཚུ་ཏེ་འོང་འབབ་སྦོམ་སྦེ་བཟོ་ས་ས་གོ་ག་ཏེ་མིན་འདུག་ཞུ་ནི་སྦེ། གསུམ་པ་ཟེརཝ་ད་ལུ་ཁོང་གིས་ཨ་ནི་ཊེམ་པོ་ར་རི་མི་ཊི་གེ་ཤཱན་ཟེར་ལྟ་བུ་ན་བུ་དེ་སྦེ་འབད་བ་ཅིན་གཞུང་གི་མ་དངུལ་འདི་འཕྲོ་བརླག་ཨིན་མས་ཞུ་ནི་སྦེ། ཐེངས་པོ་ཅིག་ནང་ཏི་རུ་ཨ་ཙི་ཙི་མངམ་སྦེ་བཙུགས་སྦེ་པར་མ་ནེནཊ་མི་ཊི་གེཊ་འབད་བཏང་པ་ཅིན་ཏེ་གཞུང་གི་མ་དངུལ་ལས་འཕྲོ་བརླག་མི་འགྱོ་ནི་མས་ཞུ་ནི་སྦེ། ཡུ་དི་རི་ཆུ་ལས་བརྟེན་ཏེ་འདི་དཀའ་ངལ་སྦོམ་ར་བྱུང་སྟེ་ཡོད་ཟེར་ཞུ་ནི་ལགས། དེ་ཡང་ངོ་མ་ར་གནམ་བྱཱར་ཆརཔ་རྐྱབ་པའི་སྐབས་ལུ་ལོ་ཨ་རྟག་ར་ས་རུད་ཆུ་རུད་ཀྱིས་སྦེ་ལམ་བསུབ། སྣུམ་འཁོར་ཡང་འགྲོ་འགྲུལ་འབད་མ་ཚུགས་པའི་དཀའ་ངལ་བྱུངམ་མས་ཟེར་ཞུ་ནི། དེ་ཡང་ངོ་མ་ར་ཏེ་ཉེ་འདབས་ཀྱི་རྒེད་འོག་མེ་རག་སག་སྟེང་ར་དྷི་ལྷག་པར་ང་བཅས་ཕོངས་མེད་སྤྱི་འོག་གི་མི་སེར་དང་གླེམ་སྤྱི་འོག་གི་མི་སེར་ཁྱིམ་གུང་གྲངས་300ལྷགཔ་ཅིག་ལུ་ཏེ་འགྲོ་འགྲུལ་གྱི་དཀའ་ངལ་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་འདུའི་སྒྲིག་བཀོད་མཛད་རིམ་ཅིག་ནང་ར་དྷི་སག་སྟེང་གི་འཐུས་མི་གིས་གཞུང་ལུ་དཀའ་ངལ་འདི་སེལ་ནི་གི་དོན་ལུ་ཡུན་བརྟན་གྱི་འཆར་གཞི་ཅིག་སྒྲིག་དོ་ག་ཟེར་བའི་དྲི་བ་ཞུ་ཡི། འདི་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཡིག་ཐོག་ལན་གསལ་ཅིག་བཏང་མི་ནང་ལུ་རྩིས་ལོ་2026དང་2027ནང་ལམ་བདའ་སྟེ་གཡུར་བ་སེལ་ནིའི་ལཱ་ཚུ་འགོ་བཙུགས་འོང་ཟེར་བཀོད་ནུག། ཏེ་ས་གོ་འདི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བརྟག་ཞིབ་དག་པ་ཅིག་ར་འབད་དེ་ལམ་སོ་སོ་ཁ་ལས་སེལ་ནི་གི་ཐབས་ལམ་ཚུ་བཏོན་ཡོད་རུང་ལམ་སེལ་བཏུབ་པའི་ས་གོ་ཅིག་མ་ཐོབ་ཨིན་མས། དེ་ཡང་ས་གོ་འདི་ནང་ལུ་འཕྲལ་འཕྲལ་ར་ཡུ་དི་རི་རོང་ཆུ་འདི་འདྲེས་དོ་ཡོདཔ་ད་ས་ཡང་འཇམ་ཅུག་ཅུ་འབདཝ་ལས་སྒྲིང་སྒྲིང་སྦེ་སྡོད་མི་བཏུབ་དོ་ཡོདཔ་ཨིན་མས། ཏེ་བློན་པོ་གིས་ཞུ་མི་ནང་ས་གོ་འདི་ནང་ལྟ་རྟོག་ཚུ་འབད་དེ་དགོས་མཁོ་དང་བསྟུན་ཐབས་ལམ་ཚུ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་ལུ་ཐའི་གི་མི་དབང་རྒྱལ་པོའི་གི་སྲསམོ་བཛྲ་ཀིརྟི་ཡ་བ་གཤགས་མི་གི་སྐུ་ཕུང་མེ་མཆོད་ཕུལ་ས་ལུ་བྱོན་གནང་། རྩིས་ལོ་2026དང་2027ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་གཞུང་གིས་རྒྱལ་ཡོངས་ཀྱི་གཙོ་རིམ་བརྒྱད་བཟོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་འབད་བ་ཅིན་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་5་པའི་གི་ཚེས་5་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དྲང་སྲོང་ཡོངས་ཁོངས་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་ཏེ་གལ་ཆེ་བའི་ལས་སྣ་འདི་ཚུ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་གི་ཚེས་6་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་རླུང་དར་འཕྱར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་གནམ་བཟང་ངན་ལས་དེ་ལས་དེ་བཟུམ་སྦེ་ཞིནམ་ལས་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ལས་རིམ་ཁག་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་མ་ལུ་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚུ་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚུ་གི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་འདི་སྤྱི་ཟླ་6་པའི་སྤྱི་ཚེས་22་ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་བྱིན་འབྲེལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་5་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀལ་ཏེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10་གྱི་ནང་འཁོད་བཀལ་དགོ་ཟེར་མས། ཁ་གསལ་གྱི་དོན་ལུ་17449007དང་77275143། 17600832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་6་པའི་སྤྱི་ཚེས་21་དྲོ་པ་ཆུ་ཚོད་9་ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9་ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་6་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147་དང་ཨུ་རྒྱན་ནོར་བུ་དང་གཅིག་ཁར་773743་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་1,00,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་བསྟན་འཛིན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་བགོ་བཤའ་རྐྱབ་མི་ད་བགོ་བཤའ་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་གཙོ་བོ་འདི་ནང་ལུ་བགོ་བཤའ་ཟེརཝ་ད་ལུ་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཤེརསི་དང་དེ་ལས་ཌི་བི་ཌེནཌ་འདི་ཚུ་གི་སྐོར་ལས་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ཅིག་གཙོ་བོ་ར་ཁག་ཆེ་ཤོས་འདི་ཏེ་ད་རིས་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཀམ་པ་ནིས་འདི་ཚུ་གི་ཁ་ཐུག་ལས་ད་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་བགོ་བཤའ་གི་ཁེབ་ས་འདི་ཚུ་ཁོང་གི་ཁ་ཐུག་ལས་གསལ་སྟོན་འབད་དེ་གིས་སྦེ་འབད་དེ་འབད་ཞུ་རུང་ད་རིས་ང་བཅས་ར་ཏེ་འདི་བགོ་བཤའ་འདི་ཏེ་ང་བཅས་ར་ཁོང་གི་ཁ་ཐུག་ལས་ཁེབ་ས་གསལ་སྟོན་འབད་མི་འདི་ལེན་མི་མེན་པ་ལས་བརྟེན་ཏེ་གིས་སྦེ་ད་འདི་ཚུ་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་བ་ཚུ་ཏེ་ཞུ་སྟེ་གིས་སྦེ་ནཱ་ལས་མར་ཏེ་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་གཞུང་འགན་ལེན་དོགས་བདེ་བརྗེ་སོར་ཁང་ནང་ལས་ད་དབྱེ་དཔྱད་པ་ད་ང་བཅས་ར་ཨེ་ན་ལིསཊ་ཟེར་སླབ་ཨིན་མས་ཟེར་ཞུ་ནི་ལགས། ད་བྱང་ཆུབ་སྒྲོལ་མ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་གཞུང་འགན་ལེན་ཏེ་དོགས་བདེ་བརྗེ་སོར་ཁང་གི་ཁ་ཐུག་ལས་ད་འདི་ཕྱག་ལཱ་ངོ་མ་ཅིག་ཏེ་ག་ཅི་མཛད་དོ་ག་ཟེར་མི་ཅིག་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་གཟིགས་པ་བདེ་ལེགས་ཟེར་ཞུ་ནི་ལགས། དེ་དང་འདྲཝ་སྦེ་སློབ་དཔོན་སྐལ་བཟང་དང་དེ་ལས་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་དེ་བཟུམ་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་སློབ་དཔོན་གྱི་དྲི་བ་གི་ལན་མ་ཞུ་ཧེ་མ་ང་ར་གིས་སྨོ་ལགས་རྒྱལ་གཞུང་འགན་ལེན་དོགས་བདེ་བརྗེ་སོར་ཁང་གི་སྐོར་ལས་མདོར་བསྡུས་སུ་ཅིག་སྦེ་ཞུ་བ་ཅིན། ལགས། རྒྱལ་གཞུང་འགན་ལེན་དོགས་བདེ་བརྗེ་སོར་ཁང་འདི་སྤྱི་ལོ་1993ནང་ལུ་དབྱིན་ཟླ་8པ་ནང་ལུ་སྦེ་གཞི་བཙུགས་ཏེ་དེ་ཡང་སྤྱི་ལོ་1993དབྱིན་ཟླ་10པའི་དབྱིན་ཚེས་11ལུ་སྨོ་ལགས་གཞུང་འབྲེལ་དུ་ཚོང་འབྲེལ་གྱི་དོན་ལུ་སྦེ་སྒོ་འབྱེད་མཛད་གནང་ནུག་ཟེར་ཞུ་ནི་ལགས། ལགས། དེ་ལས་ནཱ་སློབ་དཔོན་གྱིས་སྨོ་ལགས་ང་བཅས་ཀྱིས་ཕྱག་ལཱ་ག་ཅི་འབདཝ་ཨིན་ན་ཟེར་གསུངས་དེས་པ་ལགས། ཨ་ནི་གི་དྲི་བའི་ལན་འདི་ཞུ་བ་ཅིན་ང་གིས་ཁག་གཉིས་སྦེ་ཞུ་གེ་ལགས། དང་པ་ལུ་ང་བཅས་ཚོང་ལཱ་ལས་སྡེ་གསརཔ་འོང་མི་ཚུ་ལུ་སྨོ་ལགས་མ་དངུལ་ལང་ང་བཅས་ཚོང་ལཱ་དང་ལས་སྡེ་འགོ་བཙུགསཔ་ད་ལུ་མ་དངུལ་ལང་མི་ཚུགས་པས་ལགས། ལགས། ཨ་ནི་མ་དངུལ་ལང་མ་ཚུགས་མི་ཚུ་མི་མང་ལས་མ་དངུལ་བསྡུ་སྒྲིག་འབད་ནི་གི་ས་ཁོངས་ཅིག་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་ལྟོ་ཡོད་པའི་བར་ཚོང་པ་སྨོ་ལགས་ཨིང་སྐད་ནང་ཞུ་བ་ཅིན་ཤེར་ཧོལ་ཌར་ཟེར་སླབ་མི་ཨ་ནི་ཚུ་ལུ་མ་དངུལ་བཟོ་ནི་གི་གོ་སྐབས་སྨོ་ལགས་ཨ་ནི་ང་བཅས་ཀྱིས་ཡིག་ཚང་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཐད་ཁམས་ཅིག་ཁར་ལུ་སྨོ་ལགས་ཏེ་ནཱ་ད་དབྱེ་དཔྱད་པ་ཁྱོད་ར་ཏེ་ཤར་ཕྱོགས་རྫོང་ཁག་ནང་ལས་ཕར་ད་འདི་ནང་ལུ་ལྟ་སྐོར་ནང་ཏེ་སོང་སྦེ་ཏེ་ལོག་ལྷོདཔ་ཅིག་ར་ཨིན་ཟེར། ད་ཨ་ནི་འབདཝ་ད་ལུ་ད་མི་འདི་ཚུ་གི་ཁ་ཐུག་ལས་ད་རིས་ཏེ་ང་བཅས་ར་བགོ་བཤའ་གི་སྐོར་ལས་ཏེ་ཧ་གོ་མས་ག་ཟེར་ག་དེ་སྦེ་འདུག་ལགས། གནས་སྟངས་ཅིག་ད་མི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་བལྟཝ་ད་ལུ་མི་ཚུ་གིས་ག་དེ་སྦེ་ཧ་གོ་ནུག་ལགས། ཏེ་ད་རེས་འདི་ནང་ལུ་ད་ཨན་ཀླེམ་ཕཱནཌ་ར་སྨོ་ལགས། ད་འདི་ནང་ལུ་བགོ་བཤའ་མ་ལེན་པར་སྦེ་ཏེ་ད་རེས་ནཱ་ཏེ་གཅིག་ཁར་ར་ཡོདཔ་འོང་ནི་མས། ད་ད་རེས་ནཱ་རྒྱལ་གཞུང་འགན་ལེན་དོག་ཐེངས་བཅོལ་གསོ་ཁང་དང་གཅིག་ཁར་ལུ་ཏེ་མི་ངོམ་འབད་བ་ཅིན་ཏེ་མ་པ་ད་ཨ་ནེམ་ཅིག་ཨིན་ཟེར་ཏན་ཏན་སྦེ་ཞུ་མ་ཤེས། དེ་འབདཝ་ད་ག་དེམ་ཅིག་དེ་ཅིག་གི་ཚད་ཡོད་ག། མ་དངུལ་འབད་བ་ཅིན་མ་དངུལ་ག་དེམ་ཅིག་དེ་ཅིག་གི་ཚད་ཡོད་ག་ཟེར་མི་ཅིག་ལགས། ཨན་ཀླེམ་ཕཱནཌ་འདི་ར་ལགས། ཧེ་མ་ང་བཅས་ཡིག་ཚང་ནང་ལྷོདཔ་ད་འདི་ས་ཡ་100ལྷགཔ་ཅིག་འོང་ཡི་ཟེར་གོ་ཡི་ལགས། ལགས། དེ་ལས་འདི་ང་བཅས་ཀྱིས་ནཱ་ལྷོད་སྦེ་ང་བཅས་ཀྱིས་བཀྲམ་སྤེལ་འབད་ནི་འགོ་བཙུགས་པ་ལགས། ཨ་ནི་སྦྱིན་བདག་མེད་མི་ཚུ་ང་བཅས་ཀྱིས་འཚོལ་སྨོ་ལགས། བགོ་བཤའ་རྐྱབ་མི་ཚུ་འཚོལ་ཏེ་ཁོང་ཡོད་མི་ཚུ་གི་ཨ་ནི་རྩིས་ཁྲ་ཨང་ཚུ་ཁོང་ལྟ་བུ་ལག་ལེན་འཐབ་མི་འདི་བཙུགས། དེ་ལས་ཏི་རུ་བཙུགས་སྦེ་ང་བཅས་ཀྱིས་ས་ཡ་35དེམ་ཅིག་འདི་བཀྲམ་སྤེལ་འབད་ཚར་ཡི་ཟེར་ཞུ་ནི་ལགས། དེ་འབདཝ་ད་ད་འབདན་70ལྷགཔ་ཅིག་ཡོད་དོ་ལགས། ལགས། ད་ཨ་ནི་རྩིས་ཁྲ་ཨང་ཟེརཝ་ད་ལུ་ཅིག་ཨ་ནི་ཞུ་དགོ་པས། ད་རེས་ང་ར་གི་ད་བགོ་བཤའ་འདི་དཔྱེ་བཟུམ་ཅིག་འབད་བ་ཅིན་ད་ལས་སྡེ་འདི་ད་ང་བཅས་ར་གི་འབྲུག་དངུལ་ཁང་ནང་ལས་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་རེས་ང་ར་གི་ད་བགོ་བཤའ་གི་ཏེ་ཁེབ་ས་འདི་ཁོང་གིས་ཏེ་གསལ་སྟོན་འབད་བའི་གི་སྐབས་ལུ་ང་ར་གི་རྩིས་ཁྲ་ཨང་འདི་ཏེ་བེངཀ་ཨེ་ཀའུནཊ་འདི་ད་ང་བཅས་ར་འབྲུག་དངུལ་ཁང་ནང་ར་དགོཔ་བཟུམ་ཚོརཝ་མས་པ་ལགས་མི་འདི་ཚུ། འདི་ཚུ་ག་དེ་སྦེ་དེ་སྦེ་ར་དགོཔ་ཨིན་ན་ཡང་དངུལ་ཁང་གི་རྩིས་ཁྲ་ཨང་འདི་སོ་སོ་ནང་ཡོད་རུང་བཏུབ་ག་ཟེར་མི་ཅིག་ག་དེ་སྦེ་ཨིན་ན་ཟེར་མི་ཅིག། དངུལ་ཁང་གི་ཨང་འདི་སྨོ་ལགས་རྩིས་ཁྲ་ཨང་འདི་གཅིག་གིས་བཏུབ་ལགས། ཁྱེད་ད་ལྟོ་ལས་སྡེ་ཁག་བཞི་ལྔ་དེམ་ཅིག་འདུག་སྨོ་ལགས་བགོ་བཤའ། དེ་ནང་ལུ་ཁྱེད་དངུལ་ཁང་གཅིག་གི་ཨང་། BOB་འབད་བ་ཅིན་ཨ་ནི་BOB་གཅིག་གིས་དེ་ལས་འདི་ཁོང་གིས་ཁེབ་ས་ག་གིས་བྱིན་ཏེ་འབད་རུང་ཨ་ནི་ཁྱེད་ཀྱི་རྩིས་ཁྲ་ཨང་ང་བཅས་ནང་ག་ཅི་སྤྲོད་ཨ་ནཱ་ལུ་ག་ར་ཅིག་ནང་གཟིགས་འོང་ཟེར་ཞུ་ནི་ཨིན། ལགས། ཨ་ནི་སོ་སོ་ནང་རེ་རེ་སྦེ་དགོཔ་མེད་ཟེར་ཞུ་ནི་ཨིན། ལགས། ད་ཅི་ད་རེས་ཨན་ཀླེམ་སྦེ་བཞག་དགོ་མི་གི་ངོ་མ་འདི་ད་རྒྱུ་མཚན་འདི་ཏེ་ང་བཅས་ར་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་མི་ལ་ལུ་གིས་འདི་ནང་ལུ་ད་ང་བཅས་ར་གི་རྩིས་ཁྲ་ཨང་འདི་ཚུ་མེད། ད་རྩིས་ཁྲ་ཨང་མེདཔ་འགྱོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་གི་རྒྱུ་མཚན་ཅིག་ཡང་ནཱ་གིས་གསུང་དགོ་པས་ཟེར་ལགས། ད་འདི་ད་ལོ་ལྟར་བཞིན་དུ་ད་ང་བཅས་ར་གི་རྩིས་ཁྲ་ཨང་འདི་ཏི་རུ་བཏོན་དེ་ལས་ཕར་ཚུར་ཨ་ནི་སྦེ་སྡོད་པ་ཅིན་དེ་ལས་ཁོང་ཨེག་ཊིབ་སྦེ་ར་འདི་ལཱ་འབད་དེ་གིས་སྦེ་ར་སྡོད་ནི་མས་པ་ལགས། ཏེ་ག་ཅི་ལས་བརྟེན་ཏེ་གིས་སྦེ་ད་རྩིས་ཁྲ་ཨང་འདི་ཚུ་ད་ཁོང་ད་ང་བཅས་ར་གི་བགོ་བཤའ་ཏེ་ཁེབ་ས་འདི་བཙུགས་པའི་སྐབས་ལུ་བཙུགས་མ་བཏུབ་འགྱོ་མི་འདི་ག་ཅི་ལས་བརྟེན་ཏེ་ཨིན་མས་ཟེར་མི་ཅིག་ལགས། ཨ་ནི་བགོ་བཤའ་རྐྱབ་མི་མངམ་གིས་ར་རྩིས་ཁྲ་ཨང་བཟོཝ་ད་ལུ་ག་དེ་སྦེ་བཟོ་ནུག་ཟེར་བ་ཅིན་ཁོང་སྨོ་ལགས་བགོ་བཤའ་གི་དོན་ལུ་སོ་སོ་སྦེ་ཅིག་བཟོ་དོ་བཟུམ་སྦེ་ཚོར་ཡི་ལགས་ང་ར་གིས་ཏེ། ལགས། ཁོང་གིས་ཨ་ནི་བཟོ་བཞག། དེ་ལས་འདི་ཁོང་གིས་བགོ་བཤའ་གི་ཁེབ་ས་ཐོབ་ད་རྐྱངམ་ཅིག་ནང་འཁོད་ནང་གཟིགས། དེ་ལས་ཕར་ཚུར་ལག་ལེན་མ་འཐབ་པས་པ་ལགས། དེ་ལས་འདི་དངུལ་ཁང་ནང་ལས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཟླཝ་6དེམ་ཅིག་གི་རིང་ལུ་ཁོང་གིས་ཨ་ནི་དངུལ་ཁང་གི་རྩིས་ཁྲ་ཨང་འདི་ལག་ལེན་མ་འཐབ་པ་ཅིན་ཨིང་སྐད་ནང་ཞུ་བ་ཅིན་ཨིན་ཝེ་ལིཌ་ཟེར་ཞུཝ་མས་པ་ལགས། ཁོང་གིས་ཌི་ཨེག་ཊི་ཝེཊ་འབད་བཏངམ་མས་ལགས། དེ་ཡང་ཁོང་གི་ལམ་ལུགས་ཅིག་ཡོད་དོ་འོང་ནི་མས་ལགས། ཨ་ནི་འབད་བཏང་དེ་ལས་འདི་མེདཔ་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་ཕར་ལས་ཏི་རུ་བཏང་སྟེ་འབད་རུང་ནཱ་གཟིགས་མི་བཏུབ་པས་པ་ལགས། ལགས། ཨ་ནི་འབད་ནི་འདི་གིས་ཅིག་མས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་བགོ་བཤའ་འདི་དཔྱེ་བཟུམ་ཅིག་འབད་བ་ཅིན་ང་ར་ལུ་བགོ་བཤའ་འདི་ཏེ་ཡོད། དེ་ལས་ང་ར་གི་བགོ་བཤའ་གི་རྩིས་ཁྲ་ཨང་འདི་དངུལ་ཁང་ཅིག་ནང་ལུ་བཞག་སྦེ་ཏེ་ག་དེམ་ཅིག་སྦེ་ད་འདི་དངུལ་ཁང་གི་ཏེ་ང་བཅས་ར་གི་ཨེ་ཀའུནཊ་འདི་ལགས། ཏེ་ང་གིས་ལག་ལེན་མ་འཐབ་པར་ཟླཝ་6ལོ་གཅིག་དེ་ཅིག་འགྱོ་བ་ཅིན་དེ་ལས་འདི་ང་བཅས་ར་གི་ཏེ་ང་བཅས་ར་ལག་ལེན་མ་འཐབ་པའི་སྒང་ལས་འདི་ཏེ་ཌི་ཨེག་ཊི་ཝེཊ་འགྱོ་དོ་མས་ཟེར། ཏེ་ལག་ལེན་མ་འཐབ་པ་ལས་བརྟེན་ཏེ་གིས་སྦེ་ལཱ་འབད་མ་བཏུབ་པ་ལས་བརྟེན་ཏེ་གིས་སྦེ་ད་འདི་ཌི་ཨེག་ཊི་ཝེཊ་འགྱོ་སྦེ་དེ་ལས་ང་བཅས་ར་གི་ཁོང་བགོ་བཤའ་གི་ཁེབ་ས་འདི་བཙུགས་ཏེ་གིས་སྦེ་འབད་ཞུ་རུང་ཏེ་རྩིས་ཁྲ་ནང་ལུ་ཏེ་རང་གི་ཨེ་ཀའུནཊ་ནང་ལུ་མ་གཟིགས་མི་འདི་འདི་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་རང་གི་རྩིས་ཁྲ་ཨང་འདི་ཨ་རྟག་ར་འདི་ནང་ལུ་ཏེ་ལག་ལེན་འཐབ་དགོ་པས་ཟེར་ཅིག་འདི་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ད་ཊེ་ཌིང་གི་སྐོར་ལས་ཅིག་ཏེ་ད་རིས་ང་བཅས་ར་ཏེ་བགོ་བཤའ་འདི་ཚུ་ད་ཚོང་འབྲེལ་འཐབ་ནི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། མི་འདི་ཚུ་གིས་ཏེ་ཚོང་འབྲེལ་ཅིག་འཐབ་མས་ག་ཟེར་མི་ཅིག་ལགས། ཊེ་ཌིང་ཅིག་འབད་ནི་འདུག་ག་ལགས། ཚོང་འབྲེལ་སླབ་ད་ལུ་སྨོ་ལགས། བགོ་བཤའ་འདི་ཕར་ཉོ་བཙོང་འབད་དགོ་པས་པ་ལགས། ཉོ་བཙོང་འབདཝ་ད་ལུ་ང་བཅས་ཨ་ནི་ཐབས་ལམ་གཉིས་སྦེ་ལགས། ཨ་མིན་ལྷམ་པ་གཉིས་སྦེ། ལྷམ་པ་གཉིས་སྦེ་ཡོདཔ་ད་ལུ་ག་ཅི་འབད་བཏུབ་ཟེར་བ་ཅིན་དང་པ་ར་ང་བཅས་ཁྱེད་ཉོ་ནི་འབད་རུང་བཙོང་ནི་འབད་རུང་བར་ཚོང་པ་ཅིག་བར་ན་བཙུགས་ཏེ་ཁྱེད་ཉོ་རུང་བཙོང་རུང་འདི་བཏུབ་ཟེར་ཞུ་ནི་ལགས། བར་ཚོང་པ་གིས་སྦེ་ཁྱེད་ཉོ་བཙོང་འབད་བའི་སྐབས་ལུ་ག་ཅི་འབད་དགོ་ཟེར་བ་ཅིན་བར་ཚོང་པ་འདི་ལུ་ཁྱེད་ཉོ་མི་འབད་བ་ཅིན་སྨོ་ལགས། ལས་སྡེ་ག་ཅི་འདི་གིས་ཉོ་ནི་ཨིན་ན། དེ་ལས་འདི་བགོ་བཤའ་ག་དེམ་ཅིག་ཉོ་ནི་ཨིན་ན། གོང་ཚད་འབད་བ་ཅིན་གོང་ཚད་ག་དེམ་ཅིག་ནང་ཉོ་ནི་ཨིན་ན། འདི་ཚུ་ག་ར་ནཱ་ཨ་ནི་བགོ་བཤའ་རྐྱབ་མི་སྨོ་ལགས། ཉོ་མི་འདི་གིས་ཕར་སྤྲོད་དགོ་ཟེར་ཞུ་ནི་ལགས། དེ་ལས་བར་ཚོང་པ་གིས་སྦེ་ཨ་ནི་བགོ་བཤའ་ཉོ་མི་གི་ཐོག་ཁ་ལུ་སྦེ་ཁོ་གིས་སྦེ་ཉོ་བཙོང་འབད་འོང་ཟེར་ཞུ་ནི་ལགས། གཉིས་པ་ལུ་ང་བཅས་བརྒྱུད་འཕྲིན་གྱི་ཐོག་ཁ་ལས་སྦེ་འབད་བཏུབ་ལགས། བརྒྱུད་འཕྲིན་གྱི་ཐོག་ཁ་ལས་འབདཝ་ད་ལུ་ཨིང་སྐད་ནང་འབད་བ་ཅིན་ཨེམ་ཀེམསི་སླབ་མས་པ་ལགས། ནཱ་བུ་ཚུ་གིས་མཁྱེན་དོ་འོང་ལགས། ཨ་ནི་ཨེམ་ཀེམསི་གི་ཐོག་ལས་སྦེ་འབད་དགོ་ཟེར་ཞུ་ནི་ལགས། ཨེམ་ཀེམསི་གི་ཐོག་ལས་སྦེ་འབདཝ་ད་ལུ་ཨ་ནི་ཐོག་ལས་འབདཝ་ད་ལུ་ཏེ་ང་བཅས་བར་ཚོང་པ་མི་དགོ་ལགས། དེའི་ཐོག་ཁ་ལུ་རང་གིས་སྨོ་ལགས་ག་ར་ཆོས་ཡོན་ཏན་ཏག་ཏག་འབད་བ་ཅིན་ཉོ་ནི་ཨིན་ན་བཙོང་ནི་ཨིན་ན་དེ་ལས་གོང་ལུ་ཞུ་དོ་བཟུམ་སྦེ་གོང་ཚད་ག་དེམ་ཅིག་ནང་བཙོང་ནི་ཨིན་ན་ཉོ་ནི་འབད་བ་ཅིན་ག་དེམ་ཅིག་ནང་ཉོ་ནི་ཨིན་ན་ལས་སྡེ་ག་ཅི་གིས་ཉོ་ནི་ཨིན་ན་དེ་ཚུ་ག་ར་ཨ་ནི་ཨེམ་ཀེམསི་ལས་འབད་ཚུགས་ཟེར་ཞུ་ནི། ལགས། ཏེ་ཨ་ནི་ང་བཅས་ར་གི་བགོ་བཤའ་འདི་ཤེརསི་འདི་ཏེ་བཙོང་ནི་འདུག་ཟེར་མི་ཅིག་ ད་གཅིག་གིས་གཅིག་ངོ་ཤེས་སྦེ་གཅིག་གིས་གཅིག་གི་སྦེ་ཏེ་དེ་སྦེ་ཏེ་ཚོང་འབྲེལ་ཏེ་འདི་ནང་ལུ་སླབ་སྟེ་གི་སྦེ་དེ་ལས་ད་ང་བཅས་ར་བར་ན་སྨོ་ལགས་བར་ཚོང་རྐྱབ་མི་ད་བྲོ་ཀརསི་འདི་ཚུ་བཙུགས་སྦེ་འབད་དགོཔ་ཨིན་ན། ཡང་ཅིན་ད་གཅིག་གིས་གཅིག་ངོ་མ་ཤེས་ཏེ་འབད་དེ་འབད་ཟེར་རུང་ད་རེས་ཏེ་རྒྱལ་གཞུང་འགན་ལེན་དོག་སྡེ་བརྗེ་སོར་ཁང་གི་ཏེ་གློག་རིག་གི་ཡོངས་འབྲེལ་ནང་ལུ་འབད་དེ་འབད་ཟེར་རུང་ཡང་ད་རེས་ཨ་ནེམ་ཅིག་བགོ་བཤའ་ཏེ་ཨ་ནི་ལས་སྡེ་ནང་ལས་བགོ་བཤའ་ཨ་ནེམ་ཅིག་བཙོང་ནི་ཡོད་ཟེར་མི་ཅིག་གསལ་སྟོན་འབད་ནི་ཡོད་ག་ལགས། འདི་ཚུ་ག་དེ་སྦེ་ཨིན་མས། འདི་འདི་ང་བཅས་གསལ་སྟོན་འབད་ནི་མེད་ལགས། འདི་འདི་ང་བཅས་ཀྱི་སྨོ་ལགས་ཡོངས་འབྲེལ་ཐོག་ལུ་ང་བཅས་ཀྱི་ཨ་ནི་ང་བཅས་ནང་ལུ་ཐོ་བཀོད་འབད་མི་ལས་སྡེ་ཚུ་གི་ག་ར་ཕར་སྟོན་འོང་པ་ལགས། ཨ་ནི་ནང་ལུ་ལས་སྡེ་སྨོ་ལགས་ལས་སྡེ་ཅིག་ནང་ལུ་ཨེབ་བལྟ་བ་ཅིན་འདི་གི་སྨོ་ལགས་ལས་སྡེ་འདི་ནང་ལུ་བཙོང་མི་ག་དེམ་ཅིག་འདུག། ཉོ་མི་ག་དེམ་ཅིག་འདུག། བཙོང་མི་ཚུ་གི་གོང་ཚད་ག་དེམ་ཅིག་ནང་བཙོང་མས། ཉོ་མི་ཚུ་གི་གོང་ཚད་ག་དེམ་ཅིག་ནང་ཉོ་མས། འདི་ཚུ་ག་ར་དངོས་མཐོང་སྦེ་གཟིགས་ཚུགས་ལགས། ལགས། ཨ་ནི་ལས་འབད་ནཱ་བུ་ཚུ་གིས་སྨོ་ལགས་ཨ་ནི་ཡ་ཁོ་ང་གིས་ངོ་ཤེས་ཟེར་ཁོ་ནང་བཙོང་ནི་ཟེར་འགྱོ་མི་བཏུབ་ལགས། ལགས། འདི་ག་ར་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སིསི་ཊེམ་སླབ་མས་པ་སྨོ་ལགས། ལགས། ཨ་ནི་ནང་བཙུགས་སྦེ་ག་ར་ཕར་གྱི་སིསི་ཊེམ་ནང་ལས་སྦེ་འབད་འོང་ཟེར་ཞུ་ནི། ལགས། དེ་ཏེ་ཕར་ང་བཅས་ར་གི་ལས་སྡེ་ད་ད་རེས་དཔྱེ་བཟུམ་ཅིག་སྦེ་ར་ད་ད་རེས་ལོག་སྟེ་ར་ཨ་ནི་ད་དངུལ་ཁང་ཅིག་ལུ་བཞག་འགྱོ་ཅི་པ་ཅིན་ད་དངུལ་ཁང་ཨ་ནི་གིས་ཏེ་ད་རེས་བགོ་བཤའ་ཨ་ནེམ་ཅིག་བཙོང་ནི་འདུག་ཟེར་མི་ཅིག་ཏེ་ཡོངས་འབྲེལ་ནང་ལུ་ཐོན་ནི་མས་སྨོ་ལགས། དེ་ག་ར་ཐོན་འོང་ལགས་ག་ར། ལགས། དེ་ལས་རང་གིས་ད་ཉོ་ནི་ཨིན་ཟེར་བ་ཅིན་ཏེ་དང་པ་ར་ག་ལུ་ཏེ་ང་བཅས་ཀྱིས་ཏེ་འབྲེལ་བ་འཐབ་དགོ་ལགས། ཉོ་ནི་ཨིན་ཟེར་བ་ཅིན་ནཱ་བུ་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་སྨོ་ལགས། ཨེམ་ཀེམསི་ཨེཔ་འདི་ལག་ལེན་འཐབ་མ་ཤེས་པ་ཅིན་བར་ཚོང་པ་དང་གཅིག་ཁར་འབྲེལ་བ་འཐབ་སྟེ་འབད་བཏུབ་ལགས། དེ་ལས་ཡོན་ཏན་གྱི་ཨེཔ་འདི་སྨོ་ལགས་ལག་ལེན་འཐབ་ཤེས་པ་ཅིན་ནཱ་བུ་ཚུ་གིས་ཨེམ་ཀེམསི་གི་ཐོག་ལས་སྦེ་འབད་རུང་འབད་ཚུགས་ཟེར་ཞུ་ནི། ཨེམ་ཀེམསི་ཟེརཝ་ད་ལུ་འདི་ད་ང་བཅས་ར་གི་ད་ཨེཔསི་ཅིག་ཨིན་ན་ད་ང་བཅས་ར་གིས་འདི་ཕབ་ལེན་འབད་དེ་གི་སྦེ་ར་ཏེ་དགོཔ་ཨིན་ན་ལགས། ཌའུན་ལོཌ་འབད་དེ་གི་ར་ལགས། ནཱ་བུ་ཚུ་གིས་ཕབ་ལེན་འབད་དེ་ནཱ་ཨིང་སྐད་ནང་འབད་བ་ཅིན་རེ་ཇིས་ཊར་སླབ་མས་སྨོ་ལགས། ལགས། ཨ་ནི་འདི་འབད་དགོ་ལགས། ཕབ་ལེན་འབད་དེ་ལས་ཡར་ཐོ་བཀོད་འབད་འབད་དེ་ལས་རྐྱངམ་ཅིག་ལག་ལེན་འཐབ་བཏུབ་ལགས། ལགས་ལགས། ད་ཨ་ནི་སྐོར་ལས་ཞུ་དགོ་པས་ལགས། ད་ཌི་བི་ཌེནཌ་དང་བོ་ནཱས་ཤེར་ཟེར་ཏེ་ད་རིས་ང་བཅས་ར་ཏེ་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ཁེབ་ས་ཐོབ་པའི་སྒང་ལས་ཏེ་བགོ་བཤའ་རྐྱབ་མི་འདི་ཚུ་ལུ་ཏེ་ལ་ལུ་གིས་ཏེ་ལོ་ལྟར་བཞིན་དུ་ཌི་བི་ཌེནཌ་སྦེ་སྨོ་ལགས། ཏེ་དེ་སྦེ་བྱིན་མི་མས། ལ་ལུ་གིས་བོ་ནཱས་ཤེར་ཟེར་བྱིན་ནི་འདུག་པ་ལགས། ད་ང་བཅས་ར་ཏེ་ང་བཅས་ར་ཡུལ་སྐད་རྫོང་ཁ་ནང་ལས་ཞུ་བ་ཅིན་ཏེ་ང་བཅས་ར་གི་ཏེ་འདི་དང་འབྲེལ་བའི་གི་ཚིག་བརྟན་ཏོག་ཏོ་ཅིག་ག་ནི་ཡང་མིན་འདུག། ཨིན་རུང་ཏེ་ད་རིས་བོ་ནཱས་ཤེར་ཟེར་མི་འདི་ག་ཅི་ཨིན་ན། དེ་ལས་ཌི་བི་ཌེནཌ་ཟེར་མི་འདི་ཏེ་ག་དེམ་ཅིག་ཨིན་ན་ནཱ་གི་ཁ་ཐུག་ལས་ཅིག་ཏེ་ཟེར་གསུང་ཚུགས་པ་ཅིན། ཌི་བི་ཌེནཌ་ཟེར་སྨོ་ལགས། ལགས། ཁེབ་ས་འདི། ཌི་བི་ཌེནཌ་ཟེར་མི་འདི་ལགས། ཁེབ་ས་ཨིན་མས་པ་ལགས། ལས་སྡེ་འདི་ལོ་གཅིག་ལཱ་འབད་དེ་ཁེབ་ས་ཐོབ། ཨ་ནི་ཁེབ་ས་འདི་བགོ་བཤའ་རྐྱབ་མི་ཚུ་ནང་བྱིན་མི་འདི་ཌི་བི་ཌེནཌ་ཟེར། ཨ་ནི་འདི་ཏི་རུ་གི་ཐོག་ཁར་སྦེ་དངུལ་གྱི་ཐོག་ཁར་སྦེ་བྱིན་འོང་པ་ལགས། ལགས། དེ་ལས་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་བོ་ནཱས་ཤེར་སྨོ་ལགས། བགོ་བཤའ་ཨིན་མས་པ་ལགས། ཨ་ནི་འདི་བགོ་བཤའ་ཐེབས་སྨོ་ལགས། ཏི་རུ་གི་ཐོག་ཁར་མེན་པར་བགོ་བཤའ་ཧེ་མ་ལས་ཡོད་མི་གི་ཐོག་ཁར་དོ་རུང་བགོ་བཤའ་ཐོབ་ཟེར་ཞུ་ནི་ལགས། ལགས། ཨ་ནི་འདི་ནཱ་བུ་ཚུ་གིས་ཏི་རུ་སྤྲོད་མི་དགོ་ཟེར་ཞུ་ནི་ལགས། རིན་མེད་སྟོང་པ་སྦེ་ཧེ་མ་ཡོད་མི་གི་ཐོག་ཁར་དོ་རུང་ཐོབ་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ནཱ་བུ་གི་ཧེ་མ་བགོ་བཤའ་སྨོ་ལགས་100 འདུག། ལགས། དེ་འདི་ཚོང་འདི་ལས་སྡེ་འདི་གིས་སྨོ་ལགས། ནཱ་བུ་གི་བགོ་བཤའ་ཅིག་ཨ་ནི་ཐེབས་གནང་བ་ཅིན་ཨིང་སྐད་ནང་འབད་བ་ཅིན་རེ་ཤོ་ཟེར་སླབ་མས་སྨོ་ལགས། ལགས། ཨ་ནི་ནང་བྱིནམ་ད་ལུ་ནཱ་བུ་ཚུ་གིས་དཔེ་སྦེ་ཞུ་བ་ཅིན་དངུལ་ཁང་ཅིག་གིས་སྨོ་ལགས། ལགས། བགོ་བཤའ་འདི་བོ་ནཱས་ཤེར་འདི་1:5 ཟེར་བྱིན་ནུག། ནཱ་གི་བགོ་བཤའ་འདི་ཧེ་མ་100 འདུག། དེ་ལས་ཨ་ནི་1:5 ལགས། ཧེ་མ་བགོ་བཤའ་སྨོ་ལགས་ལྔ་ཡོད་མི་གུ་ད་རུང་གཅིག་ཐོབ་ཟེར། ཐེབས་གཅིག་ཟེར། ཐེབས་གཅིག་ཨིན་ལགས། ཨ་ནི་འབདཝ་ད་ལུ་ནཱ་གི་ཧེ་མ་100 སྨོ་ལགས། ལགས། 100 གི་ཐོག་ཁར་ད་ལྟོ་20 ཐོབ་ཡོད་པ་ལགས། ཧེ་མ་ཁྱོད་ཀྱི་100 ཡོད་མི་འདི་བོ་ནཱས་ཤེར་སྨོ་ལགས། བགོ་བཤའ་ཐེབས་བཙུགས་ནི་འདི་གིས་ནཱ་གི་མིང་ཐོག་ཁ་ལུ་བགོ་བཤའ་ཁ་བྱང་འབད་བ་ཅིན་120 ཐོན་འོང་ཟེར་ཞུ་ནི། ལགས་ལགས་ལགས། བཀའ་དྲིན་ཆེ་ལགས། ད་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་གི་ཏེ་བགོ་བཤའ་གི་རྐྱབ་མི་ལས་སྡེ་འདི་ཚུ་ལགས། ད་ལས་སྡེ་འདི་ལེགས་ཤོམ་འགྱོ་བ་ཅིན་འདི་གནམ་མེད་ས་མེད་ཏེ་དེ་ལས་བགོ་བཤའ་རྐྱབ་མི་ག་ར་གིས་འདི་ནང་ལུ་ཏེ་ཁེབ་ས་ཡང་ཐོབ། ཏེ་ལོ་ལྟར་གྱི་ཁེབ་ས་དེ་ལས་ལོ་ལྟར་གྱི་ད་ལྟོ་གསུངས་དོ་བཟུམ་སྦེ་བོ་ནཱས་ཤེར་སྦེ་ཡང་བྱིན་མི་མས་ལགས། ག་དེམ་ཅིག་སྦེ་ལས་སྡེ་འདི་ལེགས་ཤོམ་འགྱོ་མ་བཏུབ། ལས་སྡེ་འདི་ལྷམ་འགྱོ་བ་ཅིན་དེ་ལས་མ་རྩ་གཞི་བཙུགས་འབད་མི་འདི་ཚུ་ཏེ་བགོ་བཤའ་རྐྱབ་མི་འདི་ཚུ་ཏེ་དེ་ལུ་ག་ཅི་བཟུམ་ཅིག་འབྱུང་འོང་ག་ཟེར་མི་ཅིག་ལགས། ཡང་ཁོང་གིས་མ་དངུལ་བཙུགས་མི་འདི་ཚུ་ལོག་ཐོབ་ག། ཡང་ད་ལས་སྡེ་འདི་ར་ཏེ་ལྷམ་འགྱོ་བའི་སྒང་ལས་ལེགས་ཤོམ་འགྱོ་མ་བཏུབ་པའི་སྒང་ལས་ཏེ་ཁོང་མ་རྩ་གཞི་བཙུགས་འབད་མི་འདི་ཚུ་ཡང་ཏེ་འདི་ཚུ་ག་ར་མ་ཐོབ་པར་འགྱོ་ནི་ན་ག་དེ་སྦེ་ཨིན་ན་ཟེར་མི་ཅིག། མ་རྩ་བཙུགས་མི་ཚུ་སྨོ་ལགས། མ་རྩ་མ་བཙུགས་ཧེ་མ་ཨ་ནི་འདི་ལེགས་ཤོམ་སྦེ་བརྟག་དཔྱད་འབད་དགོ་ལགས། ལགས། ལས་སྡེ་འདི་ག་དེམ་ཅིག་སྦེ་ཁེབ་ས་བཟོ་མ་ཚུགས། སློབ་དཔོན་གྱིས་གསུངས་དོ་བཟུམ་སྦེ་ལྷམ་འགྱོ་བ་ཅིན་ཁོང་གིས་ཨིང་སྐད་ནང་འབད་བ་ཅིན་ཨེ་སེཊ་སླབ་མས་པ་སྨོ་ལགས། རྒྱུ་དངོས་ཚུ་བཙོང་སྟེ་ཁོང་གིས་དང་པ་ར་ག་ཅི་འབད་འོང་ཟེར་བ་ཅིན་ཁོང་གི་བུ་ལོན་ཡོད་པ་ཅིན་བུ་ལོན་དང་དེ་ལས་འདི་དངུལ་ཁང་ནང་གི་ཨ་ནི་ཏི་རུ་སྤྲོད་དགོཔ་ཡོད་པ་ཅིན་ཨ་ནི་སྤྲོད་འོང་ལགས་ཧེ་མ། ང་བཅས་འདི་བགོ་བཤའ་རྐྱབ་མི་འབད་ནི་འདི་བགོ་བཤའ་རྐྱབ་མི་སླབ་ད་ལུ་ཨ་ནི་འགྱོཝ་མས་པ་ལགས། སྦྱིན་བདག་བཟུམ་ཅིག་སྦེ། ལགས། ཨ་ནི་ཚུ་འདི་ཁོང་ཧེ་མ་ར་བུ་ལོན་དང་དངུལ་ཁང་གི་ཏི་རུ་ཚུ་སྤྲོད་སྦེ་རྐྱངམ་ཅིག་མཇུག་ལུ་རྐྱངམ་ཅིག་རང་ཐོབ་པ་ལགས། ཨ་ནི་འབདཝ་ད་ལུ་ཉེན་ཁ་ག་ཅི་ཡོད་ཟེར་བ་ཅིན་སྨོ་ལགས། ང་བཅས་མ་རྩ་བཙུགས་མི་བ་ཡང་ཉུང་སུ་ཅིག་སྦེ་ཐོབ་ནི་གི་ཉེན་ཁ་དང་ཡང་ན་ཧེ་མ་མ་རྩ་བཙུགས་ཡི་ས་འདི་ག་ནི་ཡང་མི་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི། ལགས་ལགས། ད་ དཔྱེ་བཟུམ་ཅིག་སྦེ་ཏེ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་སྤྱི་གི་གནས་ཚད་ནང་ལས་བཟུམ་ཅིག་འབད་བ་ཅིན་ཏེ་ནིའུ་ཡོག་ཨེགསི་ཅེནཇ་ནང་ལས་ཕར་ནིའུ་ཡོག་སི་ཊོག་ཨེགསི་ཅེནཇ་ནང་ལས་ཕར་བཟུམ་ཅིག་འབད་བ་ཅིན་ཁོང་ཉིན་ལྟར་བཞིན་དུ་ཏེ་འདི་ནང་ལུ་ཏེ་ཁོང་གིས་ཏེ་ཊེ་ཌིང་འདི་ཚུ་ཚོང་འབྲེལ་འདི་ཚུ་འཐབ་ཨིན་མས་ལགས། ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཨིན་ལགས། ཏེ་ཚོང་འབྲེལ་འདི་ཚུ་ག་དེ་སྦེ་འཐབ་དེས་ལགས། མི་འདི་ཚུ་གི་ཁ་ཐུག་ལས་ཏེ་གནམ་མེད་ས་མེད་སྦེ་ར་རྒྱ་ཆེཝ་སྦེ་ར་འཐོན་ཏེ་ག་ཡང་ཏེ་ཟླཝ་རེ་རེ་ནང་ལུ་གནམ་མེད་ས་མེད་ཅིག་མེདཔ་སྦེ་ག་དེ་སྦེ་འདུག་ལགས་གནས་སྟངས་ཅིག། ཚོང་འབྲེལ་འདི་ང་བཅས་ནང་འཐབ་ནི་མེད་ཟེར་འདི་མེན་ལགས། ལགས། ཏེ་འཐབ་ནི་འཐབ་འོང་། དེ་འབདཝ་ད་ཕར་ཕྱི་རྒྱལ་གྱི་བཟུམ་སྦེ་ཚོང་འབྲེལ་མི་འཐབ་པས་ཟེར་ཞུ་ནི་ལགས། ལགས། ག་ཅི་སྦེ་ཟེར་བ་ཅིན་དང་པ་ལུ་མི་ཚུ་ལུ་ཨ་ནི་བགོ་བཤའ་དང་འབྲེལ་བའི་ཡོན་ཏན་མིན་འདུག་ལགས། དེ་ལས་ཁོང་གིས་བགོ་བཤའ་ཉོ་བཞག་མི་འདི་སྨོ་ལགས། མཇུག་ལུ་ཁེབ་ས་ཐོབ་པ་ཅིན་ཨ་ནི་ཏི་རུ་ལེན་ནི་དོན་ལུ་རྐྱངམ་ཅིག་ལགས། བསགས་ཏེ་བཞག་མི་འབདཝ་ལགས་བསྡམས་ཏེ། དེ་མེན་པར་ཁོང་གིས་སྨོ་ལགས། བགོ་བཤའ་གི་གོང་ཚད་ཡར་འགྱོཝ་ད་ལུ་བཙོང་། མར་འགྱོཝ་ད་ལུ་ཉོ། དོ་རུང་ཡར་འགྱོཝ་ད་བཙོང་འབད་བ་ཅིན་འདི་ཨ་ཙི་ང་བཅས་ཚོང་འབྲེལ་གྱི་ལཱ་མངམ་འོང་ནི་མས་པ་ལགས། ལགས། དེ་འབདཝ་ད་མི་མངམ་གིས་ར་ལས་སྡེ་འདི་གིས་སྨོ་ལགས། ལོ་གཅིག་ལཱ་འབད་ཁེབ་ས་ཐོབ་པ་ཅིན་ང་བཅས་ནཱ་ཐོབ་ཟེར་མནོ་བགོ་བཤའ་འདི་བསྡམས་སྦེ་བཞག་མས་པ་ལགས། ཨ་ནི་འབད་ནི་འདི་ཚོང་འབྲེལ་གྱི་ཨ་ནི་ཕར་ཚུར་ཉོ་ཚོང་འཐབ་ནི་འདི་ཕྱི་རྒྱལ་ཁབ་ཀྱི་བཟུམ་སྦེ་མིན་འདུག་ཟེར་ཞུ་ནི། ལགས་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་རིས་ང་བཅས་ར་ཏེ་མར་ཀེཊ་ཀེབ་ཅིག་ཞུ་དགོ་པས་ཟེར་ལགས། ཏེ་རྒྱལ་གཞུང་འགན་ལེན་རྡོག་ཐིལ་བྱེད་ས་ཁང་ནང་ལུ་ཏེ་གནམ་ལོ་སྤྱི་ལོ་2024ནང་ལུ་བཟུམ་ཅིག་འབད་བ་ཅིན་ཏེ་མར་ཀེཊ་ཀེབ་འདི་ཏེ་མ་རྩ་འདི་ངོམ་ག་དེམ་ཅིག་གུ་ལྷོད་ནུག་ཟེར་བ་ཅིན་ཏེ་ཐེར་འབུམ་65ལྷོད་དེ་གི་སྦེ་འདུག་ལགས། ཏེ་ད་རིས་ཏེ་སྤྱི་ལོ་2026ནང་ལུ་བཟུམ་ཅིག་འབད་བ་ཅིན་ད་ཏེ་མ་རྩ་འདི་ཐེར་འབུམ་52དང་ཚག་དགུ་གུ་ཏེ་བབས་ཏེ་གི་སྦེ་ཡར་སོང་ནུག་ཟེར། ཏེ་ཨ་ནི་འབདཝ་ད་ལུ་དེ་གི་རྟགས་མཚན་ཅིག་ག་ཅི་སྟོནམ་ཨིན་ན་ཟེར་མི་ཅིག་ལགས། དེ་ལས་འདི་དང་འབྲེལ་བའི་གི་གཞན་ཏེ་ད་རིས་ང་བཅས་ར་གི་ད་བགོ་བཤའ་གི་སྐོར་ལས་ག་ཅི་ར་གསུང་ནི་རུང་གོ་སྐབས་ཅིག་ཞུ་ཅིག་ལགས། ད་ཅི་ཐེར་འབུམ་ལགས། སྨོ་ལགས་ཧེ་མ་65ལས་མར་52ནང་ཕབ་འགྱོ་མི་འདི་ང་བཅས་ཡར་ཨ་ནི་སྨོ་ལགས་བགོ་བཤའ་གི་མ་རྩ་འདི་ཡར་གནམ་མེད་ས་མེད་སྨོ་ཟེར་བ་ཅིན་ལས་སྡེ་ཚུ་གི་བགོ་བཤའ་འདི་སྨོ་ལགས། ལགས། མི་ཚུ་གི་བར་ན་ལུ་ཚོང་འབྲེལ་མངམ་སྦེ་འཐབ་པ་ཅིན་ང་བཅས་ཀྱིས་ཚོང་འབྲེལ་མངམ་སྦེ་སླབ་ད་ལུ་ཚོང་འབྲེལ་མངམ་འཐབ་གོང་ཡང་ཡར་སྦེ་གོང་ཡང་མཐོ་གོང་ཡང་ཡར་སྦེ་ལགས། ཚོང་འབྲེལ་འཐབ་པ་ཅིན་ཁོང་གི་ཨ་ནི་མ་རྩ་གི་ཨ་ནི་འདི་ཡར་ལགས། ཟེར་འོང་ལགས། ལགས། ཏེ་མར་བབས་འགྱོ་མི་འདི་ཚོང་འབྲེལ་གནམ་མེད་ས་མེད་འཐབ་པས་པ་ལགས། དེ་དང་འདྲཝ་སྦེ་མི་མངམ་གིས་ར་ཨ་ནི་ཁོང་གིས་གོང་ཉུང་ཤོས་ནང་ལུ་བཙོང་། དེ་ལས་ཏེ་ཉོ་མི་ཚུ་གིས་ཉུང་ཤོས་ནང་ཉོ་འབདཝ་ད་ལུ་ཨ་ནི་མ་རྩ་གི་འདི་52དང་ཚག་དགུ་ནང་བབས་མི་འདི་ལགས། དེ་ལས་བརྟེན་ཨིན་མས་ཟེར་ཞུ་ནི་ལགས། དེ་ལས་མི་ཚུ་གིས་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་སྨོ་ལགས། བགོ་བཤའ་མ་ཉོ་བའི་ཧེ་མ་དེ་གི་ཁེ་ཕན་ག་ཅི་ཡོད་ག་གནོད་པ་ག་ཅི་ཡོདཔ་ཨིན་ན། དེ་ལས་ཏེ་འགན་ཁུར་ག་ཅི་ཡོད་ག་དེ་ཚུ་འདི་ཤེས་དགོཔ་འདི་གལ་ཆེ་ཟེར་ཞུ་ནི་ལགས། མངམ་གིས་ར་སྨོ་ལགས་བགོ་བཤའ་ཉོ་བཞག་ཁེ་ཕན་ག་ཅི་ཨིན་ན་ཡང་མི་ཤེས་པས། གནོད་པ་ག་ཅི་ཡོདཔ་ཨིན་ན་ཡང་མི་ཤེས་པས། དེ་ལས་ཏེ་ང་བཅས་འགན་ཁུར་སྨོ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ལྟར་གྱི་ཞལ་འཛོམས་ནང་བྱོན་དགོཔ་འདི་ག་ནི་བ་ཁག་ཆེ་བས་པ་ལགས། ལགས། རང་གི་དྲི་བ་ཡོད་རུང་ཡང་དོགས་སེལ་ཡོད་རུང་ཡང་ཕར་ཞལ་འཛོམས་ཀྱི་སྐབས་ལུ་ཕར་ཁོང་ལས་སྡེ་ནང་ལཱ་འབད་མི་ཚུ་ནང་ལུ་དྲི་བ་བཀོད་རུང་ཡང་རང་གི་དྲི་བའི་ལན་ཚུ་ཕར་རྡོག་རྡོག་རིལ་རིལ་སྦེ་གསལ་ཚུགས་ནི་མས་པ་ལགས། ལགས། དེ་མེན་པར་ཁོང་གིས་ཡར་མ་འགྱོ་དེ་ལས་ཏེ་ག་ཅི་འབདཝ་ཨིན་ན་ར་མི་ཤེས་མི་མཁྱེན་མས་པ་ལགས། ལགས། ཨ་ནི་འདི་ཡར་ཞལ་འཛོམས་ཀྱི་ནང་བྱོན་ནི་འདི་ག་ཅི་འདི་ཁག་ཆེ་ཟེར་ཞུ་ནི་ལགས། དེ་དང་འདྲཝ་སྦེ་མ་དངུལ་འདི་མ་ཐོབ་པར་མི་ལེན་ནི་གི་དོན་ལུ་རྩིས་ཁྲ་ཨང་དང་རང་གི་སྨོ་ལགས་མི་ཁུངས་ཀྱི་ཨང་འདི་རང་ག་ཨིན་ན་མ་འཛོལ་བར་སྦེ་བྱིན་ནི་འདི་ཁག་ཆེ་བས་ཟེར་ཞུ་ནི་ལགས། ཧེ་མ་མི་མངམ་གིས་ར་སྨོ་ལགས་མ་རྩ་བཙུགས་མི་འདི་ཕམ་སྦེ། ལགས། དེ་ལས་ཕམ་གྱིས་སྨོ་ལགས་དངུལ་ཁང་གི་རྩིས་ཁྲ་ཨང་མ་བཟོ་ཨ་ལུ་གིས་སྦེ་བྱིན་བཞག་ནུག་པ་ལགས། ཁྱིམ་མི་དང་ངེའི་ཨ་ལུ་ཨིན། མ་འོངས་པ་མོ་གི་དོན་ལུ་ར་ཨིན་ཟེར་ཁོ་གི་དོན་ལུ་ར་ཨིན་ཟེར་མནོ་སྦེ་བཙུགས་ནུག་པ་ལགས། ཨ་ནི་སྦེ་མེན་པར་ད་འབདན་ང་བཅས་ཀྱི་ནང་ག་དེ་སྦེ་བྱུང་ཟེར་བ་ཅིན་ཕར་ང་བཅས་ཀྱི་མི་ཁུངས་ཀྱི་ཨང་དང་རྩིས་ཁྲ་ཨང་འདི་ལྟ་མི་མ་མཐུན་པ་འདི་སྨོ་ལགས། ཨ་ནི་འབདཝ་ད་ཕར་ལས་སྡེ་ཚུ་གིས་ཏི་རུ་ཁེབ་ས་འདི་ཕར་བྱིན་པའི་སྐབས་ལུ་ལྟ་མ་མཐུན་འདི་གིས་ཕར་གྱི་ཨ་ནི་རྩིས་ཁྲ་ཨང་ནང་ལུ་གཟིགས་མི་བཏུབ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་མ་རྩ་བཙུགས་མི་ག་ཨིན་ན་ཨ་ནི་གི་དངུལ་ཁང་གི་ཨང་ར་ཕར་སྤྲོད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་ཏེ་ད་རིས་ང་བཅས་ར་གི་ཏེ་བགོ་བཤའ་དང་འབྲེལ་བའི་གི་ཏེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་འབདཝ་ད་ལུ་ད་མི་འདི་ཚུ་གི་ཁ་ཐུག་ལས་ད་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་དང་པ་ར་ད་རིས་བགོ་བཤའ་གུ་ང་བཅས་ཀྱིས་ཏེ་མ་རྩ་གཞི་བཙུགས་འབད་ནི་ཨིན་ཟེར་བགོ་བཤའ་འདི་ཉོ་བའི་གི་སྐབས་ལུ་ཏེ་མཁྱེན་དགོཔ་ག་ཅི་འདུག་ཟེར་བ་ཅིན་ད་འདི་དང་འབྲེལ་བའི་གི་ད་ང་བཅས་ར་གི་ད་བགོ་བཤའ་དང་འབྲེལ་བའི་གི་ཁེབ་ས་ག་ཅི་ཐོབ་ནི་མས། བགོ་བཤའ་ལས་བརྟེན་ཏེ་གི་སྦེ་ཉེན་ཁ་ག་ཅི་འདུག་ག། ད་འདི་ཚུ་གི་ཧིང་སངས་ས་སྦེ་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་མཁྱེན་དགོཔ་ཏེ་འདུག་ཟེར་ཞུ་ནི་ལགས། དང་པ་འདི་ཨིན་མས། གཉིས་པ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་ཨན་ཀླེམཌ་ཕཱནཌ་ཟེར་ཏེ་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་དང་གཅིག་ཁར་ལུ་ཏེ་ཨན་ཀླེམཌ་ཕཱནཌ་འདི་ནང་ལུ་བགོ་བཤའ་འདི་ཁོང་གིས་གསལ་སྟོན་འབད་དེ་འབད་ས་ཅིག་རུང་ཏེ་བགོ་བཤའ་འདི་ཏེ་ལེན་མི་མེད་པར་ལེ་ཤ་འདུག་ཟེར་ཞུ་ནི་ལགས། འདི་ཚུ་ཏེ་ད་རིས་རང་གི་ཕམ་འདི་ཚུ་གིས་ཏེ་ང་བཅས་ར་གི་ངོ་སྤྲོད་ལག་ཁྱེར་རེ་མཁྱེནམ་འདྲཝ་ཅིག་འབད་བ་ཅིན་ད་ཁོ་ར་གིས་ཏེ་ཕར་ཡོངས་འབྲེལ་གྱི་ཏེ་ཝེབ་པོར་ཊལ་ནང་ལུ་འགྱོ་སྦེ་དེ་ནང་ལུ་ཏེ་རང་གི་ཏེ་ངོ་སྤྲོད་ལག་ཁྱེར་ཨང་འདི་བཙུགས་འདྲཝ་ཅིག་འབད་བ་ཅིན་ཏེ་རང་གི་ཕམ་འདི་ཚུ་གིས་ཏེ་ ཏེ་ང་བཅས་ར་བགོ་བཤའ་འདི་ཚུ་ཡང་ཏེ་ཡོདཔ་མེདཔ་འདི་ཚུ་ག་ར་མཁྱེན་ཚུགསཔ་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ནཱ་ལས་མར་ཏེ་ཞུ་བཞིན་དུ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ཕུལ་ཚུགས་མི་འདི་ལུ་ད་རིས་ནཱ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་གི་མི་མང་གྲོས་བསྟུན་ཐེངས་གསུམ་པ་དེ་ཤར་པ་རྒེད་འོག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་དང་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་དེ་དྲོ་པ་ཆུ་ཚོད་9ལས་འབད་ནི་ཨིནམ་ད་ག་ར་གིས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77374037གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཀྲོང་གསར་ལས་ར་ཕི་ཚུན་གྱི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་དོ་ཡོད་མི་དང་འཁྲིལ་འགྲུལ་བཀག་དང་འགྲུལ་བཏང་གི་དུས་ཚོད་རེའུ་མིག་འདི་སྤྱི་ཟླ་དྲུག་པའི་སྤྱི་ཚེས་22ལས་བསྒྱུར་བཅོས་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་བསྒྱུར་བཅོས་འབད་ཡོད་པའི་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་རྟ་དང་ནོར་ཕགཔ་བྱ་དེ་ལས་སྒོ་ནོར་སེམས་ཅན་ཚུ་ཁྲོམ་ཚོགས་ནང་འཁོད་ལུ་གསོ་སྐྱོང་འབད་ནི་ཚུ་རྩ་ལས་མི་ཆོག་ཟེར་ཨིནམ་ད་དེ་སྦེ་སྒོ་ནོར་སེམས་ཅན་ཚུ་ཁྲོམ་སྡེ་ས་ཁོངས་ནང་གསོ་སྐྱོང་འབད་མི་ལུ་བརྟེན་མི་མང་གསོ་བ་དང་གཙང་སྦྲ་འཕྲོད་བསྟེན་མཐའ་འཁོར་འཛིན་སྐྱོང་ལམ་གྱི་ཉེན་སྲུང་དེ་ལས་ཁྲོམ་ཚོགས་ཀྱི་སྤྱིར་བཏང་མཛེས་ཆ་དང་གོ་རིམ་ཅན་གྱི་གོང་འཕེལ་གྱི་ལས་སྣ་ཚུ་ལུ་གདོང་ལེན་འབྱུང་དོ་ཡོདཔ་ཨིན་མས། དེ་འབདཝ་ལས་ཐིམ་ཕུག་ཁྲོམ་སྡེ་ས་ཁོངས་ནང་སྒོ་ནོར་སེམས་ཅན་གསོ་སྐྱོང་འབད་མི་དང་བདག་འཛིན་འཐབ་མི་ག་ར་གིས་ཁྱབ་བསྒྲགས་འདི་འབད་བའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་ཁྲོམ་སྡེ་ས་མཚམས་ཀྱི་ཕྱི་ཁར་འོས་འབབ་ཅན་གྱི་ས་གནས་ཚུ་ནང་སྤོ་བཤུད་འབད་གནང་ཟེར་ཨིནམ་ད་ཟླཝ་གཅིག་གི་དུས་ཡུན་འདི་ཚང་ཞིནམ་ལས་ཁྲོམ་སྡེ་གི་འབྲེལ་ཡོད་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་ཞིབ་དཔྱད་ཚུ་དམ་དམ་འབད་ནི་ཨིནམ་ལས་དེ་གི་སྐབས་ལུ་ཁྲོམ་སྡེའི་ས་ཁོངས་ནང་སྒོ་ནོར་སེམས་ཅན་རེ་མཐོང་པ་ཅིན་དབང་བཟུང་འབད་ནི་དང་གསོ་སྐྱོང་འབད་མི་ཇོ་བདག་ཚུ་ལུ་ཉེས་ཆད་ཚུ་ཡང་འབྲེལ་ཡོད་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིན་མས། ཐིམ་ཕུག་ཁྲོམ་སྡེ་ས་ཁོངས་འདི་མི་ག་ར་གི་དོན་ལུ་གཙང་སྦྲ་དང་ཉེན་སྲུང་ལྡན་པའི་སྡོད་ཚུགས་པའི་ཁྲོམ་སྡེ་ཅིག་སྦེ་བཟོ་ཐབས་དང་བདག་འཛིན་འཐབ་ནི་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་མཐའ་འཁོར་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གཞུང་ལམ་བདའ་སྟེ་ཨོ་སེ་གི་ཟུར་ལམ་བཟོ་སྐྲུན་འབད་དོ་ཡོད་མི་དང་འབྲེལ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་1749787དང་7727514317600832 དང་1760892ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ་ལགས, and a very warm welcome to the English News Bulletin of the BBS. I'm Thinley Yangchen Dorji. In the headlines. Their Majesties attend royal funerary rites for the late Thai princess. Government sets eight national priority programs to accelerate economic transformation in the fiscal year 2026 to 2027. His Majesty the King and Her Majesty the Gyaltsuen are in Thailand for the royal funerary rites of Her Royal Highness Princess Bajrakitiyabha Narendira Debyavati and to offer condolences to His Majesty King Maha Vajiralongkorn and the royal family of Thailand on the passing of Her Royal Highness. Their Majesties visited the Biman Rataya throne room at the Grand Palace in Bangkok, where funerary rites are being held, and placed a wreath before the royal funeral urn of Her Royal Highness. Their Majesties then joined His Majesty the King and Her Majesty the Queen of Thailand to attend the royal merit-making ceremony on the seventh day following the passing of Her Royal Highness. The Satam Vara, held in accordance with Thai royal tradition and Buddhist practice, is a ceremony to dedicate merit and pay honor to the departed. Her Royal Highness Princess Bajrakitiyabha, the eldest daughter of His Majesty King Maha Vajiralongkorn, passed away on 11th June. The Kingdom of Thailand is currently observing a period of national mourning. Following this ceremony, Their Majesties paid respects before the royal funeral urn of Her Majesty, the late Queen Mother of Thailand. Sonam Wangdi for BBS News. Project 108, the sacred corridor along the Mao River in the Gelephu Mindfulness City, is beginning to take shape. The foundations for the stupas have just been blessed with the groundbreaking ceremony conducted earlier this week. Now, another sacred Buddhist tradition is ongoing, the preparation of zung, or the consecrated inner relics, considered the spiritual heart of every stupa. This time, the preparatory works have shifted from the riverbank to within the walls of Sarpang Zung. 20 Zung Loepues from across the country are undertaking the meticulous process of preparing the relics to be enshrined within the 108 Jangchub Chotens. The first task is among the most painstaking. It involves rolling sacred scriptures and mantras by hand, a process that requires precision, patience, and devotion. These tightly rolled scriptures form one of the essential components of the Zung. To most people, a stupa is often its outward form, the dome, the spire, and the whitewashed walls. But in Buddhist teachings, a greater significance is placed on what lies within. མཆོད་རྟེན་འདི་ད་ཕྱི་པགས་ཀོ་ལས་ཁག་ཆེཝ་ནང་ན་གི་ནང་གཟུངས་འདི་གནམ་མེད་ས་མེད་རྩ་ཆེ་དྲགས་སྦེ་ ཨིན། In Buddhism, a stupa's inner relics are considered more important than its outer structure. According to the Buddha's teachings, the Zung contains many elements and components, including relics representing the body, speech, and mind of great enlightened masters. Therefore, the Zung Loepues are carrying out the sacred task following age-old traditions. ད་རེས་ནཱ་གཟུངས་མི་སློབ་དཔོན་20གིས་སྦེ་ཏེ་ད་གཟུངས་ཀྱི་ཕྱག་ལཱ་འདི་དེ་སྦེ་གནང་དོ། Among the elements is the Sokshing, a specially prepared wooden pole placed at the center of the stupa. Regarded as its spiritual spine, it is the axis around which the sacred relics are arranged, symbolizing stability. The central monastic body is also inviting the public to offer items that can become part of the Zung. ཐ་ན་མར་སེང་ཕྲེང་འདི་ཚུ་ནང་ལུ་བཟུམ་ཅིག་འབད་བ་ཅིན། The zoo will consist of various items, including traditional weapons and farming tools such as axes, hoes, and plows. People can also contribute nga, dung, jali, and other relics. We are currently carrying out the preparations here and welcome contributions from everyone. གནང་དོ། དེ་ནང་ལུ་བྱོན་གནང་ཟེར་ཞུ་ནི། Those wishing to contribute can do so through their district ལམ་སྣེ་དྲུང་ཆེན of གྲྭ་ཚང་and རབ་སྡེས or through the གཞུང་གྲྭ་ཚང་office in Thimphu. The Laytsu Lopen said more details on the contribution process will be announced soon. The preparation of Sung symbolizes the spiritual foundation of Project 108 steadily taking form, rolled and gathered by hand inside Sarpang Sung. Beyond its walls, the project is gathering momentum of another kind. In less than two months since fundraising opened, support has come in to raise around 88 stupas, close to 850 million ngultrum from within Bhutan and a further 8.5 million US dollars from abroad. Slowly, on counts of hand and heart, at home and far from it, a single line of prayer is taking shape along the Mao River. This is Pasang Dorji for BBS News, Gelephu. Rising prices have pushed pay revision back onto the national agenda. With living costs climbing, the government says a salary revision is on the way. During the National Assembly's fifth session's closing press conference, the Deputy Speaker said the revision would be initiated based on the country's economic factors. For many public servants, the last pay revision is a recent memory. Under the previous government, the Pay Revision Act 2023 raised civil service salaries by between 55 and 74%. Now, a fresh revision being sought barely three years on is itself a measure of how quickly rising prices have eaten into those gains. As per the World Bank's recent report, driven by higher food and oil prices, Bhutan's overall inflation is expected to reach 5.2% this financial year and 5.6% in the next. In January alone, inflation jumped to 5.8%, nearly double of the rate a year earlier. The World Bank attributes this spike partly to the country's transition to the new goods and services tax. At the press conference, Deputy Speaker Sangay Khandu acknowledged the public's concerns and set out the steps that must come first. ད་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་དེ་གི་སྙན་ཞུ་དེ་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོདཔ་ཨིན་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཐོན་འགྱོ་སྦེ་ར་དེ་ཐོན་འོང་ཟེར། The process is set by the Constitution. An autonomous pay commission must be constituted from time to time on the Prime Minister's recommendation. The commission, with due regard to the country's economic conditions, is mandated to review salaries, allowances, and benefits for public servants before submitting any recommendations. Pay revision, which is also one of the government's campaign pledges, has been a recurring topic during the question hour sessions. In December last year, the finance minister informed the House that the revision will have to be carefully reviewed and the commission would be constituted at the right time. Whether that time has arrived turns on the economy, and the signals point both ways. Growth remains strong, with the gross domestic product recording an increase of 30% in the first two years of the current plan, primarily driven by hydropower expansion. The International Monetary Fund also projects the economy's growth at 7.4% in the current fiscal year and to remain strong in the next. Similarly, the country's foreign currency reserve stands at about 1.1 billion US dollars. On the other hand, inflation is climbing. The current account deficit remains wide. The World Bank warns that rising debt servicing could squeeze the very fiscal space a revision would need. For now, the revision hinges on a single word, soon. But how soon, and more importantly, whether the economy can carry it is the harder question. With additional information from Tashi Dekar, this is Sonam Yuden for BBS News. Phuentsholing Thromde is heading into a two-way contest for Thrompon in the fourth Thromde elections. The candidate selection process, Damwai Zomdu, concluded today, confirming just two aspirants for the city's top elected post. From Phuentsholing Te Demkhong, Deepan Gale secured the nomination as the sole aspirant. Likewise, in Nyeda Demngong, Tashi Wangchuk was nominated unopposed after the former Thrompon was unable to obtain audit clearance required to contest. The Thromde's remaining four constituencies fielded no candidates for the Thrompon's post. For the Thromde Tshogdu Tshogpa, that is the Tshogde Tshogpa seats, one aspiring candidate has come forward from each of the four constituencies, while Rinchending and Pekarjing saw none. The candidates will now proceed to file their nominations. Phuentsholing Thromde has around 1,100 registered voters. Meanwhile, the Damwai Zomdu for the Thimphu Thromde will be held tomorrow. The two Thromdes will go to the polls on the 15th of July. The government's plans and priorities for the 2026 to 2027 financial year are expected to accelerate economic transformation. The plans are expected to create jobs, improve public service delivery, and strengthen human capital. Presenting the State of the Nation report, the Prime Minister said these goals will be pursued through eight national priority programs focused on economic transformation, social well-being, and environmental resilience. According to the report, the government aims to mobilize 3.5 billion ngultrum in foreign direct investment during the next fiscal year, with a focus on sectors such as clean technology, renewable energy, and information technology. Under economic transformation, key priorities include creating 25 new startups and accelerating the growth of 85 early-stage businesses. The government also plans to establish 100 new industries outside Thimphu and Chukha to promote more balanced economic development. Recognizing tourism's role in driving economic growth, the government plans to develop five new tourism packages, including nature-based, pilgrimage, and wildlife tourism. It also plans to launch the Red Panda Tourism Flagship Program in Haa, with a long-term target of attracting 300,000 visitors. The report further targets a 10% increase in exports of gypsum, dolomite, and construction materials. The economic stimulus program will continue with a budget allocation of over 3.39 billion ngultrum to support the Business Reinvigoration Fund, agricultural price guarantees, and youth employment initiatives. In agriculture, the government plans to develop 800 acres of land in line with agricultural land development guidelines, establish commercial farms in Samdrup Jongkhar, and operationalize close to 30 new farm shops. The plan also targets increasing the digital economy's contribution to GDP to 60 million US dollars and creating 1,000 quality jobs. Additionally, the government aims to facilitate stable employment for 5,500 young people through various engagement and overseas programs. རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་བཅོ་ནི་ལུ་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། དེ་གི་དོན་ལུ་Natural Capital Accounting ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། དེ་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་GDP གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་ GEP ཟེར། Gross Ecosystem Product ཟེར་ཨ་ནི་གི་རྩིས་རྐྱབ་སྟེ་གི་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། The report also outlines major investments in education and health to improve medical infrastructure and services and modernize education curriculum. The government proposed a total budget of over 153 billion ngultrum for the financial year 2026 to 2027. With additional information from Sonam Yuden, this is Devika Pradhan for BBS News. For many tourists, planning a trip begins online. From searching for a hotel and checking reviews to making a booking, a hotel's digital presence often shapes a visitor's first impression. However, a 3-month nationwide digital readiness program found that many three-star hotels in Bhutan are struggling to manage their digital platforms, limiting their ability to reach more visitors and attract bookings online. Sharing the findings following the program, officials said many hotels did not have full control over their Google listings, social media accounts, and online travel agency profiles. In some cases, these accounts were created by former employees or outside agencies, leaving hotel owners with limited access. If they have not claimed their Google listing, they cannot answer to the reviews. If they have not claimed their Google listing, then they cannot update their information. And as for the Google listing, when the hotels are being rated, when somebody searches the hotel online, if there is no recent reviews, if the reviews are not being answered, if they have not updated latest photos, then they don't get listed on the Google listing. ཕྱི་ཁ་ལས་མི་ཅིག་གིས་ང་བཅས་ If someone wants to travel to Bumthang and searches for a hotel online, they may not find proper information. Even if they call, the contact number may not be updated, and sometimes hotels do not respond to inquiries made through Facebook. འཇམ་ཏོང་ཏོ་སྦེ་འཚོལ་ཐོབ་ནི་གི་དོན་ལུ། Similarly, 83% of the participating hotels had websites, but many were outdated and not regularly maintained. Some hotels were still using personal email accounts to manage bookings. Against this backdrop, owners and managers of 184 Department of Tourism certified three-star hotels were trained in digital marketing, information technology readiness, and standard operating procedures. Overall, the program helped create 46 Instagram pages and eight Facebook pages. It also optimized 163 Google Business Profiles and registered 47 hotels on major online travel platforms. On Google listing, we have claimed the listings, which is the profiles on Google, and we have trained them how to optimize it. So updating the details, optimizing the pictures and what kind of pictures should be uploaded, responding to the reviews, even on TripAdvisor. The Hotel and Restaurant Association of Bhutan, in collaboration with Abit Private Limited and Vend Solutions Bhutan, organized the program with funding from the Tourism Department. As more travelers rely on digital platforms to plan their journeys, participants say being visible online is no longer enough. Hotels must also be able to manage and maintain their digital presence to remain competitive. This is Kinley Bidha for BBS News. After years of temporary interventions, Phangmi Gewog in Trashigang is calling for a permanent solution to recurring land instability caused by the Yudari stream. The stream continues to damage roads and farmlands, especially during the monsoon season. The issue was also raised in the National Assembly. During peak monsoon season, the Yudari stream swells significantly, eroding the base of the road connecting Phongme Trashigang. As a result, sections of the road often sink, disrupting traffic. Last year, residents of Phongme and parts of Sakten were forced to use a longer route for more than a month due to road subsidence. It has affected nearby schools and residents while also disrupting access to timely healthcare services. According to Phongme Gup, it is time to come up with a long-term solution. The farmers have moved to other places and Karma Gyomba village has now become empty due to land instability. Farmers are suffering and the road is frequently cut off, making it difficult for traveling. Although temporary measures have been taken, they do not address the issue. Rather than wasting money, it would be better to come up with a permanent solution. Permanent mitigate འབད་བཏང་པ་ཅིན་ཏེ་གཞུང་གི་མ་དངུལ་ལས་འཕྲོ་བརླག་མི་འགྱོ་ནི་མས་ཟེར་ཞུ་ནི་སྦེ། ལོ་ཨ་རྟག་ར་ས་རུད་ཆུ་རུད་ཀྱིས་སྦེ་ལམ་བསུབ་སྣུམ་འཁོར་ཡང་འགྲོ་འགྲུལ་འབད། We are facing difficulties due to Yudiri stream. Every year, during monsoon season, the road is blocked by erosion and flooding. More than 300 households of Merak, Sakteng, Radi and Phongme Gyoks are affected. ཚུ་ལུ་ཏེ་འགྲོ་འགྲུལ་གྱི་དཀའ་ངལ་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། During one of the question hour session in the National Assembly, the Radi Sakteng MP inquired about the government's long-term plans to address the issue. The Minister for Infrastructure and Transport, in his written response, stated that as part of a long-term slope stabilization and mitigation strategy, the subsurface drainage work will begin in 2026 to 2027 financial year. The Department of Surface Transport has conducted several geotechnical assessments over the past decade and explored realigning the road, but no suitable alternative route was found. Findings show that frequent flooding of the Yudara stream, fragile geological conditions, and high groundwater saturation are causing slopes instability, especially during the monsoon. The minister added that the technical team will continue to monitor the area and take necessary measures. For Sonam Dargay in Trashigang, this is Singye Dema, BBS News. Let's now take a look at our main stories. Their Majesties attend royal funerary rites for the late Thai princess. Government sets eight national priority programs to accelerate economic transformation in the fiscal year 2026 to 2027. In the weather forecast, the next three days will be mostly cloudy to cloudy with light rainfall across the country. Southern and central regions could receive moderate to heavy rainfall. Thunderstorms accompanied by lightning and wind gusts are also likely during this period, so do take care of yourselves. For more news and updates, please log on to our website, www.bbs.bt. We're also on our various social media platforms, so please do check us out there, give us a follow and like. From the team bringing you the news bulletin, thank you very much for joining us and take care of yourselves ལགས། The Department of Surface Transport Regional Office in Sarpang notifies general public and commuters about the construction work on Osse Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules and regulations. The Thimphu Thromde seeks the cooperation and understanding of all residents in maintaining a clean, safe and livable city for everyone. The Corporate Regulatory Authority thereby notifies the public that it will auction 200,000 shares of GIC Bhutan Reinsurance Corporation Limited with the following terms. Reference price ngultrum 28.48 per share, floor price ngultrum 24.21 per share, minimum acceptable bid price. Further details of auction are available at CRA and RSEB's website. Interested bidders are requested to submit your bids through the licensed brokers registered with Royal Security Exchange of Bhutan till 19th of June 2026. The list of licensed brokers is available on RSEB and CRA's website. CRA reserves the right to accept or reject any bid in accordance with the Companies Act of Bhutan 2016 and the Regulations for Public Issues of Corporate Bond 2022. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. The Druk Year Corporation Limited invites shortlisted candidates who have applied for the post of Accountant and Associate Call Center Officer for the selection interview on 23rd of June 2026, and trainee pilots for the written examination scheduled for 25th of June 2026. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukyear.com.bt for venue, time and other details. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19 June 2026 before 5 PM. For further information, please contact Mister Gelson, Marketing Officer, at 17365147 or Mister Ugyen Norbu, Marketing Officer, at 77370437. The friendship between Bhutan and Japan was started with the arrival of late Tasho Keiji Nishioka, who came to Bhutan as an Colombo Plan expert from Japan. I believe he came to Bhutan in 1964, and initially he was working with the development wing, which was located in Paro. And during those 2 years, he traveled around the country and made his physical assessment. And then after that, he thought that if he want to contribute to the people and government of Bhutan, he thought he want to show by doing some practical demonstration. He located a place in Bonde, presently known as Bonde Farm, and there he started model farm. And in that farm, he initially started introducing a lot of different crops, especially vegetables, fruits, even rice. Most of these crops, since Japan and Bhutan, I think, shared almost the same climatical conditions, most of the crop that he introduced in Bonde Farm was quite successful, and he was quite pleased that he could grow a lot of these newly introduced crops. And slowly these crops have expanded nearby Bonde area, particularly the place called Dugidingkha. These farmers picked up the vegetable cultivation so fast. And the vegetable initially, which was only cultivated for home consumption, has gradually extended for commercial market, especially in Thimphu and Phuentsholing. Once farmers started growing vegetables, then what we did was that we thought the most important thing is to distribute seeds, and so that farmers could grow themselves. And we didn't have a seed source, so initially we had to import most of these seeds from Japan and distribute it to the farmers. ཏེ་སབ་ཇི་དེ་འདི་ཚུ་ལམ་བེ་ན་ལོ་མེ་ཏོག་ཀོ་པི་ལོ་ཕུ་ལུ་ཀོ་པི་ལོ་སེམས་ཅུ་ཏེ་དེ་ལས་བྱཱ་གི་སྐོར་ལས་ཀྱི་འདི་ཏེ་གནམ་མེད་ས་མེད་ར་ང་བཅས་ཀྱིས་ད་ལྟོ་སྤ་རོ་ལུ་གནམ་མེད་ས་མེད་ལེགས་ཤོམ་ཡར་སོ་ཟེར་ཞུ་ནི། So that's how the vegetable has become popular, and it has become one of the most important cash crop just now. And in terms of fruits, We had some apples and peach introduced from Kashmir and Himachal Pradesh in India by the Department of Agriculture. But we also, beside that, we have introduced some new varieties from Japan called the early varieties of peach, the pear, new varieties of apple, which are quite renowned in the world market, and crop like persimmon, strawberries. So it is a wide range of fruit crop has been introduced and has proven to be quite successful, particularly in Paro Thimphu area. Tasho Nishioka also imported quite wide range of rice varieties from northern Japan, especially Hokkaido and Aomori Prefecture in Japan. Among most of these varieties, one variety which we have named as number 11 has proved to be very successful. It's fairly tall, not so dwarf. Farmer prefer to have a tall, medium height variety so that beside the grain yield, they could also harvest the straw for cattle feeds. So we had to go by the farmer's choice. And this number 11 is a very high yielding variety. ནཱ་ནམ་བར་11པ་འདི་ཐོན་ཞིནམ་ལས་ཏེ་ཡར་བརྒྱད་སྐོར་དང་དགུ་སྐོར་ཏེ་ད་རེས་ཕར་ཡང་བདུན་སྐོར་བརྒྱད་སྐོར་གུ་ལུ་ཕར་ཚུད་དེ་ཡོདཔ་ལས་བརྟེན་ཏེ་གིས་ཏེ་སྔོན་མ་གི་ཨེ་ཀར་2ཟ་མི་འདི་ཏེ་ད་རེས་ཨེ་ཀར་1ནང་ལས་ཚུད་སྦེ་ཏེ་ང་བཅས་ད་གནམ་མེད་ས་མེད་རོང་གུ་རོང་འབྲོག་ལོག་པ་མ་ཆོག། ཏེ་ཕར་ཐིམ་ཕུག་ལུ་ཕར་དང་ཏེ་ག་ཡ་ར་ལྷག་སྟེ་གིས་བཙོང་ཚུགས་མི་འདི་ཏེ་ཨ་ནི་ཏེ་ང་བཅས་གཞུང་གི་སྲིད་བྱུས་དང་ཏེ་ཇ་པཱན་ས་ཧེབ་ཀྱིས་ཏེ་ཁོ་གིས་ང་བཅས་ལུ་སྦྱང་བ་སྟོན་མི་ལས་བརྟེན་ཏེ་གིས་སྦེ་ཏེ་ཨ་ནེ་ཅིག་ཡར་རྒྱས་སོང་ཡི་ཟེར་ཞུ་ནི། The other activity what Tasho Nishioka was concentrating was the technology, the growing method of different vegetable, fruits, and cultivation of rice through line planting method has been widely introduced, because by planting rice in line without any other inputs like fertilizer, pesticides, just planting in line alone can contribute 30% more yield, even with our traditional varieties. So that technology was very effective, and we could introduce labor-saving device like a rotary weeder. If you plant rice in line, where normally traditionally people used to weed by using hand hoe, and that we could replace with using rotary weeder. And by traditionally, weeding is a women's job in Paro and most of the countries, I think. But once we introduced the rotary weeder, the men could contribute more on helping the women in the field, so that we could share the responsibility of the women by this rotary weeder, so that men also could easily do the weeding. ཏེ་ཨ་ནི་ཐག་འཐེན་ནི་ནང་བཙུགས་ཞིནམ་ལས་ཐག་འཐེན་ཏེ་སྦེ་ང་བཅས་ཀྱིས་ལེན་བཟོ་ལེན་བཟོ་ཚར་ཞིནམ་ལས་ཏེ་ནི་ནང་ལུ་ང་བཅས་མི་གི་ལག་པ་གིས་སྦེ་ཏེ་འདམ་བརྐོ་མ་དགོ་པར་ཞིནམ་ལས་ལྕགས་ཀྱི་ཀོ་ཊ་གིས་སྦེ་རྐྱབ་སྟེ་ཏེ་ཨ་ནི་ལས་ཏེ་གནམ་མེད་ས་མེད་ང་བཅས་ཀྱི་ཨམ་སྲུ་འདི་ཚུ་ཏེ་ཚེ་ཡར་སེང་གཏང་སྟེ་ཡོད་ཞུ་ནི། The line planting has become very popular in Paro. And similarly, the vegetable cultivation, the farmers who have approached us to help them in starting vegetable cultivation, fruit cultivation, we would provide our staff to go with them. And so extension activities have started increasingly quite popular in. And the other constraint that Tasho came to realize was the labor shortage during, especially during peak season of rice planting. We have a acute shortage of labor in the farming community, and that to support this, we have introduced some small scale farm machineries like power tillers, rice and wheat threshing machine, portable type, where few men could carry from mountain top to another valley. So this kind of equipments and water pump where two or three people can carry, and when there's a water shortage during rice planting. Power tiller have become very popular now. It's in big, great demand. In fact, we could not fulfill the required demand by the farmers. Those who buy the machines like rice mill, flour mills, power tiller. Now, what we have found, realized, and see directly, practically, is that there is a sudden increase in the living standard. If somebody has started, say, a rice mill or a flour mill enterprise, and then now if he is able to serve about 27 households in a community, then with a family size of about, say, six members, then they can live off the machine. They can, I mean, depend completely on the machine and then get their basic needs. The basic cereal needs can be provided by the custom charge they can provide to that locality. That is the, we can see in terms of the benefit. We have directly interviewed the farmers, and then that's what they say. I mean, those who have taken up these enterprises. Actually, 20 women is required for an acre of land. Can be done by one man and a power tiller within 3 to 4 hours. And that has been a big success in Bhutan. A person who has owned a power tiller gets the added cash income by hiring. And the other is that he can collect the farm inputs like compost, and then for his domestic use, he can collect firewood. It saves him a lot of labor. Otherwise, he will have to hire labor or hire a truck. There is a big difference in the immediate living standard, the one who has a power tiller and the other who doesn't have. So, because even like, suddenly you will see a person who has a small house, say, in some cases, then suddenly after about 3 years, you will find that he will be able to construct a house. The reason is, at his own leisure, he is able to time himself, I mean, collect a small amount of construction materials like stones, sand, then timber. So by and by, over a year, about 3 years, he has enough construction material. Then suddenly you will see that he, you know, he has a bigger house. So these are quite typical examples we have seen in many cases. And in fact, from the point of view of having cash, ready cash for other expenditures, and then that's there also. So definitely there is a rise in the living standards. We have started a small scale hire service unit within Bonde Farm, and whenever farmers wanted, we would send our machineries on hire basis, very nominal charge just to cover the cost of fuel and the operators. That's how the mechanization has begun in Bhutan. Initially by hiring out, then farmers realized that they need to own their own equipment. Farmers in Paro gradually have become quite commercial, growing crop for home consumption, but for commercial purposes, and they were prospering quite well. There was a request from the people of Zhemgang, one of the remotest Dzongkhag in the country, that they would like to have the service of Tashi Nishioka in their Dzongkhag. 1976, Tashi Nishioka was asked to go and start integrated development project in Zhemgang. Of course, Zhemgang, there was no other development activities going on, so that he had to start almost from zero. And initially, what he realized was that most of the farmers were settling hilltop where even drinking water is a problem to fetch. So forget about water for irrigation facilities. So he thought that these farmers need to be settled in a little bit in the lower place and try to discourage the shifting cultivation and make them a permanent farmers. So in Zhemgang, he made Panbang as the base camp, and next to Panbang, the place called Sonamthang was a forest area initially, and these area were all cleared and made into paddy field. So farmers who were residing on the mountain top, hilltops, in a difficult terrain area, were asked to come down and settle. So I think he made nearly more than 300 acres of paddy field in Sonamthang and managed to settle more than 200 farming families there. That was one of the biggest achievement that Dasho Nishioka has contributed. Other issue was the communication problem. In monsoon season, there was no way crossing from one village to another village because of rivers and stream. So he made a lot of bridges, made a lot of irrigation channels, and opened a lot of paddy fields in other gewogs. And he also started introducing paddy cultivation, vegetable cultivation, and fruit, mostly orange in that dzongkhag. So just now, for example, Panbang alone are growing more than 200 truckloads of orange. And I think the major contribution was by distributing seedlings to the farmers during his time. Zhemgang project was for a period of 5 years. So by 1980, Dasho Nishioka completed his project time period in Zhemgang, and he returned back to Paro. So in Paro, the major contribution he made after Zhemgang project was establishment of Agriculture Machinery Center called AMC and NASEP, National Seed and Plant Program. So these two unit under the Department of Agriculture, their headquarters is in Paro, but they are serving the entire country. So AMC is in Bondey and NASEP is now at Chundu Dinkha. We have opened new place above AMC. And the efforts of late Dasho Nishioka, National Seeds and Plant Program was instituted, started from the year 1983. And ever since, the program has gained its importance, and it has reached the quality seeds and plant production, supply, and use of quality seeds and plants has reached to all corners of the countries. And by way of doing that, we have been able to increase the productions of several crops. We have been able to expand the area under many commercial crops. So there has been an immense impact of the program under the leadership of late Dasho Nishioka. And that understanding and the efforts of late Dasho Nishioka, National Seeds and Plant Program was instituted, started from the year 1983. And ever since, the program has gained its importance, and it has reached the quality seeds and plant production, supply, and use of quality seeds and plants has reached to all corners of the countries. And by way of doing that, we have been able to increase the productions of several crops. We have been able to expand the area under many commercial crops. So there has been an immense impact of the program. The next activity was the initiation of Paro Valley Development Project. And with this project, we have made a lot of farm roads. I mean, basically three. One is the, as you know, the biggest is the Japanese KR2 grant, we call it. This grant, I mean, the generous assistance which we have been receiving for the last 20 years now. This makes the biggest of our the source. Yeah, it's more than 90% of our source of the missions is in value is from Japan under grant. The second is from India. Smaller amount we buy from India, such as rice mill, flour mills, and oil expellers, and some tools. Then the third source is, of course, within the country. We manufacture some basic hand tools and simple machines, hand-operated, manually operated machines. Now, those machines which we are buying from India and some of the machines which we get under grant, we are able to fulfill the demands. But in case of the power tiller, for example, now the demand this year, as we, the last recorded demand we had was 755, whereas against that we could only fulfill 240, which we are currently distributing the power tiller. For his dedication, sincere hard work, and for his great contribution for the Bhutanese farmer, His Majesty the King have awarded him with red scarf honor in the year 1980. That was just after the completion of Zhemgang project. Late Tashi Nishioka passed away in the year 1992, unfortunately, without much illness. We lost a great man who helped Bhutan and Bhutanese farmer. So, but whatever he has done in the past, I think farmers are still very grateful, and we all remember him so much. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules and regulations. The Thimphu Thromde seeks the cooperation and understanding of all residents in maintaining a clean, safe and livable city for everyone. The Corporate Regulatory Authority thereby notifies the public that it will auction 200,000 shares of GIC Bhutan Reinsurance Corporation Limited with the following terms. Reference price Ngultrum 28.48 per share, floor price Ngultrum 24.21 per share, minimum acceptable bid price. Further details of auction are available at CRA and RSEB's website. Interested bidders are requested to submit your bids through the licensed brokers registered with Royal Security Exchange of Bhutan till 19th of June 2026. The list of licensed brokers is available on RSEB and CRA's website. CRA reserves the right to accept or reject any bid in accordance with the Companies Act of Bhutan 2016 and the Regulations for Public Issues of Corporate Bond 2022. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dhingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. The Druk Year Corporation Limited invites shortlisted candidates who have applied for the post of Accountant and Associate Call Center Officer for the selection interview on 23rd of June 2026, and trainee pilots for the written examination scheduled for 25th of June 2026. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukyear.com.bt for venue, time and other details. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19th June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy. since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo la, and a very warm welcome to the English News Bulletin of the BBS. I'm Thinley Yangchen Dorji. In the headlines. Their Majesties attend royal funerary rites for the late Thai princess. Government sets eight national priority programs to accelerate economic transformation in the fiscal year 2026 to 2027. His Majesty the King and Her Majesty the Gyaltsuen are in Thailand for the royal funerary rites of Her Royal Highness Princess Bajrakitiyabha Narendira Debyavati and to offer condolences to His Majesty King Maha Vajiralongkorn and the royal family of Thailand on the passing of Her Royal Highness. Their Majesties visited the Viman Rattaya throne room at the Grand Palace in Bangkok, where funerary rites are being held, and placed a wreath before the royal funeral urn of Her Royal Highness. Their Majesties then joined His Majesty the King and Her Majesty the Queen of Thailand to attend the royal merit-making ceremony on the seventh day following the passing of Her Royal Highness. The Satamvara, held in accordance with Thai royal tradition and Buddhist practice, is a ceremony to dedicate merit and pay honor to the departed. Her Royal Highness Princess Bajrakitiyabha, the eldest daughter of His Majesty King Maha Vajiralongkorn, passed away on 11th June. The Kingdom of Thailand is currently observing a period of national mourning. Following this ceremony, Their Majesties paid respects before the royal funeral urn of Her Majesty, the late Queen Mother of Thailand. Sonam Wangdi for BBS News. Project 108, the sacred corridor along the Mao River in the Gelephu Mindfulness City, is beginning to take shape. The foundations for the stupas have just been blessed with a groundbreaking ceremony conducted earlier this week. Now, another sacred Buddhist tradition is ongoing, the preparation of zung, or the consecrated inner relics, considered the spiritual heart of every stupa. This time, the preparatory works have shifted from the riverbank to within the walls of Sarpang Zung. 20 Zung Loepues from across the country are undertaking the meticulous process of preparing the relics to be enshrined within the 108 Jangchub Chortens. The first task is among the most painstaking. It involves rolling sacred scriptures and mantras by hand, a process that requires precision, patience, and devotion. These tightly rolled scriptures form one of the essential components of the Zung. To most people, a stupa is often its outward form, the dome, the spire, and the whitewashed walls. But in Buddhist teachings, a greater significance is placed on what lies within. མཆོད་རྟེན་འདི་ད་ཕྱི་པགས་ཀོ་ལས་ཁག་ཆེཝ་ནང་ན་གི་ནང་གཟུངས་འདི་གནམ་མེད་ས་མེད་རྩ་ཆེ་དྲགས་སྦེ་ཨིན། In Buddhism, a stupa's inner relics are considered more important than its outer structure. According to the Buddha's teachings, the Zung contains many elements and components, including relics representing the body, speech, and mind of great enlightened masters. Therefore, the Zung Loepues are carrying out the sacred task following age-old traditions. ད་རེས་ནཱ་བཟུང་མི་ལས་སྦེ་ཁལ་གཅིག་གིས་སྦེ་ཏེ་ད་གཟུངས་ཀྱི་ཕྱག་ལཱ་འདི་དེ་སྦེ་གནང་དོ་ལགས། Among the elements is the Sokshing, a specially prepared wooden pole placed at the center of the stupa. Regarded as its spiritual spine, it is the axis around which the sacred relics are arranged, symbolizing stability. The central monastic body is also inviting the public to offer items that can become part of the Zung. ཐ་ན་མར་སེང་ཕྲེང་འདི་ཚུ་ནང་ལུ་བཟུམ་ཅིག་འབད་བ་ཅིན། The Zung will consist of various items, including traditional weapons and farming tools such as axes, hoes, and plows. People can also contribute nga, dung, jali, and other relics. We are currently carrying out the preparations here and welcome contributions from everyone. གནང་དོ། དེ་ནང་ལུ་བྱོན་གནང་ཟེར་ཞུ་ནི། Those wishing to contribute can do so through their district ལམ་ནོད་ཏེ་དྲུང་ཆེན་of གྲྭ་ཚང་and རབ་སྡེས or through the གཞུང་གྲྭ་ཚང་office in Thimphu. The Laytsu Lopen said more details on the contribution process will be announced soon. The preparation of Zung symbolizes the spiritual foundation of Project 108 steadily taking form, rolled and gathered by hand inside Sarpang Zung. Beyond its walls, the project is gathering momentum of another kind. In less than two months since fundraising opened, support has come in to raise around 88 stupas, close to 850 million ngultrum from within Bhutan, and a further 8.5 million US dollars from abroad. Slowly, on counts of hand and heart, at home and far from it, a single line of prayer is taking shape along the Mao River. This is Pasang Dorji for BBS News, Gelephu. Rising prices have pushed pay revision back onto the national agenda. With living costs climbing, the government says a salary revision is on the way. During the National Assembly's fifth session's closing press conference, the Deputy Speaker said the revision would be initiated based on the country's economic factors. For many public servants, the last pay revision is a recent memory. Under the previous government, the Pay Revision Act 2023 raised civil service salaries by between 55 and 74%. Now, a fresh revision being sought barely three years on is itself a measure of how quickly rising prices have eaten into those gains. As per the World Bank's recent report, driven by higher food and oil prices, Bhutan's overall inflation is expected to reach 5.2% this financial year and 5.6% in the next. In January alone, inflation jumped to 5.8%, nearly double of the rate a year earlier. The World Bank attributes this spike partly to the country's transition to the new goods and services tax. At the press conference, Deputy Speaker Sangay Khandu acknowledged the public's concerns and set out the steps that must come first. ད་གཞུང་གིས་ཐུགས་ཐག་གནང་ཞིནམ་ད་ཏེ་པེ་ཀོ་མི་ཤཱན་དངུལ་ཕོགས་ལྷན་ཚོགས་ཅིག་གཞི་བཙུགས་འབད་ནི་གི་གནང་བ་ཞུ་དགོ་པས་ལགས། པེ་ཀོ་མི་ཤཱན་གཞི་བཙུགས་འབད་ཚར་ཡོད་ཀྱི་ཤུལ་ལས་པེ་ཀོ་མི་ཤཱན་གྱིས་འབད་ཞིནམ་ད་དེ་ལས་འབདན་ཏེ་ཁོང་གིས་ཚོགས་ཁང་ལུ་གྲོས་འདེབས་མ་འདྲཝ་མ་འདྲཝ་ད་དངུལ་ཕོགས་འབད་བ་ཅིན་ཡར་སེང་ཨ་ནེམ་ཅིག་ང་བཅས་ར་གི་དཔལ་འབྱོར་གྱི་གནས་སྟངས་ཨ་ནེམ་ཅིག་རྩིས་འབད་བ་ཅིན་ཨ་ནེམ་ཅིག་ད་ཡ་དངུལ་ཕོགས་ཡར་སེང་འབད་བ་ཅིན་ཨ་ནེམ་ཅིག་ང་བཅས་ཀྱིས་འབད་ཚུགས་ནི་མས་ཟེར་ཁོང་གིས་བསྐྱར་ཞིབ་འབད་ཞིནམ་ད་དེ་གི་སྙན་ཞུ་དེ་ཏེ་ལྷན་རྒྱས་གཞུང་ཚོགས་ནང་ཕུལ། ལྷན་རྒྱས་གཞུང་ཚོགས་ཀྱིས་འབད་ཞིནམ་ད་ཏེ་ང་བཅས་ཚོགས་ཁང་ནང་ལྷོདཔ་ཨིན་ཟེར་ཞུ་ནི་ཨིན་ལགས། གཞུང་གིས་ཐད་རི་བ་རི་སྦེ་ར་དེ་མཛད་ནི་སྦེ་ར་ཏེ་ཕྱག་ལཱ་གནང་མི་ག་ར་འདུག། ཏེ་ད་ཐོན་འགྱོ་སྦེ་ར་དེ་ཐོན་འོང་ཟེར། The process is set by the Constitution. An autonomous pay commission must be constituted from time to time on the Prime Minister's recommendation. The commission, with due regard to the country's economic conditions, is mandated to review salaries, allowances, and benefits for public servants before submitting any recommendations. Pay revision, which is also one of the government's campaign pledges, has been a recurring topic during the question hour sessions. In December last year, the finance minister informed the House that the revision will have to be carefully reviewed and the commission would be constituted at the right time. Whether that time has arrived turns on the economy, and the signals point both ways. Growth remains strong, with the gross domestic product recording an increase of 30% in the first 2 years of the current plan, primarily driven by hydropower expansion. The International Monetary Fund also projects the economy's growth at 7.4% in the current fiscal year and to remain strong in the next. Similarly, the country's foreign currency reserve stands at about 1.1 billion US dollars. On the other hand, inflation is climbing. The current account deficit remains wide. The World Bank warns that rising debt servicing could squeeze the very fiscal space a revision would need. For now, the revision hinges on a single word: soon. But how soon, and more importantly, whether the economy can carry it, is the harder question. With additional information from Tashi Dekar, this is Sonam Yudon for BBS News. Phuentsholing Thromde is heading into a two-way contest for Thrompen in the fourth Thromde elections. The candidate selection process, Damoi Zomdu, concluded today, confirming just two aspirants for the city's top elected post. From Phuentsholing Te Demkhong, Deepan Gale secured the nomination as the sole aspirant. Likewise, in Nyeda Demngong, Tashi Wangchuk was nominated unopposed after the former Thrompen was unable to obtain audit clearance required to contest. The Thromde's remaining four constituencies fielded no candidates for the Thrompen's post. For the Thromde Tshogdu Tshogpa, that is the Tshogde Tshogpa seats, one aspiring candidate has come forward from each of the four constituencies, while Rinchending and Pekarjing saw none. The candidates will now proceed to file their nominations. Phuentsholing Thromde has around 1,100 registered voters. Meanwhile, the Damoi Zomdu for the Thimphu Thromde will be held tomorrow. The two Thromdes will go to the polls on the 15th of July. The government's plans and priorities for the 2026 to 2027 financial year are expected to accelerate economic transformation. The plans are expected to create jobs, improve public service delivery, and strengthen human capital. Presenting the State of the Nation report, the Prime Minister said these goals will be pursued through eight national priority programs focused on economic transformation, social well-being, and environmental resilience. According to the report, the government aims to mobilize 3.5 billion ngultrum in foreign direct investment during the next fiscal year, with a focus on sectors such as clean technology, renewable energy, and information technology. Under economic transformation, key priorities include creating 25 new startups and accelerating the growth of 85 early-stage businesses. The government also plans to establish 100 new industries outside Thimphu and Chukha to promote more balanced economic development. Recognizing tourism's role in driving economic growth, the government plans to develop five new tourism packages, including nature-based, pilgrimage, and wildlife tourism. It also plans to launch the Red Panda Tourism flagship program in Haa, with a long-term target of attracting 300,000 visitors. The report further targets a 10% increase in exports of gypsum, dolomite, and construction materials. The economic stimulus program will continue with a budget allocation of over 3.39 billion ngultrum to support the Business Reinvigoration Fund, agricultural price guarantees, and youth employment initiatives. In agriculture, the government plans to develop 800 acres of land in line with agricultural land development guidelines, establish commercial farms in Samdrup Jongkhar, and operationalize close to 30 new farm shops. The plan also targets increasing the digital economy's contribution to GDP to 60 million US dollars and creating 1,000 quality jobs. Additionally, the government aims to facilitate stable employment for 5,500 young people through various engagement and overseas programs. རང་བཞིན་གནས་སྟངས་ཉམས་སྲུང་འབད་དེ་གིས་སྦེ་དཔལ་འབྱོར་གོང་འཕེལ་གྱི་དོན་ལུ་ཡུན་བརྟན་སྦེ་བཅོ་ནི་ལུ་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི། འདི་གི་དོན་ལུ་Natural Capital Accounting ཟེར་མི་རྩིས་ཁྲ་གི་ལམ་ལུགས་ཅིག་ཏེ་དུས་ཅི་ལས་ཏེ་འགོ་བཙུགས་ནི། འདི་གི་ཐོག་ལས་རང་བཞིན་གནས་སྟངས་ཀྱི་གནས་སྟངས་འདི་ཏི་རུ་གི་རྩིས་ཕབ་པ་ཅིན་ང་བཅས་རའི་རྒྱལ་ཁབ་འདི་ག་དེམ་ཅིག་ཕྱུགཔོ་ཡོད་ག་ཏེ་ཤེས་ཚུགས་ནི་མས་ཟེར་ཞུ་ནི། ཏེ་དུས་ཅི་ལས་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་བསྡོམས་GDP་གི་རྩིས་ཁྲ་ཡོད་པའི་ཁར་རང་བཞིན་ཐོན་ཁུངས་ཀྱི་ཡོངས་བསྡོམས་GEP་ཟེར་Gross Ecosystem Products་ཟེར་ཨ་ནི་གི་རྩིས་རྐྱབ་སྟེ་གི་སྦེ་དུས་ཅི་ལས་ར་ཏེ་ཁྱབ་བསྒྲགས་འབད་ཚུགས་ཟེར་ཞུ་ནི། The report also outlines major investments in education and health to improve medical infrastructure and services and modernize education curriculum. The government proposed a total budget of over 153 billion ngultrum for the financial year 2026 to 2027. With additional information from Sonam Yuden, this is Devika Pradhan for BBS News. For many tourists, planning a trip begins online. From searching for a hotel and checking reviews to making a booking, a hotel's digital presence often shapes a visitor's first impression. However, a 3-month nationwide digital readiness program found that many three-star hotels in Bhutan are struggling to manage their digital platforms, limiting their ability to reach more visitors and attract bookings online. Sharing the findings following the program, officials said many hotels did not have full control over their Google listings, social media accounts, and online travel agency profiles. In some cases, these accounts were created by former employees or outside agencies, leaving hotel owners with limited access. If they have not claimed their Google listing, they cannot answer to the reviews. If they have not claimed their Google listing, then they cannot update their information. And as for the Google listing, when the hotels are being rated, when somebody searches the hotel online, if there is no recent reviews, if the reviews are not being answered, if they have not updated latest photos, then they don't get listed on the Google listing. ཕྱི་ཁ་ལས་མི་ཅིག་གིས་ང་བཅས་ If someone wants to travel to Bumthang and searches for a hotel online, they may not find proper information. Even if they call, the contact number may not be updated, and sometimes hotels do not respond to inquiries made through Facebook. འཇམ་ཏོང་ཏོ་སྦེ་འཚོལ་ཐོབ་ནི་གི་དོན་ལུ། Similarly, 83% of the participating hotels had websites, but many were outdated and not regularly maintained. Some hotels were still using personal email accounts to manage bookings. Against this backdrop, owners and managers of 184 Department of Tourism certified three-star hotels were trained in digital marketing, information technology readiness, and standard operating procedures. Overall, the program helped create 46 Instagram pages and eight Facebook pages. It also optimized 163 Google Business Profiles and registered 47 hotels on major online travel platforms. On Google listing, we have claimed the listings, which is the profiles on Google, and we have trained them how to optimize it. So updating the details, optimizing the pictures and what kind of pictures should be uploaded, responding to the reviews, even on TripAdvisor. The Hotel and Restaurant Association of Bhutan, in collaboration with Abit Private Limited and Vent Solutions Bhutan, organized the program with funding from the Tourism Department. As more travelers rely on digital platforms to plan their journeys, participants say being visible online is no longer enough. Hotels must also be able to manage and maintain their digital presence to remain competitive. This is Kinley Bidha for BBS News. After years of temporary interventions, Phongmey Gewog in Trashigang is calling for a permanent solution to recurring land instability caused by the Yudari stream. The stream continues to damage roads and farmlands, especially during the monsoon season. The issue was also raised in the National Assembly. During peak monsoon season, the Yudari stream swells significantly, eroding the base of the road connecting Phongmey Trashigang. As a result, sections of the road often sink, disrupting traffic. Last year, residents of Phongmey and parts of Sakten were forced to use a longer route for more than a month due to road subsidence. It has affected nearby schools and residents while also disrupting access to timely healthcare services. According to Phongmey Gup, it is time to come up with a long-term solution. The farmers have moved to other places and Karma Gyomba village has now become empty due to land instability. Farmers are suffering and the road is frequently cut off, making it difficult for travelling. Although temporary measures have been taken, they do not address the issue. Rather than wasting money, it would be better to come up with a permanent solution. པར་མ་ནེནཊ་མི་ཊི་གེཊ་འབད་བཏང་པ་ཅིན་ཏེ་གཞུང་གི་མ་དངུལ་ལས་འཕྲོ་བརླག་མི་འགྱོ་ནི་མས་ཟེར་ཞུ་ནི་སྦེ། ལོ་ཨ་རྟག་ར་ས་རུད་ཆུ་རུད་ཀྱིས་སྦེ་ལམ་ཚུ་སྣུམ་འཁོར་ཡང་འགྲོ་འགྲུལ་འབད། We are facing difficulties due to Yudiri stream. Every year, during monsoon season, the road is blocked by erosion and flooding. More than 300 households of Merak, Sakteng, Radi and Phongmey Gewogs are affected. ཚུ་ལུ་ཏེ་འགྲོ་འགྲུལ་གྱི་དཀའ་ངལ་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། During one of the question hour session in the National Assembly, the Radi Sakten MP inquired about the government's long-term plans to address the issue. The Minister for Infrastructure and Transport, in his written response, stated that as part of a long-term slope stabilization and mitigation strategy, the subsurface drainage work will begin in 2026 to 2027 financial year. The Department of Surface Transport has conducted several geotechnical assessments over the past decade and explored realigning the road, but no suitable alternative route was found. Findings show that frequent flooding of the Yudara stream, fragile geological conditions, and high groundwater saturation are causing slopes instability, especially during the monsoon. The minister added that the technical team will continue to monitor the area and take necessary measures. For Sonam Dargay in Trashigang, this is Singye Dema, BBS News. Let's now take a look at our main stories. Their Majesties attend royal funerary rites for the late Thai princess. Government sets eight national priority programs to accelerate economic transformation in the fiscal year 2026 to 2027. In the weather forecast, the next three days will be mostly cloudy to cloudy with light rainfall across the country. Southern and central regions could receive moderate to heavy rainfall. Thunderstorms accompanied by lightning and wind gusts are also likely during this period, so do take care of yourselves. For more news and updates, please log on to our website, www.bbs.bt. We're also on our various social media platforms, so please do check us out there, give us a follow and like. From the team bringing you the news bulletin, thank you very much for joining us and take care of yourselves ལགས། Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules and regulations. The Thimphu Thromde seeks the cooperation and understanding of all residents in maintaining a clean, safe and livable city for everyone. The Corporate Regulatory Authority thereby notifies the public that it will auction 200,000 shares of GIC Bhutan Reinsurance Corporation Limited with the following terms. Reference price ngultrum 28.48 per share, floor price ngultrum 24.21 per share, minimum acceptable bid price. Further details of auction are available at CRA and RSEB's website. Interested bidders are requested to submit your bids through the licensed brokers registered with the Royal Security Exchange of Bhutan till 19th of June 2026. The list of licensed brokers is available on RSEB and CRA's website. CRA reserves the right to accept or reject any bid in accordance with the Companies Act of Bhutan 2016 and the Regulations for Public Issues of Corporate Bond 2022. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dhingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. The Druk Year Corporation Limited invites shortlisted candidates who have applied for the post of Accountant and Associate Call Center Officer for the selection interview on 23rd of June 2026, and trainee pilots for the written examination scheduled for 25th of June 2026. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www. www.dukgyal.com.bt for venue, time and other details. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19 June 2026 before 5 PM. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The friendship between Bhutan and Japan was started with the arrival of late Tasho Keiji Nishioka, who came to Bhutan as an Colombo Plan expert from Japan. I believe he came to Bhutan in 1964, and initially he was working with the development wing, which was located in Paro. And during those 2 years, he traveled around the country and made his physical assessment. And then after that, he thought that if he want to contribute to the people and government of Bhutan, he thought he want to show by doing some practical demonstration. He located a place in Bonde, presently known as Bonde Farm, and there he started model farm. And in that farm, he initially started introducing a lot of different crops, especially vegetables, fruits, even rice. Most of these crops, since Japan and Bhutan, I think, shared almost the same climatical conditions, most of the crop that he introduced in Bonde Farm was quite successful, and he was quite pleased that he could grow a lot of these newly introduced crops. And slowly these crops have expanded nearby Bonde area, particularly the place called Druki Dinkha. These farmers picked up the vegetable cultivation so fast. And the vegetable initially, which was only cultivated for home consumption, has gradually extended for commercial market, especially in Thimphu and Phuentsholing. Once farmers started growing vegetables, then what we did was that we thought the most important thing is to distribute seeds, and so that farmers could grow themselves. And we didn't have a seed source, so initially we had to import most of these seeds from Japan and distribute it to the farmers. ཏེ་སབ་ཇི་དེ་འདི་ཚུ་ལམ་བེ་ན་ལོ་མེ་ཏོག་ཀོ་པི་ལོ་ཕུ་ལུ་ཀོ་པི་ལོ་སེམས་ཅུ་ཏེ་དེ་ལས་བྱཱ་གི་སྐོར་ལས་ཀྱི་འདི་ཏེ་གནམ་མེད་ས་མེད་ར་ང་བཅས་ཀྱིས་ད་ལྟོ་སྤ་རོ་ལུ་གནམ་མེད་ས་མེད་ལེགས་ཤོམ་ཡར་སོ་ཟེར་ཞུ་ནི། So that's how the vegetable has become popular, and It has become one of the most important cash crop just now. And in terms of fruits, we had some apples and peach introduced from Kashmir and Himachal Pradesh in India by the Department of Agriculture. But we also, beside that, we have introduced some new varieties from Japan called early varieties of peach, the pear, new varieties of apple, which are quite renowned in the world market, and crop like persimmon, strawberries. So it is a wide range of fruit crop has been introduced and has proven to be quite successful, particularly in Paro Thimphu area. Tharchog Nyichokha also imported quite wide range of rice varieties from northern Japan, especially Hokkaido and Aomori Prefecture in Japan. Among most of these varieties, one variety which we have named as number 11 has proved to be very successful. It's fairly tall, not so dwarf. Farmer prefer to have a tall, medium height variety so that beside the grain yield, they could also harvest the straw for cattle feeds. So we had to go by the farmer's choice. And this number 11 is a very high yielding variety. ནཱ་ནམ་བར་11་འདི་ཐོན་ཞིནམ་ལས་ཏེ་ཡར་བརྒྱད་སྐོར་དང་དགུ་སྐོར་ཏེ་ད་རེས་ཕར་ཡང་བདུན་སྐོར་བརྒྱད་སྐོར་གུ་ལུ་ཕར་ཚུད་དེ་ཡོདཔ་ལས་བརྟེན་ཏེ་གིས་ཏེ་སྔོན་མ་གི་ཨེ་ཀར་2་ཟ་མི་འདི་ཏེ་ད་རེས་ཨེ་ཀར་1་ནང་ལས་ཚུད་སྦེ་ཏེ་ང་བཅས་ད་གནམ་མེད་ས་མེད་རོང་གུ་རོང་འབྲོག་ལོག་པ་མ་ཆོག། ཏེ་ཕར་ཐིམ་ཕུ་ལུ་ཕར་དང་ཏེ་ག་ཡ་ར་ལྷག་སྟེ་གིས་བཙོང་ཚུགས་མི་འདི་ཏེ་ཨ་ནི་ཏེ་ང་བཅས་གཞུང་གི་སྲིད་བྱུས་དང་ཏེ་ཇ་པཱན་ས་ཧེབ་ཀྱིས་ཏེ་ཁོ་གིས་ང་བཅས་ལུ་སྦྱང་བ་སྟོན་མི་ལས་བརྟེན་ཏེ་གིས་སྦེ་ཏེ་ཨ་ནེ་ཅིག་ཡར་རྒྱས་སོང་ཡི་ཟེར་ཞུ་ནི། The other activity what Tharchog Nyichokha was concentrating was the technology, the growing method of different vegetable, fruits, and cultivation of rice through line planting method has been widely introduced, because by planting rice in line without any other inputs like fertilizer, pesticides, just planting in line alone can contribute 30% more yield, even with our traditional varieties. So that technology was very effective, and we could introduce labor-saving device like a rotary weeder. If you plant rice in line, where normally traditionally people used to weed by using hand hoe, and that we could replace with using rotary weeder. And by traditionally, weeding is a women's job in Paro and most of the countries, I think. But once we introduced the rotary weeder, the men could contribute more on helping the women in the field, so that we could share the responsibility of the women by this rotary weeder, so that men also could easily do the weeding. ཏེ་ཨ་ནི་ཐག་འཐེན་ནི་ནང་བཙུགས་ཞིནམ་ལས་ཐག་འཐེན་ཏེ་སྦེ་ང་བཅས་ཀྱིས་ལེན་བཟོ་ལེན་བཟོ་ཚར་ཞིནམ་ལས་ཏེ་ནི་ནང་ལུ་ང་བཅས་མི་གིས་ལག་པ་གིས་སྦེ་ཏེ་འདམ་བཀོ་མ་དགོ་པར་ཞིནམ་ལས་ལྕགས་ཀྱི་ཀོ་ཊ་གིས་སྦེ་རྐྱབ་སྟེ་ཏེ་ཨ་ནི་ལས་ཏེ་གནམ་མེད་ས་མེད་ང་བཅས་ཀྱི་ཨམ་སྲུ་འདི་ཚུ་ཏེ་ཚེ་ཡར་སེང་བཏང་སྟེ་ཡོད་ཞུ་ནི། The line planting has become very popular in Paro. And similarly, the vegetable cultivation, the farmers who have approached us to help them in starting vegetable cultivation, fruit cultivations, we would provide our staff to go with them. And so extension activities have started increasingly quite popular in. And the other constraint that Tharchog came to realize was the labor shortage during, especially during peak season of rice planting. We have a acute shortage of labor in the farming community, and that to support this, we have introduced some small scale farm machineries like power tillers, rice and wheat threshing machine, portable type, where few men could carry from mountain top to another valley. So this kind of equipments and water pump where two or three people can carry, and when there's a water shortage during rice planting. Power tiller have become very popular now. It's in big, great demand. In fact, we could not fulfill the required demand by the farmers. Those who buy the machines like rice mill, flour mills, power tiller. Now, what we have found, realized, and see directly, practically, is that there is a sudden increase in the living standard. If somebody has started, say, a rice mill or a flour mill enterprise, and then now if he is able to serve about 27 households in a community, then with a family size of about, say, six members, then they can live off the machine. They can, I mean, depend completely on the machine and then get their basic needs. The basic cereal needs can be provided by the custom charge they can provide to that locality. That is the, we can see in terms of the benefit. We have directly interviewed the farmers, and then that's what they say. I mean, those who have taken up these enterprises. Actually, 20 women is required for an acre of land. Can be done by one man and a power tiller within 3 to 4 hours. And that has been a big success in Bhutan. A person who has owned a power tiller gets the added cash income by hiring. And the other is that he can collect the farm inputs like compost, and then for his domestic use, he can collect firewood. It saves him a lot of labor. Otherwise, he will have to hire labor or hire a truck. There is a big difference in the immediate living standard, the one who has a power tiller and the other who doesn't have. So, because even like, suddenly you will see a person who has a small house, say, in some cases, then suddenly after about 3 years, you will find that he will be able to construct a house. The reason is, at his own leisure, he is able to time himself, I mean, collect a small amount of construction materials like stones, sand, then timber. So by and by, over a year, about 3 years, he has enough construction material. Then suddenly you will see that he, you know, he has a bigger house. So these are quite typical examples we have seen in many cases. And in fact, from the point of view of having cash, ready cash for other expenditures, and then that's there also. So definitely there is a rise in the living standards. We have started a small scale hire service unit within Bonde Farm, and whenever farmers wanted, we would send our machineries on hire basis, very nominal charge just to cover the cost of fuel and the operators. That's how the mechanization has begun in Bhutan. Initially by hiring out, then farmers realized that they need to own their own equipment. Farmers in Paro gradually have become quite commercial, growing crop for home consumption, but for commercial purposes, and they were prospering quite well. There was a request from the people of Zhemgang, one of the remotest Dzongkhag in the country, that they would like to have the service of Tashi Nishioka in their Dzongkhag. 1976, Tashi Nishioka was asked to go and start integrated development project in Zhemgang. Of course, Zhemgang, there was no other development activities going on, so that he had to start almost from zero. And initially, what he realized was that most of the farmers were settling hilltop where even drinking water is a problem to fetch. So forget about water for irrigation facilities. So he thought that these farmers need to be settled in a little bit in the lower place and try to discourage the shifting cultivation and make them a permanent farmers. So in Zhemgang, he made Panbang as the base camp, and next to Panbang, the place called Sonamthang was a forest area initially, and these area were all cleared and made into paddy field. So farmers who were residing on the mountain top, hilltops, in a difficult terrain area, were asked to come down and settle. So I think he made nearly more than 300 acres of paddy field in Sonamthang and managed to settle more than 200 farming families there. That was one of the biggest achievement that Tashi Nishioka has contributed. Other issue was the communication problem. In monsoon season, there was no way crossing from one village to another village because of rivers and stream. So he made a lot of bridges, made a lot of irrigation channels, and opened a lot of paddy fields in other gewogs. And he also started introducing paddy cultivation, vegetable cultivation, and fruit, mostly orange in that dzongkhag. So just now, for example, Panbang alone are growing more than 200 truckloads of orange. And I think the major contribution was by distributing seedlings to the farmers during his time. Zhemgang project was for a period of 5 years. So by 1980, Tashi Nishioka completed his project time period in Zhemgang, and he returned back to Paro. So in Paro, the major contribution he made after Zhemgang project was establishment of Agriculture Machinery Center called AMC and NASIP, National Seed and Plant Program. So these two unit under the Department of Agriculture, their headquarters is in Paro, but they are serving the entire country. So AMC is in Bonde and NASIP is now at Chundu Dinkha. We have opened new place above AMC. And the efforts of late Tashi Nishioka, National Seeds and Plant Program was instituted, started from the year 1983. And ever since, the program has gained its importance, and it has reached the quality seeds and plant production, supply, and use of quality seeds and plants has reached to all corners of the countries. And by way of doing that, we have been able to increase the productions of several crops. We have been able to expand the area under many commercial crops. So there has been an immense impact of the program under the leadership of late Dasho Nishioka. And that understanding and the efforts of late Dasho Nishioka, National Seeds and Plant Program was instituted, started from the year 1983. And ever since, the program has gained its importance, and it has reached the quality seeds and plant production, supply, and use of quality seeds and plants has reached to all corners of the countries. And by way of doing that, we have been able to increase the productions of several crops. We have been able to expand the area under many commercial crops. So there has been an immense impact of the program. The next activity was the initiation of Paro Valley Development Project. And with this project, we have made a lot of farm roads. I mean, basically three. One is the, as you know, the biggest is the Japanese KR2 grant, we call it. This grant, I mean, the generous assistance which we have been receiving for the last 20 years now. This makes the biggest of our the source. Yeah, it's more than 90% of our source of the missions is in value is from Japan under grant. The second is from India. Smaller amount we buy from India, such as rice mill, flour mills, and oil expellers, and some tools. Then the third source is, of course, within the country. We manufacture some basic hand tools and simple machines, hand-operated, manually operated machines. Now, those machines which we are buying from India and some of the machines which we get under grant, we are able to fulfill the demands. But in case of the power tiller, for example, now the demand this year, as we, the last recorded demand we had was 755, whereas against that we could only fulfill 240, which we are currently distributing the power tiller. For his dedication, sincere hard work, and for his great contribution for the Bhutanese farmer, His Majesty the King have awarded him with red scarf honor in the year 1980. That was just after the completion of Zhemgang project. Late Tashi Nishioka passed away in the year 1992, unfortunately, without much illness. We lost a great man who helped Bhutan and Bhutanese farmer. So, but whatever he has done in the past, I think farmers are still very grateful, and we all remember him so much. The Department of Surface Transport Regional Office in Sarpang notifies general public and commuters about the construction work on Ose Bypass. For the safety and convenience of commuters, all concerned are requested to follow the following road closure and opening time. The Thimphu Thromde notifies all the public that the rearing and keeping of domestic animals, including but not limited to cattle, horses, pigs, poultry and other livestock within the municipal boundary is strictly prohibited. The presence of such animals within urban areas poses challenges related to public health, sanitation, environment management, road safety, and the overall aesthetic and orderly development of the city. Therefore, all individuals currently rearing or keeping domestic animals within the Thimphu Thromde jurisdiction are thereby directed to relocate their animals to suitable locations outside the municipal boundary within 1 month from the date of issuance of this notification. Following the expiry of 1 month grace period, the Thimphu Thromde shall undertake inspections and enforce relevant rules and regulations. Any animals found within the municipal area thereafter may be impounded, and the owners shall be subject to penalties and other actions as prescribed under the applicable laws, rules and regulations. The Thimphu Thromde seeks the cooperation and understanding of all residents in maintaining a clean, safe and livable city for everyone. The Corporate Regulatory Authority thereby notifies the public that it will auction 200,000 shares of GIC Bhutan Reinsurance Corporation Limited with the following terms. Reference price Ngultrum 28.48 per share, floor price Ngultrum 24.21 per share, minimum acceptable bid price. Further details of auction are available at CRA and RSEB's website. Interested bidders are requested to submit your bids through the licensed brokers registered with the Royal Security Exchange of Bhutan till 19th of June 2026. The list of licensed brokers is available on RSEB and CRA's website. CRA reserves the right to accept or reject any bid in accordance with the Companies Act of Bhutan 2016 and the Regulations for Public Issues of Corporate Bond 2022. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents falling under Drugyel Dhingkha LAP to attend the third public consultation meeting. Your active participation is vital in ensuring that the plan effectively represents the community's need, priorities, and aspirations. The registration will begin at 9 a.m. and the meeting will take place at the Shaba Gewog Hall from 9 a.m. onwards on 21st of June 2026. For details, please contact the Paro Dzongkhag Administration. Your participation is highly valued, and they thank you for your ongoing support and collaboration in shaping the future development of Paro. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. The Druk Year Corporation Limited invites shortlisted candidates who have applied for the post of Accountant and Associate Call Center Officer for the selection interview on 23rd of June 2026, and trainee pilots for the written examination scheduled for 25th of June 2026. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukyear.com.bt for venue, time and other details. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19 June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. ནི་བྱང་ཆུབ་སེམས་དཔའི་འདུ་བྱེད་ལ་མཁས་པ་ཞེས་བྱའོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་ཇི་བཞིན་སྤྱོད་པ་དང་།